དཀར་མོ་གི་དབྱངས་སྙན། ལོ་མ་མི་ཟ་ཟེར་ན་དམ་ཚིག་རྡོ་རྗེ་སྤུན་ལུ། མཆོད་པ་དགྱེས་ལྡན་རྒྱ་མཚོ་སེར་སྐྱ་པདྨའི་བུ་ལོ། མཆོད་པ་དགྱེས་ལྡན་རྒྱ་ ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལུ་ཕྱི་རུ་གི་ཆུ་ཚོད་དྲུག་ཀྲིག་ཀྲི་རྡུང་སྟེ་ཡོདཔ་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དངུལ་རྩིས་ལྷན་ཁག་གིས་རྒྱལ་ཁབ་ནང་ཅ་ཆས་དང་ཞབས་ཏོག་གི་ཁྲལ་འདི་སང་ཕོད་སྤྱི་ཟླ་བདུན་པའི་ནང་ལས་ལག་ལེན་འཐབ་ནི་གི་རྩིས་རྐྱབ་དོ་ཡོདཔ་ཨིན་མས། སློབ་དཔོན་ཚུ་གིས་ལྕོགས་གྲུབ་ཡར་དྲག་བཏང་སྟེ་ཟེར་མི་གཞི་བཀོད་འདི་འགོ་བཙུགས་ནི་གི་ལས་རིམ་འདུག། ད་གནས་ཡར་དྲག་བཏང་སྟེ་མཁས་རིག་དང་ལྡན་པའི་བཟོ་ནི་གི་དོན་ལུ་སང་ཕོད་ལས་རྒྱལ་ཡོངས་སློབ་སྟོན་གྱི་ཞབས་ཏོག་ཟེར་མི་གཞི་བཀོད་འདི་འགོ་བཙུགས་ནི་གི་ལས་རིམ་འདུག། དེ་ཡང་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་མི་ནང་གཞི་བཀོད་འདི་གིས་སློབ་དཔོན་མ་ལངམ་པའི་དཀའ་ངལ་སེལ་ནི་ལུ་ཕན་ཐོགས་ནི་ཨིནམ་མ་ཚད་ཁག་འབག་གི་སློབ་དཔོན་ཚུ་ལུ་གཡོག་གི་ལམ་ཡང་བཟང་འོང་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་ཞབས་ཏོག་འདི་འགོ་བཙུགས་ནི་གི་དོན་ལུ་ལྷན་ཁག་གིས་རྒྱལ་ཡོངས་ཞི་གཡོག་ལྷན་ཚོགས་དང་གཅིག་ཁར་ལཱ་ཚུ་འབད་དོ་ཟེར་ཨིན་མས། ཞབས་ཏོག་འདི་གིས་འབྲུག་ལུ་ཤེས་རིག་གི་ལམ་ལུགས་གཞི་བསྒྱུར་འབདཝ་དང་འབྲེལ་འདི་དང་བསྟུན་པའི་སྦྱོང་བརྡར་སྤུས་ཚད་སྦེ་འབད་ཡོད་མི་སློབ་དཔོན་གྱི་དགོས་མཁོ་སྒྲུབ་ནི་གི་དཔའ་བཅམ་ཨིན་མས། ད་རུང་ཞབས་ཏོག་འདི་གིས་རྒྱལ་ཁབ་ནང་སློབ་དཔོན་མ་ལངམ་པའི་དཀའ་ངལ་ཡོད་མི་འདི་ཡང་སེལ་ཚུགས་པའི་རྩིས་རྐྱབ་དོ་ཡོདཔ་ད་འདི་ནང་ཁག་འབག་གི་སློབ་དཔོན་ཚུ་གཏན་འཇགས་སྦེ་འཛུལ་ནི་གི་གོ་སྐབས་ཡང་བཟོ་དོ་ཡོདཔ་ཨིན་མས། ཨིན་རུང་ཁག་འབག་གི་སློབ་དཔོན་ཚུ་གིས་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་ རྒྱལ་རབས་ལྔའི་ཚད་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཀུན་གསལ་ཕོ་བྲང་ས་ཁོངས་ནང་ལུ་སྤྱི་ལོ་2025སྤྱི་ཟླ་དང་པ་ལས་སྤྱི་ཟླ་12པ་ཚུན་ལོ་ངོ་གཅིག་གི་ནང་འཁོད་ཆོས་ཕྱོགས་ཀྱི་ལས་རིམ་ཆེ་ཆུང་ག་ཅི་ར་འགོ་འདྲེན་འཐབ་ནི་ཡོད་རུང་འཛིན་སྐྱོང་ཡིག་ཚང་གི་ཁ་ཐུག་ལས་སྤྱི་ལོ་2025ལོའི་དོན་ལུ་ལོ་ལྟར་བརྡ་ཐོ་བཀོད་དེ་གཏན་འཁེལ་བཟོ་ནི་ཨིནམ་ལས་ཆོས་ཕྱོགས་ཀྱི་ལས་རིམ་འགོ་འདྲེན་འཐབ་ནིའི་དང་འདོད་ཡོད་མི་ཚུ་གིས་དུས་ཅི་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱིར་སངས་རྒྱས་ཀྱི་བསྟན་པ་གོང་འཕེལ་དང་འཛམ་གླིང་ཞི་བདེ་འབྱུང་ཐབས་ལྷག་པར་དུ་མི་དབང་ཡབ་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་16པ་དེ་རང་ཟླ་10པའི་ཚེས་11ལས་15་སྤྱི་ཟླ་12པའི་སྤྱི་ཚེས་11ལས་15ཚུན་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཚོགས་གནང་ནི་ཨིནམ་ལས་འབྲེལ་ཡོད་ཆོས་སྡེ་དང་དད་མོས་ཅན་གྱི་སྐྱེ་བོ་སྐྱ་སེར་ཕོ་མོ་ཡོངས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལ་ནི་དང་གཞན་ཡང་དད་ལྡན་ཚུ་གིས་ཞལ་འདེབས་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཨེན་བི་ཡོན་སྤུ་ན་ཁ་རི་ཝར་ལོཌཇ་གིས་གསལ་བསྒྲགས་འབད་མི་ནང་མེན་ཊེ་ནེནསི་མེ་ནེ་ཇར་དང་བཊ་ལར་གྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲེལ་ཡོད་ལཱ་གི་ནང་ལུ་ལོ་ངོ་གཉིས་ལས་ལྔ་གི་བར་ན་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་7གྱི་ནང་འཁོད་ rup.narayan@nbeyond.com དང་ཝཊསི་ཨེཔ་ནང་ལུ་འབད་བ་ཅིན་17672813གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་10ཐམ་དང་ཕྱེད་ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་11པའི་གི་སྤྱི་ཚེས་ སྦེ་རྒྱལ་ཁ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྒྱང་བསྒྲགས་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། འདི་ཚུ་གི་གྲལ་ཁ་ལས་དང་པ་ར་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། ལགས་སོ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། ཁ་ཙ་རྒྱལ་ཡོངས་ཚོགས་འདུ་ནང་ལུ་མི་སྡེ་དང་ལམ་སྲོལ་ཚོགས་ཆུང་གི་ཞུ་མི་ནང་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་འོག་གི་མཐོ་རིམ་སློབ་གྲྭ་འདི་ཚུ་ནང་ལུ་ད་རེས་ཡོད་མི་གི་སློབ་ཕྲུག་གི་ཤོང་ཚད་ལས་ད་རེས་སློབ་ཕྲུག་3000་མ་ལངམ་ཅིག་ཐེབས་ལེན་ཚུགས་པའི་གི་ས་གོ་འདུག་ཟེར་ཨིན་མས། ཨིན་རུང་ཏེ་དུས་ཅི་སློབ་རིམ་12་པ་མཐར་འཁྱོལ་མི་དེ་བརྒྱ་ཆ་35་ཙམ་ཅིག་གིས་མཐོ་རིམ་སློབ་གྲྭ་སྦྱང་ནི་གི་དོན་ལས་གོ་སྐབས་ཐོབ་ཡོདཔ་ཨིན་པས། ཏེ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་སློབ་ཕྲུག་ཉུང་སུ་ཅིག་ལས་བརྒལ་མ་ལེན་མི་དེ་སློབ་གྲྭ་འདི་ཚུ་ནང་ལུ་མཐུན་རྐྱེན་ཚད་ཅིག་ལས་བརྒལ་མེད་མི་དང་ཤེས་རིག་གི་སྤུས་ཚད་ཡར་དྲག་བཏང་ནི་ནང་ལུ་གཙོ་བོ་བཏོན་མི་དང་བསྟུན་ཏེ་ཨིན་ཟེར་ཞུ་ནུག། མི་སྡེ་དང་ལམ་སྲོལ་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་སློབ་རིམ་10་པ་ལས་མཐར་འཁྱོལ་ནིའི་ཚད་གཞི་དེ་མེདཔ་སྦེ་བཟོ་མི་དེ་གིས་རྒྱལ་ཁབ་ནང་འཁོད་སློབ་རིམ་11་པ་དང་12་པའི་ནང་སློབ་ཕྲུག་གི་གྱངས་ཁ་ལེ་ཤ་གིས་ཡར་སེང་སོང་ནུག་ཟེར་ཨིན་མས། ཏེ་ཚོགས་ཆུང་གིས་བཀོད་མི་ནང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་སློབ་ཕྲུག་བརྒྱ་ཆ་20་ཙམ་ཅིག་གཞུང་གི་སློབ་གཉེར་གྲོགས་རམ་ཐོག་མཐོ་རིམ་སློབ་གྲྭ་ཚུ་ནང་བཏང་ནི་ཟེར་ཐག་བཅད་མི་དེ་གིས་སློབ་ཕྲུག་མང་ཤོས་ཅིག་ལུ་གོ་སྐབས་མ་ཐོབ་པའི་ཁར་ན་གཞོན་ལཱ་གཡོག་མེད་པའི་ཚད་གཞི་ཡང་ཡར་སེང་འགྱོ་བཅུག་སྟེ་འདུག་ཟེར་ཨིན་མས། བརྒྱ་ཆ་65་འདི་ཏེ་དེ་སྦེ་ར་ལུསཔ་མས་ཟེར་ཞུ་ནི་ཨིན་ལགས། ཕྱི་རྒྱལ་ཁབ་ནང་ལས་ཕར་དཔེ་ཆ་ལྟ་བར་མང་སུ་ཅིག་འགྱོ་འབདཝ་ད་ལུ་ཏེ་ད་ཕྱི་རྒྱལ་ཁབ་འགྱོ་བའི་ཁར་ལས་ཏེ་དེ་ནང་ལུ་ཟད་འགྲོ་བཏང་འབདཝ་ད་ལུ་མ་དངུལ་འདི་ང་བཅས་འབྲུག་རྒྱལ་ཁབ་ནང་ལས་ཏེ་དེ་ནང་ལུ་རི་ཛརབ་ཀྱི་ཐད་ལས་འབད་རུང་དེ་ནང་ལུ་ཐོ་ཕོག་ནི་གི་བཟུམ་སྦེ་མཇལ་ཡི་ལགས། ཏེ་དེ་ནང་ལུ་ཏེ་ཤོང་ཚད་ཀྱི་རྩིས་རྐྱབ་སྦེ་བལྟ་བ་ཅིན་འདི་ཏེ་ད་ལྟོ་བཟུམ་ཅིག་འབད་བ་ཅིན་འདི་ཏེ་ད་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ནང་ལུ་དུས་ར་སློབ་ཕྲུག་ཐེབས་2971་དེ་ཅིག་ཏེ་དུས་ར་ཤོང་ཚད་ཀྱི་ནང་ལུ་ད་ལྟོ་ཤོང་ཚད་དང་འཁྲིལ་བ་ཅིན་འདི་ད་ནེམ་ཅིག་ཤོངམ་མས་ལགས་དུས་ར་ལགས། འཐུས་མི་ལ་ལུ་ཅིག་གིས་སྲིད་བྱུས་ཀྱི་འགྱུར་བཅོས་ཚུ་ལས་བརྟེན་སློབ་ཕྲུག་ལ་ལུ་ཅིག་ཤེས་ཡོན་འཕྲོ་མཐུད་དེ་ལྷབ་མ་ཚུགས་པར་ལུས་མི་ལུ་ཚ་གྱང་ཡོདཔ་སྦེ་ཞུ་སྟེ་གཞུང་ལུ་སྟབས་མ་བདེཝ་ཚུ་བསལ་ཏེ་ཐབས་ལམ་ཚུ་བཏོན་དགོཔ་འདུག་ཟེར་ཞུ་ཡི། གནམ་ལོ་2022དང་23་གྱི་སློབ་རིམ་11་དང་12་པ་ནང་རིག་གི་ཆོས་ཚན་ལེན་མི་འདི་ཚུ་གཞུང་གི་སྲིད་བྱུས་འབད་བའི་སྒང་ལས་ཏེ་ནང་རིག་གི་ཆོས་ཚན་འདི་ཏེ་མཐོ་རིམ་སློབ་གྲྭ་ནང་ལུ་ལྷོད་པའི་སྒང་ལས་མེད་ཟེར་བའི་སྒང་ལས་ཏེ་ང་བཅས་ར་ཕམ་ཉམ་ཆུང་གི་ཨ་ལུ་འདི་ཚུ་གཡུས་ཁ་ལས་ཕར་ལུས་ཏེ་ཡོད་ཟེར་ཞུ་ནི་ལགས། ཤེས་རིག་ལྷན་ཁག་ཧོངས་ལས་དེ་བཟུམ་མའི་གི་ན་གཞོན་གཡུས་ཁ་ལས་ཕར་ལུས་མི་ག་དེ་ཅིག་འདུག་ག། ཏེ་ཨ་ནི་ལུས་མི་འདི་ཚུ་ལུ་མ་དངུལ་ལོགས་སུ་སྦེ་འཚོལ་སྦེ་ཤེས་ཡོན་འཕྲོ་མཐུད་སྦེ་སྦྱང་ནི་གི་ཐབས་ལམ་ཅིག་བཏོན་དགོཔ་སྦེ་གྲོས་འདུན་ཕུལ་དོ་ཟེར་ཞུ་ནི་ལགས། ཏེ་བརྒྱ་ཆ་20་འབད་མི་འདི་ཏེ་ང་བཅས་ར་གི་RUB་གིས་འབད་བ་ཅིན་ཏེ་གཡོག་གི་གོ་སྐབས་མི་ཐོབ་ནི་མས་ཟེར། གཡོག་གི་གོ་སྐབས་ག་དེ་ཅིག་ཡོདཔ་ཨིན་ན་དེ་གི་ཚད་གཞི་དང་བསྟུན་ཏེ་ཨིན་ཟེར་མས་པ་ལགས། ད་གཡོག་གི་གོ་སྐབས་འདི་ང་བཅས་ར་རྒྱལ་ཁབ་རྐྱངམ་ཅིག་མེན་པར་ཏེ་རྒྱལ་སྤྱི་གི་གཡོག་གི་གོ་སྐབས་ག་ཏེ་ར་ཐོབ་སྟེ་འབད་རུང་ཏེ་ང་བཅས་ར་གི་གཡོག་གི་ཨ་ལུ་འདི་ཚུ་གཡོག་གི་གོ་སྐབས་ཐོབ་ཚུགས་ནི་མས་ཟེར། ཨ་ནི་འབད་ནི་འདི་གིས་ད་ང་བཅས་ར་ཤེས་ཚད་གོང་འཕེལ་དེ་ལས་རིག་རྩལ་འདི་ཚུ་གོང་འཕེལ་བཏང་ནི་གི་དོན་ལུ་ཏེ་ང་བཅས་ར་ཀོ་ལེཇ་ནང་འགྱོ་ནི་གི་གོ་སྐབས་ཅིག་ཐོབ་ཚུགས་པ་ཅིན་དེ་གིས་ཁེ་ཕན་སྦོམ་སྦེ་ར་འབྱུང་ནི་མས་ཟེར། ད་རུང་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཚན་རིག་དང་འཕྲུལ་རིག་གི་ཆོས་ཚན་སྦྱང་མི་ཚུ་ལུ་གཙོ་རིམ་བཟུང་ཡོདཔ་ལས་ནང་དོན་རིག་པ་དང་ཚོང་རིག་གི་ཆོས་ཚན་སྦྱང་མི་སློབ་ཕྲུག་ཚུ་ལུ་གོ་སྐབས་ཚད་གཅིག་ལས་བརྒལ་ཐོབ་མ་ཚུགས་ཟེར་ཨིན་མས། དེ་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་རྒྱལ་སྲུང་གི་སྦྱོང་བརྡར་མཐར་འཁྱོལ་མི་སློབ་ཕྲུག་བརྒྱ་ཆ་60་རིག་རྩལ་ལས་རིམ་བརྒྱུད་དེ་བཙུགས་ནིའི་ལས་འགུལ་ཚུ་སྒྲིག་སྟེ་ཡོད་ཟེར་ཞུ་ཡི། བློན་པོ་གིས་ཞུ་མི་ནང་འཕྲུལ་རིག་སྦྱོང་བརྡར་སྤེལ་ཁང་ཚུ་ནང་མཐུན་རྐྱེན་ཚུ་ཡང་ལེགས་བཅོས་བཏང་འོང་ཟེར་ཨིན་མས། ད་རུང་བློན་པོ་གིས་ཞུ་མི་ནང་ལྷན་ཁག་གིས་འབྲུག་རྒྱལ་འཛིན་གཙུག་ལག་སློབ་སྡེ་དང་འབྲེལ་བ་ཡོད་པའི་ལས་སྡེ་ཚུ་དང་མཉམ་འབྲེལ་འབད་དེ་ཚོགས་ཆུང་གིས་ཕུལ་མི་གྲོས་འདེབས་ཚུ་གུ་ལཱ་འབད་འོང་ཟེར་ཨིན་མས། ཚོགས་ཆུང་གིས་འབྲུག་རྒྱལ་འཛིན་གཙུག་ལག་སློབ་སྡེ་ལུ་མཐོ་རིམ་སློབ་གྲྭ་ཚུ་ནང་གི་སློབ་ཕྲུག་གི་ཤོང་ཚད་གུ་གཞི་བཞག་སྟེ་སློབ་ཕྲུག་གསར་བཙུགས་ཀྱི་གྱངས་ཁ་ཡར་སེང་འབད་དགོཔ་དང་རྒྱལ་ཡོངས་ཤེས་རིག་ཚོགས་སྡེ་འདི་ག་དེ་མགྱོགས་མགྱོགས་གཞི་བཙུགས་དགོ་པའི་གྲོས་འདེབས་ཕུལ་ནུག། ད་རུང་གྲོས་འདེབས་གཞན་ཡང་ལྷན་ཁག་དང་གཙུག་ལག་སློབ་སྡེ་ཚུ་གི་བར་ན་མཉམ་འབྲེལ་སྒྲིང་སྒྲི་འབད་དགོཔ་དང་ནང་དོན་རིག་པ་དང་ཚོང་རིག་གི་ཆོས་ཚན་ཚུ་གྲངས་སུ་བཙུགས་ནིའི་དོན་ལས་རྩ་གཞུང་དང་ལས་རིམ་ཚུ་བསྐྱར་ཞིབ་འབད་ནི་དེ་ལས་འཕྲུལ་རིག་དང་ལག་རྩལ་ཤེས་ཡོན་གྱི་དོན་ལུ་མཐོ་རིམ་གོང་མ་མཱསི་ཊརསི་སྦྱང་ནིའི་ལས་རིམ་ཚུ་འགོ་བཙུགས་དགོཔ་སྦེ་ཨིན་མས། ཏེ་ཚོགས་ཁང་གིས་གཞུང་ལུ་གྲོས་འདེབས་འདི་ཚུ་བསྐྱར་ཞིབ་གནང་ཞིནམ་ལས་ཤུལ་མའི་ཚོགས་ཐེངས་ནང་སྙན་ཞུ་ཅིག་ཕུལ་དགོཔ་སྦེ་བཀའ་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་སྡེའི་ཨམ་སྲུ་ཨ་ལུ་དང་ན་གཞོན་ཚོགས་ཆུང་གིས་ཆང་བཙོང་ནི་གི་དོན་ལས་རྒྱལ་ཡོངས་ཀྱི་སྲིད་བྱུས་ཅིག་བརྩམ་དགོ་པའི་གི་གྲོས་འདེབས་ཕུལ་ཡོདཔ་ཨིན་པས། ཏེ་ད་རུང་ཚོགས་ཆུང་འདི་གིས་གཞུང་ལུ་ན་གཞོན་འབྲེལ་གཏོགས་ཀྱི་ལས་རིམ་དང་ཁྲིམས་འགལ་གྱི་ལཱ་འབད་མི་གི་ཨ་ལུ་འདི་ཚུ་ལོག་བཟའ་ཚང་དང་གཅིག་ཁར་ལུ་སྡོམ་བཅུག་ནི་གི་ལས་རིམ་འདི་ཚུ་ཡང་ཡར་དྲག་གཏང་དགོ་པའི་གི་ཞུ་བ་འབད་ནུག། ཏེ་རྒྱལ་ཁབ་ནང་ལུ་ཁྲིམས་འགལ་གྱི་ལཱ་ཁྱབ་ཆེ་ཤོས་ར་སྨྱོ་རྫས་དང་སེམས་ཁམས་འཁྲུག་རྫས་ལོངས་སྤྱོད་མི་འདི་བཟུམ་སྦེ་བྱིའུ་བཟུང་ནི་དང་ནང་འཁོད་རྩུབ་སྤྱོད་དང་ཨརཝ་རྐུ་མི་གི་གནད་དོན་འདི་ཚུ་ཐོན་དོ་ཡོདཔ་ཨིན་པས། ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་རྒྱལ་ཁབ་ནང་ཁྲིམས་འགལ་གྱི་ལཱ་ངན་ཚུ་སྤྱིར་བཏང་ཡར་སེང་འགྱོ་སྟེ་ར་འདུག་ཟེར་ཨིན་མས། ཏེ་སྤྱི་ལོ་21ལུ་ཁྲིམས་འགལ་གྱི་གནད་དོན་3455སྙན་ཞུ་འབད་མི་ལས་2022ལུ་ཏེ་ཁྲིམས་འགལ་གྱི་གནད་དོན་འདི་4214ལུ་ཡར་སེང་ཡར་སོ་ནུག་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་2023ལུ་ཏེ་ཨ་ནི་འདི་དོ་རུང་4406ལུ་ཡར་སེང་ཡར་སོ་ནུག། ཏེ་དེ་ལས་2024ལུ་ཏེ་ཨ་ནི་གི་བར་མཚམས་བར་ཁམས་ལུ་འབད་བ་ཅིན་ཏེ་3139ལུ་ཐོན་39ཐོན་ནུག་ཟེར་ཞུ་ནི་ལགས། ཏེ་ཨ་ནི་ཡར་སེང་འགྱོ་བའི་གི་གནས་སྟངས་འདི་ཡང་གནམ་མེད་ས་མེད་ཚ་གྱང་ལང་སི་སི་ཅིག་མས་ཟེར་ཞུ་ནི། ད་རུང་མོ་གིས་ཞུ་མི་ནང་དམིགས་བསལ་གྱིས་ར་ན་གཞོན་གྱི་ནང་འཁོད་སྨྱོ་རྫས་ལག་ལེན་འཐབ་མི་འདི་ཡར་སེང་འགྱོ་མི་དང་བསྟུན་ན་ཧིང་སྐྱེས་ལོ་24མན་ཆད་འབད་མི་ན་གཞོན་བརྒྱ་ཆ་41བཟུང་ནུག་ཟེར་ཨིན་མས། དེ་བཟུམ་སྦེ་ཁྲི་འཛིན་གྱིས་འབད་བ་ཅིན་ནང་འཁོད་རྩུབ་སྤྱོད་ཀྱི་གནད་དོན་ཚུ་ཡང་ཁྱབ་ཆེ་སུ་ཅིག་སྦེ་ར་འདུག་ཟེར་ཨིན་མས། ཏེ་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་ཁྲིམས་འགལ་གྱི་ལཱ་ཡར་སེང་འགྱོ་མི་འདི་ཆང་འཐུང་མི་དང་འབྲེལ་བ་ཡོདཔ་ལས་ཆང་བཙོང་ནི་གི་ཐད་ཁར་ལྟ་རྟོག་དམ་དམ་སྦེ་ར་འབད་དགོཔ་འདུག་ཟེར་ཨིན་མས། སྲིད་བྱུས་འདི་བརྩམ་མ་ཚར་ཚུན་ཚོད་ཏེ་ད་ལྟོ་ང་གིས་ཞུ་མི་ཨ་ནི་རེ་གུ་ལེ་ཤཱནསི་འདི་ལགས་Ministry of Economic Affairs གིས་ཧེ་མ་གི་འབད་བ་ཅིན་ཨི་ཀོ་ནོ་མིག་ཨེ་ཕེརསི་གིས་མས་ལགས། ད་ལྟོ་འདི་ཨ་ནི་སོ་སྦེ་ལགས། སོ་ཨ་ནི་འབདཝ་ད་ལུ་ཨ་ནི་འདི་ག་དེ་དྲག་དྲག་བསྟར་སྤྱོད་འབད་དགོ་པས་ལགས། དམ་དམ་སྦེ་ར་བསྟར་སྤྱོད་འབད་དགོ་པས། ཏེ་དེ་ལས་སྐྱེས་ལོ་18མན་ཆད་ཡོད་མི་ཨ་ལུ་འདི་ཚུ་ལུ་ལགས་ཆང་བཙོང་ནི་གི་ཨ་ནི་འདི་ཁྲིམས་ལྟ་རྟོག་དང་ཁྲིམས་འདི་ཡང་དམ་དམ་སྦེ་ར་འབད་དགོ་པས། ཏེ་ཨ་ནི་ཁྲིམས་འགལ་འབད་བ་ཅིན་དེ་ལས་ཁྲིམས་དང་འཁྲིལ་ཏེ་ཏེ་ཉེས་ཁྲིམས་བཀལ་དགོ་པས་ལགས། ད་རུང་ཚོགས་ཆུང་གིས་ཁྲིམས་ལུགས་བསྟར་སྤྱོད་དང་ཆང་གི་དཀའ་ངལ་སེལ་ནི་དེ་ལས་ཨ་ལུ་ཉེན་སྲུང་ལས་རིམ་དང་བཟའ་ཚང་དང་སྡོམ་ནི་གི་ལས་རིམ་ཚུ་ཡར་དྲག་གཏང་དགོ་པའི་གྲོས་འདེབས་ཚུ་ཡང་ཕུལ་ནུག། དེ་བཟུམ་སྦེ་ཚོགས་ཆུང་དང་འཁྲིལཝ་ད་མི་མང་གོ་བརྡའི་ལས་རིམ་དང་ན་གཞོན་འབྲེལ་གཏོགས་ཀྱི་ལས་རིམ་དེ་ལས་སེམས་ཁམས་འཕྲོད་བསྟེན་གྱི་ཞབས་ཏོག་དང་མི་སྡེ་མཉམ་འབྲེལ་ཚུ་ཡང་ཡར་དྲག་གཏང་དགོཔ་འདུག་ཟེར་ཨིན་མས། རྒྱལ་ཡོངས་ཚོགས་སྡེ་གི་གྲོས་འདེབས་འདི་ཚུ་ཕྱག་ཡར་སེང་གི་སྒོ་ལས་ཆ་འཇོག་གནང་ཡོདཔ་ཨིན། ཏེ་ཚོགས་ཁང་གི་གྲོས་འདེབས་འདི་ཚུ་ལེགས་ཤོམ་སྦེ་བསྟར་སྤྱོད་འབད་ནི་གི་དོན་ལས་ནང་སྲིད་ལྷན་ཁག་གིས་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་གྲོས་བསྟུན་འབད་དགོ་པའི་བཀའ་རྒྱ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། དངུལ་རྩིས་ལྷན་ཁག་གིས་རྒྱལ་ཁབ་ནང་ཅ་ཆས་དང་ཞབས་ཏོག་གི་ཁྲལ་GSTཟེར་སླབ་མི་འདི་སང་ཕོད་སྤྱི་ཟླ་བདུན་པའི་གི་ནང་ལས་ལག་ལེན་འཐབ་ནི་གི་རྩིས་རྐྱབ་དོ་ཡོདཔ་ཨིན་རུང་ཚེས་གྲངས་ཀྱི་ཐད་ཁར་ལུ་ཏན་ཏན་ཅིག་མེདཔ་ཨིན་མས། ཏེ་དེ་ཁ་ཙ་བརྡ་བརྒྱུདཔ་འདི་ཚུ་དང་གཅིག་ཁར་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་དངུལ་རྩིས་བློན་པོ་གིས་གསུངས་ཡོདཔ་ཨིན་མས། ཅ་ཆས་དང་ཞབས་ཏོག་གི་ཁྲལ་དེ་ཡང་འབྲུག་གི་ཁྲལ་གྱི་ལམ་ལུགས་སྟབས་བདེ་ཏོག་ཏོ་བཟོ་ནིའི་དོན་ལས་འགོ་བཙུགས་ཡོདཔ་ཨིན་མས། མ་གཞི་ཅ་ཆས་དང་ཞབས་ཏོག་གི་ཁྲལ་དེ་གཞེས་ཧིང་སྤྱི་ཟླ་བདུན་པའི་ནང་ལས་ལག་ལེན་འཐབ་ནི་སྦེ་ཡོད་རུང་ཕར་འཕུལ་རྐྱབ་སྟེ་ར་ལུས་ཡོདཔ་ཨིན། དེ་གུ་རྒྱལ་ཡོངས་ཚོགས་འདུ་གིས་ཅ་ཆས་དང་ཞབས་ཏོག་གི་ཁྲལ་གྱི་འཕྲི་སྣོན་དཔྱད་ཡིག་དེ་ད་རེས་ཀྱི་ཚོགས་ཐེངས་ནང་གསུང་གྲོས་མི་གནང་ནི་སྦེ་ཕྱིར་འཐེན་འབད་ཡོདཔ་ལས་ཁྲལ་ལག་ལེན་དེ་ཧེང་སྐལ་ར་ཕྱིས་ཡོདཔ་ཨིན། དངུལ་རྩིས་བློན་པོ་གིས་ཅ་ཆས་དང་ཞབས་ཏོག་གི་ཁྲལ་གྱི་འཕྲི་སྣོན་དཔྱད་ཡིག་ཕྱིར་འཐེན་འབད་དགོ་མི་དེ་འབྲུག་གི་སྤྱི་བསྡོམས་ཀྱི་ཁྲལ་ལམ་ལུགས་ནང་སྟབས་མ་བདེཝ་ཡོད་མི་དང་གཞུང་གི་ཁ་ཐུག་ལས་དཔལ་འབྱོར་གྱི་གནས་སྟངས་སྒྲིང་སྒྲི་བཟོ་ནི་ལུ་གཙོ་བོ་བཏོན་དོ་ཡོདཔ་ལས་ཨིན་ཟེར་གསུངས་ཡི། བློན་པོ་ལེགས་སྐྱིད་རྡོ་རྗེ་གིས་གསུངས་མི་ནང་རྩིས་ལོ་2023གྱི་རྩིས་འགོ་གཞི་བཞག་སྟེ་ལོ་ལྟར་གྱི་འོང་འབབ་དངུལ་ཀྲམ་ས་ཡ་ལྔ་ལས་ལྷག་སྟེ་བཟོ་ཡོད་མི་ཚོང་ལཱ་ཚུ་རང་བཞིན་གྱིས་སྦེ་ཅ་ཆས་དང་ཞབས་ཏོག་གི་ཁྲལ་ལམ་ལུགས་ནང་ཐོ་བཀོད་འབད་འོང་ཟེར་ཨིན་མས། དེ་གུ་བློན་པོ་གིས་གསུངས་མི་ནང་ཅ་ཆས་དང་ཞབས་ཏོག་གི་ཁྲལ་དེ་ལག་ལེན་འཐབ་པའི་སྒང་ལས་སྣུམ་འཁོར་གྱི་ཁྲལ་ཚུ་ཡང་མར་ཕབ་འགྱོ་ནི་བཟུམ་ཅིག་ཡོད་ཟེར་ཨིན་མས། ཏེ་འོང་འབབ་དང་ཅ་དམ་ལས་ཁུངས་ཀྱིས་འགོ་དཔོན་ཚུ་དང་ལམ་ལུགས་ལག་ལེན་འཐབ་མི་ལས་སྡེ་ཚུ་ལུ་གོ་བརྡའི་ལས་རིམ་དང་སྦྱོང་བརྡར་ཚུ་འགོ་འདྲེན་འཐབ་ནི་སྦེ་ཡོདཔ་ཨིན་མས། དེ་གིས་མ་ཚད་ཁྲལ་ལག་ལེན་གྱི་དོན་ལུ་ཚོང་དཔོན་ཚུ་གི་དོན་ལུ་ཡང་ཞབས་ཏོག་གི་ལས་རིམ་ཚུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སློབ་དཔོན་འདི་ཚུ་གི་ལྕོགས་གྲུབ་ཡར་དྲག་བཏང་སྟེ་སྦེ་ཁྱད་རིག་དང་ལྡནམ་སྦེ་བཟོ་ནི་གི་དོན་ལས་རྒྱལ་ཡོངས་སློབ་སྟོན་གྱི་ཞབས་ཏོག་ཟེར་མི་གི་ཞུ་སྐྱེལ་ཅིག་སང་ཕོད་ལས་འགོ་བཙུགས་ནི་གི་ལས་རིམ་འདུག། ཏེ་ཁ་ཙ་ཟླ་མཇུག་འདི་ཚུ་དང་གཅིག་ཁར་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་ཡེ་བཟང་འབྲི་ཐར་པ་གིས་གསུངས་མི་ནང་ལུ་ཞུ་སྐྱེལ་འདི་གིས་སློབ་དཔོན་མ་ལང་པའི་གི་དཀའ་ངལ་སེལ་ནི་ནང་ལུ་ཕན་ཐོགས་ནི་ཨིནམ་མ་ཚད་ཁག་འབག་གི་སློབ་དཔོན་འདི་ཚུ་གི་དོན་ལས་གཡོག་གི་ལམ་བཟང་ཚུགས་ཟེར་ཨིན་མས། ཏེ་བློན་པོ་གིས་གསུངས་མི་ནང་ལུ་ཞབས་ཏོག་འདི་འགོ་བཙུགས་ནི་གི་དོན་ལས་ལྷན་ཁག་གིས་རྒྱལ་ཡོངས་ཞི་གཡོག་ལྷན་ཚོགས་དང་གཅིག་ཁར་ལུ་ལཱ་འདི་ཚུ་འབད་བསྒང་ར་ཡོདཔ་ཨིན་པས། རྒྱལ་ཡོངས་སློབ་སྟོན་གྱི་ཞབས་ཏོག་འདི་གིས་འབྲུག་ལུ་ཤེས་རིག་གི་ལམ་ལུགས་གཞི་བསྒྱུར་འབདཝ་དང་འབྲེལ་དེ་དང་བསྟུན་པའི་སྦྱོང་བརྡར་སྤུས་ཚད་སྦེ་འབད་ཡོད་མི་སློབ་དཔོན་གྱི་འགན་ཁུར་སྒྲུབ་ནིའི་དཔའ་བཅམ་ཨིན་མས། ད་རུང་ཞབས་ཏོག་འདི་གིས་རྒྱལ་ཁབ་ནང་སློབ་དཔོན་མ་ལང་པའི་དཀའ་ངལ་ཡོད་མི་ཡང་སེལ་ཚུགས་པའི་རྩིས་རྐྱབ་དོ་ཡོདཔ་ད་དེ་ནང་ཁག་འབག་གི་སློབ་དཔོན་ཚུ་གཏན་འཇགས་ཀྱི་སློབ་དཔོན་སྦེ་འཛིན་ནི་གི་དོན་ལུ་ལམ་བཟང་ནི་གི་གོ་སྐབས་ཡང་བཟོ་དོ་ཡོདཔ་ཨིན་མས། They will be allowed to pursue as in-service candidates བཟུམ་སྦེ་mixed mode ནང་ they will be employed at the same time ཁོང་དཔེ་ཆ་ལྟ་ཚུགསཔ་སྦེ། So mixed mode གི་མོ་ཌེལ་ནང་བྱིན་སྦེ་ཏེ་ཝནསི་ཁོང་ར་མཐར་འཁྱོལ་ཞིནམ་ལས་ཏེ་ཁོང་ར་གི་ད་ Teaching Service Eligibility Test ཟེར་ཊི་སེཊ་ཟེར་ང་བཅས་ཀྱིས་བཟོ། ཏེ་ཨ་ནི་ཆོས་རྒྱུགས་འདི་ཁོང་གིས་རྐྱབ་དགོཔ་ཨིན། ཏེ་ཨ་ནི་ཆོས་རྒྱུགས་ཁོ་ན་ལས་ཁོང་མཐར་འཁྱོལ་ཞིནམ་པ་ཅིན་འདི་ད་ཁག་འབག་ནང་ཡོད་མི་སློབ་དཔོན་འདི་ཚུ་འདི་གཏན་འཇགས་ཀྱི་སློབ་དཔོན་སྦེ་བཟོ་ཚུགས་ཟེར། དེ་གུ་སློབ་དཔོན་སློབ་སྦྱོང་གི་ལས་རིམ་ཚུ་རྒྱལ་ཡོངས་ཀྱི་དགོས་མཁོ་དང་མཐུནམ་སྦེ་བཟོ་ཐབས་ལུ་ལྷན་ཁག་གིས་འབྲུག་རྒྱལ་འཛིན་གཙུག་ལག་སློབ་སྡེ་དང་གཅིག་ཁར་ལཱ་འབད་དོ་ཡོདཔ་ཨིན་མས། སྤ་རོ་དང་བསམ་རྩེ་གི་ཀོ་ལེཇ་ནང་ཨ་ནི་ད་སབ་ཇེཀཊ་རི་ཀོ་ཡར་མེནཊ་སྨོ་ཆོས་ཚན་ག་ཅི་འདི་ང་བཅས་ལུ་སློབ་དཔོན་མ་ལངམ་འདུག་ག། ཏེ་ཨ་ནི་གི་ཆོས་ཚན་གྱི་སློབ་དཔོན་འདི་མངམ་སྦེ་སྦྱོང་བརྡར་འབད་ནི་གི་དེ་སྦེ་འབད་ཡང་འབད་དོ་ད་ལྟོ། ད་རུང་གཅིག་འདི་ད་ཊི་ཅརསི་མ་ལངམ་ནི་གི་དཀའ་ངལ་སེལ་ཐབས་འདི་ད་ལྟོ་ང་བཅས་ཀྱི་ཀོན་སོ་ལི་ཌེ་ཤཱན་སི་ཀུལ་ཀོན་སོ་ལི་ཌེ་ཤཱན་པི་ལེན་ཡོད། ད་རུང་བློན་པོ་གིས་གསུངས་མིའི་ནང་སློབ་གྲྭ་མཉམ་སྡེབ་འབད་ནིའི་ལཱ་འགོ་ཡོད་མི་དེ་གིས་སློབ་དཔོན་ཐོབ་ཐོན་མི་ཚུ་སློབ་དཔོན་ལངམ་སྦེ་མེད་མི་སློབ་གྲྭ་ཚུ་ནང་བཏང་ནི་ཨིནམ་མ་ཚད་ད་རུང་དགོཔ་ཡོད་པ་ཅིན་སློབ་དཔོན་ཐོབ་བཙུགས་འོང་ཟེར་ཨིན་མས། ཏེ་བློན་པོ་གིས་སློབ་དཔོན་ཆ་མཉམ་ར་སྦྱོང་བརྡར་འབད་དེ་ཁྱད་རིག་ལྡན་པའི་སློབ་དཔོན་སྦེ་བཟོ་ཞིནམ་ལས་འགོ་ལས་སྦེ་ཁག་འབག་སློབ་དཔོན་གྱི་ལམ་ལུགས་དེ་མེདཔ་སྦེ་བཟོ་འོང་ཟེར་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བཟོ་གྲྭ་ཚོང་ལཱ་དང་ལཱ་གཡོག་བློན་པོ་གིས་སྲིད་བྱུས་འདི་ཚུ་ལུ་མ་གནས་པར་མི་སྡེ་བརྡ་བརྒྱུད་འདི་ཚུ་ནང་ལུ་ཚོང་ལཱ་འབད་མི་འདི་ཚུ་གི་ཐད་ཁར་ལུ་ཚ་གྱང་ཡོདཔ་སྦེ་གསུངས་ཡི། ཏེ་ཁ་ཙ་བརྡ་བརྒྱུད་འདི་ཚུ་དང་གཅིག་ཁར་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་བློན་པོ་རྣམ་རྒྱལ་རྡོ་རྗེ་གིས་གསུངས་མི་ནང་ལུ་ཚོང་འབྲེལ་ལས་ཁུངས་ཀྱིས་སྦེ་ཡོངས་འབྲེལ་ནང་སྦེ་ཚོང་རྐྱབ་ཆོག་པའི་གི་ཆོག་ཐམ་180དེ་ཅིག་བྱིན་ཡོདཔ་ཨིན་པས། ཏེ་ད་རུང་བློན་པོ་གིས་གསུངས་མི་ནང་ལུ་ཚོང་རྐྱབ་མི་གི་ཐད་ཁར་ལུ་ཡོངས་འབྲེལ་ནང་སྦེ་ཚོང་བཙོང་མི་དང་ཚོང་ཁང་བཙུགས་ཏེ་སྦེ་ཚོང་བཙོང་མི་ཆ་མཉམ་ར་ཅོག་ར་འཐདཔ་སྦེ་བརྩི་འོང་ཟེར་ཨིན་མས། མི་སྡེ་བརྡ་བརྒྱུད་ལག་ལེན་འཐབ་སྟེ་གིས་སྦེ་ཏེ་ད་ཚོང་རྐྱབ་མི་འདི་ཚུ་ལུ་ད་ང་བཅས་ཀྱིས་ག་ར་དབྱེ་ཞིབ་དབྱེ་བ་འདི་ཚུ་ཕྱེ་དོ། ཨ་ནི་ཚུ་ང་བཅས་ཀྱི་ལྷན་ཁག་གི་ཁ་ཐུག་ལས་འདི་ཚུ་དང་ལེན་འབད་འོང་། ཁོང་ཆོག་ཐམ་མེད་རུང་ཁོང་ར་ད་ཆོག་ཐམ་བཏོག་སྟེ་གིས་སྦེ་ཏེ་སྤྱིར་བཏང་གི་ཚོང་པ་གཞན་མི་ཚུ་བཟུམ་སྦེ་སྒྲིག་གཞི་ལམ་ལུགས་གུ་གནས་དགོ། ཁྲལ་བཏབ་དགོ། ཕྱི་ལས་ནང་འདྲེན་འབདཝ་ད་ལུ་དེ་ག་དེ་སྦེ་འབད་ཨིན་ན་ང་བཅས་ར་གི་ད་ལྟོ་ནཱ་ Bhutan Trade Facilitation Network, BTFN ཟེར་ང་བཅས་ཀྱི་རིང་ལུགས་ཅིག་ཡོད། ཨ་ནི་ཚུ་ནང་ལས་ཕར་འབད་བ་ཅིན་ཕྱིར་ཚོང་ནང་འདྲེན་འབདཝ་ད་ལུ་ཕྱིར་ཚོང་འབདཝ་ད་ལུ་དེ་ཚུ་གི་ག་ར་དེ་ནང་ལུ་བསྡུ་སྒྲིག་འབད་དེ་ཡོད། ཨ་ནི་ཚུ་ཁོང་གིས་ལག་ལེན་འཐབ་ཞིནམ་ལས་ད་ང་བཅས་ར་གི་གཞུང་གི་ཁ་ཐུག་ལས་ཉེན་སྲུང་དང་ལྡནམ་སྦེ་ཨ་ནི་ཚུ་ད་བཟོ་ནི་གི་ག་ར་ གྲ་སྒྲིག་འབད་ང་ཡོད་ཟེར་ཞུ་ནི་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ལ་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་དང་གཅིག་ཁར་ནུབ་དང་བྱང་ཁ་ཐུག་གི་ས་གནས་ལུ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་ཡོདཔ་ཨིན་ནོ། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་དོ་ཅིག་འབད་བ་ཅིན། ནངས་པ་རང་ཟླ་10པའི་གི་ཚེས་7་ཆད་པའི་གི་ཚེས་8་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་གོ་གནས་གསར་བསྐོ་འབད་ནི་དང་ཁྱིམ་གསརཔ་ནང་འཛུལ་ནི། རྟེན་འབྲེལ་བརྩི་ནི་དང་ལྷ་གསོལ་གསོལ་ནི། ཚོང་ལཱ་གསརཔ་འགོ་བཙུགས་ནི་དང་ལྷ་བའི་བསྟུན་གྲོས་འབད་ནི། ཡིག་ཚང་རྩིས་སྤྲོད་ལེན་འབད་ནི་འདི་ཚུ་ལེགས་ཤོམ་འདུག། ཨིན་རུང་དེ་བཞིན་ས་ཐག་རིང་སར་འགྲོ་འགྲུལ་འབད་ནི་དང་དུར་ཁྲོད་གསརཔ་བཅད་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་ཡང་ཅིན་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་10པའི་གི་ཚེས་9་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟང་རུང་ས་དང་བ་དན་དབུལ་པོ་ལ་གདོང་ཕོགཔ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་གོ་གནས་གསར་བསྐོ་འབད་ནི། ཁྱིམ་གསརཔ་ནང་འཛུལ་ནི་དང་ཁྱིམ་ཐོག་བཀབ་ནི། ཚོང་ལཱ་གསརཔ་འགོ་བཙུགས་ནི་དང་ལྷ་བའི་བསྟུན་གྲོས་འབད་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི། མནའམ་གཏོང་ལེན་འབད་ནི་དང་གཤིན་པོ་གི་དགེ་རྩ་སྒྲུབ་ནི་དང་གཤིན་པོ་གི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་ཡང་ཅིན་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། Themselves and their livestock away. PPC will start charging the line on 10th and 15th of December 2024 for Namsingwung and Sakpukhari or Tsodin respectively, and it will remain charged thereafter. PPC shall not be held responsible for any mishaps arising from non-compliance to this notification. The Gerab Neyun Limited informs the general public that the office will be publishing an annual event calendar for Kuensel Phodrang Thimphu for the year 2025. Therefore, they kindly request all the religious body and events organizers to submit their program schedule for the year 2025 within 31st of December 2024. For further details and booking, please contact GNY office at 77464549. The Bank of Bhutan will be holding an open auction and private sale for various properties on as is where is basis on 20th of December 2024 from 10 a.m. onwards at Training Hall, second floor, BOBL Corporate Office in Thimphu. For more information, please log on to www.bob.bt or scan the QR code. The National Pension and རྒྱལ་རབས་ལྔའི་ཚད་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཀུན་གསལ་ཕོ་བྲང་ས་ཁོངས་ནང་ལུ་སྤྱི་ལོ་2025སྤྱི་ཟླ་དང་པ་ལས་སྤྱི་ཟླ་12པ་ཚུན་ལོ་ངོ་གཅིག་གི་ནང་འཁོད་ཆོས་ཕྱོགས་ཀྱི་ལས་རིམ་ཆེ་ཆུང་ག་ཅི་ར་འགོ་འདྲེན་འཐབ་ནི་ཡོད་རུང་འཛིན་སྐྱོང་ཡིག་ཚང་གི་ཁ་ཐུག་ལས་སྤྱི་ལོ་2025ལོའི་དོན་ལུ་ལོ་ལྟར་བརྡ་ཐོ་བཀོད་དེ་གཏན་འཁེལ་བཟོ་ནི་ཨིནམ་ལས་ཆོས་ཕྱོགས་ཀྱི་ལས་རིམ་འགོ་འདྲེན་འཐབ་ནིའི་དང་འདོད་ཡོད་མི་ཚུ་གིས་དུས་ཅི་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱིར་སངས་རྒྱས་ཀྱི་བསྟན་པ་གོང་འཕེལ་དང་འཛམ་གླིང་ཞི་བདེ་འབྱུང་ཐབས་ལྷག་པར་དུ་མི་དབང་ཡབ་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་16པ་དེ་རང་ཟླ་10པའི་ཚེས་11ལས་15་སྤྱི་ཟླ་12པའི་སྤྱི་ཚེས་11ལས་15ཚུན་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཚོགས་གནང་ནི་ཨིནམ་ལས་འབྲེལ་ཡོད་ཆོས་སྡེ་དང་དད་མོས་ཅན་གྱི་སྐྱེ་བོ་སྐྱ་སེར་ཕོ་མོ་ཡོངས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལ་ནི་དང་གཞན་ཡང་དད་ལྡན་ཚུ་གིས་ཞལ་འདེབས་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཨེན་བི་ཡོན་སྤུ་ན་ཁ་རི་བོ་ལོཌཇ་གིས་གསལ་བསྒྲགས་འབད་མི་ནང་མེན་ཊེ་ནེནསི་མེ་ནེ་ཇར་དང་བཊ་ལར་གྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲེལ་ཡོད་ལཱ་གི་ནང་ལུ་ལོ་ངོ་གཉིས་ལས་ལྔ་གི་བར་ན་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་7གྱི་ནང་འཁོད rup.narayan@nbeyond.com དང་ཝཊསི་ཨེཔ་ནང་ལུ་འབད་བ་ཅིན་17672813གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་10ཐམ་དང་ཕྱེད་ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་གིས་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་11པའི་གི་སྤྱི་ཚེས་30གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་BNB ཕེསི་བུཀ་པེཇ་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཇེནཊ་ཕོར་ཊེ་ཝེ་ལརསི་གིས་བཱསི་ཀྱི་ཐོག་ལས་སྤྱི་ཟླ་12པའི་སྤྱི་ཚེས་25ལས་ཉིན་གྲངས་17གྱི་རིང་རྡོ་རྗེ་གདན་མཚོ་པདྨ་མ་ཎི་ཀ་ར་དང་གཞན་མི་ཉེ་འདབས་ཀྱི་གནས་ཚུ་མཇལ་བར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17470099གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་རྩེད་རིགས་ཚོགས་པ་གིས་ཕྱི་རྒྱལ་བདག་སྐྱོང་གི་ཐོག་སྤྱི་ཟླ་12པའི་སྤྱི་ཚེས་17ལས་གོང་ས་ཨོ་རྒྱན་དབང་ཕྱུག་རྗེས་དྲན་གྱི་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་25000བཙུགས་ཏེ་སྤྱི་ཟླ་12པའི་སྤྱི་ཚེས་11གི་ཉིན་མ་ཆུ་ཚོད་3གྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀམ་པའུནཌ་ལའིཊ་ཊིང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་31དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་procurement@bt.bt དེ་ལས་ཀླད་ཀོར་2343434དང་ཐད་ཀར་ཨང་1109དང་221ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཡ། ནངས་པ་ཚོགས་པ་གིས་གནམ་གཤིས་འགྱུར་བ་དང་ས་གཞི་འཛིན་སྐྱོང་གི་སྐོར་ལས་འཛོམས་འདུ་ཤོག་ཟེར་གསུངས་དེས་ས། གནམ་གཤིས་འགྱུར་བ་ཟེར་མི་འདི་གནམ་འདི་གནམ་ར་འདུག། ས་འདི་ས་ར་འདུག། ཤིང་འདི་ཤིང་ར་འདུག། ད་གནམ་གཤིས་འགྱུར་བ་ཟེར་མི་འདི་ག་ཅི་ཨིན་ན་སྨོ་ལགས། ས་གཞི་འཛིན་སྐྱོང་གི་སྐོར་ལས་འཛོམས་འདུ་ཅིག་ཡོད་ཟེར་སླབ་དེས་ས། འབྲུག་རྒྱལ་ཁབ་ཀྱི་སོ་ནམ་ས་གཞི་ཚུ་གྱེན་གཟར་དྲགས་གངས་དང་གཤོང་གིས་སྦུབ། ས་ཆ་བརྟན་ཏོག་ཏོ་མེདཔ་ལས་ས་རུད་དང་ཆུ་རུད་ཚུ་ཐོན་ཏེ་སོ་ནམ་ས་གཞི་མེདཔ་བཏངམ་མ་ཚད་ཐོན་སྐྱེད་དང་མི་སེར་གྱི་འཚོ་བ་སྐྱོང་ནི་འདི་གདོང་ལེན་ཅན་ཅིག་ལུ་འགྱུར་ཏེ་ཡོདཔ་ཨིན་མས། ང་བཅས་རྩྭ་འདི་ནང་མི་ཅིག་ནང་རྩྭ་ག་ར་རྒྱས་པ་སྦེ་ཏེ་རྡོ་རང་རོང་སྦེ་སྦེ་ཐོན་ཅིག་ག་ནི་མི་འོང་མས་ལགས། གླང་རྨོཝ་ད་འདི་ག་ར་རྡོ་ཐོན། རྩྭ་ཅིག་འདི་ལོ་གཅིག་ལོ་གཅིག་མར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 ་ནམ་འགྱོ། ཏེ་ལོ་གཅིག་ཐོན་ཅིག་ག་ནི་མིན་འདུག་ལགས། ཏེ་གནམ་གཤིས་འགྱུར་བའི་གནས་སྟངས་ལུ་བརྟེན་ས་གཞི་མར་ཉམས་འགྱོ། ས་རུད་ཐོན། སོ་ནམ་ཞིང་ལཱ་གི་གནས་སྟངས་འདི་སྐྱོ་དྲགས་ཅིག་ལུ་འགྱུར་དོ་ཡོདཔ་ཨིན་མས། ལོ་ལྟར་བཞིན་དུ་གནམ་གཤིས་འགྱུར་བའི་གི་རྐྱེན་ངན་ལས་བརྟེན་ཏེ་གིས་སྦེ་ཆར་ཆུ་གི་རེ་ཚེ་སྐབས་དུས་ལུ་མ་བབ། རེ་ཚེ་སྐབས་ཚད་ལས་བརྒལ་ཏེ་གིས་བབ་སྦེ་སྦེ་གནམ་གཤིས་ཀྱི་རྐྱེན་ངན་གྱི་བཟློག་ཐབས་བཟུམ་ཅིག་སྦེ་ཏེ་མི་དབང་མངའ་བདག་རིན་པོ་ཆེ་གིས་མི་སེར་ལུ་ལོ་ངོ་ལྔ་གི་གནམ་གཤིས་ཀྱི་དངོས་སྦྱོང་དང་ལྡན་པའི་གི་མ་དངུལ་རྒྱབ་སྐྱོར་ཁ་ཐུག་ལས་ཏེ་རྫོང་ཁག་བརྒྱད་ལུ་ཡུན་བརྟན་ས་གཞི་འཛིན་སྐྱོང་གི་ལཱ་གི་ལས་སྣ་ཧམ་པ་ལྔ་དེ་ཅིག་རྒྱབ་སྐྱོར་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་དེ་ཕུལ་དགོ་མི་གི་གནད་དོན་གཙོ་བོ་འདི་ར་ང་བཅས་ར་གི་ས་གཞི་ལྟ་བ་ཅིན་ཏེ་ཨ་ནི་བཟུམ་སྦེ་ས་གྱེབ་གཟར་དྲགས་གླང་མོ་རེ་མ་སྡོད། ཏེ་ཆརཔ་ཨ་ཙི་རྐྱབ་ཅིན་ག་ར་མར་ད་ས་གི་བཅུད་འདི་ཚུ་ག་ར་མར་ད་བཤལ་བ། དེ་ལས་ད་རྡོ་འདི་ཚུ་ག་ར་ཁ་ལུ་ཐོན་སྦེ་སྦེ། ད་ཨ་ནི་བཟུམ་ནང་ལུ་མི་སེར་གྱིས་ལཱ་འབད་དགོ་པས། འཚོ་བ་སྐྱོང་དགོ་པས། ད་ཨ་ནི་ནང་ལུ་ང་བཅས་ཀྱིས་ག་ཅི་ར་འབད་དགོཔ་འདུག་ག། ལཱ་གི་ལས་སྣ་ག་ཅི་བཟུམ་སྒྲིག་པ་ཅིན་དྲག་ག། ཡང་ན་ཨ་རི་ཅིག་བཏུབ་བཏུབ་པས་ག་མི་བཏུབ་པས་ག། ཡང་ན་རྩྭ་བཙུགས་ན་ཡང་ན་རྡོ་གི་རྩིགཔ་རྐྱབ་ན་ ད་ཨ་ནི་ལཱ་གི་ལས་སྣ་འདི་ཚུ་ང་བཅས་ཀྱིས་དབྱེ་ཞིབ་རྐྱབ་སྦེ་སྦེ་ཏེ་རུང་དངོས་བྱུང་གནམ་གཤིས་མ་དངུལ་གྱི་ལས་འགུལ་གྱི་ནང་ལུ་ལཱ་གི་ལས་རིམ་འདི་ཚུ་གོ་རིམ་སྒྲིག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་དེ་བཟུམ་ཅིག་མ་འབད་བ་ཅིན་ད་རེས་འདི་ཏེ་མི་སེར་ཕམ་གྱི་སྐབས་ལུ་ཏེ་ས་བཅུད་འབད་བཏུབ་པས། ལོ་ཐོག་ཨ་ཙི་རེ་བཏབ་ཐོན་ནི་མས། ད་ལོ་ངོ་20 15 དེ་ཅིག་གི་རྒྱབ་ལས་ཏེ་ཨ་ནཱ་ལུ་ས་འདི་གིས་ལོ་ཐོག་ག་ནི་ཡང་མི་ཐོན་ཟེར་ཞུ་ནི་སྦེ། ད་ལོ་ཐོག་ཐོན་དགོ་པ་ཅིན་ས་གི་བཅུད་དགོ་པས། ས་གི་བཅུད་ག་ར་ཕྱགས་འབག་ནི་མས། ནཱ་ལས་ག་ར་རྡོ་ཐོན་འབདཝ་ད་ཏེ་ལོ་ཐོག་འདི་ཐོན་ཤུགས་འདི་མ་པ་ལས་ར་མི་ཐོན། དེ་འབདཝ་ལས་ང་བཅས་ས་གཞི་འཛིན་སྐྱོང་གི་ལས་སྣ་འདི་ཚུ་ཧམ་པ་དྲུག་དེ་ཅིག་ང་བཅས་ཀྱིས་འགོ་འདྲེན་འཐབ་སྟེ་གིས་སྦེ་ལོ་ངོ་ལྔ་གི་ནང་ན་ལུ་ལཱ་འབད་དོ་ཟེར་ཞུ་ནི་སྦེ་ཨིན། དེ་འབདཝ་ལས་དུས་ཚོད་དེམ་ཅིག་ཁར་ཐབས་དང་གནས་སྐབས་ཚུ་བཏོན་མ་ཚུགས་པ་ཅིན་ལུང་ཕྱོགས་འདི་ཚུ་ནང་སོ་ནམ་ཞིང་ལཱ་འདི་རྩ་བརྟན་ཅིག་སྦེ་གནས་ཚུགས་པར་ལཱ་ཁག་བཏང་ནི་ཨིན་མས། ཏེ་གདོང་ལེན་འདི་གོ་སྐབས་ལུ་བསྒྱུར་ཐབས་ཀྱི་དོན་ལུ་མི་དབང་མངའ་བདག་རིན་པོ་ཆེ་གིས་སྔོ་ལྗང་གནམ་གཤིས་མ་དངུལ་གྱི་རྒྱབ་སྐྱོར་ཐོག་དངུལ་ཀྲམ་ས་ཡ་148གསོལ་རས་སྦེ་གནང་སྟེ་ཡུན་བརྟན་ས་གཞི་འཛིན་སྐྱོང་འདི་འགོ་བཙུགས་གནང་ཡོདཔ་ཨིན་མས། ཏེ་ལས་འགུལ་འདི་ཀྲོང་གསར་དང་གཞལམ་སྒང་གསར་སྤང་དང་དབང་འདུས་སྤུ་ན་ཁ་དང་བསམ་རྩེ་དེ་ལས་དར་དཀར་ན་དང་རྩི་རང་རྫོང་ཁག་བརྒྱད་ནང་ལུ་དམིགས་གཏད་བསྐྱེད་དེ་སྤྱི་ལོ་2021དང་2025གི་ནང་འཁོད་ཉེན་ཁ་ཅན་གྱི་ས་གཞི་ཨེ་ཀར་6,000དེ་ཅིག་ཡུན་བརྟན་ས་གཞི་འཛིན་སྐྱོང་གི་ལས་རིམ་འོག་ལུ་བཙུགས་ནིའི་འཆར་གཞི་ཡོདཔ་ཨིན་མས། ཏེ་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ལམ་ཚུ་ཡང་སྐམ་གཞི་དང་ཆུ་གཞི་ཨ་རིང་བཅད་ནི་ཤིང་ར་བཙུགས་ནི་རྡོ་གི་གད་རྩིག་རྐྱབ་ནི་ས་རུད་ཆུ་རུད་བཀག་ནི་དང་མར་ཕབ་འབད་ནི་ཚུ་ཨིན་མས། གནམ་ལོ་2022ནང་ལུ་ཏེ་ང་བཅས་ས་གནས་30བ་ར་ཟེར་ས་ལུ་ཏེ་རུད་ཆད་དང་བཟུམ་སྦེ་ཐོན་ཡི་ཟེར་ཞུ་ནི་ལགས། ད་ཨ་ནཱ་ལུ་གནོད་སྐྱོན་ག་དེ་སྦེ་བྱུང་ཡི་ཟེར་བ་ཅིན་ཏེ་སོ་ནམ་ཞིང་ལམ་མེདཔ་དང་གློག་མེ་རཝ་འདི་ཚུ་མེདཔ་དང་ཨིན་རུང་ང་བཅས་ཀྱི་མི་གི་ཚེ་སྲོག་དང་ཏེ་རྒྱུ་རྐྱེན་འདི་ཚུ་ལུ་གནོད་པ་མ་ཕོག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་གི་ཤུལ་ལས་ང་བཅས་རྫོང་ཁག་གི་རྐྱེན་ངན་འཛིན་སྐྱོང་གི་སྡེ་ཚན་གཞན་ཞིནམ་ལས་ཏེ་ང་བཅས་ཀྱིས་ཞིབ་དཔྱད་འབད་དེ་སྙན་ཞུ་ཕུལ། ཏེ་ཁོང་གི་རྐྱེན་ངན་འཛིན་སྐྱོང་གི་སྡེ་ཚན་གྱི་ཁ་ཐུག་ལས་ར་འབད་རུང་ཏེ་བཀའ་སློབ་འདི་ཏེ་ང་བཅས་ཀྱིས་ས་གཞི་འཛིན་སྐྱོང་འབད་དགོ་པའི་ཐོན་ཅི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་འགོ་བཙུགས་ནི་གི་ཏེ་གོ་སྐབས་ཅིག་ཐོན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཁ་ཐུག་ལས་ར་འབད་རུང་གོ་སྐབས་ཅིག་ལེན། ལས་འགུལ་གྱི་ཁ་ཐུག་ལས་ར་འབད་རུང་རྒྱབ་སྐྱོར་ཅིག་གནང་། རྫོང་ཁག་གི་ཁ་ཐུག་ལས་ར་འབད་རུང་རྒྱབ་སྐྱོར་ཅིག་གནང་སྦེ་ཏེ་གནམ་ལོ་2022དང་གསུམ་གྱི་བར་ན་ལུ་ང་བཅས་ཀྱིས་ལས་སྣ་གི་འཆར་གཞི་བཟོ་ཡི་ཟེར་ཞུ་ནི་ལགས། དེ་ལས་23དང་བཞི་ནང་ལུ་ང་བཅས་ཀྱིས་འགོ་བཙུགས། ཏེ་30བར་ལུ་ཨ་ནི་སྦེ་འགོ་བཙུགས་ཡི་ཟེར་ཞུ་ནི་ལགས། ད་ཨ་ནི་གི་ཁེ་ཕན་འདི་ཏེ་དུས་ཅི་ལས་ཁྱབ་ཤུགས་རྐྱབ་པའི་སྒང་ལས་ཏེ་ཨ་ནི་གིས་གནམ་མེད་ས་མེད་ཕན་པ་བྱུང་ཡི་ཟེར་ཞུ་ནི་ལགས། ཏེ་ས་གཞི་ཨ་རིང་བཅད་མི་དེ་གིས་སའི་བཅུད་ཆགས་ཚུགསཔ་མ་ཚད་ཐོན་ཤུགས་ཡང་ལེགས་ཤོམ་འོང་ནི་མས། འགོ་དང་པ་ནཱ་ལྷོདཔ་ད་འདི་ཏེ་ས་འདི་ཚུ་ག་དེ་སྦེ་འོང་ག་ཟེར་མནོ་འདི་ཚུ་ག་ཡང་ཚལ་མ་སྦེ་སྡོད་ཡི་ལགས། ཚལ་མ་ཤིང་ར་ཏེ་གནམ་མེད་ས་མེད་སྦོམ་སྦེ་ལགས། ཏེ་ཝའི་འདི་ཚུ་གི་ས་ཁར་ལུ་ཏེ་ག་བཟུམ་ཅིག་སྦེ་ལཱ་འབད་བཟའ་ཚུགས་ག་ཟེར་བའི་ཏེ་མནོ་བསམ་ཅིག་སྦོམ་སྦེ་ར་བྱུང་ཡི་ལགས། ཨིན་རུང་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་བཀའ་དྲིན་དང་དེ་ལས་ཏེ་ང་བཅས་ར་གི་གཞུང་མི་ལས་སོ་སོ་གི་བཀའ་དྲིན་ལས་ས་འདི་ཚུ་ག་ཡང་ཨ་རིང་བཅད་སྟབས་བདེ་ཏོག་ཏོ་སྦེ་བཟོ་གནང་། ད་ལཱ་འབད་རུང་སྔོན་མ་འབད་བ་ཅིན་ང་བཅས་ར་ཏོག་སེ་ཀོ་གླང་མོ་ཨ་ནི་བཟུམ་འབདཝ་ད་ཏེ་གནམ་མེད་ས་མེད་མི་སྟོབས་ཀྱིས་འབད་རུང་ཏེ་གནམ་མེད་ས་མེད་ནེམ་འགྱོཝ་མས་ལགས། ད་ཨ་ནི་བཟུམ་ཅིག་སྦེ་བཟོ་གནང་ནི་འབདཝ་ལས་ཏེ་མི་སྟོབས་གནམ་མེད་ས་མེད་ཅིག་མི་འགྱོ་ཡི་ལགས། ཏེ་ང་ར་ལུ་འཕྲུལ་གླང་ཆུང་ཀུ་ཅིག་ཡང་ཡོད་ལགས། ཏེ་ཨ་ནི་འབདཝ་ལས་ཏེ་ང་གིས་ཏེ་ལོ་གྲངས་བཞིན་དུ་ལགས་ཏེ་ང་ར་ལུ་ས་ཨེ་ཀར་2དང་ཌི་སི་མལ་60དེ་ཅིག་ཡོད་ལགས། ཏེ་ལས་མི་གནམ་མེད་ས་མེད་ཅིག་འཚོལ་ནི་མེད་ལགས། ཏེ་ང་ར་གིས་སྦེ་ར་ཏེ་འབད་དོ་ཟེར་ཞུ་ནི་ལགས། ས་གཞི་གྱེན་གཟར་དྲགས་ཌིག་རི་24ལས་ལྷག་མི་ས་གཞི་ཚུ་ནང་ བར་མཚམས་ལུ་ཤིང་ར་བཙུགས་ཏེ་ལཱ་འབད་ནི་འདི་ཁག་ཆེ་ཤོས་ཅིག་སྦེ་མཐོང་ཅི། ད་ང་བཅས་ར་གཞུང་གི་པྲོ་ཇེཀཊ་གི་ཁ་ཐུག་ལས་ཏེ་ད་ང་བཅས་ནཱ་ལུ་ས་གོ་ནང་ལུ་ཏེ་ད་ས་གཞི་འཛིན་སྐྱོང་ཅིག་དེ་སྦེ་གནང་ཡི་ལགས། ཏེ་གནང་འབདཝ་ད་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི་ལགས། ད་ང་བཅས་ནཱ་གི་ས་གི་དབྱིབས་ཨིན་པ་ཅིན་ཏེ་གད་པ་སྦེ་དེ་ལས་ཆར་ཆུ་འདི་ཚུ་མང་སྦེ་ཡོད་སྐབས་སུ་ལུ་ཏེ་ད་གནམ་མེད་ས་མེད་ཀྱི་རུད་ཆད་འགྱོ་ནི་དང་དེ་ལས་ས་གི་བཅུད་འདི་ཚུ་ཉམས་འགྱོ་ནི་ཉེན་ཁ་འདུག་ལགས། ཨ་ནི་སྦེ་འབད་ནི་འདི་གིས་ང་བཅས་ཀྱིས་ཞུ་བ་ཅིག་ཕུལ་སྦེ་དེ་སྦེ་གནང་འབདཝ་ད་ད་གནམ་མེད་ས་མེད་ཀྱི་ཕན་ཐོགས་ཡི་ཟེར་ཞུ་ནི་ལགས། ཏེ་ད་ཨ་ནི་འབདཝ་ད་ང་བཅས་ལོ་ཐོག་ན་ཧིང་གཞེས་ཧིང་དང་ཕྱདཔ་ད་ལུ་ལོ་ཐོག་ཚུ་རྐྱབ་འབདཝ་ད་ལུ་དུས་ཅི་ཨ་ཙི་ཙི་ཐོན་ཤུགས་ཚུ་ཡང་དུས་ཅི་ཨ་ཙི་ཙི་མངམ་སྦེ་ཏེ་ད་ལེགས་ཤོམ་སྦེ་འོང་དོ་བཟུམ་སྦེ་དེ་སྦེ་ཚོར་ཡི་ལགས། པྲོ་ཇེཀཊ་གིས་ང་བཅས་ལུ་རྒྱབ་སྐྱོར་གནང་བཞིན་དུ་ང་བཅས་ལུ་ཁེ་ཕན་སྦོམ་ཤོས་ར་ག་ཅི་འདུག་ཟེར་བ་ཅིན་ཨ་ནཱ་ལས་ཨ་ནི་བཟུམ་རྩྭ་མར་ལས་བཙུགས། དེ་ལས་ཐང་ཨ་ཙི་བཟོ། དེ་ལས་ཡར་ལས་ལུད་ཡར་ཀྲབ་ནང་བླུག་ད་འབདན་མར་ལུ་རྩྭ་གི་ཨ་ནཱ་འོང་སྦེ་དེ་ལས་གནམ་མེད་ས་མེད་བདེ་ཏོག་ཏོ་སྦེ་འགྱོ་ཡི་ཟེར་ཞུ་ནི་སྦེ་ཨིན། ཧེ་མ་ཨ་ནི་ས་གཞི་འཛིན་སྐྱོང་མ་འགྱོ་བའི་ཧེ་མ་འདི་འབདན་ང་བཅས་ཀྱིས་གད་རྒྱབ་ཙམ་ཅིག་བཏུབ་སྦེ་ཨིན་ལགས་ནཱ་ལུ་འདི། ད་ལྟོ་འདི་ས་གཞི་འཛིན་སྐྱོང་འབད་ཨ་ནི་རྩྭ་བཙུགས། དེ་ལས་ཨ་རིང་འགྱོ་བའི་སྒང་ལས་འདི་དེ་ལས་ད་ལྟོ་འདི་དར་ལ་བཏུབ་སྦེ་ག་ཅི་བཙུགས་རུང་བདེ་ཤོམ་སྦེ་ར་འོང་མས་ཟེར་ཞུ་ནི་སྦེ་ཨིན་ལགས། ས་ཨ་ནི་བཏོག་ཞིནམ་འདི་ཕན་པ་འདུག་ཟེར་ཞུ་དོ། དོ་རུང་ཨ་ནི་བཏོག་སྦེ་ཞིང་ལུ་སོང་རུང་ཕན་པ་འདུག་ཟེར་ཞུ་དོ་ལགས། དེ་ལས་ཏི་རུ་འབད་རུང་ཨ་ནི་འདྲ་སྦེ་ལགས། ཏི་རུ་འབུམ་གཅིག་དང་སྟོང་ཕྲག་ 30 ཐོབ་ཅི་ལགས། ད་འདི་ནང་ལོ་ཐོག་བཏབ་འབདཝ་ད་ལུ་ང་བཅས་རྩྭ་གི་ལྕངམ་འདི་ཚུ་ཏེ་གནམ་མེད་ས་མེད་རིངམ་སྦེ་བཞག་འབད་བ་ཅིན་ཏེ་ལོ་ཐོག་ལུ་གནམ་མེད་ས་མེད་གནོད་པ་འདུག་ལགས། ད་ཨ་ནི་སྦེ་འབད་ནི་འདི་གིས་ད་ཨ་ཙི་ཙི་ཐོན་ཤུགས་ར་འབད་རུང་ཡང་ཏེ་ད་ལེགས་ཤོམ་སྦེ་མི་འོང་པས་ལགས། ད་ག་ར་ས་གི་བཅུད་འདི་ཚུ་ག་ར་ང་བཅས་རྩྭ་གིས་འཐེན་འབགཔ་མས་ལགས། དེ་འབད་ནི་འདི་གིས་ང་བཅས་ཀྱིས་ཨ་ནི་རྩྭ་འདི་ཚུ་ཏེ་ད་མི་ཊར་རེ་རེ་ཐུང་སུ་ཅིག་སྦེ་བཞག་ད་པ་ཅིན་ཏེ་ད་ང་བཅས་ནཱ་ས་གི་བཅུད་འདི་ཚུ་ཡང་ལེགས་ཤོམ་སྦེ་ཏེ་སྡོདཔ་མས། དེ་ལས་ད་ང་བཅས་ལྟཝ་ཡང་འཇའ་ཆི་ཆི་སྦེ་མཐོངམ་མས་ཟེར་ལགས། ཏེ་སྐམ་གཞི་རྡོ་ལེ་ཤ་ཡོད་མི་དང་གྱེན་གཟར་དྲགས་ཌིག་རི་ 24 ལས་ལྷག་མེད་ས་གཞི་ཚུ་ནང་རྡོ་གི་རྩིགཔ་རྐྱབ་སྟེ་ལཱ་འབད་ནི་འདི་གལ་ཆེ་ཤོས་ཅིག་སྦེ་མཐོང་ཅི། ཧེ་མ་ང་གི་ས་འདི་ག་ར་གད་པ་སྦེ་འདི་གཞུང་གིས་འབད་རུང་སའི་འཛིན་སྐྱོང་ཅིག་ང་བཅས་རྡོ་རྩིགཔ་རྐྱབ་ནི་འཛིན་སྐྱོང་ཅིག་གནང་ནི་འདི་གིས་གནམ་མེད་ས་མེད་ཕན་ཐོགས་པས་ཟེར་ཞུ་དོ་ལགས། ང་བཅས་ར་གིས་ཨ་ནི་འབད་ཡི་ལགས། ཏེ་མ་འདི་གཞུང་གིས་ཨེ་ཀར་རེ་རེ་ནང་སྟོང་ཕྲག་ལྔ་ལྔ་སྦེ་གནང་ཡི་ཟེར། རྩིགཔ་རྐྱབ་ཞིནམ་ལས་ས་འདི་ཚུ་མར་ད་ཞུགས་མ་འགྱོ་ནི་ཕན་པ་འདུག་ཟེར་ཞུ་དོ་ལགས། ཏེ་ས་འདི་གིས་རྩྭ་བཙུགས་དེ་ལས་རྩིགཔ་འདི་ཚུ་རལ་མ་འགྱོ། དེ་ལས་ང་བཅས་ནོར་སེམས་ཅན་ལུ་ཕན་ཐོགས་པས་ཟེར་ཞུ་དོ་ལགས། ད་ཨ་ནི་ང་བཅས་ཀྱི་པྲོ་ཇེཀཊ་ཅིག་སོ་ནམ་ཁ་ཐུག་ལས་ནཱ་ལུ་མི་དབང་མངའ་བདག་རིན་པོ་ཆེ་གིས་གནང་སྟེ་གིས་སྦེ་ང་བཅས་ཀྱིས་ཧེ་མ་འབད་བ་ཅིན་ས་འདི་ཚུ་ག་ར་ཏེ་ཨ་ནཱ་ལུ་རྩིགཔ་མེད་པ་ཅིན་ཧེ་རི་ཆད་འགྱོ་ཡང་ལུད་ཆགས་ནི་མེད། ས་ལེགས་ཤོམ་ཆགས་ནི་མེད། ཏེ་ཨ་ནི་འབད་ཞིནམ་ལས་ལོ་ཐོག་འདི་ལུ་གནམ་མེད་ས་མེད་རྐྱེན་འདུག་ཟེར་ཞུ་ནི་ལགས། ད་ཨ་ནི་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གིས་ཨ་ནི་པྲོ་ཇེཀཊ་ཨ་ནི་རྩིགཔ་འདི་ང་བཅས་ར་ཞིང་ནང་ལུ་རྡོ་བཏོན་སྦེ་རྩིགཔ་རྐྱབ་ཟེར་ནཱ་སོ་ནམ་ལུ་བཀའ་གནང་སྟེ་སོ་ནམ་གྱིས་སྦེ་ང་བཅས་ནཱ་ལུ་འོང་ཞིནམ་ལས་ཏེ་ཨ་ནི་རྐྱབ་ཞིནམ་ལས་ཏེ་ང་བཅས་ལོ་ཐོག་ལུ་ཏེ་བརྒྱ་ཆ་ལས་ཏེ་ 40 ཐམ་པ་ཕན་ཐོགས་ཡི་ཟེར་ཞུ་ནི་ལགས། ནཱ་རྩིགཔ་རྐྱབ་ད་ལུ་ང་བཅས་ལུ་མི་ཊར་དྲུག་དྲུག་གི་བར་ན་ལུ་ཏེ་རྩིགཔ་རྐྱབ་ཟེར་ཨ་རིང་བཟུམ་སྦེ་ཟེར་ནཱ་སོ་ནམ་འགོ་དཔོན་གྱིས་བཀའ་གནང་། དེ་ལས་ང་བཅས་ཀྱིས་རྩིགཔ་རྐྱབ་ཅི་ཟེར་ཞུ་ནི་ལགས། ལོ་ཐོག་འདི་འབད་བ་ཅིན་ཧེ་མ་འབད་བ་ཅིན་དལ་གྱིས་འབད་བ་ཅིན་མངམ་ཐོན་ནི་མིན་འདུག། ཨ་ནཱ་ལས་ཤུལ་ལས་རྩིགཔ་རྐྱབ་ཞིནམ་ལས་ལུད་ཆགས་ཞིནམ་ལས་ཏེ་ང་བཅས་ཀྱི་ལོ་ཐོག་འདི་བརྒྱ་ཆ་ལས་ 40 ཐམ་པ་འདི་ཕན་ཐོགས་ཡི་ཟེར་ཞུ་ནི་ལགས། གཡུས་ཁ་ལས་ཕར་ས་རུད་ཆུ་རུད་ཀྱི་རྒྱུ་རྐྱེན་ངོ་མ་ཅིག་སོ་ནམ་ཞིང་ལམ་སེལ་མི་དེ་གིས་ཨིན་མས། ས་གཞི་འཛིན་སྐྱོང་གི་ལས་ང་བཅས་པྲོ་ཇེཀཊ་ཅིག་གནང་སྦེ་དེ་ལས་ཏེ་ཨ་ནི་རྩྭ་བཙུགས་ནི་གི་གོ་སྐབས་ལེ་ཤ་ར་ཐོབ་ཅི་ཟེར་ཞུ་དོ་ལགས། རྩྭ་བཙུགས་ནི་གི་མ་དོ་བར་དེ་ལས་ངང་ལག་ཏེ་པག་ཤིང་ག་ར་བཙུགས་ནི་གི་གོ་སྐབས་ཐོབ་ཅི་ཟེར་ཞུ་དོ་ལགས། དེ་ལས་མགར་ལམ་བཏོན་སྦེ་མགར་ལམ་གྱི་འོག་ལས་ཕར་ས་རུད་མ་ཆད་ནི་གི་དོན་ལས་སྒྲིང་སྒྲིང་སྦེ་སྡོདཔ་མས་ཟེར་ཞུ་དོ་ལགས། མི་ནགཔ་འདི་ཚུ་འདི་ལག་སྟོང་མ་རྐྱབ་པར་ཆརཔ་ནང་ཆརཔ་འཛེམ་མ་དགོ་པར་ཉིམ་ནང་ཉིམ་འཛེམ་མ་དགོ་པར་དེ་ལས་རྩྭ་རྔ་སྦེ་ནོར་ནང་བྱིན་ནི་གི་ཕན་པ་ལེགས་ཤོམ་རེ་ཐོབ་ཅི་ཟེར་ཞུ་དོ་ལགས། དེ་ལས་ཏེ་རྩྭ་གི་དང་པ་དུ་རྩྭ་གི་ཕན་ཐོགས་འདི་རྩྭ་གི་ཨོམ་ཡང་ལེགས་ཤོམ་སྦེ་ཐོནམ་མས་ཟེར་ཞུ་དོ་ལགས། ད་ལྟོ་གཡུས་ག་ར་འོག་ལས་སྦེ་དེ་ལས་ལམ་སྒར་ལམ་འདི་ཚུ་ཡར་ལྟག་ལས་སྦེ་ཏེ་ས་རྒྱས་པ་སྦེ་འབད་ནི་འདི་གིས་འདི་ནང་ལུ་ཏེ་ད་ཉེན་ཁ་ཡོད་པ་ལས་བརྟེན་ཏེ་གིས་ཆརཔ་རྐྱབ་འབདཝ་ད་ལུ་ཏེ་ད་ལམ་ཚུ་ཆད་མ་ཏེ་ད་གཡུས་སྒོ་ནང་ཕར་ཨེབ་ནི་ཉེན་ཁ་འདུག། ཨ་ནི་འབད་ནི་འདི་ང་བཅས་ཀྱི་ལས་རིམ་ཅིག་ད་ཁག་ཆེ་ཤོས་སྦོམ་ཤོས་ར་ང་བཅས་ར་ནཱ་ལམ་གྱི་སོ་བདའ་སྟེ་གིས་སྦེ་ཏེ་ད་རྩྭ་འདི་ཚུ་བཙུགས་ཡི་ལགས། ག་ར་ཏེ་ད་ཉེན་ཁ་ལས་བཀག་ནི་གི་དོན་ལས་ལགས། ཏེ་ཆར་ཆུ་གི་ལམ་ཆུང་ཀུ་དང་བར་མ་ཚུ་ནང་ཆརཔ་ཤུགས་སྦེ་རྐྱབ་པའི་སྐབས་ས་རུད་སྦོམ་སྦེ་ཐོནམ་ལས་ས་གཞི་ཚུ་མེདཔ་བཏངམ་ཨིན། དེ་འབདཝ་ལས་དམ་འཛིན་ཆུ་བྱ་ཚུ་ཤིང་རྡོ་པག་ཤི་རྩྭ་ལ་སོགས་པ་ཚུ་གིས་རྐྱབ་དགོཔ་ཨིན། གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ང་བཅས་ར་ལོ་གཅིག་ལོ་གཅིག་ཨ་ནི་དཀའ་ངལ་འདི་སྦོམ་སྦོམ་སྦེ་ར་འོངམ་མས་ཟེར་ཞུ་ནི་ལགས། ད་ཨ་ནི་འདི་དུས་ཅི་འབད་བ་ཅིན་ང་བཅས་རོགས་གནམ་གཤིས་འགྱུར་བ་ལས་བརྟེན་པའི་གི་ང་བཅས་མཁས་མཆོག་ཏེ་ད་ཧ་ག་སར་གྱིས་སྦེ་ཏེ་ནཱ་ལུ་བྱོན། ང་བཅས་མི་སེར་གུ་ཞལ་འཛོམས་གནང་། དེ་ལས་སོ་ནམ་འགོ་དཔོན་ཁོ་ར་ཡང་བྱོན། དེ་ལས་དེ་ནང་ཞལ་འཛོམས་གནང་། དེ་ལས་མི་སེར་ལས་འབད་ཚུགསཔ་ག་དེ་སྦེ་ཡོད་ག་འབད་མ་ཚུགསཔ་ག་དེ་སྦེ་ཡོད་ག་དེ་ཚུ་ག་ར་ང་བཅས་སྦྱོང་བརྡར་ཉིནམ་གཅིག་འབད་ཡི་ལགས། ཤུལ་ལས་ཨ་ནཱ་ཁོང་འཐུས་མི་མི་ངོམ་ལྔ་སྦེ་ཏེ་ཐོན་སྦེ་ཁོང་གུ་རུབ་ཅིག་གིས་སྦེ་ད་རེས་འདི་ད་དཀའ་ངལ་ཅིག་སེལ་ཚུགས་པ་ཅིན་ཟེར་མནོ་སྟེ་གིས་སྦེ་ང་བཅས་ཀྱིས་ཏེ་རྡོ་གི་ཌེམ་དེ་ལས་ཤིང་གི་ཌེམ་ཟེར་འདུག་པ་ལགས། ད་ཨ་ནི་ཚུ་འདི་ད་ལྟོ་མ་ད་ལྟོ་སྦེ་ར་རྐྱབ་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་མ་གཞི་ད་རུང་གཞུང་གིས་མ་དངུལ་གནང་ང་བཅས་ར་མི་སེར་ཁ་ཐུག་ལས་རྒྱབ་སྐྱོར་འབད་འབདཝ་ད་ཏེ་ཕན་ཐོགས་འདི་གནམ་མེད་ས་མེད་ཅིག་ཡོདཔ་སྦེ་ར་མཇལ་ཡི། ད་ལྟོ་ཚུན་ཚོད་ད་ཨ་ནི་ཌེམ་འདི་121་རྐྱབ་ཅི་ལགས། ད་ཨ་ནི་གི་མ་དངུལ་དེ་རོགས་གཞུང་གིས་གནང་སྦེ་ད་ཨ་ནི་སྦེ་ཕྱག་ཞུ་གྲུབ་ཅི་ཟེར་ཞུ་ནི་ལགས། ད་རིས་ཏེ་མ་འཐུས་མི་འདི་གིས་ཆམ་ཨ་ཆུ་མིག་ལྟག་ལས་ཐོན་ཨ་ནཱ་གདོང་ཁ་ལས་ཐོན་འོང་ཡི་ལགས། ཆུ་སྦོམ་སྦེ་ལགས། ཆརཔ་གནམ་མེད་ས་མེད་ཤུགས་འོང་ཆུ་སྦོམ་སྦེ་འོངམ་ད་འདི་ཏེ་ཕྱི་ནང་ཨིན་མི་ཆ་བ་ལགས། ཁྲེ་ཁྲེ་སྦེ་ར་ཡ་ཨ་ཡ་ཐོག་ཁར་འཛེགས་ད་ཆུ་འོང་གོ་མ་འོང་ན་ད་སྦེ་གནམ་མེད་ས་མེད་དཀའ་ངལ་ཡོད་ལགས། GCF་ལས་འགུལ་འདི་ལས་བརྟེན་ལག་ཤེས་སྦོམ་སྦེ་ར་ཐོན་ཡོད་རུང་རྫོང་ཁག་གཞན་མི་ཚུ་ནང་ཡང་དེ་བཟུམ་མའི་ཁེ་ཕན་ཚུ་སྤྲོད་མ་ཚུགས་པར་ཡོདཔ་ཨིན་མས། ཏེ་ཡུན་བརྟན་ས་གཞི་འཛིན་སྐྱོང་འདི་གནམ་གཤིས་གནས་སྟངས་འགྱུར་བའི་དཀའ་ངལ་མར་ཕབ་ལུ་འབྲུག་པའི་སོ་ནམ་ཞིང་ལཱ་འབད་མི་ཚུ་ལུ་མ་འོངས་རྩ་བརྟན་གཏན་འཁེལ་བཟོ་དགོཔ་འདི་གལ་ཆེ་བས་ཟེར་ཞུ་ནི། སྤྱི་རུབ་ཏུ་ལཱ་འབད་བ་ཅིན་ཁྱད་པར་བཟོ་ཚུགས། དེ་འབདཝ་ལས་མ་འོངས་ལེགས་བཅོས་བཟོ་ནིའི་ཐབས་ལུ་ཡུན་བརྟན་ས་གཞི་འཛིན་སྐྱོང་ལུ་རྒྱབ་སྐྱོར་འབད་གེ། ད་རིས་ནངས་པ་ས་སྤང་རྫོང་ཁག་གི་མི་སེར་ཞིང་པ་ཚུ་གིས་རང་སོའི་ཚི་ལུ་ལྡུམ་ར་ནང་ལས་ཚི་ལུ་བཏོག་ནི་གི་དུས་ཚོད་ངོ་མ་ལུ་ལྷོདཔ་དང་གཅིག་ཁར་ཚི་ལུ་ཚོང་སྒྱུར་གྱི་དོན་ལས་དགེ་ལེགས་ཕུག་ལུ་གནས་སྐབས་ཅིག་གི་དོན་ལས་བཟོ་སྟེ་ཡོད་མི་ཚི་ལུ་སྡེར་ཁང་ནང་ཚི་ལུ་ལེ་ཤ་སྦེ་སྤུངས་དོ་ཡོདཔ་ཨིན་པས། ཨ་ནི་ཚི་ལུ་སྡེར་ཁང་ནང་ཚི་ལུ་ཕྱིར་ཚོང་འབད་མི་ཕྱིར་ཚོང་ལས་སྡེ་ཁག་གསུམ་དེ་ཅིག་ཡོདཔ་ད་ འབྲུག་ཡུལ་ཕྱིར་ཚོང་ལས་སྡེའི་འཛིན་སྐྱོང་པ་ཉི་མ་གིས་ང་བཅས་རྒྱང་བསྒྲགས་ལུ་བཤད་མི་ནང་ཚལ་ལུའི་ཐོན་ཤུགས་དེ་ཡར་སེང་སོང་ཡོད་པའི་ཁར་སྤུས་ཚད་ཡང་ན་ཧིང་དང་ཕྱདཔ་ད་ལེགས་ཤོམ་ཐོན་དོ་ཡོདཔ་ལས་ཚལ་ལུ་ཕྱིར་ཚོང་གི་ཚོང་འབྲེལ་དེ་ལེགས་ཤོམ་ཅིག་འབྱུང་ཚུགས་པའི་རེ་བ་བསྐྱེད་དེ་འབད་རུང་ད་རེས་ནངས་པ་ཡུ་ཨེསི་ཌོ་ལར་བརྗེ་སོར་གྱི་གནས་གོང་ཚུ་མར་བབས་སོང་མི་དེ་གིས་ཚལ་ལུ་ཕྱིར་ཚོང་གི་ཚོང་འབྲེལ་དེ་ན་ཧིང་དང་དབྱེ་བ་ག་ནི་ཡང་མི་འབྱུང་ནི་བཟུམ་ཅིག་འདུག་ཟེར་བཤདཔ་ཨིན་པས། ཏེ་རེཊ་ཨ་ཙི་ཧའི་ཐོན་ནི་ཅཱན་སེས་ཡོད་ལགས། དེ་འབདཝ་ད་ང་བཅས་ནཱ་ཌོ་ལར་གྱི་རེཊ་མིན་འདུག་པ་ལགས། ཨེག་ཅུ་ཝལ་ང་བཅས་ད་ལྟོ་གོ་ཝར་མེནཊ་རེཊ་དང་འཁྲིལ་བ་ལས་8དང་6སྦེ་ཨིན་པ་ལགས། ད་ལྟོ་ཨེག་ཅུ་ཝལ་ཕོ་རེགསི་རེཊ་འདི་ག་དེམ་ཅིག་འགྱོ་འོང་ག་འདི་སླབ་མི་ཤེས་པས་ལགས། ད་ལེ་ཊར་ཨོཕ་ཀེ་རེ་ཌིཊ་ནང་འདི་ང་བཅས་མི་ཊིང་འབད་དེ་ཕོ་རེགསི་རེཊ་འདི་ག་དེམ་ཅིག་སྦེ་བཞག་ན་ལགས། 8དང་6, ཝེར་ཨེསི་6དང་4འདི་ང་བཅས་གོ་ཝར་མེནཊ་ཅིག་ཁར་མི་ཊིང་འབད་དེ་ཨ་ནེམ་སྦེ་ཨ་ནི་རེཊ་འདི་ཕིགསི་འབད་འོང་། 100% ནང་50, 60% ཨ་ཙི་པོརོ་ཕིཊ་ཧའི་ར་ཐོབ་ནི་ཨིན། ཨིན་རུང་འབྲུག་ཡུལ་ཕྱིར་ཚོང་ལས་སྡེ་གིས་འདས་པའི་ཟླཝ་འདི་ནང་ལུ་ཚལ་ལུ་ལེ་ཤ་སྦེ་ཕྱིར་ཚོང་འབད་དེ་ཡོདཔ་ད་ཚལ་ལུའི་གོང་ཚད་ཡང་ཡར་སེང་འགྱོ་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་པས། ཏེ་ཁོ་གིས་བཤད་དོ་བཟུམ་འབད་བ་ཅིན་ན་ཧིང་གི་ལོ་འདི་ནང་ལུ་མིལ་ཟེར་མི་ཚལ་ལུ་སྦོམ་སྒྲོམ་རེ་ལུ་གོང་ཚད་དངུལ་ཀྲམ་ཡུ་ཨེསི་ཌོ་ལར་9.5དེ་རེ་ཐོབ་ཡོདཔ་ད་ཀིལ་ཟེར་མི་ཚལ་ལུ་ཆུང་ཀུ་སྒྲོམ་རེ་ལུ་གོང་ཚད་དངུལ་ཀྲམ་ཡུ་ཨེསི་ཌོ་ལར་7.5དེ་རེ་ཐོབ་ཡོདཔ་ཨིན་པས། ཏེ་འདི་བཟུམ་མའི་ཚོང་སྒྱུར་གྱི་ལཱ་འདི་མི་སེར་ཞིང་པ་ཚུ་ལུ་ཕན་ཐོགས་ཡོདཔ་མ་ཚད་ཚལ་ལུ་ཚོང་སྒྱུར་ལས་བརྟེན་དངུལ་གྱི་འབབ་ཁུངས་ཡང་སྦོམ་སྦེ་ར་བཟོ་ཚུགས་དོ་ཡོདཔ་ཨིན་པས། कम्ती हो, उतामा बेसी आउँछ। ཏེ་དགེ་ལེགས་ཕུག་གྲོང་ཁ་འོག་གི་གཡུས་ཚན་པདྨ་གླིང་ལས་ཨིན་མི་པདྨ་དབང་འདུས་འདི་ལོ་ན་རྒས་ཏེ་འབད་རུང་ཉིན་ཐོ་ལྡུམ་ར་གི་ལཱ་འབད་ནི་ལུ་དཀའ་ཚེགས་ག་ནི་ཡང་མེད་པར་རྩ་འགེངས་ཏེ་ལཱ་འབད་དོ་ཡོདཔ་ད་ཁོ་གི་མི་ཚེ་འདི་འཚོ་བ་སོ་ནམ་ཞིང་ལཱ་ལུ་བརྟེན་ཏེ་དགོ་ནི་འདི་གིས་ཚལ་ལུ་ལྡུམ་ར་གི་ལཱ་འབད་དེ་འོང་འབབ་བཟོཝ་ཨིན་པས། ཁོ་གིས་དགེ་ལེགས་ཕུག་གི་ས་གནས་ཁག་ལེ་ཤ་ཅིག་ནང་ཚལ་ལུའི་ལྡུམ་ར་བཟོ་སྟེ་ཡོདཔ་ད་བཀྲ་ཤིས་གླིང་གི་ས་གནས་ལུ་ས་ཆ་ཨེ་ཀར་4.30དེ་ཅིག་ནང་ཚལ་ལུ་ཤིང་500དེ་ཅིག་བཙུགས་ཏེ་ཡོད་མི་འདི་གིས་ལོ་གཅིག་ནང་དངུལ་ཀྲམ་འབུམ་ལྷག་ཙམ་ཅིག་ཐོབ་ཚུགས་དོ་ཡོདཔ་ཨིན་པས། ནཱ་ལུ་ངེ་གི་ཁྲམ་ནང་ལུ་འདི་ཨེ་ཀར་4.32ཡོད་ལགས། ཏེ་དེ་འབདཝ་ད་ལུ་ད་ལྟོ་ང་གིས་ད་རྡོག་མ་བཏགས་བཏགསཔ་འདི་ཨེ་ཀར་3ལྷག་ཙམ་ཅིག་ཡོད་ལགས། ད་ཤིང་འབད་བ་ཅིན་ཤིང་530ཡོད་ལགས། ཏེ་ཧེ་མ་ཆུང་ཀུ་སྒང་ལས་བཙུགསཔ་ད་ཏེ་བཙུགས་ཞིནམ་ད་ཏེ་བདག་འཛིན་འབད་དགོ་པས་ལགས། བདག་འཛིན་འབདཝ་ད་ཏེ་ལོ་10་12མ་འགྱོ་ཟེར་ནི་རྡོག་མ་བཏགས་མི་ཚུགས་པས། དེ་ལས་རྡོག་མ་བཏགས་ཞིནམ་ད་ཏེ་ད་འབུཔ་ཟ་ནི་ལོ་ག་ཅི་ད་སེམས་ཅན་གྱིས་ཟ་ནི་ཨ་ནི་འདི་ཚུ་སྲུང་སྐྱོབ་རང་གིས་རང་འབད་དགོ་པས། དེ་ལས་རྡོག་མ་བཏགས་ཚར་ཞིནམ་ད་འདི་ཚལ་ལུ་འདི་གོང་གནམ་མེད་ས་མེད་ལེགས་ཤོམ་འདུག་ལགས། ལཱ་འབད་རུང་འཇམ་པས། ཏེ་ཧོད་ནང་ཚལ་མ་འབད་རུང་ཨ་ཙི་ཉུང་སུ་ཅིག་འོང་མས། ཤིང་སྦོམ་ཚར་ཞིནམ་ད། ཏེ་ཆུང་ཀུ་སྒང་ལུ་འདི་ཚལ་མ་གིས་ར་ཚལ་མ་ནང་ལས་ཚལ་མ་ལཱ་རྐྱབ་མས། དེ་ལས་ལཱ་གནམ་མེད་ས་མེད་འབད་དགོ་པས་ལགས། ན་ཧིང་གི་ལོ་འདི་ནང་ལུ་ཨ་ནི་ཚལ་ལུ་ལྡུམ་ར་འདི་ནང་ལས་དངུལ་ཀྲམ་འབུམ་གཅིག་དང་སྟོང་ཕྲག་30དེ་ཅིག་ཐོབ་ཡོདཔ་ཨིན་རུང་ད་རེས་འབདཝ་ད་དངུལ་ཀྲམ་འབུམ་གཅིག་ལས་བརྒལ་ཏེ་ཐོབ་མ་ཚུགས་ཟེར་བཤད་ཅི། ན་ཧིང་ངེ་གི་ཚལ་ལུ་གི་ ང་ར་གིས་སོངམ་ད་ལུ་འབུམ་གཅིག་དང་སྟོང་ཕྲག་30 སྦེ་སོང་ལགས། ཏེ་དུས་ཅི་ད་ཨ་ཙི་གོང་ཕབ་ཡར་སོང་ཡི་ལགས་མར། དུས་ཅི་འབུམ་གཅིག་སྦེ་སོང་ཡི། དུས་ཅི་གོང་ཕབ་འགྱོ་དགོ་མི་འདི་ག་ཅི་རྐྱེན་གྱིས་ཨིན་ན་ལགས། དུས་ཅི་ཨ་ཙི་ཅིག་རྡོག་མ་འདི་ཨ་ཙི་ཅིག་ཉུང་སུ་ཅིག་བཏང་སྦེ་ཨ་ནི་གིས་ཏེ་གོང་མར་ཕབ་ཡར་སོང་ཡི། ཏེ་ན་ཧིང་འདི་རུང་རྡོག་མ་ཡང་ལེགས་ཤོམ་སྦེ་གོང་ཡང་ཨ་ཙི་ཐོབ་ཅི། མ་གཞི་ཨ་པདྨ་དབང་འདུས་ཀྱི་ཚལ་ལུའི་ཚོང་སྦྱོར་དེ་བར་ཚོང་རྐྱབ་མི་ཚལ་ལུའི་ཚོང་པ་ཚུ་ལུ་སྦོམ་ཚོང་གི་ཐོག་ལས་བཙོང་ནི་དང་ཚལ་ལུ་ཉོ་མི་ཚུ་འཚོལ་ཏེ་གོང་ཚད་སྒྲིག་མ་དགོ་པར་ཐད་ཀར་དུ་བཙོང་ཚུགས་པ་ཅིན་འབབ་ཁུངས་ཆེ་ནི་མས་ཟེར་བཤད་དོ་ཡོདཔ་ཨིན་རུང་སྦོམ་ཚོང་གི་ཐོག་ལས་བཙོང་ནི་འདི་ཡང་ག་ཅི་དེ་བྱ་ཐབས་བདེ་ཏོག་ཏོ་འདུག་ཟེར་ཨིན་པས། ཏེ་ད་རང་གིས་མི་ཤེས་པས། ཏེ་ཁྲི་ཁ་རོགས་ལུ་ཀོན་ཊེཀ་ནང་ལུ་སོང་སྟེ་སྦེ་ཏེ་ཏི་རུ་གི་འགྱུར་བ་ཨ་ནི་སྦེ། ད་སྦོམ་ཚོང་སྦེ་རྐྱབ་ཞིནམ་ལས་ཨ་ནི་སྦེ་འབདཝ་ཨིན་ན། འོང་ལགས། སྦོམ་ཚོང་སྦེ་ཏེ་ང་ར་ཏེ་ཡོན་ཏན་ཅིག་མེད། ཏེ་མཉམ་འབདཝ་ད་ལུ་རང་གིས་མི་ཤེས་པས། ཏེ་དང་པ་ལུ་ཏི་རུ་རང་ལུ་མེད་པས། ཏེ་རོགས་ལུ་ཏེ་དེམ་འབད་དགོ་པས། དེ་ལས་ཏེ་དེ་བ་འདི་ཏེ་རོགས་ལུ་ཏེ་རང་སྦོམ་ཚོང་སྦེ་སོང་སྦེ་ཏི་རུ་འདི་ལེན་བཟའ་འབདཝ་ཅིག་ཨ་ཙི་ཅིག་འདི་གི་ཁེ་བཟང་འདི་འདི་ཆེཝ་མས་ལགས། འདི་ཁྱད་པར་འདི་ག་ཅི་སྨོ་ཟེར་བ་ཅིན་དང་པ་ལུ་ལཱ་འབད་མི་ཅིག་འཚོལ་དགོ་པས་ལགས། གཉིས་པ་ལུ་ཏེ་འདི་གི་འདི་ཁ་ལུ་ཏེ་ཏི་རུ་བྱིན་དགོ་པས་ལགས། བྱིན་དགོ་པས། དེ་ལས་ཏེ་ནཱ་ལུ་ཅ་ལ་མང་ཤོས་ཅིག་འཚོལ་དགོ་པས། ཏེ་རང་རོགས་ལུ་ཨ་ནི་སྦོམ་ཚོང་སྦེ་བྱིན་པ་ཅིན་ཅ་ལ་ཡང་འཚོལ་མི་དགོ་པས། ག་ནི་འབད་མི་དགོ་པས། ཏེ་ཏི་རུ་འདི་ཏེ་རང་ཀྲིག་ཀྲི་སྦེ་རོགས་ཀྱིས་ལེན་རོགས་ནང་ལས་ལེན་སྦེ་ཏེ་རང་ཉོ་ཚོང་རྐྱབ་ནི་ཁྱིམ་ནང་འབད་རུང་ཏེ་ཀྲིག་ཀྲི་བཏུབ་པས་ལགས། ཏེ་རང་གིས་ཀྱིས་ནི་འབདཝ་ད་འདི་ཏེ་རང་དང་པ་རྩིས་མི་ཤེས་པས། དེ་ལས་ཏེ་ལཱ་འབད་མི་ལས་མི་འཚོལ་དགོ་པས། དེ་ལས་ཅ་ལ་ར་ཀ་རོ་ཀོ་རྒྱགས་ཚད་འཚོལ་དགོ་པས་ལགས། ཏེ་ཨ་ནི་ཅ་ལ་སྒྲུབ་རེ་འབདཝ་ད་ཏེ་གནམ་མེད་ས་མེད་ལཱ་ཁག་རྐྱབ་མས། ཏེ་དེ་བ་འདི་རོགས་ལུ་སྦོམ་ཚོང་སྦེ་སོང་བཞག་པ་ཅིན་ཏེ་རང་འདི་སྐྱིད་ཏོང་ཏོ་འདི་འོང་མས། ཚལ་ལུ་ཚོང་སྒྱུར་འབད་མི་ཚུ་ལུ་ཁེ་ཕན་ག་དེ་སྦེ་ཡོདཔ་ཨིན་རུང་ཚལ་ལུ་ཚོང་སྒྱུར་གྱི་དུས་ཚོད་འདི་མ་རྫོགས་ཚུན་ཚོད་ཀྱི་བར་ན་ཚལ་ལུ་དང་འབྲེལ་བའི་ལཱ་ལེ་ཤ་ཐོན་དོ་ཡོདཔ་ལས་ལཱ་འདི་ནང་ལུ་བཅའ་མར་གཏོགས་མི་མི་མང་རབས་ཅིག་བཙུགས་དགོ་དོ་ཡོདཔ་ཨིན་པས། ཚལ་ལུ་ལྡུམ་ར་ནང་ལཱ་འབད་མི་རེ་རེ་གཉིས་སློབ་གྲྭའི་ཨ་ལུ་ཚུ་དང་དེ་ལས་གཡུས་ཁའི་མི་ཚུ་ཡོད། ཁོང་ཚུ་ལུ་ཚལ་ལུ་སྐྱེལ་འདྲེན་འབདཝ་ད་ཚལ་ལུ་རྒྱ་གཅིག་ལུ་དངུལ་ཀྲམ་ 3 སྦེ་བྱིན་ཏེ་ཡོད། ཏེ་ཚལ་ལུ་འཐུ་མི་ཚུ་ལུ་ལྟོ་ཡང་བྱིནམ་མ་ཚད་ཚལ་ལུ་རྒྱ་གཅིག་ལུ་དངུལ་ཀྲམ་ 4 རེ་བྱིན་དོ། དེ་ཡང་གནམ་དགུན་གྱི་དུས་ཚོད་འདི་ངལ་གསོ་ཨིནམ་ལས་ན་གཞོན་སློབ་ཕྲུག་ཚུ་དང་སོ་ནམ་ཞིང་ལཱ་འབད་མི་དེ་ལས་ས་མཚམས་ཕྱི་ཁའི་རྒྱ་གར་གྱི་ལས་མི་ཚུ་གི་དོན་ལུ་དངུལ་གྱི་འབབ་ཁུངས་བཟོ་ནི་གི་དུས་ཚོད་ངོ་མ་ཅིག་ཨིན་པས། ཉིནམ་ 28 ཨེམ་ཅིག་འགྱོ་འགྱོཝ་ལགས། ཏི་རུ་འབད་བ་ཅིན་ཏི་རུ་ག་དེ་ཅིག་གི་རྩིས་ཐོབ་ད་ཅིག། 500 600 ཨེམ་ཅིག་ཐོབ་ལགས། ད་ཅིག་གི་ཨ་ནི་ཏི་རུ་འདི་ག་ཅི་འབད་ནི་ལགས། ནང་ན་སི་ང་བཅས་སི་ཀུལ་ནང་འཛུལ་ད་ལུ་ཌྲེསི་ཇུ་ཏ་འདི་ཚུ་ཉོ་ནི་གི་ལགས། དེ་ཚུ་གི་གྲས་ལས་གསར་སྤང་འབུར་གཡུས་ཚན་ལས་སྐྱེས་ལོ་ 14 ལང་མི་སློབ་ཕྲུག་འབྲུག་བ་དུར་དེ་གནམ་དགུན་གྱི་དོན་ལུ་སློབ་གྲྭ་ལས་ངལ་གསོ་བཏང་ཞིནམ་ལས་ཚུར་རྒྱལ་ཐོག་ཁ་ལུ་ཚལ་ལུ་འབག་སྟེ་སྐྱེལ་འདྲེན་འབད་དོ་ཡོདཔ་ལས་ཁོ་གིས་ཉིནམ་གཅིག་ལུ་ཚལ་ལུ་ 500 འབད་མི་ཚར་བཞི་དེ་རེ་སྐྱེལ་འདྲེན་འབདཝ་ད་དངུལ་ཀྲམ་ 60 དེ་རེ་ཐོབ་དོ་ཡོདཔ་ཨིན་པས། बन्द। अच्छा। बन्द उठा। ད་ལྟོ་ཁོ་ར་གི་ལཱ་འབད་དེ་ཐོབ་མི་དངུལ་ཀྲམ་འདི་ཁོ་ར་སློབ་གྲྭ་ནང་ལུ་འགྱོཝ་ད་ཟད་འགྲོ་བཏང་ནི་ལུ་ཕན་ཐོགས་འབྱུང་འོང་ཟེར་བཤདཔ་ཨིན་པས། འབྲུག་རྒྱང་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནེ་ཤ་ནཱལ་ཌེ་བམ་པར་2024ཨང་དང་པའི་དོན་ལུ་དངུལ་རྐྱང་གི་གསོལ་རས་ས་ཡ་10འབད་མི་དེ་སྤྱི་ཟླ་12པའི་སྤྱི་ཚེས་19གི་ཕྱི་རུ་ཆུ་ཚོད་7ལས་རྒྱང་མཐོང་གཉིས་པའི་ནང་ལུ་དངོས་མཐོང་རྒྱུན་མཐུད་དེ་འགོ་འདྲེན་འཐབ་ནི་སྦེ་གཏན་འཁེལ་སོང་ཡོད་རུང་བྱ་སྟབས་མ་བདེ་བའི་གནད་ལས་བརྟེན་ཏེ་དངོས་མཐོང་རྒྱུན་མཐུད་དེ་ཕྱི་རུ་ཆུ་ཚོད་8དང་སྐར་མ་30ལས་འགོ་འདྲེན་འཐབ་ནི་སྦེ་ཕར་ཕུད་འབད་ཡི་ཟེར་ཨིན་མས། སྟབས་མ་བདེཝ་བྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་77395788དང་778118999ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་ལས་འཛིན་ཡིག་ཚང་ཐོག་གཉིས་པའི་ནང་ལུ་སྦེ་རྒྱུ་དངོས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bob.bt ནང་ལུ་གཟིགས་ནི་དང་ཡང་ཅིན་QR code སི་ཀེན་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལེན་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གྱི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་ཨེགསི་པོརཊ་ཨེནཌ་ཨིམ་པོརཊ་འདི་གདུང་བསམ་རྩི་ས་དང་ངང་ལམ་ཁྲོམ་གྱི་སྦུག་ནང་ལུ་ཡོདཔ་ད་དེ་གིས་སྤྱི་ལོ་2024དང་2025ནམ་དུས་ཀྱི་ཚལ་ལུ་ཚུ་བང་ལ་དེཤ་ལུ་ཕྱིར་ཚོང་འཐབ་ནི་ཨིནམ་ད་ལཱ་ཚུ་སྤྱི་ཟླ་12པའི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་77353688དང་17669026 དེ་ལས་77287217ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྲོལ་འཛིན་ལྷན་ཁག་དང་འབྲུག་རང་ལུགས་རྩེད་རིགས་ཚོགས་པའི་གནང་བ་གནང་ཐོག་ལས་རྫོང་ཁག་20ནང་ལུ་སྤྱི་ཟླ་12པའི་སྤྱི་ཚེས་18ལུ་ཀྲོང་གསར་ལས་འགོ་བཙུགས་སྤྱི་ཟླ་དང་པའི་སྤྱི་ཚེས་17ཚུན་རང་ལུགས་ཁུ་རུའི་རྩེད་འགྲན་རྫོང་ཁག་20བརྒྱུད་དེ་འགོ་འདྲེན་འཐབ་ནི་ཟེར་ཨིནམ་ད་རྫོང་ཁག་རེ་ལས་དྲག་ཤོས་ཐོན་མི་སྡེ་ཚན་གཅིག་རྒྱལ་ཡོངས་ཀྱི་གནས་ཚད་ཁར་ལུ་འགྲན་བསྡུར་གྱི་དོན་ལུ་བཙག་འཐུ་འབད་ནི་ཨིན་མས། རྒྱལ་ཡོངས་ཀྱི་གནས་ཚད་ནང་ལུ་ཨང་དང་པ་དང་གཉིས་པ་ལུ་འཕྲུལ་གླང་པ་ཝར་ཊི་ལར་རེ་རེ་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་འགོ་འདྲེན་པ་ཨོ་རྒྱན་ནོར་བུ་དང་གཅིག་ཁར་77889876དང་འཕྲིན་ལས་རྡོ་རྗེ་དང་གཅིག་ཁར་17253589ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལྕང་གླིང་མའི་ཐང་ནང་ལུ་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་གླུ་སྟོན་ལས་རིམ་ནང་ལུ་གྲལ་ཁར་གཏོགས་ཏེ་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་QR ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80ཡི་སྒྲུབ་ཁང་108། དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་གཉིས་པའི་ནང་ལུ་ཉིན་གྲངས་13གྱི་རིང་གློ་ཆུ་མིག་བརྒྱ་རྩ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་གནས་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་174441དང་77716 17གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ནེ་པཱལ་ལུ་མཆོད་རྟེན་རྣམ་གསུམ་གྱིས་རྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་དང་སྤྱི་ལོ་2025སྤྱི་ཟླ་བཞི་པའི་ནང་ལྷ་ས་ལུ་འཁྱིད་ནི་ཨིནམ་ལས་འབྱོན་འདོད། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་བློ་བདེ་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་བདུན། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱ་གར་ལས་རྒྱལ་ཁབ་ནང་ལུ་ལོག་བྱོན་པའི་བྱོན་ལམ་ཁ་ལུ་བལ་པོ་ལུ་གཟིགས་ཞིབ་གནང་ཡོདཔ་ཨིན་པས། གཞུང་གི་ཆུ་ཚོད་འཁོར་ལོ་ཀ་ཆེན་གྱི་ས་གོ་ནང་ལུ་ནོར་རྫི་ལམ་ཡར་དྲག་བཏང་ནི་དེ་ལས་ཨོ་ལ་ཁ་གི་སྣུམ་འཁོར་བཅོ་ཁང་སྤོ་ནི་གི་ལཱ་འདི་ཚུ་འགོ་བཙུགས་ནི་ཨིན་མས། གཉའ་གི་དྲག་ཤོས་21གི་ཏེ་ནངས་པ་གཉའ་གི་དྲག་ཤོས་10ནང་ལུ་ཚུད་ནི་གི་དོན་ལས་ཏེ་ད་རེས་ཁོང་གིས་འགྲན་བསྡུར་འདི་ཚུ་འབད་ནི་ཨིན་མས། རྒྱང་མཐོང་གཟིགས་བཞུགས་མི་ག་ར་ལུ་ཏེ་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི། ད་ལྟོ་ཏེ་འཕྲུལ་ཆས་ཀྱི་སྟབས་མ་བདེཝ་ཅིག་ཐོན་ནི་འདི་གིས་ཏེ་གནས་ཚུལ་འདི་ཚུ་དུམ་གྲ་ཅིག་ཏེ་ཡར་དང་མར་འགྱོ་ཡི་ཟེར་ཞུ་ནི་ལགས། ཏེ་འདི་ལུ་ག་ར་གིས་ཐུགས་ཀྱིས་བཟོད་པ་བཞེས་ཏེ་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་ནཱ་ལས་མར་གནས་ཚུལ་འདི་ཚུ་ཏེ་ད་རེས་རིམ་པ་སྒྲིག་སྟེ་གིས་སྦེ་ཞུ་གེ་ཟེར་ཞུ་ནི། ཁ་ཙ་རྒྱལ་ཡོངས་ཚོགས་འདུ་ནང་ལུ་མི་སྡེ་དང་ལམ་སྲོལ་ཚོགས་ཆུང་གི་ཞུ་མི་ནང་ལུ་སྤྲུལ་འབྲུག་རྒྱལ་འཛིན་གཙུག་ལག་སློབ་སྡེ་འོག་གི་མཐོ་རིམ་སློབ་གྲྭ་འདི་ཚུ་ནང་ལུ་ད་རེས་ཡོད་མི་གི་སློབ་ཕྲུག་གི་ཤོང་ཚད་ལས་ཏེ་ད་རེས་སློབ་ཕྲུག་3000མ་ལངམ་ཅིག་ཐེབས་ལེན་ཚུགས་པའི་གི་ས་གོ་འདུག་ཟེར་ཨིན་མས། ཨིན་རུང་དུས་ཅི་སློབ་རིམ་12པ་མཐར་འཁྱོལ་མི་དེ་བརྒྱ་ཆ་35རྐྱངམ་ཅིག་གིས་ཏེ་མཐོ་རིམ་སློབ་གྲྭ་སྦྱང་ནི་གི་དོན་ལས་གོ་སྐབས་ཐོབ་ཡོདཔ་ཨིན་པས། ད་རེས་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་སློབ་ཕྲུག་ཉུང་སུ་ཅིག་ལས་བརྒལ་མ་ལེན་མི་དེ་ཏེ་སློབ་གྲྭ་འདི་ཚུ་ནང་ལུ་མཐུན་རྐྱེན་ཚད་ཅིག་ལས་བརྒལ་མེད་མི་དང་ཤེས་རིག་གི་སྤུས་ཚད་ཡར་དྲག་བཏང་ནི་ནང་ལུ་གཙོ་བོ་བཏོན་མི་དང་བསྟུན་ཏེ་ཨིན་ཟེར་གསུངས་ནུག། མི་སྡེ་དང་ལམ་སྲོལ་ཚོགས་ཆུང་གི་ཁྲི་འཛིན་གྱི་ཞུ་མི་ནང་སློབ་རིམ་10པ་ལས་མཐར་འཁྱོལ་ནིའི་ཚད་གཞི་འདི་མེདཔ་སྦེ་བཟོ་མི་དེ་གིས་རྒྱལ་ཁབ་ནང་འཁོད་སློབ་རིམ་11པ་དང་12པའི་ནང་སློབ་ཕྲུག་གི་གྱངས་ཁ་ལེ་ཤ་གིས་ཡར་སེང་སོང་ནུག་ཟེར་ཨིན་མས། ཏེ་ཚོགས་ཆུང་གིས་བཀོད་མི་ནང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་སློབ་ཕྲུག་བརྒྱ་ཆ་21རྐྱངམ་ཅིག་གཞུང་གི་སློབ་གཉེར་གྲོགས་རམ་ཐོག་མཐོ་རིམ་སློབ་གྲྭ་ཚུ་ནང་བཏང་ནི་ཟེར་ཐག་བཅད་མི་དེ་གིས་སློབ་ཕྲུག་མང་ཤོས་ཅིག་ལུ་གོ་སྐབས་མ་ཐོབ་པའི་ཁར་ན་གཞོན་ལཱ་གཡོག་མེད་པའི་ཚད་གཞི་ཡང་ཡར་སེང་འགྱོ་བཅུག་སྟེ་འདུག་ཟེར་ཨིན་མས། བརྒྱ་ཆ་65འདི་ཏེ་དེ་སྦེ་ར་ལུསཔ་མས་ཟེར་ཞུ་ནི་ཨིན་ལགས། ཕྱི་རྒྱལ་ཁབ་ནང་ལས་ཕར་དཔེ་ཆ་ལྟ་བར་མང་སུ་ཅིག་འགྱོ་འབདཝ་ད་ལུ་ཏེ་ད་ཕྱི་རྒྱལ་ཁབ་འགྱོ་བའི་ཁ་ལས་ཏེ་དེ་ནང་ལུ་ཟད་འགྲོ་བཏང་འབདཝ་ད་ལུ་མ་དངུལ་འདི་ང་བཅས་འབྲུག་རྒྱལ་ཁབ་ནང་ལས་ཏེ་དེ་ནང་ལུ་རི་ཛརབ་ཀྱི་ཐད་ལས་འབད་རུང་དེ་ནང་ལུ་ཐོ་ཕོག་ནི་གི་བཟུམ་སྦེ་མཇལ་ཡི་ལགས། ཏེ་དེ་ནང་ལུ་ཏེ་ཤོང་ཚད་ཀྱི་རྩིས་རྐྱབ་སྦེ་བལྟ་བ་ཅིན་འདི་ཏེ་ད་ལྟོ་བཟུམ་ཅིག་འབད་བ་ཅིན་འདི་ཏེ་ད་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ནང་ལུ་དུས་ར་སློབ་ཕྲུག་ཐེབས་2971དེ་ཅིག་ཏེ་དུས་ར་ཤོང་ཚད་ཀྱི་ནང་ལུ་ད་ལྟོ་ཤོང་ཚད་དང་འཁྲིལ་བ་ཅིན་འདི་ད་ཨ་ནེམ་ཅིག་ཤོངམ་མས་ལགས་དུས་ར་ལགས། འཐུས་མི་ལ་ལུ་ཅིག་གིས་སྲིད་བྱུས་ཀྱི་འགྱུར་བཅོས་ཚུ་ལས་བརྟེན་སློབ་ཕྲུག་ལ་ལུ་ཅིག་ཤེས་ཡོན་འཕྲོ་མཐུད་དེ་ལྷབ་མ་ཚུགས་པར་ལུས་མི་ལུ་ཚ་གྱང་ཡོདཔ་སྦེ་ཞུ་སྟེ་གཞུང་ལུ་སྟབས་མ་བདེཝ་ཚུ་བསལ་ཏེ་ཐབས་ལམ་ཚུ་བཏོན་དགོཔ་འདུག་ཟེར་ཞུ་ཡི། གནམ་ལོ་2022དང་23གྱི་སློབ་རིམ་11དང་12པ་ནང་རིག་གི་ཆོས་ཚན་ལེན་མི་འདི་ཚུ་གཞུང་གི་སྲིད་བྱུས་འབད་བའི་སྒང་ལས་ཏེ་ནང་རིག་གི་ཆོས་ཚན་འདི་ཏེ་མཐོ་རིམ་སློབ་གྲྭ་ནང་ལུ་ལྷོད་པའི་སྒང་ལས་མེད་ཟེར་བའི་སྒང་ལས་ཏེ་ང་བཅས་ར་ཕམ་ཉམ་ཆུང་གི་ཨ་ལུ་འདི་ཚུ་གཡུས་ཁ་ལས་ཕར་ལུས་ཏེ་ཡོད་ཟེར་ཞུ་ནི་ལགས། ཤེས་རིག་ལྷན་ཁང་ཁ་ཐུག་ལས་དེ་བཟུམ་མའི་གི་ན་གཞོན་གཡུས་ཁ་ལས་ཕར་ལུས་མི་ག་དེ་ཅིག་འདུག་ག། ཏེ་ཨ་ནི་ལུས་མི་འདི་ཚུ་ལུ་མ་དངུལ་ལོགས་སུ་སྦེ་འཚོལ་སྦེ་ཤེས་ཡོན་འཕྲོ་མཐུད་སྦེ་སྦྱང་ནི་གི་ཐབས་ལམ་ཅིག་བཏོན་དགོཔ་སྦེ་གྲོས་འདེབས་ཕུལ་དོ་ཟེར་ཞུ་ནི་ལགས། ཏེ་བརྒྱ་ཆ་20འབད་མི་འདི་ཏེ་ང་བཅས་ར་གི་RUB གིས་འབད་བ་ཅིན་ཏེ་གཡོག་གི་གོ་སྐབས་མི་ཐོབ་ནི་མས་ཟེར། གཡོག་གི་གོ་སྐབས་ག་དེ་ཅིག་ཡོདཔ་ཨིན་ན་དེ་གི་ཚད་གཞི་དང་བསྟུན་ཏེ་ཨིན་ཟེར་མས་པ་ལགས། ད་གཡོག་གི་གོ་སྐབས་འདི་ང་བཅས་ར་རྒྱལ་ཁབ་རྐྱངམ་ཅིག་མེན་པར་ཏེ་རྒྱལ་སྤྱི་གི་གཡོག་གི་གོ་སྐབས་ག་ཏེ་ར་ཐོབ་སྟེ་འབད་རུང་ཏེ་ང་བཅས་ར་གི་གཡོག་གི་ཨ་ལུ་འདི་ཚུ་གཡོག་གི་གོ་སྐབས་ཐོབ་ཚུགས་ནི་མས་ཟེར། ཨ་ནི་འབད་ནི་འདི་གིས་ད་ང་བཅས་ར་ཤེས་ཚད་གོང་འཕེལ་དེ་ལས་རིག་རྩལ་འདི་ཚུ་གོང་འཕེལ་བཏང་ནི་གི་དོན་ལུ་ཏེ་ང་བཅས་ར་ཀོ་ལེཇ་ནང་འགྱོ་ནི་གི་གོ་སྐབས་ཅིག་ཐོབ་ཚུགས་པ་ཅིན་དེ་གི་ཁེ་ཕན་སྦོམ་སྦེ་ར་འབྱུང་ནི་མས་ཟེར། ད་རུང་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཚན་རིག་དང་འཕྲུལ་རིག་གི་ཆོས་ཚན་སྦྱང་མི་ཚུ་ལུ་གཙོ་རིམ་བཟུང་ཡོདཔ་ལས་ནང་དོན་རིག་པ་དང་ཚོང་རིག་གི་ཆོས་ཚན་སྦྱང་མི་སློབ་ཕྲུག་ཚུ་ལུ་གོ་སྐབས་ཚད་གཅིག་ལས་བརྒལ་ཐོབ་མ་ཚུགས་ཟེར་ཨིན་མས། དེ་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་རྒྱལ་སྲུང་གི་སྦྱོང་བརྡར་མཐར་འཁྱོལ་མི་སློབ་ཕྲུག་བརྒྱ་ཆ་60རིག་རྩལ་ལས་རིམ་བརྒྱུད་དེ་བཙུགས་ནིའི་ལས་འགུལ་ཚུ་སྒྲིག་སྟེ་ཡོད་ཟེར་ཞུ་ཡི། བློན་པོ་གིས་ཞུ་མི་ནང་འཕྲུལ་རིག་སྦྱོང་བརྡར་སྤེལ་ཁང་ཚུ་ནང་མཐུན་རྐྱེན་ཚུ་ཡང་ལེགས་བཅོས་བཏང་འོང་ཟེར་ཨིན་མས། ད་རུང་བློན་པོ་གིས་ཞུ་མི་ནང་ལྷན་ཁག་གིས་འབྲུག་རྒྱལ་འཛིན་གཙུག་ལག་སློབ་སྡེ་དང་འབྲེལ་བ་ཡོད་པའི་ལས་སྡེ་ཚུ་དང་མཉམ་འབྲེལ་འབད་དེ་ཚོགས་ཆུང་གིས་ཕུལ་མི་གྲོས་འདེབས་ཚུ་གུ་ལཱ་འབད་འོང་ཟེར་ཨིན་མས། ཚོགས་ཆུང་གིས་འབྲུག་རྒྱལ་འཛིན་གཙུག་ལག་སློབ་སྡེ་ལུ་མཐོ་རིམ་སློབ་གྲྭ་ཚུ་ནང་གི་སློབ་ཕྲུག་གི་ཤོང་ཚད་གུ་གཞི་བཞག་སྟེ་སློབ་ཕྲུག་གསར་བཙུགས་ཀྱི་གྱངས་ཁ་ཡར་སེང་འབད་དགོཔ་དང་རྒྱལ་ཡོངས་ཤེས་རིག་ཚོགས་སྡེ་འདི་ག་དེ་མགྱོགས་མགྱོགས་གཞི་བཙུགས་དགོཔ་སྦེ་གྲོས་འདེབས་ཕུལ་ནུག། ད་རུང་གྲོས་འདེབས་གཞན་ཡང་ལྷན་ཁག་དང་གཙུག་ལག་སློབ་སྡེ་ཚུ་གི་བར་ན་མཉམ་འབྲེལ་སྒྲིང་སྒྲི་འབད་དགོཔ་དང་ནང་དོན་རིག་པ་དང་ཚོང་རིག་གི་ཆོས་ཚན་ཚུ་གྲངས་སུ་བཙུགས་ནིའི་དོན་ལས་རྩ་གཞུང་དང་ལས་རིམ་ཚུ་བསྐྱར་ཞིབ་འབད་ནི་དེ་ལས་འཕྲུལ་རིག་དང་ལག་རྩལ་ཤེས་ཡོན་གྱི་དོན་ལུ་མཐོ་རིམ་གོང་མ་མཱསི་ཊརསི་སྦྱང་ནིའི་ལས་རིམ་ཚུ་འགོ་བཙུགས་དགོཔ་སྦེ་ཨིན་མས། ཏེ་ཚོགས་ཁང་གིས་གཞུང་ལུ་གྲོས་འདེབས་འདི་ཚུ་བསྐྱར་ཞིབ་གནང་ཞིནམ་ལས་ཤུལ་མའི་ཚོགས་ཐེངས་ནང་སྙན་ཞུ་ཅིག་ཕུལ་དགོཔ་སྦེ་བཀའ་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་འདུ་གིས་ཨམ་སྲུ་ཨ་ལོ་དང་ན་གཞོན་ཚོགས་ཆུང་གིས་སྦེ་ཆང་བཙོང་ནི་གི་དོན་ལས་རྒྱལ་ཡོངས་ཀྱི་སྲིད་བྱུས་ཅིག་བརྩམ་དགོ་པའི་གི་གྲོས་འདེབས་ཕུལ་ཡོདཔ་ཨིན་པས། ཏེ་ད་རེས་ཚོགས་ཆུང་འདི་གིས་གཞུང་ལུ་ན་གཞོན་འབྲེལ་གཏོགས་ཀྱི་ལས་རིམ་དང་ཁྲིམས་འགལ་གྱི་ལཱ་འབད་མི་གི་ཨ་ལོ་འདི་ཚུ་ལོག་བཟའ་ཚང་དང་གཅིག་ཁར་སྡོམ་བཅུག་ནི་གི་ལས་རིམ་འདི་ཚུ་ཡང་ཡར་དྲག་གཏང་དགོ་པའི་གི་ཞུ་བ་འབདཝ་ཨིན་མས། ཏེ་རྒྱལ་ཁབ་ནང་ལུ་ཁྲིམས་འགལ་གྱི་ལཱ་ཁྱབ་ཆེ་ཤོས་ར་སྨྱོ་རྫས་དང་སེམས་ཁམས་འཁྲུག་རྫས་ལོངས་སྤྱོད་མི་དེ་ལས་བྱིའུ་བཟུང་མི་དང་ནང་འཁོད་རྩུབ་སྤྱོད་དང་ཨརཝ་རྐུ་མི་གི་གནད་དོན་འདི་ཚུ་ཐོན་དོ་ཡོདཔ་ཨིན་པས། ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་རྒྱལ་ཁབ་ནང་ཁྲིམས་འགལ་གྱི་ལཱ་ངན་ཚུ་སྤྱིར་བཏང་ཡར་སེང་འགྱོ་སྟེ་ར་འདུག་ཟེར་ཨིན་མས། ཏེ་སྤྱི་ལོ་21ལུ་ཁྲིམས་འགལ་གྱི་གནད་དོན་3455སྙན་ཞུ་འབད་མི་ལས་2022ལུ་ཏེ་ཁྲིམས་འགལ་གྱི་གནད་དོན་འདི་4214ལུ་ཡར་སེང་ཡར་སོ་ནུག་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་2023ལུ་ཏེ་ཨ་ནི་འདི་དོ་རུང་4406ལུ་ཡར་སེང་ཡར་སོ་ནུག། ཏེ་དེ་ལས་2024ལུ་ཏེ་ཨ་ནི་གི་བར་མཚམས་བར་ཁམས་ལུ་འབད་བ་ཅིན་ཏེ་3139ལུ་ཐོན་39ཐོན་ནུག་ཟེར་ཞུ་ནི་ལགས། ཏེ་ཨ་ནི་ཡར་སེང་འགྱོ་བའི་གི་གནས་སྟངས་འདི་ཡང་གནམ་མེད་ས་མེད་ཚ་གྱང་ལང་སི་སི་ཅིག་མས་ཟེར་ཞུ་ནི། ད་རུང་མོ་གིས་ཞུ་མི་ནང་དམིགས་བསལ་གྱིས་ར་ན་གཞོན་གྱི་ནང་འཁོད་སྨྱོ་རྫས་ལག་ལེན་འཐབ་མི་འདི་ཡར་སེང་འགྱོ་མི་དང་བསྟུན་ན་ཧིང་སྐྱེས་ལོ་24མན་ཆད་འབད་མི་ན་གཞོན་བརྒྱ་ཆ་41བཟུང་ནུག་ཟེར་ཨིན་མས། དེ་བཟུམ་སྦེ་ཁྲི་འཛིན་གྱིས་འབད་བ་ཅིན་ནང་འཁོད་རྩུབ་སྤྱོད་ཀྱི་གནད་དོན་ཚུ་ཡང་ཁྱབ་ཆེ་སུ་ཅིག་སྦེ་ར་འདུག་ཟེར་ཨིན་མས། ཏེ་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་ཁྲིམས་འགལ་གྱི་ལཱ་ཡར་སེང་འགྱོ་མི་འདི་ཆང་འཐུང་མི་དང་འབྲེལ་བ་ཡོདཔ་ལས་ཆང་བཙོང་ནི་གི་ཐད་ཁར་ལྟ་རྟོག་དམ་དམ་སྦེ་ར་འབད་དགོཔ་འདུག་ཟེར་ཨིན་མས། སྲིད་བྱུས་འདི་བརྩམ་མ་ཚར་ཚུན་ཚོད་ཏེ་ད་ལྟོ་ང་གིས་ཞུ་མི་ཨ་ནི་རེ་གུ་ལེ་ཤཱནསི་འདི་ལགས་Ministry of Economic Affairs གིས་ཧེ་མ་གི་འབད་བ་ཅིན་ཨི་ཀོ་ནོ་མིག་ཨེ་ཕེརསི་གིས་མས་ལགས། ད་ལྟོ་འདི་ཨ་ནི་སོ་སྦེ་ལགས། སོ་ཨ་ནི་འབདཝ་ད་ལུ་ཨ་ནི་འདི་ག་དེ་དྲག་དྲག་བསྟར་སྤྱོད་འབད་དགོ་པས་ལགས། དམ་དམ་སྦེ་ར་བསྟར་སྤྱོད་འབད་དགོ་པས། ཏེ་དེ་ལས་སྐྱེས་ལོ་18མན་ཆད་ཡོད་མི་ཨ་ལུ་འདི་ཚུ་ལུ་ལགས་ཆང་བཙོང་ནི་གི་ཨ་ནི་འདི་ཁྲིམས་ལྟ་རྟོག་དང་ཁྲིམས་འདི་ཡང་དམ་དམ་སྦེ་ར་འབད་དགོ་པས། ཏེ་ཨ་ནི་ཁྲིམས་འགལ་འབད་བ་ཅིན་དེ་ལས་ ཁྲིམས་དང་འཁྲིལ་ཏེ་ཏེ་ཉེས་ཁྲིམས་བཀལ་དགོཔ་སྦེ་ལགས། ད་རུང་ཚོགས་ཆུང་གིས་ཁྲིམས་ལུགས་བརྟག་དཔྱད་དང་ཆང་གི་དཀའ་ངལ་སེལ་ནི་དེ་ལས་ཨ་ལུའི་ཉེན་སྲུང་ལས་རིམ་དང་བཟའ་ཚང་དང་འདུམ་ནི་གི་ལས་རིམ་ཚུ་ཡར་དྲག་གཏང་དགོ་པའི་གྲོས་འདེབས་ཚུ་ཡང་ཕུལ་ནུག། དེ་བཟུམ་སྦེ་ཚོགས་ཆུང་དང་འཁྲིལཝ་ད་མི་མང་མགོ་བདེའི་ལས་རིམ་དང་ན་གཞོན་འབྲེལ་གཏུག་གི་ལས་རིམ་དེ་ལས་སེམས་ཁམས་འཕྲོད་བསྟེན་གྱི་ཞབས་ཏོག་དང་མི་སྡེ་མཉམ་འབྲེལ་ཚུ་ཡང་ཡར་དྲག་གཏང་དགོཔ་འདུག་ཟེར་ཨིན་མས། རྒྱལ་ཡོངས་ཚོགས་སྡེ་གིས་གྲོས་འདེབས་དེ་ཚུ་ཕྱག་ཡར་སེང་གི་སྒོ་ལས་ཆ་འཇོག་གནང་ཡོདཔ་ཨིན། ཏེ་ཚོགས་ཁང་གི་གྲོས་འདེབས་དེ་ཚུ་ལེགས་ཤོམ་སྦེ་བརྟག་དཔྱད་འབད་ནི་གི་དོན་ལས་ནང་སྲིད་ལྷན་ཁག་གིས་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་གྲོས་བསྟུན་འབད་དགོ་པའི་བཀའ་རྒྱ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། སློབ་དཔོན་དེ་ཚུ་གི་ལྕོགས་གྲུབ་ཡར་དྲག་བཏང་སྟེ་སྦེ་མཁས་རིག་དང་ལྡནམ་སྦེ་བཟོ་ནི་གི་དོན་ལས་རྒྱལ་ཡོངས་སློབ་སྟོན་གྱི་ཞབས་ཏོག་ཟེར་མི་གི་ཞུ་སྐྱེལ་དེ་སང་ཕོད་ལས་འགོ་བཙུགས་ནི་གི་ལས་རིམ་འདུག། ཏེ་ཁ་ཙ་བརྡ་བརྒྱུདཔ་དེ་ཚུ་དང་གཅིག་ཁར་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་ཡིག་ཚང་འབྲི་ཐར་པ་གིས་ཞུ་སྐྱེལ་དེ་གིས་ཏེ་སློབ་དཔོན་མ་ལང་པའི་གི་དཀའ་ངལ་སེལ་ནི་ནང་ལུ་ཕན་ཐོགས་དོ་ཡོདཔ་མ་ཚད་ཁག་འབག་གི་སློབ་དཔོན་དེ་ཚུ་གི་དོན་ལས་ལཱ་གཡོག་གི་ལམ་ཡང་བཟང་ཚུགས་ཟེར་ཨིན་མས། ཏེ་ད་རེས་བློན་པོ་གིས་གསུངས་མི་ནང་ལུ་ཞབས་ཏོག་འདི་འགོ་བཙུགས་ནི་གི་དོན་ལས་ལྷན་ཁག་གིས་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་ལུ་ལཱ་དེ་ཚུ་འབད་བའི་བསྒང་ར་ཡོདཔ་ཨིན་པས། རྒྱལ་ཡོངས་སློབ་སྟོན་གྱི་ཞབས་ཏོག་དེ་གིས་འབྲུག་ལུ་ཤེས་རིག་གི་ལམ་ལུགས་གཞི་བསྒྱུར་འབདཝ་དང་འབྲེལ་དེ་དང་བསྟུན་པའི་སྦྱོང་བརྡར་སྤུས་ཚད་སྦེ་འབད་ཡོད་མི་སློབ་དཔོན་གྱི་འགན་ཁུར་སྒྲུབ་ནི་དཔའ་བཅམ་ཨིན་མས། ད་རུང་ཞབས་ཏོག་དེ་གིས་རྒྱལ་ཁབ་ནང་སློབ་དཔོན་མ་ལང་པའི་དཀའ་ངལ་ཡོད་མི་ཡང་སེལ་ཚུགས་པའི་རྩིས་རྐྱབ་དོ་ཡོདཔ་ད་དེ་ནང་ཁག་འབག་གི་སློབ་དཔོན་ཚུ་གཏན་འཇགས་ཀྱི་སློབ་དཔོན་སྦེ་འཛིན་ནི་གི་དོན་ལུ་ལམ་བཟང་ནི་གི་གོ་སྐབས་ཡང་བཟོ་དོ་ཡོདཔ་ཨིན་མས། They will be allowed to pursue as in-service candidates བཟུམ་སྦེ་མིགསི་མོཌ་ནང་they will be employed at the same time ཁོང་དཔེ་ཆ་ལྟ་ཚུགསཔ་སྦེ། སོ་མིགསི་མོཌ་གི་མོ་ཌེལ་ནང་བྱིན་སྦེ་ཏེ་ཝནསི་ཁོང་ར་མཐར་འཁྱོལ་ཞིནམ་ལས་ཏེ་ཁོང་ར་གི་ད་Teaching Service Eligibility Test ཟེར་ཊི་སེཊ་ཟེར་ང་བཅས་ཀྱིས་བཟོ། ཏེ་ཨ་ནི་ཆོས་རྒྱུགས་འདི་ཁོང་གིས་རྐྱབ་དགོཔ་སྦེ་ཨིན། ཏེ་ཨ་ནི་ཆོས་རྒྱུགས་ཁོ་ན་ལས་ཁོང་མཐར་འཁྱོལ་ཞིནམ་འབད་བ་ཅིན་འདི་ད་ཁག་འབག་ནང་ཡོད་མི་སློབ་དཔོན་འདི་ཚུ་འདི་གཏན་འཇགས་ཀྱི་སློབ་དཔོན་སྦེ་བཟོ་ཚུགས་ཟེར། དེ་གུ་སློབ་དཔོན་སློབ་སྦྱོང་གི་ལས་རིམ་ཚུ་རྒྱལ་ཡོངས་ཀྱི་དགོས་མཁོ་དང་མཐུནམ་སྦེ་བཟོ་ཐབས་ལུ་ལྷན་ཁག་གིས་འབྲུག་རྒྱལ་འཛིན་གཙུག་ལག་སློབ་སྡེ་དང་ཕྱག་ལཱ་འབད་དོ་ཡོདཔ་ཨིན་མས། སྤ་རོ་དང་བསམ་རྩེ་གི་ཀོ་ལེ་ཇེས་ནང་ཨ་ནི་ད་སབ་ཇེཀཊ་རི་ཀོ་ཡར་མེནཊ་སྨོ་ཆོས་ཚན་ག་ཅི་འདི་ང་བཅས་ལུ་སློབ་དཔོན་མ་ལངམ་འདུག་ག། ཏེ་ཨ་ནི་གི་ཆོས་ཚན་གྱི་སློབ་དཔོན་འདི་མངམ་སྦེ་སྦྱོང་བརྡར་འབད་ནི་གི་དེ་སྦེ་འབད་ཡང་འབད་དོ་ད་ལྟོ། ད་རུང་གཅིག་འདི་ད་ཊི་ཅརསི་མ་ལངམ་ནི་གི་དཀའ་ངལ་སེལ་ཐབས་འདི་ད་ལྟོ་ང་བཅས་ཀྱི་ཀོན་སོ་ལི་ཌེ་ཤཱན་སི་ཀུལ་ཀོན་སོ་ལི་ཌེ་ཤཱན་པི་ལེན་ཡོད། ད་རུང་བློན་པོ་གིས་གསུངས་མི་ནང་སློབ་གྲྭ་མཉམ་སྡེབ་འབད་ནིའི་ལཱ་འགོ་ཡོད་མི་དེ་གིས་སློབ་དཔོན་ཐོབ་ཐོན་མི་ཚུ་སློབ་དཔོན་ལངམ་སྦེ་མེད་མི་སློབ་གྲྭ་ཚུ་ནང་བཏང་ནི་ཨིནམ་མ་ཚད་ད་རུང་དགོཔ་ཡོད་པ་ཅིན་སློབ་དཔོན་ཐོབ་བཙུགས་འོང་ཟེར་ཨིན་མས། ཏེ་བློན་པོ་གིས་སློབ་དཔོན་ཆ་མཉམ་ར་སྦྱོང་བརྡར་འབད་དེ་མཁས་རིག་ལྡན་པའི་སློབ་དཔོན་སྦེ་བཟོ་ཞིནམ་ལས་འགོ་ལས་སྦེ་ཁག་འབག་སློབ་དཔོན་གྱི་ལམ་ལུགས་དེ་མེདཔ་སྦེ་བཟོ་འོང་ཟེར་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། དངུལ་རྩིས་ལྷན་ཁག་གིས་རྒྱལ་ཁབ་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་GST ཟེར་སླབ་མི་འདི་སང་ཕོད་སྤྱི་ཟླ་བདུན་པའི་གི་ནང་ལས་ལག་ལེན་འཐབ་ནི་གི་རྩིས་རྐྱབ་དོ་ཡོདཔ་ཨིན་རུང་ཚེས་གྲངས་ཀྱི་ཐད་ཁར་ལུ་ཏན་ཏན་ཅིག་མེདཔ་ཨིན་མས། ཏེ་དེ་ཁ་ཙ་བརྡ་བརྒྱུདཔ་འདི་ཚུ་དང་གཅིག་ཁར་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་དངུལ་རྩིས་བློན་པོ་གིས་གསུངས་ནུག། ཅ་ཆས་དང་ཞབས་ཏོག་གི་ཁྲལ་འདི་ཡང་འབྲུག་གི་ཁྲལ་གྱི་ལམ་ལུགས་སྟབས་བདེ་ཏོག་ཏོ་བཟོ་ནིའི་དོན་ལས་འགོ་བཙུགས་ཡོདཔ་ཨིན་མས། མ་གཞི་ཅ་ཆས་དང་ཞབས་ཏོག་གི་ཁྲལ་འདི་གཞེས་ཧིང་སྤྱི་ཟླ་བདུན་པའི་ནང་ལས་ལག་ལེན་འཐབ་ནི་སྦེ་ཡོད་རུང་ཕར་འཕུལ་རྐྱབ་སྟེ་ར་ལུས་ཡོདཔ་ཨིན། དེ་གུ་རྒྱལ་ཡོངས་ཚོགས་འདུ་གིས་ཅ་ཆས་དང་ཞབས་ཏོག་གི་ཁྲལ་གྱི་འཕྲི་སྣོན་དཔྱད་ཡིག་འདི་ད་རེས་ཀྱི་ཚོགས་ཐེངས་ནང་གསུང་གྲོས་མི་གནང་ནི་སྦེ་ཕྱིར་འཐེན་འབད་ཡོདཔ་ལས་ཁྲལ་ལག་ལེན་འདི་ཧེང་སྐལ་ར་ཕྱིས་ཡོདཔ་ཨིན། དངུལ་རྩིས་བློན་པོ་གིས་ཅ་ཆས་དང་ཞབས་ཏོག་གི་ཁྲལ་གྱི་འཕྲི་སྣོན་དཔྱད་ཡིག་ཕྱིར་འཐེན་འབད་དགོ་མི་འདི་འབྲུག་གི་སྤྱི་བསྡོམས་ཀྱི་ཁྲལ་ལམ་ལུགས་ནང་སྟབས་མ་བདེཝ་ཡོད་མི་དང་གཞུང་གི་ཁ་ཐུག་ལས་དཔལ་འབྱོར་གྱི་གནས་སྟངས་སྒྲིང་སྒྲིང་བཟོ་ནི་ལུ་གཙོ་བོ་བཏོན་དོ་ཡོདཔ་ལས་ཨིན་ཟེར་གསུངས་ཡི། བློན་པོ་ལེགས་སྐྱིད་རྡོ་རྗེ་གིས་གསུངས་མི་ནང་རྩིས་ལོ་2023གྱི་རྩིས་འགོ་གཞི་བཞག་སྟེ་ལོ་ལྟར་གྱི་འོང་འབབ་དངུལ་ཀྲམ་ས་ཡ་ལྔ་ལས་ལྷག་སྟེ་བཟོ་ཡོད་མི་ཚོང་ལཱ་ཚུ་རང་བཞིན་གྱིས་སྦེ་ཅ་ཆས་དང་ཞབས་ཏོག་གི་ཁྲལ་ལམ་ལུགས་ནང་ཐོ་བཀོད་འབད་འོང་ཟེར་ཨིན་མས། དེ་གུ་བློན་པོ་གིས་གསུངས་མི་ནང་ཅ་ཆས་དང་ཞབས་ཏོག་གི་ཁྲལ་འདི་ལག་ལེན་འཐབ་པའི་སྒང་ལས་སྣུམ་འཁོར་གྱི་ཁྲལ་ཚུ་ཡང་མར་ཕབ་འགྱོ་ནི་བཟུམ་ཅིག་ཡོད་ཟེར་ཨིན་མས། ཏེ་འོང་འབབ་དང་ཅ་དམ་ལས་ཁུངས་ཀྱིས་འགོ་དཔོན་ཚུ་དང་ལམ་ལུགས་ལག་ལེན་འཐབ་མི་ལས་སྡེ་ཚུ་ལུ་གོ་བརྡའི་ལས་རིམ་དང་སྦྱོང་བརྡར་ཚུ་འགོ་འདྲེན་འཐབ་ནི་སྦེ་ཡོདཔ་ཨིན་མས། དེ་གིས་མ་ཚད་ཁྲལ་ལག་ལེན་གྱི་དོན་ལུ་ཚོང་དཔོན་ཚུ་གི་དོན་ལུ་ཡང་ཞབས་ཏོག་གི་ལས་རིམ་ཚུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་སྲིད་བྱུས་འདི་ཚུ་ལུ་མ་གནས་པར་མི་སྡེ་བརྡ་བརྒྱུད་འདི་ཚུ་ནང་ལུ་ཚོང་ལཱ་འབད་མི་འདི་ཚུ་གི་ཐད་ཁར་ལུ་ཚ་གྱང་ཡོདཔ་སྦེ་གསུངས་ནུག། ཏེ་ཁ་ཙ་བརྡ་བརྒྱུད་འདི་ཚུ་དང་གཅིག་ཁར་ལུ་གནས་ཚུལ་ཞལ་འཛོམས་ཚོགས་པའི་གི་སྐབས་ལུ་བློན་པོ་རྣམ་རྒྱལ་རྡོ་རྗེ་གིས་གསུངས་མི་ནང་ལུ་ ཚོང་འབྲེལ་ལས་ཁུངས་ཀྱིས་ཡོངས་འབྲེལ་ནང་སྦེ་ཚོང་རྐྱབ་ཆོག་པའི་གི་ཆོག་ཐམ་180དེ་ཅིག་བྱིན་ཡོདཔ་ཨིན་པས། ཏེ་ད་རེས་བློན་པོ་གིས་གསུངས་མི་ནང་ལུ་ཚོང་རྐྱབ་ནི་གི་ཐད་ཁར་ལུ་ཡོངས་འབྲེལ་ནང་སྦེ་ཚོང་བཙོང་མི་དང་ཚོང་ཁང་བཙུགས་ཏེ་སྦེ་ཚོང་བཙོང་མི་ག་ར་ཅོག་ར་འཐདཔ་སྦེ་བརྩི་དགོ་ཟེར་ཨིན་མས། མི་སྡེ་བརྡ་བརྒྱུད་ལག་ལེན་འཐབ་སྟེ་གིས་སྦེ་ཏེ་ད་ཚོང་རྐྱབ་མི་འདི་ཚུ་ལུ་ཡང་ད་ང་བཅས་ཀྱིས་ག་ར་དབྱེ་ཞིབ་དབྱེ་བ་འདི་ཚུ་ཕྱེ་དོ། ཨ་ནི་ཚུ་ང་བཅས་ཀྱི་ལྷན་ཁག་གི་ཁ་ཐུག་ལས་འདི་ཚུ་དང་ལེན་འབད་འོང་། ཁོང་ཆོག་ཐམ་མེད་རུང་ཁོང་ར་ད་ཆོག་ཐམ་བཏོག་སྟེ་གིས་སྦེ་ཏེ་སྤྱིར་བཏང་གི་ཚོང་པ་གཞན་མི་ཚུ་བཟུམ་སྦེ་སྒྲིག་གཞི་ལམ་ལུགས་གུ་གནས་དགོ། ཁྲལ་བཏབ་དགོ། ཕྱི་ལས་ནང་འདྲེན་འབདཝ་ད་ལུ་འདི་ག་དེ་སྦེ་འབད་ཨིན་ན་ང་བཅས་ར་གི་ད་ལྟོ་ནཱ་ Bhutan Trade Facilitation Network་BTFN ཟེར་ང་བཅས་ཀྱི་རིང་ལུགས་ཅིག་ཡོད། ཨ་ནི་ཚུ་ནང་ལས་ཕར་འབད་བ་ཅིན་ཕྱིར་ཚོང་ནང་འདྲེན་འབདཝ་ད་ལུ་ཕྱིར་ཚོང་འབདཝ་ད་ལུ་འདི་ཚུ་གི་ག་ར་འདི་ནང་ལུ་བསྡུ་སྒྲིག་འབད་དེ་ཡོད། ཨ་ནི་ཚུ་ཁོང་གིས་ལག་ལེན་འཐབ་ཞིནམ་ལས་ད་ང་བཅས་ར་གི་གཞུང་གི་ཁ་ཐུག་ལས་ཉེན་སྲུང་དང་ལྡན་པའི་ཨ་ནི་ཚུ་ད་བཟོ་ནི་གི་ག་ར་གྲ་སྒྲིག་འབད་ང་ཡོད་ཟེར་ཞུ་ནི་ལགས། བཀྲ་ཤིས་སྒང་སྟོད་ཁ་ཐུག་ལུ་སོ་ནམ་བླུག་ས་གི་ས་གོ་ཅིག་མེད་མི་ལུ་བརྟེན་ཏེ་སྦེ་ས་གནས་དེ་ཁར་སྡོད་མི་འདི་ཚུ་ལུ་སྟབས་མ་བདེཝ་སྦོམ་སྦེ་ར་ཐོན་དོ་ཡོདཔ་ཨིན་པས། ཏེ་མེ་རག་དང་སག་སྟེང་དེ་ལས་ར་དི་ལུ་སྡོད་མི་འདི་ཚུ་སྣུམ་འཁོར་ནང་ལུ་སོ་ནམ་བླུག་པར་དུས་ཡུན་ཆུ་ཚོད་ལས་བཅད་དེ་སྦེ་ས་གནས་པམ་ཟེར་ས་ལུ་འགྱོ་དགོཔ་ཐོན་དོ་ཡོདཔ་ཨིན་པས། ཏེ་མི་སེར་འདི་ཚུ་གིས་འབད་བ་ཅིན་འབྲེལ་བ་ཡོད་པའི་འགོ་དཔོན་འདི་ཚུ་གིས་དཀའ་ངལ་འདི་མགྱོགས་པ་ར་སེལ་གནང་ཚུགས་པའི་གི་རེ་བ་བསྐྱེད་དོ་ཡོདཔ་ཨིན་པས། མེ་རག་དང་སག་སྟེང་དེ་ལས་ཕོངས་མེད་དང་ར་དི་ཤོང་ཕུ་དང་བི་དུང་རྒེད་འོག་གི་མི་སེར་ཚུ་སྣུམ་འཁོར་ནང་ས་སྣུམ་བླུག་པར་དུས་ཡུན་ཆུ་ཚོད་ལས་བཅད་དེ་འགྱོ་དགོཔ་ཨིན་མས། ཏེ་ས་སྣུམ་བླུག་ས་ཐག་ཉེ་ཤོས་ར་ཀི་ལོ་མི་ཊར་18དེ་ཅིག་གི་ས་ཁར་པམ་ལུ་ཡོད་མི་འདི་ཨིན་མས། དེ་གུ་ས་སྣུམ་བླུག་ས་ལས་མེ་རག་དང་སག་སྟེང་འདི་ཐག་རིང་ས་ཀི་ལོ་མི་ཊར་70དེ་ཅིག་གི་ས་ཁར་ཨིན་མས། ཏེ་མི་ཚུ་གིས་སྣུམ་འཁོར་ནང་ས་སྣུམ་བླུག་ཞིནམ་ལས་ཧེ་ཚུ་ནང་ཡང་ས་སྣུམ་པེ་ཊོལ་དང་ཌི་ཟེལ་ཚུ་ཐེབས་སེ་འབགཔ་ཨིན་མས། དེ་འབདཝ་ལས་མི་ཚུ་གིས་འབད་བ་ཅིན་ས་གནས་རང་བྱུང་བཟུམ་ཅིག་ནང་ས་སྣུམ་བླུག་སའི་ས་གོ་ཅིག་རྐྱབ་གནང་བའི་རེ་བ་བསྐྱེདཔ་ཨིན་མས། གཡུས་ཁ་ལུ་ནཝ་ཚཝ་རེ་ཐོན་ཏེ་ནདཔ་ཚུ་སྨན་ཁང་ནང་བསྐྱལ་དགོཔ་དང་ཤི་རྐྱེན་རེ་བྱུང་བའི་སྐབས་གནམ་མེད་ས་མེད་ལཱ་ཁག་བཏངམ་མས། དེ་གུ་སྟབས་མ་བདེཝ་རེ་ཐོན་ཏེ་དུད་འགྲོ་ལས་ཕར་ཚུར་འགྱོ་དགོཔ་ཐོནམ་ད་ལཱ་ཁག་འདུག། དེ་བཟུམ་སྦེ་དུས་ཚོད་ཁར་ས་སྣུམ་བླུག་ས་འགྱོ་ནིའི་དུས་ཚོད་ཡང་མི་ཐོབ་པས། ཨ་རྟག་ར་ས་སྣུམ་བླུག་ས་འགྱོ་སྟེ་ས་སྣུམ་བླུག་སྡོད་མི་ཚུགས་པས། དེ་འབདཝ་ལས་ཆ་རོགས་ཚུ་ལས་ས་སྣུམ་ཉོ་བཞག་སྟེ་ཡོད་མི་ཚུ་གནང་ཟེར་སླབ་དོ། ཁོང་གིས་དགོངས་ཡངས་ཐེབས་རྐྱབ་མས། ཨིན་རུང་ང་བཅས་ལུ་ཐབས་གཞན་མིན་འདུག། བཀྲ་ཤིས་སྒང་ཚུད་སའི་སྣུམ་འཁོར་ཅིག་གླ་ཁར་བདའ་བ་ཅིན་གཅིག་ལུ་དངུལ་ཀྲམ་1000ལས་1200གི་བར་ན་སླབ་མས། དེ་ལས་ལོག་པའི་སྐབས་ལུ་ཡང་གླ་སོ་སོ་སྦེ་སྤྲོད་དགོ་པས། ཏེ་རྫོང་ཁག་བདག་སྐྱོང་གིས་ས་སྣུམ་བླུག་སའི་ས་གོ་ཅིག་བུ་ན་ཟེར་ས་ལུ་རྐྱབ་ནི་སྦེ་ས་གོ་བལྟ་ཡོད་རུང་འགོ་དཔོན་ཚུ་གིས་ས་གནས་དེ་ཁར་ལྟ་སྐོར་འབདཝ་ད་ས་གོ་ལངམ་སྦེ་མིན་འདུག་ཟེར་ཞིནམ་ལས་ལས་སྒོ་འདི་ཆ་མེད་ཡར་སོངམ་ཨིན་མས། ད་རེས་ཡིག་ཚང་གིས་ས་སྣུམ་བླུག་ས་རྐྱབ་ནི་ས་གོ་འོས་འབབ་དང་ལྡནམ་ཅིག་བལྟ་དོ་ཡོདཔ་ཨིན་མས། ཏེ་ས་སྣུམ་བླུག་ས་འདི་རྐྱབ་ཚར་བའི་སྒང་ལས་བཀྲ་ཤིས་སྒང་སྟོད་ཁ་ཐུག་ལུ་སྣུམ་འཁོར་གྱི་འགྱོ་ཟླ་350དེ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་ནི་རན་དོ་ཡོད་མི་དང་བསྟུན་ཏེ་སྦེ་ད་རེས་མི་ངོམ་700དེ་ཅིག་ཐིམ་ཕུག་ཆུ་ཚོད་འཁོར་ལོ་གི་ཀ་ཤི་གི་ས་གོ་ནང་འཛོམས་ཏེ་སྦེ་ལུང་པ་ཆུང་ཆུང་ཟེར་མི་འབྲུག་པའི་གི་ཡོངས་གྲགས་ཅན་གྱི་ཞབས་ཁྲ་འདི་སྒོར་སྒོམ་སྦེ་རྐྱབ་ཡོདཔ་ཨིན་མས། ཏེ་ཨ་རྟག་འབད་བ་ཅིན་ཐིམ་ཕུག་ཁྲོམ་གྱི་ས་གོ་ནང་ལུ་མི་འདི་ཚུ་དེ་སྦེ་འཛོམས་ཏེ་སྦེ་དེ་བཟུམ་གྱི་ཞབས་ཁྲ་འདི་ཚུ་རྐྱབ་ས་མེདཔ་ཨིན་པས། ལས་རིམ་ནང་བཅའ་མར་གཏོགས་མི་ཚུ་གིས་ཆུ་ཚོད་འཁོར་ལོ་ཀ་ཅན་གྱི་ས་གོ་ནང་སྒོར་སྒོམ་རྐྱབ་ནི་འགོ་བཙུགས་པའི་སྒང་ལས་ཁྲོམ་ཁ་ལུ་སྡོད་མི་ཚུ་ཧ་ལས་དགོཔ་ཐོན་ནུག། དེ་སྒང་མི་ཚུ་གཅིག་གིས་གཅིག་འཐེན་ཏེ་སྒོར་སྒོམ་འདི་རྐྱབ་བཅུག་སྟེ་སྦེ་ཡོདཔ་ཨིན་མས། ཏེ་ང་ར་གནམ་མེད་ས་མེད་སེམས་དགའ་བ་ཉམས་སྐྱེས་ཏེ་འོང་མས་ཟེར་ཞུ་ནི་ལགས། ཏེ་ད་དེ་བཟུམ་གྱི་ལས་རིམ་ཚུ་འགོ་འདྲེན་འཐབ་ད་ལུ་ད་ང་བཅས་ར་གི་རྒྱལ་ཡོངས་དུས་ཆེན་འདི་རན་དོ་ཟེར་བའི་གི་སྣང་བ་ཤརཝ་མས་ཟེར་ཞུ་ནི་ལགས། ད་ལྟོ་གི་སྒོར་སྒོམ་གྱི་ལས་རིམ་འདི་རྒྱལ་ཡོངས་དུས་ཆེན་གྱི་གྲ་སྒྲིག་གི་ལས་རིམ་གྲས་ལས་གཅིག་ཨིན། རྒྱལ་ཡོངས་དུས་ཆེན་རན་པ་ལུ་ཉིནམ་10ལས་བརྒལ་མེདཔ་ཨིན། ཏེ་ལས་རིམ་འདི་ཡང་རྒྱལ་པོའི་བརྡ་དོན་ཡིག་ཚང་གི་ཨེམ་སི་ཊུ་ཌི་ཡོ་ཟེར་མི་སྙན་ཆ་སྒྲ་བཟུང་ཁང་དང་སྐུ་གཟུགས་རྒྱང་བསྒྲགས་དེ་ལས་གོ་སྐབས་དང་བདེ་སྲུང་རིག་རྩལ་ལས་རིམ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ང་བཅས་ བཅས་ཆ་རོགས་དག་པ་ཅིག་ལགས་ཨ་ནི་བསྡོམས་ཏེ་རྒྱལ་ཡོངས་དུས་ཆེན་གྱི་དོན་ལས་ག་ཅི་ཅིག་སྤྲོ་བ་ཅིག་འབད་གེ་ཟེར་མནོ་སྦེ་དེ་ལས་ང་བཅས་གཅིག་ཁར་སྦེ་ཞབས་བྲོ་ཅིག་གི་ལས་རིམ་ཅིག་མི་ག་ར་སྤུངས་ཏེ་འབད་གེ་ཟེར་ཐག་བཅད་ཅི་ཨིན་ལགས། ཏེ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་གི་དོན་ལུ་ཉིནམ་10ལས་བརྒལ་མེདཔ་ལས་ཐིམ་ཕུག་ཁྲོམ་གྱི་ས་གོ་ཚུ་ནང་དུས་སྟོན་དང་འབྲེལ་བའི་ལས་རིམ་མ་འདྲཝ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། འབྲུག་གི་གཉའ་གི་འགྲན་བསྡུར་གྱི་ཀོ་ཊར་ཕའི་ནཱལ་ནང་ལུ་བུམ་ཐང་གི་གཉའ་གིས་པ་སངས་རྡོ་རྗེ་གིས་དུས་ཡུན་ཆུ་ཚོད་4དང་སྐར་ཆ་4ནང་ལུ་མཇུག་བསྡུ་སྟེ་སྦེ་ཨང་དང་པ་ཐོན་ཡོདཔ་ཨིན་པས། ཏེ་འགྲན་བསྡུར་འདི་ནང་ལུ་རྒྱལ་ཁབ་ནང་འཁོད་ལས་གཉའ་གི་21གིས་དོ་འགྲན་འབད་ཡོདཔ་ད་འདི་ནང་ལས་གཉའ་གི་དྲག་ཤོས་10གིས་མཐའ་དཔྱད་འགྲན་བསྡུར་འོག་མའི་གི་ནང་ལུ་ལྷོད་དེ་ཡོདཔ་ཨིན་མས། ཏེ་ཀྲོང་གསར་གྱི་གཉའ་གི་སྦྱིན་པ་ཚེ་དབང་གིས་དུས་ཡུན་ཆུ་ཚོད་4དང་སྐར་ཆ་50ནང་མཇུག་བསྡུ་སྟེ་སྦེ་ཨང་གཉིས་པ་ཐོན་ཡོདཔ་ཨིན་པས། དེ་ལས་སྤུ་ན་ཁ་གི་གཉའ་གི་ཀརྨ་འོད་ཟེར་གྱིས་འགྲན་བསྡུར་འདི་ནང་ལུ་དུས་ཡུན་ཆུ་ཚོད་4དང་སྐར་ཆ་54ནང་ལུ་མཇུག་བསྡུ་ཡོདཔ་ལས་ཨང་གསུམ་པ་ཐོན་ཡོདཔ་ཨིན་པས། ཏེ་མཐའ་དཔྱད་འགྲན་བསྡུར་འོག་མའི་གི་ནང་ལུ་ལྷོད་མི་གི་གཉའ་གི་བཞོན་མི་འདི་ཚུ་བཀྲ་ཤིས་གཡང་རྩེ་དང་གསར་སྤང་བཀྲ་ཤིས་སྒང་དང་མོང་སྒར་ཐིམ་ཕུག་དང་དར་དཀར་ན་དེ་ལས་མགར་ས་གི་གཉའ་གི་འདི་ཚུ་ཚུད་ཡོདཔ་ཨིན་པས། ཏེ་ད་ལས་ཕར་གཉའ་གི་10གིས་གཟའ་པ་སངས་ཀྱི་ཚེ་མཐའ་དཔྱད་འགྲན་བསྡུར་འོག་མའི་གི་ནང་ལུ་དོ་འགྲན་འབད་ནི་ཨིནམ་ད་འདི་ནང་ལས་དྲག་ཤོས་ལྔ་གིས་མཐའ་དཔྱད་འགྲན་བསྡུར་ནང་ལུ་གོ་སྐབས་ཐོབ་ནི་ཨིན་པས། ཏེ་མཐའ་དཔྱད་འགྲན་བསྡུར་འདི་སྤྱི་ཚེས་17ལུ་རྒྱལ་ཡོངས་དུས་ཆེན་གྱི་ཉིནམ་དང་འབྲེལ་ཏེ་སྦེ་འགོ་འདྲེན་འཐབ་ནི་གི་ལས་རིམ་འདུག། ང་བཅས་གཉའ་གི་ཆ་ཁྱབ་ནཱ་འཛོམས་པའི་སྒང་ལས་སྤུན་ཆ་བ་ལྷག་པའི་ཨ་ནི་སྦེ་སྡོད་པས་ཟེར་ཞུ་ནི་ལགས། ཏེ་ཁོང་འདི་ཚུ་འགྱོཝ་ད་སེམས་ཕམ་ཡོད་ཡོད་ཟེར་ཞུ་ནི་ལགས། དེ་ནི་ཡོད་པ་ཅིན་ནི་ང་བཅས་ཊོབ་20སྟབས་གཅིག་ཁར་སྦེ་ར་མཇུག་བསྡུ་དོ་གཅིག་ཁར་སྡོད་ནི་གི་རེ་བ་བསྐྱེད་དེ་ཡོད། ཨིན་རུང་འདི་ད་རུང་སྒྲིག་གཞི་ལམ་ལུགས་ཅིག་བཟོ་བའི་སྐབས་ལས་འདི་དང་འཁྲིལ་ཏེ་སྦེ་ར་འགྱོ་དགོ་པས་ཟེར་མནོ་སྟེ་ད་འགྱོ་མི་ཆ་ཁྱབ་ལུ་ཡང་སེམས་མ་ཕམ་ཟེར། ཚུད་མི་ཆ་ཁྱབ་ལུ་ཡང་བཀྲ་ཤིས་བདེ་ལེགས་ཡོད་ཡོད་ཟེར་ཞུ་ནི། རྒྱལ་ཁབ་ནང་བང་རྒྱུག་གི་ལས་རིམ་འདི་ཚུ་གི་གྲས་ལས་ཡོངས་འབྲེལ་ཆེ་ཤོས་ཅིག་ཨིན་མི་འབྲུག་དབང་རྒྱལ་བང་རྒྱུག་གི་ལས་རིམ་འདི་ད་རེས་འགོ་འདྲེན་འཐབ་ཡོདཔ་ཨིན་པས། ཏེ་བང་རྒྱུག་གི་ལས་རིམ་འདི་མི་དབང་འབྲུག་རྒྱལ་བཞི་པ་མཆོག་ལུ་གུས་བཏུད་ཞུ་ནི་དང་འབྲུག་གི་ཁྱད་ཆོས་བཟང་པོའི་གི་ལམ་སྲོལ་འདི་ཚུ་བརྩི་སྲུང་ཞུ་ནི་གི་དོན་ལས་འགོ་འདྲེན་འཐབ་ཡོདཔ་ཨིན་པས། འབྲུག་ལུས་རྩལ་ཚོགས་པ་གིས་འགོ་འདྲེན་འཐབ་མི་བང་རྒྱུག་ལས་རིམ་འདི་ད་ས་དྲོ་པ་ཆུ་ཚོད་8:30ལུ་ལུང་བསྟན་ཟམ་པ་སློབ་གྲྭའི་སྣུམ་འཁོར་བཞག་སའི་ས་གོ་ནང་ལས་འགོ་བཙུགས་ཏེ་རྡོ་ཆུ་ལ་ལུ་འབྲུག་དབང་རྒྱལ་མཆོད་རྟེན་གྱི་རྩ་བར་མཇུག་བསྡུ་ཡོདཔ་ཨིན། ཀི་ལོ་མི་ཊར་21རྒྱུག་ནིའི་ལས་རིམ་འདི་ནང་མི་70ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་ཕོ་སྐྱེས་ཀྱི་དབྱེ་ཁག་ནང་བསམ་གྲུབ་ལྗོངས་མཁར་ལས་ཨིན་མི་རྒྱལ་ཡོངས་ཀྱི་ལུས་རྩལཔ་སྐྱེས་ལོ་23ལང་མི་འཕྲིན་ལས་ལྷུན་གྲུབ་ཀྱིས་ཨང་དང་པ་ཐོན་ནུག། ཁོ་གིས་དུས་ཡུན་ཆུ་ཚོད་1དང་སྐར་མ་28དང་སྐར་ཆ་12འགོར་ཡོདཔ་ཨིན་མས། ང་ཀོ་ལེཇ་མཇུག་བསྡུ་སྦེ་དེ་ལས་ར་ནིང་ནང་ཕོ་ཀཱས་འབད་ནི་གི་ཐབས་ཤེས་བརྩམས་སྦེ་འགོ་བཙུགས། དེ་ལས་ཨ་ནཱ་ལས་སྦེ་ང་མེ་ར་ཐོན་ལུ་21ཀི་ལོ་མི་ཊར་ག་ར་ནང་བཅའ་མར་ཧ་ལམ་ར་གཏོགས་ཡི། ཨ་ནི་ནང་ལས་ཊོབ་5ནང་ཨ་རྟག་ར་ཚུད་ཚུད་ས་ར་ཨིན། ད་རིས་འགོ་དང་པ་ཨང་དང་པ་ཐོབ་སྦེ་སེམས་ཡང་དགའ་ཡི། དེ་ལས་དཀའཝ་ཡང་སྤྱད་ཡི་ཟེར་ལས་སླབ་ནི་ཨིན་ལགས། ཨང་གཉིས་པ་འདི་བཀྲ་ཤིས་ནོར་བུ་དང་ཁོ་གི་རྒྱབ་ལས་ཚེ་རིང་དང་ཆོས་སྐྱིད་རྡོ་རྗེ་དེ་ལས་ཚེ་རིང་སྟོབས་རྒྱས་ཚུ་ལྷོད་དེ་དྲག་ཤོས་ལྔ་གི་གྲངས་སུ་ཐོན་ནུག། དེ་ལས་ཨམ་སྲུའི་དབྱེ་ཁག་ནང་དར་དཀར་ན་ལས་སྐྱེས་ལོ་27ལང་མི་གོ་མ་པྲ་དཱན་གྱིས་དུས་ཚོད་ཆུ་ཚོད་2དང་སྐར་མ་1དང་སྐར་ཆ་6ནང་རྒྱུག་སྟེ་ཨང་དང་པ་ཐོན་ནུག། ད་ལྟོ་ང་ཨ་ནི་སྦེ་རྒྱུག་བལྟཝ་ད་ལུ་གཅིག་འདི་ཨལ་ཊི་ཊུཌ་གིས་འབད་སྨོ་ལགས། བི་ཀོཛ་ང་ཕར་ཕུན་ཚོགས་གླིང་འདི་གི་ཨལ་ཊི་ཊུཌ་མར་འདི་ཨ་ཙི་ལོ་འབད་ནི་འདི་གིས་ད་ལྟོ་ཌའི་རེཀཊ་ནཱ་འོང་སྦེ་ཧའི་ཨལ་ཊི་ཊུཌ་ནང་འབད་དེ་ལས་མར་དོ་རུང་ཨ་ནི་ཝེ་དར་ཨ་ཙི་ཝརམ་སྦེ་ར་ཨིན་ལགས། སོ་ནཱ་འདི་ཧ་ལམ་འཇམ་མས་སྨོ་ལགས། སོ་གཅིག་འདི་ཝེ་དར་གིས་འབད་ར་ཨ་ཙི་དཀའཝ་སྤྱད་ཟེར་ཞུ་ནི་ལགས། དེ་ལས་གཅིག་འདི་ཊེ་ནིང་ཡང་མེད་ནི་འདི་གིས་སོ་ད་ལྟོ་ང་རྒྱུག་བལྟཝ་ད་ལུ་ཨ་ཙི་ལཱ་ཁག་བཏང་ཡི་ལགས། སོ་ད་ལྟོ་ང་འབད་བ་ཅིན་འདི་ད་ནེགསི་ཊའིམ་ལས་འདི་ཊེ་ནིང་ཨ་ཙི་མངམ་ལེགས་ཤོམ་སྦེ་འབད་དགོ་གི་ཨ་ནི་བཟུམ་མནོ་བསམ་བཏང་ཡི་ལགས། ཨམ་སྲུ་ཚུ་གི་གྲས་ལས་བསམ་གཏན་སྒྲོལ་མ་དང་ཡེ་ཤེས་སྒྲོལ་མ་དེ་ལས་རེ་ཁཱ་ཡོ་ཤི་དང་བདེ་ཆེན་དབང་མོ་ཚུ་གིས་དྲག་ཤོས་ལྔ་གི་གྲངས་སུ་ལྷོད་ནུག། ལས་རིམ་འདི་ནང་ཕོ་སྐྱེས་56དང་ཨམ་སྲུ་17གྱིས་གྲལ་ཁར་གཏོགས་ཡོདཔ་ད་དྲག་ཤོས་ལྔ་ནང་ཚུད་མི་ཚུ་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་2000ལས་20ཚུན་གྱི་བར་ན་བྱིན་ཡོདཔ་ཨིན། དེ་ལས་གྲལ་ཁར་གཏོགས་མི་ཆ་མཉམ་ལུ་རྟགས་མ་དང་ལག་ཁྱེར་ཚུ་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་གཙོ་དོན་འདི་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། རྒྱལ་ཡོངས་ཚོགས་འདུ་གིས་འབྲུག་རྒྱལ་འཛིན་གཙུག་ལག་སློབ་སྡེ་ལུ་མཐོ་རིམ་སློབ་གྲྭ་དེ་ཚུ་ནང་ལུ་སློབ་ཕྲུག་3000དེ་ཅིག་ཐེབས་ལེན་ཚུགས་པའི་གི་ས་གོ་ཡོད་རུང་སློབ་ཕྲུག་ཉུང་སུ་ཅིག་ལས་བརྒལ་མ་ལང་པའི་དཀའ་ངལ་དེ་སེལ་དགོཔ་ཡོད་པའི་གི་བཀའ་བཅད་གནང་ནུག། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་སང་ཕོད་ལས་ཏེ་འགོ་བཙུགས་ནི་ཨིན་པའི་གི་སློབ་དཔོན་དེ་ཚུ་གི་ཁྱད་རིག་དང་ལྡནམ་སྦེ་བཟོ་ནི་གི་ཞུ་སྐུལ་དེ་འགོ་བཙུགས་པའི་སྒང་ལས་སློབ་དཔོན་མ་ལང་པའི་དཀའ་ངལ་སེལ་ནི་ནང་ལུ་ཕན་ཐོགས་ཚུགས་པའི་རེ་བ་ཡོདཔ་ཨིན་པས། འབྲུག་གི་ཉ་གི་འགྲན་བསྡུར་གྱི་ཀོ་ཊར་ཕའི་ནཱལ་ནང་ལུ་བུམ་ཐང་གི་ཉ་གིས་པ་སངས་རྡོ་རྗེ་གིས་དུས་ཡུན་ཆུ་ཚོད་4དང་སྐར་ཆ་4ནང་ལུ་མཇུག་བསྡུ་སྟེ་སྦེ་ཨང་དང་པ་ཐོན་ཡོདཔ་ཨིན་པས། ད་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ལ་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་དང་གཅིག་ཁར་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་10པའི་གི་ཚེས་7ཆད་པའི་གི་ཚེས་8གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་གོ་གནས་གསར་བསྐོ་འབད་ནི་དང་ཁྱིམ་གསརཔ་ནང་འཛུལ་ནི། རྟེན་འབྲེལ་བརྩི་ནི་དང་ལྷ་གསོལ་གསོལ་ནི། ཚོང་ལཱ་གསརཔ་འགོ་བཙུགས་ནི་དང་ལས་འབད་བསྟུན་གྲོས་འབད་ནི། ཡིག་ཚང་རྩིས་སྤྲོད་ལེན་འབད་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་གཞན་ས་ཐག་རིང་སར་འགྲོ་འགྲུལ་འབད་ནི་དང་དུར་ཁྲོད་གསརཔ་བཅད་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་10པའི་གི་ཚེས་9གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟང་རུང་ས་དང་བ་དན་དབུལ་པོ་ལ་གཏོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་གོ་གནས་གསར་བསྐོ་འབད་ནི། ཁྱིམ་གསརཔ་ནང་འཛུལ་ནི་དང་ཁྱིམ་ཐོག་བཀབ་ནི། ཚོང་ལཱ་གསརཔ་འགོ་བཙུགས་ནི་དང་ལས་འབད་བསྟུན་གྲོས་འབད་ནི། ཡིག་ཚང་རྩིས་སྤྲོད་ལེན་འབད་ནི། རིག་གནས་ཡིག་རྩིས་ལྷབ་ནི། མནའམ་གཏོང་ལེན་འབད་ནི་དང་གཤིན་པོ་གི་དགེ་རྩ་སྒྲུབ་ནི། དེ་བཟུམ་སྦེ་གཤིན་པོ་གི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ལགས། ཏེ་དེ་དང་གཅིག་ཁར་སྙན་གསན་གནང་མི་དང་གཟིགས་གནང་མི་ག་ར་གིས་ཏེ་ད་རེས་འབྲུག་རྒྱང་བསྒྲགས་ལས་འཛིན་ནང་ལུ་འཕྲུལ་ཆས་ཀྱི་སྟབས་མ་བདེཝ་དུམ་གྲ་ཅིག་ཐོན། འདི་ལུ་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་ལགས། ཏེ་ང་བཅས་ག་ར་འཕྲུལ་ཆས་ལུ་བརྟེན་དགོཔ་འབདཝ་ད་ལུ་སྟབས་མ་བདེཝ་འདི་ནམ་ཐོན་ག་ཞུ་ར་མི་ཤེས་པས་ཟེར་ཞུ་ནི། ཨིན་རུང་ཏེ་སྙན་གསན་གནང་མི་དང་གཟིགས་གནང་མི་ག་ར་གིས་ཐུགས་ཀྱིས་བཟོད་པ་བཞེས་གནང་ནི་གི་རེ་བ་ཡོད། བཀའ་དྲིན་ཆེ། རྒྱལ་རབས་ལྔའི་ཚད་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཀུན་གསལ་ཕོ་བྲང་ས་ཁོངས་ནང་ལུ་སྤྱི་ལོ་2025སྤྱི་ཟླ་དང་པ་ལས་སྤྱི་ཟླ་12པ་ཚུན་ལོ་ངོ་གཅིག་གི་ནང་འཁོད་ཆོས་ཕྱོགས་ཀྱི་ལས་རིམ་ཆེ་ཆུང་ག་ཅི་ར་འགོ་འདྲེན་འཐབ་ནི་ཡོད་རུང་འཛིན་སྐྱོང་ཡིག་ཚང་གི་ཁ་ཐུག་ལས་སྤྱི་ལོ་2025ལོའི་དོན་ལུ་ལོ་ལྟར་ཟླ་ཐོ་བཀོད་དེ་གཏན་འཁེལ་བཟོ་ནི་ཨིནམ་ལས་ཆོས་ཕྱོགས་ཀྱི་ལས་རིམ་འགོ་འདྲེན་འཐབ་ནིའི་དང་འདོད་ཡོད་མི་ཚུ་གིས་དུས་ཅི་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱིར་སངས་རྒྱས་ཀྱི་བསྟན་པ་གོང་འཕེལ་དང་འཛམ་གླིང་ཞི་བདེ་འབྱུང་ཐབས་ལྷག་པར་དུ་མི་དབང་ཡབ་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་16པ་དེ་རང་ཟླ་10པའི་ཚེས་11ལས་15སྤྱི་ཟླ་12པའི་སྤྱི་ཚེས་11ལས་15ཚུན་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཚོགས་གནང་ནི་ཨིནམ་ལས་འབྲེལ་ཡོད་ཆོས་སྡེ་དང་དད་མོས་ཅན་གྱི་སྐྱེ་བོ་སྐྱ་སེར་ཕོ་མོ་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལ་ནི་དང་གཞན་ཡང་དད་ལྡན་ཚུ་གིས་ཞལ་འདེབས་གསོལ་ཚོགས་དང་གསོལ་ཇ་རེ་དྲངས་ཏེ་ཡོད་པ་ཅིན་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཨེན་བི་ཡོན་སྤུ་ན་ཁ་རི་བོ་ལོཌཇ་གིས་གསལ་བསྒྲགས་འབད་མི་ནང་མེན་ཊེ་ནེནསི་མེ་ནེ་ཇར་དང་བཊ་ལར་གྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲེལ་ཡོད་ལཱ་གི་ནང་ལུ་ལོ་ངོ་གཉིས་ལས་ལྔ་གི་བར་ན་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་7གྱི་ནང་འཁོད་ rup.narayan@nbeyond.com དང་ཝཊསི་ཨེཔ་ནང་ལུ་འབད་བ་ཅིན་17672813གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་10ཐམ་དང་ཕྱེད་ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་དེ་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་16དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་དང་རིན་བསྡུར་སྒྲིག་གཞི་ཚུ་སྤྱི་ཟླ་11པའི་གི་སྤྱི་ཚེས་30གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་ BNB Facebook page ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་མས། Agent for Travellers གིས་བཱས་ཀྱི་ཐོག་ལས་སྤྱི་ཟླ་12པའི་སྤྱི་ཚེས་25ལས་ཉིན་གྲངས་17གྱི་རིང་རྡོ་རྗེ་གདན་མཚོ་པདྨ་མ་ཎི་ཀ་ར་དང་གཞན་མི་ཉེ་འདབས་ཀྱི་གནས་ཚུ་མཇལ་བར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་1747-89གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་རྩེད་རིགས་ཚོགས་པ་གིས་ཕྱི་རྒྱལ་བརྡ་བརྒྱུད་ཀྱི་ཐོག་སྤྱི་ཟླ་12པའི་སྤྱི་ཚེས་17ལས་གོང་ས་ཨོ་རྒྱན་དབང་ཕྱུག་རྗེས་དྲན་གྱི་ཟླ་ཚེས་འགྲན་བསྡུར་འགོ་འདྲེན་འཐབ་ནི་ཟེར་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་25000བཙུགས་ཏེ་སྤྱི་ཟླ་12པའི་སྤྱི་ཚེས་11གི་ཉིན་མ་ཆུ་ཚོད་3གྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀམ་པའུནཌ་ལའིཊ་ཊིང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་31དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་procurement@bt.bt དེ་ལས་ཀླད་ཀོར་2343434 དང་ཐད་ཀར་ཨང་1109དང་221ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་སྤ་རོ་རྫོང་ཁག་གི་འོག་ལུ་ཏེ་ང་བཅས་ར་ནཱ་The Happiness Farm ཟེར་མི་གི་ཏེ་ས་གོ་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་དེ་ཡང་མར་ང་བཅས་ར་ཏེ་ཆུ་ཟོམ་ལས་སྦེ་འབད་བ་ཅིན་ཏེ་ཀི་ལོ་མི་ཊར་6དེ་ཅིག་ལུ་ཏེ་འོང་བའི་གི་སྐབས་ལུ་ཏེ་ད་རིས་ནཱ་The Happiness Farm ནང་ལུ་ཏེ་ལྷོདཔ་ཨིན་མས་ཟེར་ཞུ་ནི་ལགས། ཏེ་ད་རིས་ནཱ་ཧེ་པི་ནེསི་གི་ཕཱརམ་ནང་ལུ་ཏེ་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཏེ་སོ་ནམ་གྱི་ལཱ་འདི་ཚུ་ཤུགས་སྦེ་ར་ཏེ་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཏེ་འདི་ནང་ལུ་ང་བཅས་ར་ཏེ་ཇ་པཱན་ལས་ཐོན་མི་གི་ཏེ་ཇ་པ་ནིསི་གི་ཏེ་ལི་ཨིན་མས། དེ་ལས་ཇ་པ་ནིསི་གི་ཨེ་པཱལ་ཨིན་མས། དེ་ལས་ཏེ་འདི་བཟུམ་སྦེ་ཇ་པ་ནིསི་གི་ཏེ་རྟ་མགོ་ཏེ་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་གི་སྦེ་ཏེ་ད་རིས་ཁོང་གི་ཁ་ཐུག་ལས་ཏེ་ཨ་ནི་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཅི་ད་རིས་ང་བཅས་ར་གཞུང་གི་ཁ་ཐུག་ལས་འབད་རུང་ད་སོ་ནམ་རང་མགོ་རང་འདྲོངས་བཟོ་དགོ་པ་ཅིན་ད་ང་བཅས་ར་སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པས་ཟེར་ཞུ་ནི་ལགས། སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པ་ཅིན་ཨ་ནི་བཟུམ་མའི་གི་ཏེ་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་དེ་གི་སྦེ་ཏེ་རང་མགོ་རང་འདྲོངས་ཀྱི་དམིགས་ཡུལ་འགྲུབ་དགོ་པ་ཅིན་ཏེ་འདི་ཚུ་ཕྱག་ལཱ་མཛད་དགོཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་ཏེ་ང་བཅས་ར་The Happiness Farm ནང་ལུ་ཏེ་ཨ་ནི་བཟུམ་མའི་གི་ཏེ་སོ་ནམ་གྱི་ཏེ་ང་བཅས་ར་ཤིང་འབྲས་ཀྱི་རིགས་འདི་ཚུ་བཙུགས་ཏེ་གི་སྦེ་ཏེ་ལཱ་འབད་མི་འདི་ཏེ་ད་རིས་ཏེ་སྦྱིན་བདག་འབད་རུང་ཏེ་འདི་ནང་ལུ་ཏེ་གཞི་འཛུགས་འབད་མི་འབད་རུང་ཏེ་རྡོ་རྗེ་ཏེ་ཁོ་གིས་སྦེ་ཏེ་འགོ་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་ལུ་དྲི་བ་ཅིག་ཨ་ནི་ཞུ་དགོ་པས་ལགས། ད་ད་རིས་ཨ་ནི་བཟུམ་མའི་གི་ས་གོ་ནང་ལུ་ད་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་ཤིང་འབྲས་འདི་ཚུ་ཏེ་ནཱ་བཙུགས་གཞི་བཙུགས་འབད་འབདཝ་ད་ལུ་དང་པ་དང་པ་ར་ཁྱེད་ཀྱིས་མནོ་བསམ་ཅིག་ག་དེ་སྦེ་བཏང་སྟེ་གི་སྦེ་ད་ཨ་ནི་བཟུམ་མའི་གི་ལཱ་ཅིག་འབད་དགོ་པས་ཟེར་ག་དེ་སྦེ་མནོ་བསམ་ཅིག་བཏང་སྦེ་འགོ་བཙུགས་ཡི་ལགས། ལགས་བཀའ་དྲིན་ཆེ་ལགས། ཏེ་ད་ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ད་ཨ་ནི་ང་བཅས་ཀྱི་ད་ཧེ་པི་ནེསི་ཕཱརམ་ཟེར་ཨ་ནི་ཤིང་ཏོག་ད་ནཱ་གིས་གསུངས་མི་གི་ཨ་ནི་རིགས་གསུམ། འདི་དང་ལྷག་སྦེ་ད་རུང་གཞན་མི་ཡོད། དེ་འབདཝ་ཁག་ཆེ་ཤོས་འདི་ར་ཨ་ནི་གསུམ་ཨིན་ལགས། ད་འགོ་བཙུགས་དགོ་མི་འདི་ང་བཅས་ར་གི་དམིགས་ཡུལ་ནང་ལས་འབད་རུང་ང་བཅས་ར་གི་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་མགོ་རང་འདྲོངས་ཟེར་ཏེ་ཡར་ལས་འདི་བཀའ་འདི་མ་བཏུབ་བཏུབ་སྦེ་འདུག་ལགས། སྲིད་བྱུས་འདི་ལེགས་ཤོམ་སྦེ་ར་འདུག། ཏེ་ཨ་ནི་བཟུམ་སྦེ་གི་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་ཨ་ནི་འགོ་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ད་ལོ་རེ་གི་ང་བཅས་ར་རྩིས་ཕབ་བལྟ་བ་ཅིན་ང་བཅས་ར་གི་རྒྱལ་ཁབ་ཀྱི་ནང་ལུ་ཨ་ནི་མ་ཐོན་མི་གི་ཕྱི་རྒྱལ་ལས་གནམ་མེད་ས་མེད་ཉོ་ཚོང་ཚོང་འབྲེལ་གནམ་མེད་ས་མེད་སྦོམ་འཐབ། ཕྱི་ཁ་ལས་ཀྱི་ནང་འདྲེན་གནམ་མེད་ས་མེད་ནང་འདྲེན་སྦོམ་སྦེ་ར་འབད་དེ་མས་ལགས། ཏེ་ནང་འདྲེན་ཨ་ནི་བཟུམ་སྦེ་འབདཝ་ད་ལུ་ཏེ་དེ་ནང་ལུ་དམ་ཅིག་ལུ་གནམ་མེད་ས་མེད་སྨན་རྫས་གནམ་མེད་ས་མེད་ལཱ་ཁག་འདུག་ལགས། ང་བཅས་ར་གི་གཟུགས་ཁ་ལུ་གནོད་པའི་གི་སྨན་རྫས་དེ་ནང་ལུ་ང་བཅས་ར་རྒྱལ་ཁབ་ཀྱི་ཏི་རུ་པུ་ར་ཕྱི་ཁར་ཌོ་ལར་འབད་རུང་རུ་པི་འབད་རུང་འདྲ་གནམ་མེད་ས་མེད་འགྱོཝ་མས། ཏེ་དེ་མི་ཨ་ནི་བཟུམ་མའི་གི་ཏེ་ཨ་ཙི་ཅིག་མར་ཕབ་འབད་ནི་འདི་ང་བཅས་ར་རྒྱལ་ཁབ་ནང་ལུ་ཏེ་རང་གིས་ཨ་ཙི་ཅིག་ཆུང་ཀུ་ཅིག་འབད་འབད་བ་ཅིན་ཏེ་རྒྱལ་ཁབ་ལུ་ཕན་ནི་མས་དམ་ཅིག་ལུ། གཉིས་པ་ལུ་རང་ལུ་ཡང་ཕན་ཐོགས་པས་པ། རང་གི་པོ་ཀེཊ་ཟེར་སླབ་མས་སྨོ། ད་ཨ་ནི་འདི་ཡང་ཕན་པའི་ཚོར་བ་ཐོབ་པས་པ་ལགས། ཏེ་ཨ་ནི་བཟུམ་སྦེ་གི་ད་རུང་གཞན་མི་གི་ཨ་ནི་སེམས་ཤུགས་ ང་བཅས་ཀྱི་ཚོད་བསྲེ་གི་རིགས་རྣམས་འདི་ཚུ་འབད་བ་ཅིན་ལགས་ང་བཅས་ར་རྒྱལ་སྲུང་གི་ལས་འགུལ་འདི་ད་འབྲུག་ས་སྤྱོད་ལས་འཛིན་གྱིས་བཀྲམ་སྤེལ་འབད་དགོ་ཟེར་འགོ་བཙུགས་པའི་གི་ཉིནམ་ལས་ང་བཅས་དབང་འདུས་རྫོང་ཁག་ནང་འབད་ནི་འདི་གིས་དང་པ་ར་དབང་འདུས་རྫོང་ཁག་གི་སོ་ནམ་པ་ཚུ་དང་གཅིག་ཁར་ཁ་སླབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཁ་སླབ་སྟེ་གི་སྦེ་ཕར་ལུ་འབད་བ་ཅིན་ང་བཅས་སྡེ་ཚན་བརྒྱད་དང་གཅིག་ཁར་མཚན་རྟགས་བཀོད་དེ་ཡོད་ལགས། ཏེ་མཚན་རྟགས་བཀོད་དེ་གི་སྦེ་ད་དེ་ཚེ་ད་རེས་ཀྱི་ད་འགོ་བཙུགས་ཁམས་ཅིག་ཁར་ལུ་ང་བཅས་རྒྱལ་སྲུང་གི་ཡིག་ཚང་ལྟེ་བ་ནང་ལས་ང་བཅས་ལུ་སཔ་ལའི་ཨོར་ཌར་ལྷོད་ཅི་ལགས། ཏེ་ཨ་ནི་དང་འཁྲིལ་ཏེ་གི་སྦེ་ད་མི་སེར་ལུ་ལོག་སྟེ་ར་ཕར་འགྱོ་ཁོང་དང་གཅིག་ཁར་བསྟུན་གྲོས་རྐྱབ། ཁོང་ནང་ལུ་ག་ཅི་ར་ཐོན་ནི་ཨིན་ན། སབ་ཅི་འབད་ཚོད་བསྲེ་གི་རིགས་རྣམས་འབད་བ་ཅིན་ག་ཅི་ར་ཡོདཔ་ཨིན་ན། ཤིང་འབྲས་ཀྱི་རིགས་རྣམས་འབད་བ་ཅིན་ག་ཅི་ར་ཡོདཔ་ཨིན་ན། ལེགས་ཤོམ་སྦེ་བསྟུན་གྲོས་རྐྱབ་སྟེ་གི་སྦེ་ད་ལྟཝ་ད་ལུ་ཕར་དབང་འདུས་རྫོང་ཁག་ནང་ལུ་ང་བཅས་ཨེ་པཱལ་དང་ལི་འདི་མིན་འདུག་ལགས། ཏེ་མེདཔ་ལས་བརྟེན་ཏེ་གི་སྦེ་ད་ང་བཅས་གཞན་ཁར་འཚོལ་དགོ། ང་བཅས་ར་གི་ལས་རིམ་དང་འཁྲིལ་བ་ཅིན་ཕར་མེད་པ་ཅིན་ང་བཅས་རྩི་རང་དང་སྤུ་ན་ཁ་ཨིན་ལགས། ཏེ་ཕར་ཡང་མེད་པ་ཅིན་ཐིམ་ཕུག་དང་སྤ་རོ་ལས་འཚོལ་ནི་སྦེ་ང་བཅས་ཀྱི་ལས་རིམ་འདི་དེ་སྦེ་ཡོད་ལགས། ཏེ་མ་པ་ལས་ར་འབྲུག་རྒྱལ་ཁབ་ཀྱི་ནང་འཁོད་ནང་ལུ་མ་པ་ལས་ར་མེདཔ་འདྲཝ་ཅིག་འབད་བ་ཅིན་ནང་འདྲེན་འཐབ་ནི་ཨིན་ཟེར་ང་བཅས་ཀྱི་ལས་རིམ་དེ་སྦེ་ཡོདཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་འདི་དང་འཁྲིལ་ཏེ་གི་སྦེ་ད་ང་བཅས་ལི་དང་ཨེ་པཱལ་གྱི་སཔ་ལའི་ཡར་ཅིག་འཚོལ་བའི་སྐབས་སུ་ལུ་ཏེ་ནཱ་ཧེ་པི་ནེསི་ཕཱརམ་གྱི་སྦྱིན་བདག་གིས་ག་དེ་སྦེ་མཁྱེན་མཁྱེནམ་ཨིན་ན་མ་ཤེས་ལགས། ཏེ་ཡ་དོ་རུང་འདི་ཡང་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ར་ཡར་སོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཨོ་ཕིསི་ནང་ལུ་ཨེབ་ལི་ཀེ་ཤཱན་ཅིག་ལྷོད་ཅི་ལགས། ཁོ་གིས་སྤྲོ་བ་ཡོད། རྒྱལ་སྲུང་གི་སྐོར་ལས་ལེགས་ཤོམ་སྦེ་ར་ཁོ་གིས་ཧ་གོ་ཡི། ཏེ་ཨ་ནི་འབད་ནི་འདི་གིས་ད་ཁོ་གི་ནང་ལས་ཕཱརམ་ནང་ལས་ཨེ་པཱལ་དང་ལི་ཐོབ། ཏེ་ག་དེམ་ཅིག་དགོ་རུང་ར་ཁོ་ར་གིས་སཔ་ལའི་འབད་གེ་ཟེར། ཏེ་གོང་ཚད་ཀྱི་ཐད་ཁར་འབད་རུང་ཡང་རུང་ང་བཅས་ཀྱིས་ག་སླབ་སྦེ་ར་ཁོ་གིས་ཐུགས་ཨེག་སེཔཊ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཧེ་པི་ནེསི་ཕཱརམ་དང་གཅིག་ཁར་ཁ་ཉིནམ་བཞི་ཉིནམ་ཅིག་ཁར་ལུ་ང་བཅས་ཨེག་རི་མེནཊ་ཅིག་སའིན་རྐྱབ་སྦེ་ཏེ་ད་རེས་ཕརསཊ་སཔ་ལའི་འདི་ད་རེས་ལེན་པར་འོང་ཡི་ཟེར་ཞུ་ནི་སྦེ་ཨིན་ལགས། མ་པ་སྦྱིན་བདག་ཁོ་ར་ལུ་དཔེ་བལྟ་སྟེ་གི་སྦེ་ས་གོ་ཡར་ལས་ཕར་ཨ་མ་ལས་ཕར་ཡང་ཨེ་པཱལ་དང་ལི་བཙུགས་མི་ལེ་ཤ་ཅིག་ར་མཐོང་ཡི་ལགས་ང་བཅས་ཀྱིས། ཨ་ནི་འབདཝ་ད་ནཱ་ཁོ་ལས་རྐྱངམ་ཅིག་ལེན་དོ་ག་གཞན་ཁ་ལས་ཡང་ག་དེ་སྦེ་བསྡུ་དོ་ག་ཟེར་ལགས། ད་མ་པ་ཨིན་པས་ལགས། ང་ར་ད་དེ་ཚེ་ནཱ་ལུ་ཨེག་རི་མེནཊ་སའིན་འབད་འོངམ་ད་ལུ་ལས་ཀྱི་མ་ཤེས་ལགས། ནཱ་ལུ་ཨེ་པཱལ་དང་ལི་དེ་སྦེ་ཡོདཔ་ཨིན། ཏེ་ང་བཅས་མ་པ་ཨིན་ནི་འདི་རྫོང་ཁག་གི་ཨེག་རི་ཀལ་ཅར་ཨོ་ཕི་སར་འདི་ཚུ་དང་གཅིག་ཁར་ཡང་ཚར་གཅིག་འབྲེལ་བ་འཐབ་ད་ཡི་ལགས། ཏེ་ལྟཝ་ད་ལུ་ད་ང་བཅས་ཀྱི་ཨ་རུ་ནཱ་ཧེ་པི་ནེསི་ཕཱརམ་གྱིས་ང་བཅས་ལུ་པོརོ་པོ་ཟལ་ལྷོད་ཅི་པ་ལགས། ཏེ་པོརོ་པོ་ཟལ་ལྷོདཔ་ད་ལུ་ཏེ་ཁོ་གིས་འདི་གནམ་མེད་ས་མེད་ཨོར་གེ་ནིཀ་ཨིན་ཟེར། ཏེ་སྨན་རྫས་འདི་ཚུ་ཡང་མ་བཏབ་པའི་གི་ཨིན། ཤུལ་ལས་ང་བཅས་ར་འཚོ་བ་གནས་སྟངས་ལུ་ཡང་འདི་གིས་ར་ཕན་ཐོགས། ང་བཅས་ར་གི་གཟུགས་ཁམས་འབད་རུང་ཡང་འདི་གིས་ར་ཕན་ཐོགས་ཟེར་ང་བཅས་ར་ནང་ནས་བསྟུན་གྲོས་དེ་སྦེ་ར་རྐྱབ་སྦེ་དེ་ལས་ཁོ་དང་གཅིག་ཁར་ང་བཅས་ཨེག་རི་མེནཊ་སའིན་འབད་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཧེ་པི་ནེསི་ཕཱརམ་ནང་འབད་བ་ཅིན་གཅིག་འདི་ག་ཅི་འདུག་ཟེར་བ་ཅིན་གཞན་དང་མ་འདྲ་བའི་གི་ལས་རིམ་ཅིག་འདི་འཐུས་མི་གི་གྲལ་ཁར་འཛུལ་ཏེ་གི་སྦེ་མཐུན་རྐྱེན་སྤྱོད་ནི་དང་ས་གོ་འདི་ནང་འོང་སྟེ་གི་སྦེ་ཞབས་ཏོག་འདྲ་མི་འདྲ་སྤྱོད་ནི་འདི་ཨིན་པས་ཟེར། ད་ཞབས་ཏོག་ནང་འཛུལ་མི་མི་ངོམ་ཅིག་ད་ལྟོ་ང་ར་དང་གཅིག་ཁར་ཡོད་ལགས། དང་པ་ར་ནཱ་གི་ངོ་སྤྲོད་ཅིག་དང་ནཱ་ཞབས་ཏོག་འཐུས་མི་གི་གྲལ་ཁར་འཛུལ་ཐངས་ཀྱི་རིམ་པ་ཅིག་ག་དེ་སྦེ་ར་འདུག་ག་ཟེར། བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རིས་ཅིག་རེ་རྣམ་རྟོག་མེད་ཟེར་སྦེ་ང་བཅས་ནཱ་ད་རིས་ནཱ་ཨེ་པཱལ་དང་ལི་བཏོག་པར་འོང་ཡི་ལགས། ད་ཨ་ནི་འཐུས་མི་སྦེ་འཛུལ་ནི་འདི་ང་ཡང་མདང་ཞག་ཁམས་ཟླཝ་གཅིག་གི་ཧེ་མ་ནཱ་ཧེ་པི་ནེསི་ཕཱརམ་འདི་ག་དེ་སྦེ་ཡོད་ག་ཟེར་ང་བཅས་བལྟ་བར་འོངམ་ཅིག་ཏེ་ནཱ་ལུ་གནམ་མེད་ས་མེད་དགའ་ཏོག་ཏོ་སེམས་བག་ཆགས་ཏོག་ཏོ། དེ་ནང་དེ་ཅིག་ལས་ཡང་ཕཱརམ་འདི་ཚུ་གནམ་མེད་ས་མེད་དགའ་ཏོག་ཏོ་འདུག། ཏེ་འདི་ནང་ལུ་ང་བཅས་ཀྱིས་ནཱ་འོང་ད་འབདཝ་ད་ལུ་ཏེ་ནཱ་ཧེ་པི་ནེསི་ཕཱརམ་གྱིས་གསུངས་ཏེ་ཏེ་ནཱ་སྡོད་འབད་བ་ཅིན་ཁྱེད་ར་གོ་སྐབས་འདི་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ཨ་ནི་ལི་ཅིག་དང་ཨེ་པཱལ་ཅིག་ཏེ་ང་བཅས་ཀྱིས་ཨེ་ཌོཔ་འབད་བ་ཅིན་ཏེ་ལི་ག་ལི་ཏེ་ང་བཅས་ཀྱི་ལི་ག་ལི་ཟེར་མི་འདི་ང་བཅས་ར་གི་ཐོབ་ཐང་ཨིན་ཟེར། ལོ་གཅིག་འདི་ང་བཅས་ར་ག་དེ་འབད་རུང་འབད་ཏེ་ཨ་ནི་འདི་ང་བཅས་ཏེ་ལཱ་ཁོང་གིས་འབད་བྱིན་འོང་ཟེར། ཏེ་ང་བཅས་ག་ནི་འབད་མི་དགོ་པས། ཏེ་ང་བཅས་ནཱ་འོང་སྦེ་ཏེ་ཨ་ནི་འདི་ང་བཅས་ཀྱིས་ཨ་ནི་ཨེ་ཌོཔ་འབད་བཞག། ཏེ་དེ་ལས་ང་བཅས་ར་ནཱ་འོང་ལི་འདི་བཏོག་འབག། དེ་མ་ཚད་ཏེ་ང་བཅས་ནཱ་ཧེ་པི་ནེསི་ཕཱརམ་གྱི་རུམ་དགའ་ཏོག་ཏོ་འདུག་པ་ལགས། གནམ་མེད་ས་མེད་དགའ་ཏོག་ཏོ་ལེགས་ཤོམ་འདུག་ལགས། ཏེ་ཊུ་རིསཊ་གི་སི་ཊེན་ཌརཌ་བ་ལྷག་སྟེ་གི་སྦེ་གནམ་མེད་ས་མེད་དགའ་ཏོག་ཏོ་འདུག་ལགས། ཏེ་ཨ་ནཱ་ལུ་ང་བཅས་ཀྱིས་ལོ་གཅིག་ནང་ལུ་རུམ་གཉིས་སྟོང་པ་ཐོབ་པས་ལགས། འཐུས་མི་སྦེ་འཐུས་མི་སྦེ་འཛུལཝ་ད་འཐུས་མི་གི་གྲལ་ཁར་སྦེ་འཛུལཝ་ད་ལུ་རུམ་གཉིས་འདི་ནམ་ར་འོང་སྟེ་འབད་རུང་ང་བཅས་ཀྱིས་སྤྱོད་ཚུགས་པས། དེ་ལས་བཞེས་སྒོ་སྟོང་པ་ཐོབ་པས། བྲེག་ཕཱསཊ་ཐོབ་པས། ལཱནཆ་ཐོབ་པས། དེ་འདི་ཐོབ་ཐང་ཨིན་མས་ལགས། དེ་འབདཝ་ད་ལུ་དེ་བ་ལྷག་སྟེ་གི་སྦེ་ནཱ་ལུ་གནམ་མེད་ས་མེད་དགའ་སྐྱིད་འདུག་ཟེར་ཞུ་ནི་ལགས། ང་བཅས་ཐིམ་ཕུག་ཨ་རྟག་ར་ཐིམ་ཕུག་འདི་ལཱ་དཀའཝ་སྤྱད་འུ་སྡུག་ཐང་ཆད་འབདཝ་ད་ལུ་ནཱ་འོངམ་ད་ར་ཨ་ཙི་ཅིག་སེམས་ཧིང་སངས་ས་ལཱ་ག་དེ་སྦེ་ར་དགའ་དྲགས་ཡོད་དེ་འབད་དེ་འབད་རུང་ནཱ་ལྷོད་པའི་སྒོ་ལས་གནམ་མེད་ས་མེད་སེམས་ཧིང་སངས་ས་འགྱོཝ་མས་ལགས། ལགས། གཅིག་འདི་ནཱ་ལྟ་བཤལ་ལག་ལེན་པ་སྦེ་ཕྱག་ལཱ་གནངམ་ཨིན་པས་ཟེར། ཨ་ནི་འབདཝ་ད་ང་བཅས་ར་རྒྱལ་ཁབ་ནང་ལུ་ལྟ་བཤལ་གོང་འཕེལ་འདི་འགྱོ་བའི་སྒང་ར་འདུག། ད་ལྟོ་སྦོམ་སྦེ་ར་འགྱོ་དགོཔ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་མའི་གི་མཐུན་རྐྱེན་དང་ཞབས་ཏོག་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཚོརཝ་ཨིན་པས་ཟེར། ཨ་ནི་འབདཝ་ད་ནཱ་ལྟ་བཤལ་པ་ཡང་འཁྱིད་ས་གོ་འདི་ནང་བྱོན་འབདཝ་ད་ལྟ་བཤལ་གྱི་དོན་ལུ་འོང་འབབ་ལྟ་བཤལ་གྱི་དོན་ལུ་གོ་སྐབས་ག་ཅི་ར་ཡོདཔ་སྦེ་གཟིགསཔ་མས་ག་ཟེར། ལགས་སོ། བཀའ་དྲིན་ཆེ་ལགས། ངེ་གི་མིང་ཀརྨ་རྣམ་རྒྱལ་ཟེར་སླབ་ཨིན་ལགས། ངེ་གི་ཊུར་ཀམ་པ་ནི་གི་མིང་འདི་མར་ཀུ་རི་བྷུ་ཊཱན་ཊེ་ཝེལསི་ཟེར་སླབ་ཨིན་ལགས། ང་ལྟ་བཤལ་ནང་ལཱ་འབད་དེ་ད་ལོ་25དེ་ཅིག་འགྱོ་དོ་ལགས། ཨ་ནི་འབད་ནི་འདི་གིས་ད་རིས་ང་བཅས་ནཱ་ལཱ་ཁག་སྦེ་ང་ནཱ་ཁ་ཙ་ཁ་ཉིནམ་འོང་མི་འདི་རྣམ་ཅོ་གོཝ་ཅིག་ར་ནཱ་འོང་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་གྱི་ས་གོ་ཏེ་ཨ་ནི་བཟུམ་ཅིག་གི་ཊུ་རིསཊ་གི་པོརོ་ཌག་ཟེར་སླབ་མས་པ་ལགས། ཐོན་སྐྱེད། ཏེ་ཨ་ནི་འདི་ཚུ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ག་ཅི་སྦེ་ཁག་ཆེ་ཏོག་ཏོ་ཟེར་བ་ཅིན་ཨ་ནི་འདི་ཚུ་འདི་སཱས་ཊེ་ནེ་བཱལ་ཊུ་རི་ཛམ་གྱི་དོན་ལས་ང་བཅས་ལོ་གཅིག་བ་ལོ་གཅིག་ང་བཅས་ཀྱི་མགྱོནམ་འདི་ཚུ་ནཱ་འཁྱིད་འོང་། དེ་ལས་ཁོང་ལུ་ཨེགསི་པི་རི་ཡེནསི་ཟེར་ཁོང་ལུ་ནཱ་ལེགས་ཤོམ་སྦེ་བལྟ་བཅུག་ནཱ་སྡོད་ནི་གི་དོན་ལས་གནམ་མེད་ས་མེད་ང་བཅས་ཀྱི་དོན་ལས་ལྟ་བཤལ་གྱི་དོན་ལས་འདི་ཁག་ཆེ་ཏོག་ཏོ་ཅིག་ཨིན་ལགས། འདི་ཡལ་འགྱོ་ནི་གི་ས་གོ་མེན་ལགས། འདི་ལོ་གཅིག་བ་ལོ་གཅིག་ཡར་རྒྱས་བཏང་ནི་གི་ཨིན་ལགས། ལགས་སོ། ད་ནཱ་ལྟ་བཤལ་ནང་ཕྱག་ལཱ་གནང་སྟེ་གི་སྦེ་ཡོདཔ་ཅིག་ལོ་ངོ་25དེ་ཅིག་ཡར་སོ་ནུག། ང་བཅས་ཀྱིས་ལོ་རྒྱུས་རེ་ཉན་དེ་ལས་ཞིབ་འཚོལ་རེ་འབད་ལྟ་བཤལ་པ་ཚུ་དང་གཅིག་ཁར་ལོ་རྒྱུས་རེ་སླབ་ནི་གི་གོ་སྐབས་ཐོབ་འབདཝ་ད་ལོག་ཅི་འདི་ཨ་ནི་བཟུམ་ཚུ་བལྟ་བར་འོངམ་ཨིན་པས་པ་ལགས། ལྟ་བཤལ་པ་ཚུ་ས་གོ་གཞན་ཁར་ཡང་ཨ་ནི་བཟུམ་ཡོད་ག་ལགས། མེད་པ་ཅིན་ད་ལས་ཕར་བཟོ་བ་ཅིན་བཟོ་ནི་གི་གོ་སྐབས་དང་ས་གོ་རེ་ག་དེ་སྦེ་གཟིགསཔ་མས་ག་ཟེར། འདི་གནམ་མེད་ས་མེད་དྲི་བ་ལེགས་ཤོམ་ཨིན་པས་ལགས། ང་བཅས་འབྲུག་རྒྱལ་ཁབ་ནང་ག་ཏེ་ར་འགྱོ་རུང་དགའ་ཏོག་ཏོ་ཨིན་ལགས། ནཱ་སྤ་རོ་ཟེར་མི་ཐིམ་ཕུག་ཟེར་མི་ཧོལ་བྷུ་ཊཱན་ང་བཅས་འབྲུག་རྒྱལ་ཁབ་ནང་ལུ་ཁོང་ཁོ་ར་གི་དབྱིབས་དང་བསྟུན་ཏེ་གི་སྦེ་ས་གོ་ག་ནི་བ་དགའ་ཏོག་ཏོ་ཡོད་ལགས། ཧོམ་སི་ཊེ་ཕཱརམ་ཧའུསི་གེསཊ་ཧའུསི་ག་ཏེ་འགྱོ་སྟེ་འབད་དེ་འབད་རུང་དགའ་ཏོག་ཏོ་ཡོད། དེ་འབདཝ་ད་ལུ་ཧེ་པི་ནེསི་ཕཱརམ་འདི་ག་ཅི་འདུག་ཟེར་བ་ཅིན་ཨ་ནི་ང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དགོ་པས། ཧེ་པི་ནེསི་ཕཱརམ་ལུ་ཁོ་གིས་མནོ་བསམ་རྒྱ་ཆེ་ས་མནོ་བསམ་བཏང་ཞིནམ་ད་ལས་པེ་ཀེ་ཇིང་ཟེར་སླབ་འོང་པ་ལགས། ང་བཅས་ཀྱི་ཊུར་པོརོ་ཌག་པེ་ཀེ་ཇིང་ཐོན་སྐྱེད་འདི་ཁོ་གིས་གནམ་མེད་ས་མེད་སེམས་ཤུགས་བསྐྱེད་ནུག་ལགས། ཁོ་གིས་ང་བཅས་མགྱོནམ་རྐྱངམ་ཅིག་མེན་པར་ང་བཅས་ར་ཨ་ནི་འདི་ད་ནཱ་གི་འདི་ང་བཅས་ཊུ་རིསཊ་འདི་ལུ་རྐྱངམ་ཅིག་མེན་མས་པ་ལགས། ང་བཅས་ར་ལོ་ཀཱལ་འདི་ཚུ་ལུ་ཨིན་པས། ཏེ་ནཱ་ལུ་འོང་ཕཱར་མིང་འབད། ནཱ་ལུ་འོང་ཆུ་འབག། ནཱ་ལུ་འོང་ཐ་ན་ནུབ་མོ་ནཱ་སེམས་ཅན་བལྟ་ནི་གི་གོ་སྐབས་ཡང་འདུག་ལགས། ཏེ་ཨ་ནེམ་ཅིག་ཕཱརམ་ནང་ལུ་བལྟ་ནི་གི་གོ་སྐབས་ལེ་ཤ་འདུག། འབད་ནི་གི་གོ་སྐབས་ལེ་ཤ་འདུག། ཨ་ནི་ཅིག་མ་འདྲཝ་འདུག་ལགས། ད་གཞན་ཁར་ལུ་འབད་བ་ཅིན་རུམ་སྡོད་ནི་རྐྱངམ་ཅིག་མས་ལགས། བཟའ་ནི་དང་འཐུང་ནི་རྐྱངམ་ཅིག། ཏེ་ཁོ་གིས་ནཱ་ཧེ་པི་ནེསི་ཕཱརམ་ནང་འོང་པ་ཅིན་སྡོད་ནི་འདུག། ཕཱརམ་ཧའུསི་ནང་འགྱོ་ནི་འདུག། དོ་རུང་ནཱ་ལས་ཕར་ཧའི་ཀིང་འགྱོ་ནི་འདུག་ལགས། ནཱ་ལས་ཕར་གཡུས་ལེ་ཤ་འདུག་ལགས། ཧའི་ཀིང་འདུག། ཨ་ནེམ་ཅིག་ས་གོ་ནང་ར་ཊུ་རིསཊ་གི་པེ་ཀེཇ་ལེ་ཤ་འདུག་ལགས། ཊུ་རིསཊ་ཕར་ཚུར་འགྱོ་མི་དགོ་པས་ལགས། ཨ་ནཱ་འཁྱིད་འོང་སྦེ་གེསཊ་ཧའུསི་ནང་འདུག། ཏེ་ཨ་ནི་གི་གོ་སྐབས་ཨ་ནི་ཅིག་མ་འདྲཝ་འདུག་ལགས། ནཱ་ལུ་བྱུང་གི་ཐེངས་པ་གཅིག་ཁར་འདི་གོ་སྐབས་བཏང་ནི་མི་འོང་ལགས། ད་རིས་ནཱ་འདི་ནི་ཤིང་འབྲས་བཏོག་པར་འོང་འགྱོ་ཡི་ལྟ་བཤལ་འཁྱིད་དེ་འགྱོ་ཡི་ལགས། ད་རིས་ཨ་ནི་ང་ར་གི་ཤིང་འབྲས་སོ་སོ་ནུག་ཟེར་ནཱ་ལས་ཧེ་པི་ནེསི་ཕཱརམ་གྱིས་གསུངས་དེས་པ་ལགས། ད་ང་ཟླཝ་གཅིག་ཡར་སོ་ཡི་ལགས། ཨ་ནི་ཨེ་ཌོཔ་འབད་དེ། ཏེ་ཟླཝ་གཅིག་ནང་ངེ་གི་ཤིང་འབྲས་འདི་གནམ་མེད་ས་མེད་ལེགས་ཤོམ་སོ་སོ་ནུག་ལགས། ད་ཨ་ནི་མི་འདི་ད་རིས་བཏོག་པར་འོང་ཡི་ལགས། དོ་རུང་ཤིང་ཅིག་བེ་ལེནསི་ཡོད་ལགས། ལགས་སོ། ད་ད་ལྟོ་ནཱ་འདི་ཧེ་པི་ནེསི་ཕཱརམ་ཟེར་ད་ང་བཅས་ར་ནཱ་སློབ་དཔོན་རྡོ་རྗེ་ད་ཁོ་ར་གིས་ད་གཞི་བཙུགས་འབད་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་འོང་ལྟཝ་ད་ལུ་ད་ང་བཅས་ར་གི་རང་བཞིན་དང་ད་མཐུན་པའི་གི་སེམས་ཤུགས་འདི་ཚུ་ཡང་གནམ་མེད་ས་མེད་ང་བཅས་ཀྱིས་ནཱ་འོང་སྦེ་ལྟཝ་ད་ལུ་དེ་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ར་གི་ཏེ་སྦོ་ལོགས་ཁ་ལུ་ར་ད་ནཱ་ག་ར་གིས་མཐོང་ས་ཨིན་མས་ལགས། ད་ང་བཅས་ར་ཇེ་པ་ནིསི་གི་ལི་འདི་ཚུ་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། ད་ཨ་ནི་བཟུམ་མའི་གི་ལཱ་འབད་མི་འདི་ད་རིས་ནངས་པ་ཏེ་དཀོན་སུ་ཅིག་འདུག་ཟེར་ཞུ་ནི་ལགས། དེ་ནང་དོན་ནི་ལས་ཡང་ཏེ་སློབ་དཔོན་རྡོ་རྗེ་ཁོ་ར་ཏེ་མཐོ་རིམ་ཤེས་ཚད་དེ་ལས་ང་བཅས་ར་གི་ཏེ་གཙུག་ལག་ཤེས་རིག་གི་ཏེ་འདི་ཚུ་ཡང་ཁོང་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ཏེ་འབད་ཞིནམ་ལས་ཚུར་ད་རིས་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འབད་འོང་མི་འདི་ད་རིས་དཀོན་སུ་ཅིག་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འཕྲོ་མཐུད་དེ་ར་ལོག་སྟེ་སློབ་དཔོན་རྡོ་རྗེ་དང་གཅིག་ཁར་ལུ་ང་བཅས་ཀྱིས་ནཱ་ལས་མར་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ལགས། ད་ང་བཅས་ར་གཞུང་གཡོགཔ་ནང་ལུ་ཏེ་ལོ་ངོ་18དེ་ཅིག་འདི་ནང་ལུ་ཕྱག་ཞུ། ད་ཨ་ནི་བཟུམ་མའི་གི་ད་སོ་ནམ་གྱི་ལཱ་ཅིག་འབད་དགོ་པས་ཟེར་ཏེ་མནོ་བསམ་ཅིག་བཏང་། དེ་ལས་ཐག་བཅད་དེ་གིས་སྦེ་ཏེ་གཞུང་གཡོགཔ་ནང་ལས་དགོངསམ་ཞུ་བའི་སྒང་ལས་མནོ་བསམ་ཅིག་ག་དེ་སྦེ་ཐག་བཅད་མ་ཚུགསཔ་འདི་ཚུ་ག་དེ་སྦེ་སེམས་ཁ་ལུ་ག་དེ་སྦེ་ཚོར་སྣང་ཚུ་ག་ཅི་བཟུམ་འོངམ་མས་ལགས། ཨ་ནི་འབད་བའི་སྒང་ལས་ལགས། ལགས། ད་མ་པ་ང་ཧེ་མ་འབྲུག་རང་བཞིན་བློ་གཏད་སྲུང་སྐྱོབ་མ་དངུལ་ནང་ལུ་ཏེ་ད་ལས་རིམ་གཙོ་འཛིན་འགོ་དཔོན་ངོ་ཚབ་སྦེ་ཏེ་ལཱ་འབད་ཕྱག་ཞུ་དོ། ཏེ་ཨ་ནི་འབད་རུང་མ་པ་འབྲུག་རང་བཞིན་གནས་སྟངས་ནང་ལུ་ལཱ་འབདཝ་ད་ལུ་ར་གཟའ་ཉིམ་དང་ཟླཝ་ལུ་ཏེ་ཨ་རྟག་ར་ང་ར་ནཱ་འོང་ལཱ་འབད་ནི་ཡོད་ལགས། དེ་འབདཝ་ད་ལུ་ད་ད་རེས་ཕར་འབདན་ཨ་ཙི་ཅིག་ང་ར་ནཱ་གི་ལས་འགུལ་འདི་ཨ་ཙི་ཅིག་ལེགས་ཤོམ་སྦེ་མཐར་ཕྱིནམ་སྦེ་ལེགས་ཤོམ་སྦེ་འབད་དགོ་པས་ཟེར་ཐག་བཅད། དེ་ལས་གཞུང་གཡོག་ནང་ལས་དགོངསམ་ཞུ། ཏེ་དགོངསམ་ཞུ་ད་འདི་ཏེ་ཚར་གཅིག་གཉིས་འདི་བཏང་ཡང་མ་བཏུབ། དེ་རུ་ལོག་ཞུ། ང་ར་གིས་ལོག་ཞུ་སྦེ་ཏེ་ཐག་བཅད་སྦེ་ཏེ་དགོངསམ་ཞུ་ནི་གི་ཐག་བཅད་སྦེ་ཏེ་འོངམ་ད་ལུ་ཏེ་ མ་པ་ཨ་ནི་འགོ་ཐོག་དང་པ་ཟླཝ་འདི་ནང་ལུ་ཨ་ཙི་ཅིག་ཧེ་མ་གནམ་མེད་ས་མེད་མནོ་བསམ་ཅིག་ཏེ་ག་ནི་ཡང་མ་བཏང་ལགས། ཏེ་ཤུལ་ལས་ཨ་ནི་བཟུམ་སྦེ་འབདཝ་ད་ལུ་ཨ་ཙི་ཅིག་ཝའི་ཟླཝ་ཤུལ་ད་ལུ་འགོ་ཐོག་དང་པ་ནང་ལྟོ་ལོབ་ཨ་ནི་ང་བཅས་རའི་མོ་བཱའིལ་གུ་ཏིང་ཟེར་ཅིག་འོང་ནི་ཅིག་འདུག་པ། ཟླཝ་ཤུལ་ཅིག་གཉིད་ཕོག་སྟེ། ཏེ་ཟླཝ་ཨ་ནི་གཅིག་མཇུག་བསྡུ་བའི་སྒང་ལས་ཏིང་ཟེར་འོང་ནི་མིན་འདུག་ལགས། དེ་ནང་ལུ་ད་ཨ་ནི་སྦེ་མེད་དེ་ར་འབད་རུང་ད་ཁྱིམ་མི་ད་ང་བཅས་རའི་མི་སེར་ནང་ལུ་ཏི་རུ་གི་ཏི་རུ་འདི་ཁག་ཆེ། དེ་འབདཝ་ད་ཏི་རུ་བཞེས་མི་གི་དགའ་བ་ད་སྤྲོ་བ་ཡོད་མི་གི་གཞན་གྱིས་ཐོབ་པས་པ། ཏི་རུ་གཅིག་གིས་མེན་མས་པ་ལགས། མ་ཏི་རུ་འདི་ཁག་འདི་ཆེ། ཞི་བདེ། ནཱ་འོང་ནཱ་ལཱ་འབད་སྡོད། ད་དཔེ་འབད་ནི་ཞུ་བ་ཅིན་ད་ལྟོ་དུས་ཚོད་ཟེར་མཇལ་བས་ལགས། ད་དུས་ཚོད་ཟེར་མེད་ང་བཅས་ལུ་ལཱ་འབདཝ་ད་ལུ། ནཱ་ལུ་དེ་ལས་ཀྱི་ང་བཅས་རའི་གི་གཟའ་སྐར་ཨ་ནི་གི་ཉིནམ་ལེགས་ཤོམ་ཨིན་ན་བཟོཔ་ཨིན་ན་ཟེར་འདི་བལྟ་ནི་མེད་ལགས། མི་སེར་ཚུ་གཟའ་སྐར་བལྟ་སྡོད། དུས་ཚོད་བལྟ་སྡོད། ཉིནམ་ག་ཅི་ཨིན་ན་ཟེར་བལྟ་སྡོད་པ་ཅིན་སྐྱེ་ས་སྐྱེ་ཡི་ལགས། དེ་ལས་བཏུབ་ར་མི་བཏུབ། ད་ལཱ་འདི་ཚུ་ག་དེ་སྦེ་འབད་དོ་ལགས། ད་ཨ་ནི་བཟུམ་སྦེ་གི་འཛིན་སྐྱོང་འབད་དགོཔ་ལེ་ཤ་འདུག་སྨོ་ལགས། ད་ཤིང་འབད་བ་ཅིན་ག་དེམ་ཅིག་དེ་ཅིག་ཡོདཔ་ཨིན་ན་འདི་ཚུ་འཛིན་སྐྱོང་འདི་ཚུ་ག་དེ་སྦེ་འབད་ཚུགས་པས་ལགས། ད་ཨ་ནི་འཛིན་སྐྱོང་འབདཝ་ད་མ་པ་ང་བཅས་ར་གི་ད་ལྟོ་ལཱ་འབདཝ་ད་ལུ་ད་ལོ་གཅིག་ནང་ཟླཝ་12་འདུག། ཟླཝ་12་ཡོད་པའི་གི་ནང་ལུ་ཏེ་ཟླཝ་12་འདི་ང་བཅས་ར་ནཱ་ཨ་ནི་གནམ་མེད་ས་མེད་ལཱ་མེད་པ་ལགས། ང་བཅས་ར་གི་ལོ་ཐོག་ད་དངུལ་ཐོག་ཨ་ནི་སྨོ་ལགས། ཚར་གཅིག་ལས་བསྡུ་ནི་མེད་ལོ་གཅིག་ནང་ལུ། དེ་འབདཝ་ད་ལུ་ད་ལྟོ་ང་བཅས་ར་གི་ད་ལྟོ་འདི་གནམ་མེད་ས་མེད་ཀྱི་ཁག་ཆེ་བའི་གི་དུས་ཚོད་ཅིག་ཨིན། ང་བཅས་ར་ཟླཝ་བཞི་པ་ལྔ་པ་ནང་ལས་འབད་དེ་ད་ལྟོ་ཟླཝ་བརྒྱད་དགུ་པ་ཚུན་ཚོད་འདི་ཏེ་ཕྱེད་ཐག་ཐག་ལཱ་ར་ཨིན། ཏེ་ཨ་ནི་བཟུམ་སྦེ་འབད་དེ་ལས་མེན་ཨ་རམ་ངལ་གསོ་གི་ཨ་ཙི་ཅིག་དུས་ཚོད་ཅིག་ཡོད་པས་ཟེར་ཞུ་ནི་སྦེ། ཏེ་ཨ་ནི་གི་ཨ་ཙི་ཅིག་ང་བཅས་ཀྱིས་ལས་རིམ་ཅིག་བཟོ་དགོ་ལགས། དུས་ཚོད་སོན་ནམ་བཏབ་ནི་ཨིན་ན་དཔེ་འབད་ས་བཞི་གི་བཙུགསཔ་ད་ལུ་སོན་ནམ་བཏབ་ནི་ཨིན་ན་ཨ་ནི་ཆུ་ནམ་བླུག་ནི་ཨིན་ན་དེ་ལས་པྲུ་ནིང་ཟེར་ལྟོ་བཀོ་ནི་གི་མ་བཏུབ་མི་གི་ནད་གཞི་ཨ་ནི་བཟུམ་ཡོད་པ་ཅིན་ཤིང་བཅོ་ཁ་རྐྱབ་ནི་གི་ནམ་འབད་དགོཔ་ཨིན་ན་ཨ་ནི་ཚུ་ཁྱད་ཆོས་ཚུ་ཤེས་དགོ་ལགས། ད་ད་རེས་ཨ་ནི་རྐྱངམ་ཅིག་མེན་པར་ནཱ་གི་ཁ་ཐུག་ལུ་ད་ང་བཅས་ར་ཤིང་འབྲས་ཀྱི་རིགས་རྐྱངམ་ཅིག་མེན་པར་འབད་ཞིནམ་ལས་གཞན་ལ་ལུ་ད་འདི་ནང་ལུ་ཇམ་གསོ་སྐྱོང་འབད་དེ་ལས་ཨ་ནི་བཟུམ་མའི་གི་འདི་ཚུ་ཡང་ཏེ་མཛད་པའི་གི་ལོ་རྒྱུས་ཚུ་ད་ལྟོ་གནས་སྟངས་འདི་ཚུ་བལྟ་བའི་བར་ད་ལུ་ཨ་ནི་ཚུ་ཡང་ཏེ་ནཱ་གིས་ལཱ་འབད་བའི་གི་ད་འདི་ཚུ་ང་བཅས་ཀྱི་མཐོང་སྣང་ནང་ལུ་དེ་སྦེ་འདུག་ཟེར་ཞུ་ནི་ལགས། འདི་ཚུ་ཡང་ག་དེ་སྦེ་ག་ཅི་ག་ཅི་བཟུམ་ར་འབད་དོ་ལགས། ལགས་སོ། ད་ང་བཅས་ར་ནཱ་འདི་ཧེ་པི་ནེསི་ཕཱརམ་ཟེར་ས་ལུ་ད་ང་བཅས་ར་ནཱ་གི་དངུལ་ཐོག་ཨ་ནི་ད་ཇ་པཱན་གྱི་ལི་མས་སྨོ་ཤིག་ལགས། ལི་ཨེ་པཱལ་དང་རྟ་རྡོ་གསུམ་རྐྱངམ་ཅིག་གིས་མ་དོ་བར་ང་བཅས་ར་གི་ནཱ་ལུ་མི་གིས་ནཱ་ཞག་བཞུགས་བཏུབ་པའི་གི་ཏེ་རི་ཟོརཊ་བཟུམ་སྦེ་ད་སྡོད་ནི་གི་ཏེ་ཉམས་མྱོང་ཁྱད་ཆོས་ཨ་ནི་མ་འདྲཝ་སྦེ་ཐོབ་ནི་གི་དོན་ལུ་ཞག་ཨ་ནི་ནཱ་ཧོ་ཊེལ་བཟུམ་སྦེ་ར་སྡོད་ནི་གི་ལས་རིམ་ཅིག་ཡོད་པ་ལགས། ནཱ་འདི་མང་ཤོས་ར་ཐབ་ཚང་ནང་འཛུལ་ད་མི་ཆོག་ལགས། དེ་འབདཝ་ང་བཅས་ནཱ་ལུ་མགྱོནམ་ཚུ་ནཱ་འབྱོན་མི་ཚུ་ང་བཅས་རའི་ལྡུམ་ར་ནང་འགྱོ་ལྟོ་ཨེ་མ་དར་ཚིལ་ཅིག་བཟོ་རུང་ཡང་ཅིན་ཀ་ཀུར་གྱི་སུབ་ཅིག་བཟོ་ནི་ཟེར་སྒོང་རྡོག་དར་ཚིལ་ཅིག་བཟོ་ནི་ཟེར་འབད་རུང་ཨ་ནི་ཁོ་ར་ར་འོང་འཐུ་ཨ་ནི་ཨེ་མ་ལས་འགོ་བཟུང་འཐུ་ནཱ་འབད་འབད་ཨ་ནི་བཞེས་སྒོ་བཟོ་ནི་གི་ལས་རིམ་ཨ་ནི་ཁོང་ལུ་ཨ་ནི་བྱིན་ཏེ་ཡོད། ཨ་ནི་ཀུ་ཀིང་ཀི་ལཱསི་ཟེར་གཉིས། ད་གསུམ་པ་ལྷོདཔ་ད་ལུ་ད་སྒོང་རྡོག་འཐུ་ནི་གི་ལགས། ད་མང་ཤོས་ར་སྒོང་རྡོག་འཐུ་ནི་གི་ད་བྱམོ་ཡོད། ལ་ལུ་འདི་བྱམོ་ཨ་ནི་བཟུམ་ཡོད་ཟེར་བའི་གི་ཨ་ནི་ཚོར་སྣང་ཡང་མིན་འདུག་ལགས། ཏེ་ཨ་ནི་བཟུམ་སྦེ་མདང་ཞག་ཁོང་ཡུ་ཨེསི་ནང་ལས་སློབ་ཕྲུག་ཨ་ལུ་ཚུ་འོང་སྦེ་ཏེ་རྣམ་རྟོག་ལངས་ཏེ་མས། ཏེ་ནཱ་བྱམོ་ཨ་ནི་བཟུམ་ཅིག་སྒོང་རྡོག་ཨ་ནི་ཐོབ་མི་འདི་ཨ་ནི་ཨིནམ་འདྲས་སྨོ་ཟེར་མས། ཏེ་ད་ཨ་ནི་བཟུམ་གྱི་བྱམོ་མཐོང་ར་མ་མཐོང་པས། ཏེ་ནཱ་ཁག་ཆེ་ཤོས་འདི་ར་ང་བཅས་ར་གི་ཨ་ནི་ཨོར་གེ་ནིག་ཟེར་རྫས་སྨན་རྫས་ག་ནི་མ་ལོ་སྦེ་ཨ་ནི་འདི་ཏེ་ཕྱག་མི་དགོ་མ་པ་ཨ་ནི་སྦེ་བཞེས་ད་ཨ་ནི་ཞུ་དགོ་པས་འོང་ལགས། ད་ང་བཅས་ཀྱིས་ཨ་ནི་ངོ་མ་ད་ད་རེས་ཨ་ནི་བཟུམ་ནཱ་གི་ཁ་ཐུག་ལས་ཞུ་ཡོདཔ་ནང་ལུ་ཕྱག་ལཱ་མ་ཧེ་ཟེར་ཅིག་མཛད། ད་རེས་སོ་ནམ་པ་སྦེ་བྱོན་ས་གོ་ནང་ལུ་ལཱ་འབད་ཨ་ནི་སྦེ་འབདཝ་ད་ལུ་ད་ད་རེས་ང་བཅས་ར་གི་ན་གཞོན་འདི་ཚུ་གི་ལུ་ད་འདི་ནང་ལུ་ནཱ་གི་ཁ་ཐུག་ལས་བསླབ་བྱ་ཅིག་འདྲཝ་ཅིག་འབད་རུང་ར་ད་ད་ལྟོ་མང་ཤོས་ཅིག་ང་བཅས་ར་ཏེ་གཡུས་ཁ་ལས་གྲོང་གསེབ་ལས་ཏེ་ཁྲོམ་ཁ་ལུ་གནས་སྤོ་འགྱོ་བའི་གི་ཏེ་དུས་ཚོད་ཁ་ལུ་ད་རེས་ནཱ་གི་ཁ་ཐུག་ལས་འབད་བ་ཅིན་ཏེ་ཁྲོམ་ཁ་ལས་ཏེ་ང་བཅས་ར་ནཱ་ཏེ་གྲོང་གསེབ་གཡུས་ཚན་ནང་ལུ་འོང་སྟེ་གི་སྦེ་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འདི་ཚུ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་དང་འབྲེལ་བའི་གི་གདོང་ལེན་འདི་འདུག། ཨིན་རུང་ད་ང་བཅས་ར་གི་ཏེ་ནཱ་གི་ཁ་ཐུག་ལས་ཨ་ནི་བཟུམ་མའི་གི་ལཱ་རེ་འབད་མི་ཡོད་པ་ཅིན་སེམས་ཤུགས་རེ་བསྐྱེད་འདི་ནང་ལུ་ཏེ་བསླབ་བྱ་རེ་ག་ཅི་ར་རྐྱབ་ནི་ཡོད་རུང་ར་ཞུ་ཅི་ལགས། ད་ཨ་ནི་འདི་མ་པ་ང་བཅས་ར་གི་ད་ན་གཞོན་ཚུ་མས། ཏེ་མ་པ་ལཱ་འབད་དོ་འདི་དཀའ་ངལ་འདི་ཡོད། དེ་འབད་རུང་ཏེ་ང་འབདན་རྒྱལ་ཁབ་ཕྱི་ཁ་ལུ་ཨོསི་ཊྲེ་ལི་ཡ་ལུ་མི་ཌལ་ཨིསཊ་ལུ་འདི་ནང་ལུ་འགྱོ་དགོཔ་མེད་ཟེར་ཞུ་ནི་སྦེ། ལཱ་འབད་ར་འབད་ཁ་དང་ལགཔ་ལྟག་མཐུད་དཀའཝ་སྤྱད་ཚུགས་པ་ཅིན་ནཱ་བྷུ་ཊཱན་ང་བཅས་རའི་རྒྱལ་ཁབ་ནང་ར་འོང་འབབ་བཟོ་ཚུགསཔ་དགའ་ཏོག་ཏོ་སྐྱིད་ཏོག་ཏོ་ཡོད། ང་བཅས་རྒྱལ་ཁབ་གཞན་དང་མི་འདྲ། ག་ཅི་ར་འབད་རུང་བདེ་ཏོག་ཏོ་ཡོད། ཏེ་ནཱ་སྡོད་སྦེ་ལཱ་འབད་བ་ཅིན་ནཱ་ར་དྲག་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ད་ལས་འགུལ་ལེ་ཤ་བརྩམས་ཏེ་ད་དཔེ་འབད་ཅིག་ད་ཅི་ང་ཨ་ནི་ཞུ་ཡི། ད་མི་དབང་མངའ་བདག་རིན་པོ་ཆེ་ལུ་རྒྱལ་སྲུང་གི་འཆར་གཞི་སྨོ་ལགས། ཐུགས་ཀྱི་དགོངས་ཐུགས་ཀྱི་ཨ་ནི་མས། འཁྲུངས་འཁྲུངས་པའི་གི་ལས་འགུལ་ཅིག་མས། ཨ་ནཱ་ལུ་ཏེ་སབ་ཇི་ད་མེད་ལགས། ཚོད་བསྲེ་གི་ཤིང་འབྲས་ལས་ག་ཅི་འབད་རུང་ཤ་སྒོང་རྡོག་ཟླ་ཚིལ་མར་མར་ཁུ་ག་ཅི་ག་དེམ་ཅིག་འགྱོ་ནི་མས། ཏེ་ད་འདི་ལོ་གཅིག་གཉིས་ཀྱི་ལས་འགུལ་མེན་ཏེ་ལགས། སོ་སོ་གི་ལས་འགུལ་ཚུ་འབད་དེ་མཇུག་བསྡུ་ཅིག་ཏེ་ག་ར་མཇུག་བསྡུ་བས། ཨ་ནི་འདི་ཤ་ར་མས། ཏེ་ཁོང་གིས་རུང་ག་དེམ་ཅིག་ཨིན་རུང་ཁོང་གིས་འབག་འགྱོ་ནི་མས། ད་འོང་ལགས། བཟའ་སྤྱོད་ལས་ཁུངས་ཀྱི་ཁ་ཐུག་ལས་གནམ་མེད་ས་མེད་དང་པ་ང་བཅས་ར་མི་སེར་ཚུ་ལུ་གནང་མས་གོ་སྐབས། ཨ་ནི་ལུ་ཕུལ། འདི་དང་བསྟུན་ཚུ་ལུ་ངེ་གི་ཞུ་ནི་ཟེར་རུང་གསོལ་འདེབས་ཟེར་རུང་ལཱ་འདི་ཨ་ཙི་རྩ་འགེངས། ང་བཅས་ར་གི་གོ་སྐབས་ཚོང་གི་ད་རིག་པ་ལྗགས་རྩིས་འདུག། ད་བསྒྱུར་བཅོས་ང་ད་ཅི་བཟུམ་ཡོད། ཚན་རིག་གི་ཁ་ཐུག་ལས་ད་སྨོ་ལགས། ད་ལཱ་ཏོག་ཙི་ཨ་ནི་སྦེ་བཀོ་དགོཔ་ར་མེད་པ། ད་པ་ཝར་ཊི་ལར་འཕྲུལ་ཆས་ཀྱི་ཐོག་ད་སི་མཱརཊ་ཕོན་གྱི་ཡུས་ཌིཔ་ཨི་རི་གེ་ཤཱན་ཌོརོན་ཡུས་འབད་དེ་སོན་རིགས་ཚུ་ད་གཞུང་གི་ཁ་ཐུག་ལས་སོན་ཨ་ནི་ལུད་འདི་ཡང་ཏེ་ཨ་ནི་སྨན་རྫས་མེན་པའི་ཨོར་གེ་ནིག་གི་ཕར་ཊི་ལའི་ཛར་ཟེར་ཨ་ནི་ཡང་ནང་འདྲེན་འབད་ནི་དང་བཟོ་ནི་གི་ཧ་ལམ་ཅིག་གནས་ཚུལ་ཨ་ཙི་ཅིག་གོ་ཡི། ཨ་ནི་བཟུམ་འོང་པ་ཅིན་ཏེ་འཇམ་ར་འཇམ་ལགས། ཨ་ནི་སྦེ་ཏེ་ཏི་རུ་འདི་ནཱ་ར་ཡོད། དེ་འབདཝ་ད་ཏི་རུ་འདི་མཐོང་དགོ་པས། ཏེ་དེ་འབདཝ་ད་ལུ་ཁ་དང་ལགཔ་ད་མཐུན་སྦེ་ཨ་ཙི་དཀའཝ་སྤྱད་མ་ཚུགས་པ་ཅིན་ཨ་ཙི་ལཱ་ཁག་ཡོད། ཏེ་ཨ་ནི་ཟེར་བ་ཅིན་རྒྱལ་ཁབ་ཀྱི་ཕྱག་ཞུ་ནི་ཟེར་རུང་འདྲ། མ་འོངས་པ་གི་ག་ཅི་ཟེར་རུང་ང་བཅས་ར་གི་ན་གཞོན་ཚུ་མས། ཏེ་ཨ་ནི་གི་ཏེ་གོ་སྐབས་འདི་ལེགས་ཤོམ་སྦེ་ར་ཡོད། གོ་སྐབས་གཞུང་ཞབས་ལས་ར་འདུག། ཏེ་ལཱ་འདི་ཟེར་སྦེ་ཏེ་ཁྱོད་ར་ཆ་རོགས་རེ་འབད་དགོ་པ་ཅིན་ད་ང་ངེའི་མི་ཚེ་གཅིག་དང་ཨ་ནི་བཟུམ་ལཱ་འབད་ནི་གི་སྤྲོ་བ་ཨིན། ཏེ་ང་གིས་ཆ་རོགས་འབད་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་ནང་ལུ་ད་གཙོ་བོ་ར་ཏེ་ད་རིས་ཨ་ནི་བཟུམ་ད་ང་བཅས་ར་ད་དཔེ་སྟོན་བཏུབ་པའི་གི་ཏེ་ད་རིས་མི་སེར་སོ་ནམ་པ་ཅིག་ཨིན་ཟེར་ཞུ་ནི་ལགས། ཁོ་ར་ཏེ་གཞུང་གཡོག་ནང་ལུ་ལོ་18་དེ་ཅིག་འདི་ནང་ལུ་ཕྱག་ཞུ། ད་རིས་མནོ་བསམ་ཅིག་བཏང་སྟེ་གིས་སྦེ་ད་ང་བཅས་ར་ས་གོ་ག་ཏེ་ར་སྡོད་དེ་གིས་སྦེ་དེ་སྦེ་ཞུ་རུང་འདི་ཕྱག་ཞུ་ནི་འདི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་རིས་སོ་ནམ་གྱི་ལཱ་འབད་དེ་གིས་སྦེ་དེ་སྦེ་ཞུ་རུང་འདི་ཕྱག་ཞུ་ནི་ཨིནམ་ལས་བརྟེན་ཏེ་གིས་སྦེ་ད་ཨ་ནི་བཟུམ་མའི་གི་ས་གོ་ནང་འོང་། ད་རིས་སྤ་རོ་རྫོང་ཁག་ནང་ལུ་ཨིན་མས། ད་ང་བཅས་ར་ཆུ་འཛོམས་ལས་ཀི་ལོ་མི་ཊར་6་དེ་ཅིག་གི་ཏེ་ས་གནས་ནང་ལུ་ད་ད་རིས་ཁོ་གི་ནང་ལུ་ད་ཨེ་ཀར་འབད་བ་ཅིན་ང་བཅས་ར་ས་ཆ་ད་ཨེ་ཀར་4་དེ་ཅིག་གི་ནང་ལུ་ད་ང་བཅས་ར་ཇ་པ་ནིས་ཀྱི་འདི་ནང་ལུ་ལི་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། དེ་ལས་སྟར་གོ་འདི་ཚུ་བཙུགས། དེ་གིས་མ་དོ་བར་ཏེ་གཞན་སོ་སོ་ད་ང་བཅས་ར་ཚོད་བསྲེ་གི་ལཱ་འདི་ཚུ་ཡང་འབད། སེམས་ཅན་གྱི་ཏེ་གསོ་སྐྱོང་འབད་ནི་གི་ལཱ་འདི་ཚུ་ཡང་འབད་དེ་གིས་སྦེ་ཏེ་ད་རིས་དཔེ་སྟོན་བཏུབ་པའི་གི་ད་རིས་ལྡུམ་ར་ཅིག་ནང་ལུ་བཟོ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ཀྱི་ལས་རིམ་འདི་གཙོ་བོ་ར་ཕུལ་དགོ་མི་འདི་ཏེ་གནད་དོན་ཏེ་ངོ་མ་ར་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་ཏེ་ཁོང་གི་ཁ་ཐུག་ལས་རྩ་འགེངས་ཏེ་གིས་སྦེ་ལཱ་འབདཝ་ལས་བརྟེན་ཏེ་གིས་སྦེ་ཕུལཝ་ཨིན་ཟེར་ཞུ་ནི། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དཀྲོག་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་རྐྱབ་པར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་ གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་དང་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་ འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་ག་ར་ལུ་བློ་བདེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི། དེ་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་8་ཀྱི་གནས་ཚུལ་རྒྱས་ཤིང་རྒྱསཔ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ཚོགས་འདུ་གིས་འབྲུག་རྒྱལ་འཛིན་གཙུག་ལག་སློབ་སྡེ་ལུ་མཐོ་རིམ་སློབ་གྲྭ་འདི་ཚུ་ནང་ལུ་སློབ་ཕྲུག་3000་དེ་ཅིག་ཐེབས་ལེན་ཚུགས་པའི་གི་ས་གོ་ཡོད་རུང་སློབ་ཕྲུག་ཉུང་སུ་ཅིག་ལས་བརྒལ་མ་ལེན་པའི་གི་དཀའ་ངལ་སེལ་དགོ་པའི་གི་བཀའ་གནང་ནུག། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་མི་ནང་ལུ་སང་ཕོད་ལས་འགོ་བཙུགས་ནི་སྦེ་ཡོད་མི་སློབ་དཔོན་འདི་ཚུ་ཁྱད་རིག་དང་ལྡནམ་སྦེ་བཟོ་ནི་གི་ཞུ་སྐུལ་འདི་གིས་སློབ་དཔོན་མ་ལང་པའི་གི་དཀའ་ངལ་སེལ་ནི་ནང་ལུ་ཕན་ཐོགས་འོང་ཟེར་ཨིན་མས། འབྲུག་གི་གཉའ་རྒོལ་འགྲན་བསྡུར་གྱི་ཀོ་ཊར་ཕའི་ནཱལ་ནང་ལུ་བུམ་ཐང་གི་གཉའ་རྒོལ་པ་སངས་རྡོ་རྗེ་གིས་དུས་ཡུན་ཆུ་ཚོད་སྐར་མ་4་དང་སྐར་ཆ་4་ནང་མཇུག་བསྡུ་སྟེ་སྦེ་ཨང་དང་པ་ཐོན་ནུག། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། ཁ་ཙ་རྒྱལ་ཡོངས་ཚོགས་འདུ་ནང་ལུ་མི་སྡེ་དང་ལམ་སྲོལ་ཚོགས་ཆུང་གིས་ཞུ་མི་ནང་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་འོག་གི་མཐོ་རིམ་སློབ་གྲྭ་འདི་ཚུ་ནང་ལུ་ད་རེས་ཡོད་མི་གི་སློབ་ཕྲུག་གི་ཤོང་ཚད་ལས་ད་རེས་སློབ་ཕྲུག་3000་མ་ལངམ་ཅིག་ཐེབས་ལེན་ཚུགས་པའི་གི་ས་གོ་འདུག་ཟེར་ཨིན་མས། ཨིན་རུང་ཏེ་དུས་ཅི་སློབ་རིམ་12་པ་མཐར་འཁྱོལ་མི་བརྒྱ་ཆ་35་ཙམ་ཅིག་གིས་མཐོ་རིམ་སློབ་གྲྭ་སྦྱང་ནི་གི་དོན་ལས་གོ་སྐབས་ཐོབ་ཡོདཔ་ཨིན་པས། ཏེ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་སློབ་ཕྲུག་ཉུང་སུ་ཅིག་ལས་བརྒལ་མ་ལེན་མི་དེ་སློབ་གྲྭ་འདི་ཚུ་ནང་ལུ་མཐུན་རྐྱེན་ཚད་ཅིག་ལས་བརྒལ་མེད་མི་དང་ཤེས་རིག་གི་སྤུས་ཚད་ཡར་དྲག་གཏང་ནི་ནང་ལུ་གཙོ་བོ་བཏོན་མི་དང་བསྟུན་ཏེ་ཨིན་ཟེར་ཞུ་ཡི། མི་སྡེ་དང་ལམ་སྲོལ་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་སློབ་རིམ་10་པ་ལས་མཐར་འཁྱོལ་ནིའི་ཚད་གཞི་འདི་མེདཔ་སྦེ་བཟོ་མི་འདི་གིས་རྒྱལ་ཁབ་ནང་འཁོད་སློབ་རིམ་11་པ་དང་12་པའི་ནང་སློབ་ཕྲུག་གི་གྱངས་ཁ་ལེ་ཤ་གིས་ཡར་སེང་སོང་ནུག་ཟེར་ཨིན་མས། ཏེ་ཚོགས་ཆུང་གིས་བཀོད་མི་ནང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་སློབ་ཕྲུག་བརྒྱ་ཆ་20་ཙམ་ཅིག་གཞུང་གི་སློབ་གཉེར་གྲོགས་རམ་ཐོག་མཐོ་རིམ་སློབ་གྲྭ་ཚུ་ནང་བཏང་ནི་ཟེར་ཐག་བཅད་མི་འདི་གིས་སློབ་ཕྲུག་མང་ཤོས་ཅིག་ལུ་གོ་སྐབས་མ་ཐོབ་པའི་ཁར་ན་གཞོན་ལཱ་གཡོག་མེད་པའི་ཚད་གཞི་ཡང་ཡར་སེང་འགྱོ་བཅུག་སྟེ་འདུག་ཟེར་ཨིན་མས། བརྒྱ་ཆ་65་འདི་ཏེ་དེ་སྦེ་ར་ལུསཔ་མས་ཟེར་ཞུ་ནི་ཨིན་ལགས། ཕྱི་རྒྱལ་ཁབ་ནང་ལས་ཕར་དཔེ་ཆ་ལྟ་བར་མང་སུ་ཅིག་འགྱོ་འབདཝ་ད་ལུ་ཏེ་ད་ཕྱི་རྒྱལ་ཁབ་འགྱོ་བའི་ཁར་ལས་ཏེ་དེ་ནང་ལུ་ཟད་འགྲོ་བཏང་འབདཝ་ད་ལུ་མ་དངུལ་འདི་ང་བཅས་འབྲུག་རྒྱལ་ཁབ་ནང་ལས་ཏེ་དེ་ནང་ལུ་རི་ཛརབ་ཀྱི་ཐད་ལས་འབད་རུང་དེ་ནང་ལུ་ཐོ་ཕོག་ནི་གི་བཟུམ་སྦེ་མཇལ་ཡི་ལགས། ཏེ་དེ་ནང་ལུ་ཏེ་ཤོང་ཚད་ཀྱི་རྩིས་རྐྱབ་སྦེ་བལྟ་བ་ཅིན་འདི་ཏེ་ད་ལྟོ་བཟུམ་ཅིག་འབད་བ་ཅིན་འདི་ཏེ་ད་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ནང་ལུ་དུས་ར་སློབ་ཕྲུག་ཐེབས་2971་དེ་ཅིག་ཏེ་དུས་ར་ཤོང་ཚད་ཀྱི་ནང་ལུ་ད་ལྟོ་ཤོང་ཚད་དང་འཁྲིལ་བ་ཅིན་འདི་ད་ནེམ་ཅིག་ཤོངམ་མས་ལགས་དུས་ར་ལགས། འཐུས་མི་ལ་ལུ་ཅིག་གིས་སྲིད་བྱུས་ཀྱི་འགྱུར་བཅོས་ཚུ་ལས་བརྟེན་སློབ་ཕྲུག་ལ་ལུ་ཅིག་ཤེས་ཡོན་འཕྲོ་མཐུད་དེ་ལྷབ་མ་ཚུགས་པར་ལུས་མི་ལུ་ ཚ་གྱང་ཡོདཔ་སྦེ་བཞུགས་ཏེ་གཞུང་ལུ་སྟབས་མ་བདེཝ་ཚུ་སེལ་ཏེ་ཐབས་ལམ་ཚུ་བཏོན་དགོཔ་འདུག་ཟེར་ཞུ་ཡི། གནམ་ལོ་2022དང་23གྱི་སློབ་རིམ་11དང་12པ་ནང་རིག་གི་ཆོས་ཚན་ལེན་མི་འདི་ཚུ་གཞུང་གི་སྲིད་བྱུས་འབད་བའི་སྒང་ལས་ཏེ་ནང་རིག་གི་ཆོས་ཚན་འདི་ཏེ་མཐོ་རིམ་སློབ་གྲྭ་ནང་ལུ་ལྷོད་པའི་སྒང་ལས་མེད་ཟེར་བའི་སྒང་ལས་ཏེ་ང་བཅས་ར་ཕམ་ཉམ་ཆུང་གི་ཨ་ལུ་འདི་ཚུ་གཡུས་ཁ་ལས་ཕར་ལུས་ཏེ་ཡོད་ཟེར་ཞུ་ནི་ལགས། ཤེས་རིག་ལྷན་ཁག་ཧོངས་ལས་དེ་བཟུམ་མའི་གི་ན་གཞོན་གཡུས་ཁ་ལས་ཕར་ལུས་མི་ག་དེ་ཅིག་འདུག་ག། ཏེ་ཨ་ནི་ལུས་མི་འདི་ཚུ་ལུ་མ་དངུལ་ལོགས་སུ་སྦེ་འཚོལ་སྦེ་ཤེས་ཡོན་འཕྲོ་མཐུད་སྦེ་སྦྱང་ནི་གི་ཐབས་ལམ་ཅིག་སྟོན་དགོཔ་སྦེ་གྲོས་འདུན་ཕུལ་དོ་ཟེར་ཞུ་ནི་ལགས། ཏེ་བརྒྱ་ཆ་20འབད་མི་འདི་ཏེ་ང་བཅས་ར་གི་RUB གིས་འབད་བ་ཅིན་ཏེ་གཡོག་གི་གོ་སྐབས་མི་ཐོབ་ནི་མས་ཟེར། གཡོག་གི་གོ་སྐབས་ག་དེ་ཅིག་ཡོདཔ་ཨིན་ན་དེ་གི་ཚད་གཞི་དང་བསྟུན་ཏེ་ཨིན་ཟེར་མས་པ་ལགས། ད་གཡོག་གི་གོ་སྐབས་འདི་ང་བཅས་ར་རྒྱལ་ཁབ་རྐྱངམ་ཅིག་མེན་པར་ཏེ་རྒྱལ་སྤྱི་གི་གཡོག་གི་གོ་སྐབས་ག་ཏེ་ར་ཐོབ་སྟེ་འབད་རུང་ཏེ་ང་བཅས་ར་གི་གཡོག་གི་ཨ་ལུ་འདི་ཚུ་གཡོག་གི་གོ་སྐབས་ཐོབ་ཚུགས་ནི་མས་ཟེར། ཨ་ནི་འབད་ནི་འདི་གིས་ད་ང་བཅས་ར་ཤེས་ཚད་གོང་འཕེལ་དེ་ལས་རིག་རྩལ་འདི་ཚུ་གོང་འཕེལ་བཏང་ནི་གི་དོན་ལུ་ཏེ་ང་བཅས་ར་ཀོ་ལེཇ་ནང་འགྱོ་ནི་གི་གོ་སྐབས་ཅིག་ཐོབ་ཚུགས་པ་ཅིན་དེ་གིས་ཁེ་ཕན་སྦོམ་སྦེ་ར་འབྱུང་ནི་མས་ཟེར། ད་རུང་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཚན་རིག་དང་འཕྲུལ་རིག་གི་ཆོས་ཚན་སྦྱང་མི་ཚུ་ལུ་གཙོ་རིམ་བཟུང་ཡོདཔ་ལས་ནང་དོན་རིག་པ་དང་ཚོང་རིག་གི་ཆོས་ཚན་སྦྱང་མི་སློབ་ཕྲུག་ཚུ་ལུ་གོ་སྐབས་ཚད་གཅིག་ལས་བརྒལ་ཐོབ་མ་ཚུགས་ཟེར་ཨིན་མས། དེ་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་རྒྱལ་སྲུང་གི་སྦྱོང་བརྡར་མཐར་འཁྱོལ་མི་སློབ་ཕྲུག་བརྒྱ་ཆ་60རིག་རྩལ་ལས་རིམ་བརྒྱུད་དེ་བཙུགས་ནིའི་ལས་འགུལ་ཚུ་སྒྲིག་སྟེ་ཡོད་ཟེར་ཞུ་ཡི། བློན་པོ་གིས་ཞུ་མི་ནང་འཕྲུལ་རིག་སྦྱོང་བརྡར་སྤེལ་ཁང་ཚུ་ནང་མཐུན་རྐྱེན་ཚུ་ཡང་ལེགས་བཅོས་བཏང་འོང་ཟེར་ཨིན་མས། ད་རུང་བློན་པོ་གིས་ཞུ་མི་ནང་ལྷན་ཁག་གིས་འབྲུག་རྒྱལ་འཛིན་གཙུག་ལག་སློབ་སྡེ་དང་འབྲེལ་བ་ཡོད་པའི་ལས་སྡེ་ཚུ་དང་མཉམ་འབྲེལ་འབད་དེ་ཚོགས་ཆུང་གིས་ཕུལ་མི་གྲོས་འདེབས་ཚུ་གུ་ལཱ་འབད་འོང་ཟེར་ཨིན་མས། ཚོགས་ཆུང་གིས་འབྲུག་རྒྱལ་འཛིན་གཙུག་ལག་སློབ་སྡེ་ལུ་མཐོ་རིམ་སློབ་གྲྭ་ཚུ་ནང་གི་སློབ་ཕྲུག་གི་ཤོང་ཚད་གུ་གཞི་བཞག་སྟེ་སློབ་ཕྲུག་གསར་བཙུགས་ཀྱི་གྱངས་ཁ་ཡར་སེང་འབད་དགོཔ་དང་རྒྱལ་ཡོངས་ཤེས་རིག་ཚོགས་སྡེ་འདི་ག་དེ་མགྱོགས་མགྱོགས་གཞི་བཙུགས་དགོཔ་སྦེ་གྲོས་འདེབས་ཕུལ་ནུག། ད་རུང་གྲོས་འདེབས་གཞན་ཡང་ལྷན་ཁག་དང་གཙུག་ལག་སློབ་སྡེ་ཚུ་གི་བར་ན་མཉམ་འབྲེལ་སྒྲིང་སྒྲི་འབད་དགོཔ་དང་ནང་དོན་རིག་པ་དང་ཚོང་རིག་གི་ཆོས་ཚན་ཚུ་གྲངས་སུ་བཙུགས་ནིའི་དོན་ལས་རྩ་གཞུང་དང་ལས་རིམ་ཚུ་བསྐྱར་ཞིབ་འབད་ནི་དེ་ལས་འཕྲུལ་རིག་དང་ལག་རྩལ་ཤེས་ཡོན་གྱི་དོན་ལུ་མཐོ་རིམ་གོང་མ་མཱསི་ཊརསི་སྦྱང་ནིའི་ལས་རིམ་ཚུ་འགོ་བཙུགས་དགོཔ་སྦེ་ཨིན་མས། ཏེ་ཚོགས་ཁང་གིས་གཞུང་ལུ་གྲོས་འདེབས་འདི་ཚུ་བསྐྱར་ཞིབ་གནང་ཞིནམ་ལས་ཤུལ་མའི་ཚོགས་ཐེངས་ནང་སྙན་ཞུ་ཅིག་ཕུལ་དགོཔ་སྦེ་བཀའ་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་སྡེའི་ཨམ་སྲུ་ཨ་ལུ་དང་ན་གཞོན་ཚོགས་ཆུང་གིས་ཆང་བཙོང་ནི་གི་དོན་ལས་རྒྱལ་ཡོངས་ཀྱི་སྲིད་བྱུས་ཅིག་བརྩམ་དགོ་པའི་གི་གྲོས་འདེབས་ཕུལ་ཡོདཔ་ཨིན་པས། ཏེ་ད་རེས་ཚོགས་ཆུང་འདི་གིས་གཞུང་ལུ་ན་གཞོན་འབྲེལ་གཏོགས་ཀྱི་ལས་རིམ་དང་ཁྲིམས་འགལ་གྱི་ལཱ་འབད་མི་གི་ཨ་ལུ་འདི་ཚུ་ལོ་བཟའ་ཚང་དང་གཅིག་ཁར་སྡོམ་བཅུག་ནི་གི་ལས་རིམ་འདི་ཚུ་ཡང་ཡར་དྲག་གཏང་དགོ་པའི་གི་ཞུ་བ་འབདཝ་ཨིན་མས། ཏེ་རྒྱལ་ཁབ་ནང་ལུ་ཁྲིམས་འགལ་གྱི་ལཱ་ཁྱབ་ཆེ་ཤོས་ར་སྨྱོ་རྫས་དང་སེམས་ཁམས་འཁྲུག་རྫས་ལོངས་སྤྱོད་མི་དེ་བཟུམ་སྦེ་བྱིའུ་བཟུང་མི་དང་ནང་འཁོད་རྩུབ་སྤྱོད་དང་ཨརཝ་རྐུ་མི་གི་གནད་དོན་འདི་ཚུ་ཐོན་དོ་ཡོདཔ་ཨིན་པས། ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་རྒྱལ་ཁབ་ནང་ཁྲིམས་འགལ་གྱི་ལཱ་ངན་ཚུ་སྤྱིར་བཏང་ཡར་སེང་འགྱོ་སྟེ་ར་འདུག་ཟེར་ཨིན་མས། ཏེ་སྤྱི་ལོ་21ལུ་ཁྲིམས་འགལ་གྱི་གནད་དོན་3455སྙན་ཞུ་འབད་མི་ལས་2022ལུ་ཏེ་ཁྲིམས་འགལ་གྱི་གནད་དོན་འདི་4214ལུ་ཡར་སེང་ཡར་སོ་ནུག་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་2023ལུ་ཏེ་ཨ་ནི་འདི་དོ་རུང་4406ལུ་ཡར་སེང་ཡར་སོ་ནུག། ཏེ་དེ་ལས་2024ལུ་ཏེ་ཨ་ནི་གི་བར་མཚམས་བར་ཁམས་ལུ་འབད་བ་ཅིན་ཏེ་3139ལུ་ཐོན་39ཐོན་ནུག་ཟེར་ཞུ་ནི་ལགས། ཏེ་ཨ་ནི་ཡར་སེང་འགྱོ་བའི་གི་གནས་སྟངས་འདི་ཡང་གནམ་མེད་ས་མེད་ཚ་གྱང་ལང་སི་སི་ཅིག་མས་ཟེར་ཞུ་ནི། ད་རུང་མོ་གིས་ཞུ་མི་ནང་དམིགས་བསལ་གྱིས་ར་ན་གཞོན་གྱི་ནང་འཁོད་སྨྱོ་རྫས་ལག་ལེན་འཐབ་མི་འདི་ཡར་སེང་འགྱོ་མི་དང་བསྟུན་ན་ཧིང་སྐྱེས་ལོ་24མན་ཆད་འབད་མི་ན་གཞོན་བརྒྱ་ཆ་41བཟུང་ནུག་ཟེར་ཨིན་མས། དེ་བཟུམ་སྦེ་ཁྲི་འཛིན་གྱིས་འབད་བ་ཅིན་ནང་འཁོད་རྩུབ་སྤྱོད་ཀྱི་གནད་དོན་ཚུ་ཡང་ཁྱབ་ཆེ་སུ་ཅིག་སྦེ་ར་འདུག་ཟེར་ཨིན་མས། ཏེ་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་ཁྲིམས་འགལ་གྱི་ལཱ་ཡར་སེང་འགྱོ་མི་འདི་ཆང་འཐུང་མི་དང་འབྲེལ་བ་ཡོདཔ་ལས་ཆང་བཙོང་ནི་གི་ཐད་ཁར་ལྟ་རྟོག་དམ་དམ་སྦེ་ར་འབད་དགོཔ་འདུག་ཟེར་ཨིན་མས། སྲིད་བྱུས་འདི་བརྩམ་མ་ཚར་ཚུན་ཚོད་ཏེ་ད་ལྟོ་ང་གིས་ཞུ་མི་ཨ་ནི་རེ་གུ་ལེ་ཤཱནསི་འདི་ལགས་Ministry of Economic Affairs གི་ཧེ་མ་གི་འབད་བ་ཅིན་ཨི་ཀོ་ནོ་མིག་ཨེ་ཕེརསི་གི་མས་ལགས། ད་ལྟོ་འདི་ཨ་ནི་སོ་སྦེ་ལགས། སོ་ཨ་ནི་འབདཝ་ད་ལུ་ཨ་ནི་འདི་ག་དེ་དྲག་དྲག་བསྟར་སྤྱོད་འབད་དགོ་པས་ལགས། དམ་དམ་སྦེ་ར་བསྟར་སྤྱོད་འབད་དགོ་པས། ཏེ་དེ་ལས་སྐྱེས་ལོ་18མན་ཆད་ཡོད་མི་ཨ་ལུ་འདི་ཚུ་ལུ་ལགས་ཆང་བཙོང་ནི་གི་ཨ་ནི་འདི་ཁྲིམས་ལྟ་རྟོག་དང་ཁྲིམས་འདི་ཡང་དམ་དམ་སྦེ་ར་འབད་དགོ་པས། ཏེ་ཨ་ནི་ཁྲིམས་འགལ་འབད་བ་ཅིན་དེ་ལས་ཁྲིམས་དང་འཁྲིལ་ཏེ་ཏེ་ཉེས་ཁྲིམས་བཀལ་དགོ་པས་ལགས། ད་རུང་ཚོགས་ཆུང་གིས་ཁྲིམས་ལུགས་བརྟག་དཔྱད་དང་ཆང་གི་དཀའ་ངལ་སེལ་ནི་དེ་ལས་ཨ་ལུ་ཉེན་སྲུང་ལས་རིམ་དང་བཟའ་ཚང་དང་སྡོམ་ནི་གི་ལས་རིམ་ཚུ་ཡར་དྲག་གཏང་དགོ་པའི་གྲོས་འདེབས་ཚུ་ཡང་ཕུལ་ནུག། དེ་བཟུམ་སྦེ་ཚོགས་ཆུང་དང་འཁྲིལཝ་ད་མི་མང་གོ་བརྡའི་ལས་རིམ་དང་ན་གཞོན་འབྲེལ་གཏུག་གི་ལས་རིམ་དེ་ལས་སེམས་ཁམས་འཕྲོད་བསྟེན་གྱི་ཞབས་ཏོག་དང་མི་སྡེ་མཉམ་འབྲེལ་ཚུ་ཡང་ཡར་དྲག་གཏང་དགོཔ་འདུག་ཟེར་ཨིན་མས། རྒྱལ་ཡོངས་ཚོགས་སྡེ་གིས་གྲོས་འདེབས་དེ་ཚུ་ཕྱག་ཡར་སེང་གི་སྒོ་ལས་ཆ་འཇོག་གནང་ཡོདཔ་ཨིན། ཏེ་ཚོགས་ཁང་གི་གྲོས་འདེབས་དེ་ཚུ་ལེགས་ཤོམ་སྦེ་བརྟག་དཔྱད་འབད་ནི་གི་དོན་ལས་ནང་སྲིད་ལྷན་ཁག་གིས་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་གྲོས་བསྟུན་འབད་དགོ་པའི་བཀའ་རྒྱ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། སློབ་དཔོན་དེ་ཚུ་གིས་ལྕོགས་གྲུབ་ཡར་དྲག་བཏང་སྟེ་སྦེ་ཁྱད་རིག་དང་ལྡནམ་སྦེ་བཟོ་ནི་གི་དོན་ལས་རྒྱལ་ཡོངས་སློབ་སྟོན་གྱི་ཞབས་ཏོག་ཟེར་མི་གི་ཞུ་སྐྱེལ་དེ་སང་ཕོད་ལས་འགོ་བཙུགས་ནི་གི་ལས་རིམ་འདུག། དེ་ཁ་ཙ་བརྡ་བརྒྱུད་དེ་ཚུ་དང་གཅིག་ཁར་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་ཡེ་བཟང་ཁྲི་ཐར་པ་གིས་གསུངས་མི་ནང་ལུ་ཞུ་སྐྱེལ་དེ་གིས་སློབ་དཔོན་མ་ལང་པའི་དཀའ་ངལ་སེལ་ནི་ནང་ལུ་ཕན་ཐོགས་ནི་ཨིནམ་མ་ཚད་ཁག་འབག་གི་སློབ་དཔོན་དེ་ཚུ་གི་དོན་ལུ་གཡོག་གི་ལམ་བཟང་འོང་ཟེར་ཨིན་མས། ད་རེས་བློན་པོ་གིས་གསུངས་མི་ནང་ལུ་ཞབས་ཏོག་འདི་འགོ་བཙུགས་ནི་གི་དོན་ལས་ལྷན་ཁག་གིས་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་ལུ་ལཱ་འབད་བའི་སྒང་ར་ཡོདཔ་ཨིན་པས། རྒྱལ་ཡོངས་སློབ་སྟོན་གྱི་ཞབས་ཏོག་འདི་གིས་འབྲུག་ལུ་ཤེས་རིག་གི་ལམ་ལུགས་གཞི་བསྒྱུར་འབདཝ་དང་འབྲེལ་དེ་དང་བསྟུན་པའི་སྦྱོང་བརྡར་སྤུས་ཚད་སྦེ་འབད་ཡོད་མི་སློབ་དཔོན་གྱི་དགོས་མཁོ་སྒྲུབ་ནི་དཔག་བསམ་ཨིན་མས། ད་རུང་ཞབས་ཏོག་འདི་གིས་རྒྱལ་ཁབ་ནང་སློབ་དཔོན་མ་ལང་པའི་དཀའ་ངལ་ཡོད་མི་ཡང་སེལ་ཚུགས་པའི་རྩིས་རྐྱབ་དོ་ཡོདཔ་ད་དེ་ནང་ཁག་འབག་གི་སློབ་དཔོན་ཚུ་གཏན་འཇགས་ཀྱི་སློབ་དཔོན་སྦེ་འཛིན་ནི་གི་དོན་ལུ་ལམ་བཟང་ནི་གི་གོ་སྐབས་ཡང་བཟོ་དོ་ཡོདཔ་ཨིན་མས། They will be allowed to pursue as in-service candidates བཟུམ་སྦེ mixed mode ནང they will be employed at the same time ཁོང་དཔེ་ཆ་ལྟ་ཚུགསཔ་སྦེ། So mixed mode གི་མོ་ཌེལ་ནང་བྱིན་སྦེ་ཏེ་once ཁོང་ར་མཐར་འཁྱོལ་ཞིནམ་ལས་ཏེ་ཁོང་ར་གི་ད་ Teaching Service Eligibility Test ཟེར་ཊི་སེཊ་ཟེར་ང་བཅས་ཀྱིས་བཟོ། ཏེ་ཨ་ནི་ཆོས་རྒྱུགས་འདི་ཁོང་གིས་རྐྱབ་དགོཔ་ཨིན། ཏེ་ཨ་ནི་ཆོས་རྒྱུགས་ཁོ་ན་ལས་ཁོང་མཐར་འཁྱོལ་ཞིནམ་ཅིག་འདི་ད་ཁག་འབག་ནང་ཡོད་མི་སློབ་དཔོན་འདི་ཚུ་འདི་གཏན་འཇགས་ཀྱི་སློབ་དཔོན་སྦེ་བཟོ་ཚུགས་ཟེར། དེ་གུ་སློབ་དཔོན་སློབ་སྦྱོང་གི་ལས་རིམ་ཚུ་རྒྱལ་ཡོངས་ཀྱི་དགོས་མཁོ་དང་མཐུནམ་སྦེ་བཟོ་ཐབས་ལུ་ལྷན་ཁག་གིས་འབྲུག་རྒྱལ་འཛིན་གཙུག་ལག་སློབ་སྡེ་དང་གཅིག་ཁར་ལཱ་འབད་དོ་ཡོདཔ་ཨིན་མས། སྤ་རོ་དང་བསམ་རྩེ་གི་ཀོ་ལེ་ཇེས་ནང་ཨ་ནི་ད་ subject requirement སྨོ་ཆོས་ཚན་ག་ཅི་འདི་ང་བཅས་ལུ་སློབ་དཔོན་མ་ལངམ་འདུག་ག། ཏེ་ཨ་ནི་གི་ཆོས་ཚན་གྱི་སློབ་དཔོན་འདི་མངམ་སྦེ་སྦྱོང་བརྡར་འབད་ནི་གི་དེ་སྦེ་འབད་ཡང་འབད་དོ་ད་ལྟོ། ད་རུང་གཅིག་འདི་ད་ཊི་ཅརསི་མ་ལངམ་ནི་གི་དཀའ་ངལ་སེལ་ཐབས་འདི་ད་ལྟོ་ང་བཅས་ཀྱི་ consolidation, school consolidation plan ཡོད། ད་རུང་བློན་པོ་གིས་གསུངས་མི་ནང་སློབ་གྲྭ་མཉམ་སྡེབ་འབད་ནིའི་ལས་འགུལ་ཡོད་མི་དེ་གིས་སློབ་དཔོན་ཐོབ་ཐོན་མི་ཚུ་སློབ་དཔོན་ལངམ་སྦེ་མེད་མི་སློབ་གྲྭ་ཚུ་ནང་བཏང་ནི་ཨིནམ་མ་ཚད་ད་རུང་དགོཔ་ཡོད་པ་ཅིན་སློབ་དཔོན་ཐོབ་བཙུགས་འོང་ཟེར་ཨིན་མས། ཏེ་བློན་པོ་གིས་སློབ་དཔོན་ཆ་མཉམ་ར་སྦྱོང་བརྡར་འབད་དེ་ཁྱད་རིག་ལྡན་པའི་སློབ་དཔོན་སྦེ་བཟོ་ཞིནམ་ལས་འགོ་ལས་སྦེ་ཁག་འབག་སློབ་དཔོན་གྱི་ལམ་ལུགས་དེ་མེདཔ་སྦེ་བཟོ་འོང་ཟེར་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། དངུལ་རྩིས་ལྷན་ཁག་གིས་རྒྱལ་ཁབ་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་ཇི་ཨེསི་ཊི་ཟེར་སླབ་མི་དེ་སང་ཕོད་སྤྱི་ཟླ་བདུན་པའི་གི་ནང་ལས་ལག་ལེན་འཐབ་ནི་གི་རྩིས་རྐྱབ་དོ་ཡོདཔ་ཨིན་རུང་ཚིག་བསྒྲགས་ཀྱི་ཐད་ཁར་ལུ་ཏན་ཏན་ཅིག་མེདཔ་ཨིན་མས། ཏེ་དེ་ཁ་ཙ་བརྡ་བརྒྱུད་དེ་ཚུ་དང་གཅིག་ཁར་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་དངུལ་རྩིས་བློན་པོ་གིས་གསུངས་ཡི། ཅ་ཆས་དང་ཞབས་ཏོག་གི་ཁྲལ་དེ་ཡང་འབྲུག་གི་ཁྲལ་གྱི་ལམ་ལུགས་སྟབས་བདེ་ཏོག་ཏོ་བཟོ་ནིའི་དོན་ལས་འགོ་བཙུགས་ཡོདཔ་ཨིན་མས། མ་གཞི་ཅ་ཆས་དང་ཞབས་ཏོག་གི་ཁྲལ་དེ་གཞེས་ཧིང་སྤྱི་ཟླ་བདུན་པའི་ནང་ལས་ལག་ལེན་འཐབ་ནི་སྦེ་ཡོད་རུང་ཕར་འཕུལ་རྐྱབ་སྟེ་ར་ལུས་ཡོདཔ་ཨིན། དེ་གུ་རྒྱལ་ཡོངས་ཚོགས་འདུ་གིས་ཅ་ཆས་དང་ཞབས་ཏོག་གི་ཁྲལ་གྱི་འཕྲི་སྣོན་དཔྱད་ཡིག་དེ་ད་རེས་ཀྱི་ཚོགས་ཐེངས་ནང་གསུང་གྲོས་མི་གནང་ནི་སྦེ་ཕྱིར་འཐེན་འབད་ཡོདཔ་ལས་ཁྲལ་ལག་ལེན་དེ་ཧེང་སྐལ་ར་ཕྱིས་ཡོདཔ་ཨིན། དངུལ་རྩིས་བློན་པོ་གིས་ཅ་ཆས་དང་ཞབས་ཏོག་གི་ཁྲལ་གྱི་འཕྲི་སྣོན་དཔྱད་ཡིག་ཕྱིར་འཐེན་འབད་དགོ་མི་དེ་འབྲུག་གི་སྤྱི་བསྡོམས་ཀྱི་ཁྲལ་ལམ་ལུགས་ནང་སྟབས་མ་བདེཝ་ཡོད་མི་དང་གཞུང་གི་ཁ་ཐུག་ལས་དཔལ་འབྱོར་གྱི་གནས་སྟངས་སྒྲིང་སྒྲིང་བཟོ་ནི་ལུ་གཙོ་བོ་བཏོན་དོ་ཡོདཔ་ལས་ཨིན་ཟེར་གསུངས་ཡི། བློན་པོ་ལེགས་སྐྱིད་རྡོ་རྗེ་གིས་གསུངས་མི་ནང་རྩིས་ལོ་2023གྱི་རྩིས་འགོ་གཞི་བཞག་སྟེ་ལོ་ལྟར་གྱི་འོང་འབབ་དངུལ་ཀྲམ་ས་ཡ་ལྔ་ལས་ལྷག་སྟེ་བཟོ་ཡོད་མི་ཚོང་ལཱ་ཚུ་རང་བཞིན་གྱིས་སྦེ་ཅ་ཆས་དང་ཞབས་ཏོག་གི་ཁྲལ་ལམ་ལུགས་ནང་ཐོ་བཀོད་འབད་འོང་ཟེར་ཨིན་མས། དེ་གུ་བློན་པོ་གིས་གསུངས་མི་ནང་ཅ་ཆས་དང་ཞབས་ཏོག་གི་ཁྲལ་དེ་ལག་ལེན་འཐབ་པའི་སྒང་ལས་སྣུམ་འཁོར་གྱི་ཁྲལ་ཚུ་ཡང་མར་ཕབ་འགྱོ་ནི་བཟུམ་ཅིག་ཡོད་ཟེར་ཨིན་མས། ཏེ་འོང་འབབ་དང་ཅ་དམ་ལས་ཁུངས་ཀྱིས་འགོ་དཔོན་ཚུ་དང་ལམ་ལུགས་ལག་ལེན་འཐབ་མི་ལས་སྡེ་ཚུ་ལུ་གོ་བརྡའི་ལས་རིམ་དང་སྦྱོང་བརྡར་ཚུ་འགོ་འདྲེན་འཐབ་ནི་སྦེ་ཡོདཔ་ཨིན་མས། དེ་གིས་མ་ཚད་ཁྲལ་ལག་ལེན་གྱི་དོན་ལུ་ཚོང་དཔོན་ཚུ་གི་དོན་ལུ་ཡང་ཞབས་ཏོག་གི་ལས་རིམ་ཚུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བཟོ་གྲྭ་ཚོང་ལས་དང་ལཱའི་བློན་པོ་གིས་སྲིད་བྱུས་དེ་ཚུ་ལུ་མ་གནས་པར་མི་སྡེ་བརྡ་བརྒྱུད་དེ་ཚུ་ནང་ལུ་ཚོང་ལཱ་འབད་མི་དེ་ཚུ་གི་ཐད་ཁར་ལུ་ཚ་གྱང་ཡོདཔ་སྦེ་གསུངས་ཡི། དེ་ཁ་ཙ་བརྡ་བརྒྱུད་དེ་ཚུ་དང་གཅིག་ཁར་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་བློན་པོ་རྣམ་རྒྱལ་རྡོ་རྗེ་གིས་གསུངས་མི་ནང་ ཚོང་འབྲེལ་ལས་ཁུངས་ཀྱིས་ཡོངས་འབྲེལ་ནང་སྦེ་ཚོང་རྐྱབ་ཆོག་པའི་གི་ཆོག་ཐམ་180་དེ་ཅིག་བྱིན་ཏེ་ཡོདཔ་ཨིན་པས། ཏེ་ད་རེས་བློན་པོ་གིས་གསུངས་མི་ནང་ལུ་ཚོང་རྐྱབ་ནི་གི་ཐད་ཁར་ལུ་ཡོངས་འབྲེལ་ནང་སྦེ་ཚོང་བཙོང་མི་དང་ཚོང་ཁང་བཙུགས་ཏེ་སྦེ་ཚོང་བཙོང་མི་ཆ་མཉམ་ར་ཅོག་ར་འཐདཔ་སྦེ་བརྩི་དགོ་ཟེར་ཨིན་མས། མི་སྡེ་བརྡ་བརྒྱུད་ལག་ལེན་འཐབ་སྟེ་གིས་སྦེ་ཏེ་ད་ཚོང་རྐྱབ་མི་འདི་ཚུ་ལུ་ཡང་ད་ང་བཅས་ཀྱིས་ག་ར་དབྱེ་ཞིབ་དབྱེ་བ་འདི་ཚུ་ཕྱེ་དོ། ཨ་ནི་ཚུ་ང་བཅས་ཀྱི་ལྷན་ཁག་གི་ཁ་ཐུག་ལས་འདི་ཚུ་དང་ལེན་འབད་འོང་། ཁོང་ཆོག་ཐམ་མེད་རུང་ཁོང་ར་ད་ཆོག་ཐམ་བཏོག་སྟེ་གིས་སྦེ་ཏེ་སྤྱིར་བཏང་གི་ཚོང་པ་གཞན་མི་ཚུ་བཟུམ་སྦེ་སྒྲིག་གཞི་ལམ་ལུགས་གུ་གནས་དགོ། ཁྲལ་བཏབ་དགོ། ཕྱི་ལས་ནང་འདྲེན་འབདཝ་ད་ལུ་འདི་ག་དེ་སྦེ་འབད་ཨིན་ན་ང་བཅས་ར་གི་ད་ལྟོ་ནཱ་ Bhutan Trade Facilitation Network, BTFN ཟེར་ང་བཅས་ཀྱི་རིང་ལུགས་ཅིག་ཡོད། ཨ་ནི་ཚུ་ནང་ལས་ཕར་འབད་བ་ཅིན་ཕྱིར་ཚོང་ནང་འདྲེན་འབདཝ་ད་ལུ་ཕྱིར་ཚོང་འབདཝ་ད་ལུ་འདི་ཚུ་གི་ག་ར་འདི་ནང་ལུ་བསྡུ་སྒྲིག་འབད་དེ་ཡོད། ཨ་ནི་ཚུ་ཁོང་གིས་ལག་ལེན་འཐབ་ཞིནམ་ལས་ད་ང་བཅས་ར་གི་གཞུང་གི་ཁ་ཐུག་ལས་ཉེན་སྲུང་དང་ལྡནམ་སྦེ་ཨ་ནི་ཚུ་ད་བཟོ་ནི་གི་ག་ར་གྲ་སྒྲིག་འབད་ང་ཡོད་ཟེར་ཞུ་ནི་ལགས། བཀྲ་ཤིས་སྒང་སྟོད་ཁ་ཐུག་ལུ་སོ་ནམ་བླུག་ས་གི་ས་གོ་ཅིག་མེད་མི་ལུ་བརྟེན་ཏེ་སྦེ་ས་གནས་དེ་ཁར་སྡོད་མི་འདི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་པས། ཏེ་མེ་རག་དང་སག་སྟེང་དེ་ལས་ར་དེ་ལུ་སྡོད་མི་འདི་ཚུ་སྣུམ་འཁོར་ནང་སོ་ནམ་བླུག་པར་དུས་ཡུན་ཆུ་ཚོད་ལས་བཅད་དེ་སྦེ་ས་གནས་པམ་ཟེར་ས་ཚུན་ཚོད་ལུ་འགྱོ་དགོ་དོ་ཡོདཔ་ཨིན་པས། ཏེ་མི་སེར་འདི་ཚུ་གིས་འབད་བ་ཅིན་འབྲེལ་བ་ཡོད་པའི་འགོ་དཔོན་འདི་ཚུ་གིས་དཀའ་ངལ་འདི་མགྱོགས་པ་ར་སེལ་གནང་གནང་བའི་གི་རེ་བ་བསྐྱེད་དེ་ར་ཡོདཔ་ཨིན་མས། མེ་རག་དང་སག་སྟེང་དེ་ལས་ཕོངས་མེད་དང་ར་དྷི་ཤོང་ཕུ་དང་བི་དུང་རྒེད་འོག་གི་མི་སེར་ཚུ་སྣུམ་འཁོར་ནང་ས་སྣུམ་བླུག་པར་དུས་ཡུན་ཆུ་ཚོད་ལས་བཅད་དེ་འགྱོ་དགོཔ་ཨིན་མས། ཏེ་ས་སྣུམ་བླུག་ས་ཐག་ཉེ་ཤོས་ར་ཀི་ལོ་མི་ཊར་18་དེ་ཅིག་གི་ས་ཁར་པམ་ལུ་ཡོད་མི་འདི་ཨིན་མས། དེ་གུ་ས་སྣུམ་བླུག་ས་ལས་མེ་རག་དང་སག་སྟེང་འདི་ཐག་རིང་ས་ཀི་ལོ་མི་ཊར་70་དེ་ཅིག་གི་ས་ཁར་ཨིན་མས། ཏེ་མི་ཚུ་གིས་སྣུམ་འཁོར་ནང་ས་སྣུམ་བླུག་ཞིནམ་ལས་ཧེ་ཚུ་ནང་ཡང་ས་སྣུམ་པེ་ཊོལ་དང་ཌི་ཟེལ་ཚུ་ཐེབས་ཟེར་འབགཔ་ཨིན་མས། དེ་འབདཝ་ལས་མི་ཚུ་གིས་འབད་བ་ཅིན་ས་གནས་རང་བྱུང་བཟུམ་ཅིག་ནང་ས་སྣུམ་བླུག་སའི་ས་གོ་ཅིག་རྐྱབ་གནང་བའི་རེ་བ་བསྐྱེདཔ་ཨིན་མས། གཡུས་ཁ་ལུ་ནཝ་ཚཝ་རེ་ཐོན་ཏེ་ནདཔ་ཚུ་སྨན་ཁང་ནང་བསྐྱལ་དགོཔ་དང་ཤི་རྐྱེན་རེ་བྱུང་བའི་སྐབས་གནམ་མེད་ས་མེད་ལཱ་ཁག་བཏངམ་མས། དེ་གུ་སྟབས་མ་བདེཝ་རེ་ཐོན་ཏེ་དུས་འཕྲོ་ལས་ཕར་ཚུར་འགྱོ་དགོཔ་ཐོནམ་ད་ལཱ་ཁག་འདུག། དེ་བཟུམ་སྦེ་དུས་ཚོད་ཁར་ས་སྣུམ་བླུག་ས་འགྱོ་ནིའི་དུས་ཚོད་ཡང་མི་ཐོབ་པས། ཨ་རྟག་ར་ས་སྣུམ་བླུག་ས་འགྱོ་སྟེ་ས་སྣུམ་བླུག་སྡོད་མི་ཚུགས་པས། དེ་འབདཝ་ལས་ཆ་རོགས་ཚུ་ལས་ས་སྣུམ་ཉོ་བཞག་སྟེ་ཡོད་མི་ཚུ་གནང་ཟེར་སླབ་དོ། ཁོང་གིས་དགོངས་ཡངས་ཐེབས་རྐྱབ་མས། ཨིན་རུང་ང་བཅས་ལུ་ཐབས་གཞན་མིན་འདུག། བཀྲ་ཤིས་སྒང་ཚུན་ཚོད་སྣུམ་འཁོར་ཅིག་གླ་ཁར་བདའ་བ་ཅིན་གཅིག་ལུ་དངུལ་ཀྲམ་1000་ལས་1200་ཀྱི་བར་ན་སླབ་མས། དེ་ལས་ལོག་པའི་སྐབས་ལུ་ཡང་གླ་སོ་སོ་སྦེ་སྤྲོད་དགོ་པས། ཏེ་རྫོང་ཁག་བདག་སྐྱོང་གིས་ས་སྣུམ་བླུག་སའི་ས་གོ་ཅིག་བུ་ན་ཟེར་ས་ལུ་རྐྱབ་ནི་སྦེ་ས་གོ་བལྟ་ཡོད་རུང་འགོ་དཔོན་ཚུ་གིས་ས་གནས་དེ་ཁར་ལྟ་སྐོར་འབདཝ་ད་ས་གོ་ལངམ་སྦེ་མིན་འདུག་ཟེར་ཞིནམ་ལས་ལས་འགུལ་འདི་ཆ་མེད་ཡར་སོངམ་ཨིན་མས། ད་རེས་ཡིག་ཚང་གིས་ས་སྣུམ་བླུག་ས་རྐྱབ་ནི་ས་གོ་འོས་འབབ་དང་ལྡནམ་ཅིག་བལྟ་དོ་ཡོདཔ་ཨིན་མས། ཏེ་ས་སྣུམ་བླུག་ས་འདི་རྐྱབ་ཚར་བའི་སྒང་ལས་བཀྲ་ཤིས་སྒང་སྟོད་ཁ་ཐུག་ལུ་སྣུམ་འཁོར་གྱི་འགྱོ་ཟླ་350་དེ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཡོངས་དུས་ཆེན་ཐེངས་117་པ་བརྩི་སྲུང་ཞུ་ནིའི་རེ་དམིགས་དང་བསྟུན་ཏེ་སྦེ་ད་རེས་མི་ངོམ་700་དེ་ཅིག་ཐིམ་ཕུག་ཆུ་རྩེ་འཁོར་ལོ་ཀ་ཆེན་གྱི་ས་གོ་ནང་འཛོམས་ཏེ་སྦེ་ལུང་པ་ཆུང་ཆུང་ཟེར་མི་འབྲུག་པའི་གི་ཡོངས་གྲགས་ཅན་གྱི་ཞབས་ཁྲ་དེ་གུར་གུམ་སྦེ་རྐྱབ་ཡོདཔ་ཨིན་པས། ཏེ་ཨ་རྟག་འབད་བ་ཅིན་ཐིམ་ཕུག་ཁྲོམ་སྡེ་གི་ས་གོ་ནང་ལུ་མི་དེ་ཚུ་དེ་སྦེ་འཛོམས་ཏེ་སྦེ་དེ་བཟུམ་གྱི་ཞབས་ཁྲ་དེ་ཚུ་རྐྱབ་ས་མེདཔ་ཨིན་པས། ལས་རིམ་ནང་བཅའ་མར་གཏོགས་མི་ཚུ་གིས་ཆུ་རྩེ་འཁོར་ལོ་ཀ་ཆེན་གྱི་ས་གོ་ནང་གུར་གུམ་རྐྱབ་ནི་འགོ་བཙུགས་པའི་སྒང་ལས་ཁྲོམ་ཁ་ལུ་སྡོད་མི་ཚུ་ཧ་ལས་དགོཔ་ཐོན་ནུག། དེ་སྒང་མི་ཚུ་གཅིག་གིས་གཅིག་འཐེན་ཏེ་གུར་གུམ་འདི་རྐྱབ་བཅུག་སྟེ་སྦེ་ཡོདཔ་ཨིན་མས། ཏེ་ང་ར་གནམ་མེད་ས་མེད་སེམས་དགའ་བ་ཉམས་སྐྱེས་ཏེ་འོང་མས་ཟེར་ཞུ་ནི་ལགས། ཏེ་ད་འདི་བཟུམ་གྱི་ལས་རིམ་ཚུ་འགོ་འདྲེན་འཐབ་ད་ལུ་ད་ང་བཅས་ར་གི་རྒྱལ་ཡོངས་དུས་ཆེན་འདི་རན་དོ་ཟེར་བའི་གི་སྣང་བ་ཤརཝ་མས་ཟེར་ཞུ་ནི་ལགས། ད་ལྟོ་གི་གུར་གུམ་གྱི་ལས་རིམ་འདི་རྒྱལ་ཡོངས་དུས་ཆེན་གྱི་གྲ་སྒྲིག་གི་ལས་རིམ་གྲས་ལས་གཅིག་ཨིན། རྒྱལ་ཡོངས་དུས་ཆེན་རན་པ་ལུ་ཉིནམ་10་ལས་བརྒལ་མེདཔ་ཨིན། ཏེ་ལས་རིམ་འདི་ཡང་རྒྱལ་པོའི་བརྡ་དོན་ཡིག་ཚང་གི་ཨེམ་སི་ཊུ་ཌི་ཡོ་ཟེར་མི་སྙན་ཆ་སྒྲ་བཟུང་ཁང་དང་སྐུ་གཟུགས་རྒྱང་བསྒྲགས་དེ་ལས་གོ་སྐབས་དང་བདེ་སྲུང་རིག་རྩལ་ལས་རིམ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ང་ བཅས་ཆ་རོགས་དག་པ་ཅིག་ལགས་ཨ་ནི་བསྡོམས་ཏེ་རྒྱལ་ཡོངས་སྡེ་ཚན་གྱི་དོན་ལས་ག་ཅི་ཅིག་སྤྲོ་བ་ཅིག་འབད་གེ་ཟེར་མནོ་སྦེ་དེ་ལས་ང་བཅས་གཅིག་ཁར་སྦེ་ཞབས་ཁྲ་ཅིག་གི་ལས་རིམ་ཅིག་མི་ག་ར་སྤུངས་ཏེ་འབད་གེ་ཟེར་ཐག་བཅད་ཅི་ཨིན་ལགས། ཏེ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་གི་དོན་ལུ་ཉིནམ་10ལས་བརྒལ་མེདཔ་ལས་ཐིམ་ཕུག་ཁྲོམ་གྱི་ས་གོ་ཚུ་ནང་དུས་སྟོན་དང་འབྲེལ་བའི་ལས་རིམ་མ་འདྲཝ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། འབྲུག་གི་གཉའ་གི་འགྲན་བསྡུར་གྱི་ཀོ་ཊར་ཕའི་ནལ་ནང་ལུ་བུམ་ཐང་གི་གཉའ་གི་པ་སངས་རྡོ་རྗེ་གིས་དུས་ཡུན་སྐར་མ་4དང་སྐར་ཆ་4ནང་ལུ་མཇུག་བསྡུ་སྟེ་སྦེ་ཨང་དང་པ་ཐོན་ཡོདཔ་ཨིན་པས། ཏེ་འགྲན་བསྡུར་འདི་ནང་ལུ་རྒྱལ་ཁབ་ནང་འཁོད་ལས་གཉའ་གི་ཁལ་གཅིག་གིས་དོ་འགྲན་འབད་ཡོདཔ་ད་འདི་ནང་ལས་གཉའ་གི་དྲག་ཤོས་10གིས་མཐའ་གཅིག་འགྲན་བསྡུར་འོག་མའི་གི་ནང་ལུ་ལྷོད་ཡོདཔ་ཨིན་པས། ཏེ་ཀྲོང་གསར་གྱི་གཉའ་གི་སྦྱིན་པ་ཚེ་དབང་གིས་དུས་ཡུན་སྐར་མ་4དང་སྐར་ཆ་50ནང་མཇུག་བསྡུ་སྟེ་སྦེ་ཨང་གཉིས་པ་ཐོན་ཡོདཔ་ཨིན་པས། དེ་ལས་སྤུ་ན་ཁ་གི་གཉའ་གི་ཀརྨ་འོད་ཟེར་གྱིས་འགྲན་བསྡུར་འདི་ནང་ལུ་དུས་ཡུན་སྐར་མ་4དང་སྐར་ཆ་54ནང་མཇུག་བསྡུ་ཡོདཔ་ལས་ཨང་གསུམ་པ་ཐོན་ཡོདཔ་ཨིན་པས། ཏེ་མཐའ་གཅིག་འགྲན་བསྡུར་འོག་མའི་གི་ནང་ལུ་ལྷོད་མི་གི་གཉའ་གི་བཞོན་མི་འདི་ཚུ་བཀྲ་ཤིས་གཡང་རྩེ་དང་གསར་སྤང་བཀྲ་ཤིས་སྒང་དང་མོང་སྒར་ཐིམ་ཕུག་དང་དར་དཀར་ན་དེ་ལས་མགར་ས་གི་གཉའ་གི་འདི་ཚུ་ཨིན་མས། ད་ལས་ཕར་གཉའ་གི་10གིས་གཟའ་པ་སངས་ཀྱི་ཚེ་མཐའ་གཅིག་འགྲན་བསྡུར་འོག་མའི་གི་ནང་ལུ་དོ་འགྲན་འབད་ནི་ཨིནམ་ད་འདི་ནང་ལས་དྲག་ཤོས་ལྔ་གིས་སྦེ་མཐའ་གཅིག་འགྲན་བསྡུར་གྱི་ནང་ལུ་གོ་སྐབས་ཐོབ་ནི་ཨིན་མས། ཏེ་མཐའ་གཅིག་འགྲན་བསྡུར་འདི་སྤྱི་ཚེས་17ལུ་རྒྱལ་ཡོངས་དུས་ཆེན་གྱི་ཉིནམ་བརྩི་སྲུང་དང་འབྲེལ་ཏེ་སྦེ་འགོ་འདྲེན་འཐབ་ནི་གི་ལས་རིམ་འདུག། ང་བཅས་གཉའ་གི་ཆ་ཁྱབ་ནཱ་འཛོམས་པའི་སྒང་ལས་སྤུན་ཆ་བ་ལྷག་སྦེ་ཨ་ནི་སྦེ་སྡོད་པས་ཟེར་ཞུ་ནི་ལགས། ཏེ་ཁོང་འདི་ཚུ་འགྱོཝ་ད་སེམས་ཕམ་ཡོད་ཡོད་ཟེར་ཞུ་ནི་ལགས། སྡོད་ནི་ཡོད་པ་ཅིན་ང་བཅས་ཊོབ་20སྟབས་གཅིག་ཁར་སྦེ་ར་མཇུག་བསྡུ་དོ་གཅིག་ཁར་སྡོད་ནི་གི་རེ་བ་བསྐྱེད་དེ་ཡོད། ཨིན་རུང་འདི་ད་རོགས་སྒྲིག་གཞི་ལམ་ལུགས་ཅིག་བཟོ་བའི་སྐབས་ལས་འདི་དང་འཁྲིལ་ཏེ་སྦེ་ར་འགྱོ་དགོ་པས་ཟེར་མནོ་སྟེ་ད་འགྱོ་མི་ཆ་ཁྱབ་ལུ་ཡང་སེམས་མ་ཕམ་ཟེར། ཚུད་མི་ཆ་ཁྱབ་ལུ་ཡང་བཀྲ་ཤིས་བདེ་ལེགས་ཡོད་ཡོད་ཟེར། རྒྱལ་ཁབ་ནང་བང་རྒྱུག་གི་ལས་རིམ་འདི་ཚུ་གི་གྲས་ལས་ཡོངས་འབྲེལ་ཆེ་ཤོས་ཅིག་ཨིན་མི་འབྲུག་དབང་རྒྱལ་བང་རྒྱུག་གི་ལས་རིམ་འདི་ད་རེས་འགོ་འདྲེན་འཐབ་ཡོདཔ་ཨིན་པས། ཏེ་བང་རྒྱུག་གི་ལས་རིམ་འདི་མི་དབང་འབྲུག་རྒྱལ་བཞི་པ་མཆོག་ལུ་གུས་བཏུད་ཞུ་ནི་དང་འབྲུག་གི་ཁྱད་ཆོས་བཟང་པོའི་གི་ལམ་སྲོལ་འདི་ཚུ་བརྩི་སྲུང་འབད་ནི་གི་དོན་ལས་འགོ་འདྲེན་འཐབ་ཡོདཔ་ཨིན་པས། འབྲུག་ལུས་རྩལ་ཚོགས་པ་གིས་འགོ་འདྲེན་འཐབ་མི་བང་རྒྱུག་ལས་རིམ་འདི་ད་གཟའ་དྲོ་པ་ཆུ་ཚོད་8ལུ་ལུང་བསྟན་ཟམ་པ་སློབ་གྲྭའི་སྣུམ་འཁོར་བཞག་སའི་ས་གོ་ནང་ལས་འགོ་བཙུགས་ཏེ་རྡོ་ཆུ་ལ་ལུ་འབྲུག་དབང་རྒྱལ་མཆོད་རྟེན་གྱི་རྩ་བར་མཇུག་བསྡུ་ཡོདཔ་ཨིན། ཀི་ལོ་མི་ཊར་21རྒྱུག་ནིའི་ལས་རིམ་འདི་ནང་མི་70ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་ཕོ་སྐྱེས་ཀྱི་དབྱེ་ཁག་ནང་བསམ་གྲུབ་ལྗོངས་མཁར་ལས་ཨིན་མི་རྒྱལ་ཡོངས་ཀྱི་ལུས་རྩལཔ་སྐྱེས་ལོ་23ལང་མི་འཕྲིན་ལས་ལྷུན་གྲུབ་ཀྱིས་ཨང་དང་པ་ཐོན་ནུག། ཁོ་གིས་དུས་ཡུན་ཆུ་ཚོད་1དང་སྐར་མ་28དང་སྐར་ཆ་12འགོར་ཡོདཔ་ཨིན་མས། ང་ཀོ་ལེཇ་མཇུག་བསྡུ་སྦེ་དེ་ལས་ར་ནིང་ནང་ཕོ་ཀཱས་འབད་ནི་གི་ཐབས་ཤེས་བརྩམས་སྦེ་འགོ་བཙུགས། དེ་ལས་ཨ་ནཱ་ལས་སྦེ་ང་མེ་ར་ཐོན་ལུ་21ཀི་ལོ་མི་ཊར་ག་ར་ནང་བཅའ་མར་ཧ་ལམ་ར་གཏོགས་ཡི། ཨ་ནི་ནང་ལས་ཊོབ་5ནང་ཨ་རྟག་ར་ཚུད་ཚུད་ས་ར་ཨིན། ད་རིས་འགོ་དང་པ་ཨང་དང་པ་ཐོབ་སྦེ་སེམས་ཡང་དགའ་ཡི། དེ་ལས་དཀའཝ་ཡང་སྤྱད་ཡི་ཟེར་ལས་སླབ་ནི་ཨིན་ལགས། ཨང་གཉིས་པ་འདི་བཀྲ་ཤིས་ནོར་བུ་དང་ཁོ་གི་རྒྱབ་ལས་ཚེ་རིང་དང་ཆོས་སྐྱིད་རྡོ་རྗེ་དེ་ལས་ཚེ་རིང་སྟོབས་རྒྱས་ཚུ་ལྷོད་དེ་དྲག་ཤོས་ལྔ་གི་གྲངས་སུ་ཐོན་ནུག། དེ་ལས་ཨམ་སྲུའི་དབྱེ་ཁག་ནང་དར་དཀར་ན་ལས་སྐྱེས་ལོ་27ལང་མི་གོ་མ་པྲ་དཱན་གྱིས་དུས་ཚོད་ཆུ་ཚོད་2དང་སྐར་མ་1དང་སྐར་ཆ་6ནང་རྒྱུག་སྟེ་ཨང་དང་པ་ཐོན་ནུག། ད་ལྟོ་ང་ཡང་ཨ་ནི་སྦེ་རྒྱུག་བལྟཝ་ད་ལུ་གཅིག་འདི་ཨལ་ཊི་ཊུཌ་གིས་སྦེ་སྨོ་ལགས། བི་ཀོཛ་ང་ཕར་ཕུན་ཚོགས་གླིང་འདི་གི་ཨལ་ཊི་ཊུཌ་མར་འདི་ཨ་ཙི་ལོ་འབད་ནི་འདི་གིས་ད་ལྟོ་ཌའི་རེཀཊ་ནཱ་འོང་སྦེ་ཧའི་ཨལ་ཊི་ཊུཌ་ནང་སྦེ་དེ་ལས་མར་དོ་རུང་ཨ་ནི་ཝེ་དར་ཨ་ཙི་ཝརམ་སྦེ་ར་ཨིན་ལགས། སོ་ནཱ་འདི་ཧ་ལམ་འཇམ་མས་སྨོ་ལགས། སོ་གཅིག་འདི་ཝེ་དར་གིས་སྦེ་ར་ཨ་ཙི་དཀའཝ་སྤྱད་ཡི་ཟེར་ཞུ་ནི་ལགས། དེ་ལས་གཅིག་འདི་ཊེ་ནིང་ཡང་མ་མེད་ནི་འདི་གིས། སོ་ད་ལྟོ་ང་རྒྱུག་བལྟཝ་ད་ལུ་ཨ་ཙི་ལཱ་ཁག་བཏང་ཡི་ལགས། སོ་ད་ལྟོ་ང་འབད་བ་ཅིན་འདི་ད་ནེགསི་ཊའིམ་ལས་འདི་ཊེ་ནིང་ཨ་ཙི་མངམ་ལེགས་ཤོམ་སྦེ་འབད་དགོ་གི་ཨ་ནི་བཟུམ་མནོ་བསམ་བཏང་ཡི་ལགས། ཨམ་སྲུ་ཚུ་གི་གྲས་ལས་བསམ་གཏན་སྒྲོལ་མ་དང་ཡེ་ཤེས་སྒྲོལ་མ་དེ་ལས་རེ་ཁཱ་ཡོ་ཤི་དང་བདེ་ཆེན་དབང་མོ་ཚུ་གིས་དྲག་ཤོས་ལྔ་གི་གྲངས་སུ་ལྷོད་ནུག། ལས་རིམ་འདི་ནང་ཕོ་སྐྱེས་56དང་ཨམ་སྲུ་17གྱིས་གྲལ་ཁར་གཏོགས་ཡོདཔ་ད་དྲག་ཤོས་ལྔ་ནང་ཚུད་མི་ཚུ་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་2000ལས་20,000ཚུན་གྱི་བར་ན་བྱིན་ཡོདཔ་ཨིན། དེ་ལས་གྲལ་ཁར་གཏོགས་མི་ཆ་མཉམ་ལུ་རྟགས་མ་དང་ལག་ཁྱེར་ཚུ་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་གཙོ་དོན་འདི་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། རྒྱལ་ཡོངས་ཚོགས་འདུ་གི་འབྲུག་རྒྱལ་འཛིན་གཙུག་ལག་སློབ་སྡེ་ལུ་མཐོ་རིམ་སློབ་གྲྭ་དེ་ཚུ་ནང་ལུ་སློབ་ཕྲུག་3000་དེ་ཅིག་ཐེབས་ལེན་ཚུགས་པའི་གི་ས་གོ་ཡོད་རུང་སློབ་ཕྲུག་ཉུང་སུ་ཅིག་ལས་བརྒལ་མ་ལེན་པའི་གི་དཀའ་ངལ་སེལ་དགོ་པའི་གི་བཀའ་གནང་ནུག། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་མི་ནང་ལུ་སང་ཕོད་ལས་འགོ་བཙུགས་ནི་ཨིན་མི་སློབ་དཔོན་དེ་ཚུ་ཁྱད་རིག་དང་ལྡནམ་སྦེ་བཟོ་ནི་གི་གཞི་བཀོད་དེ་གིས་སློབ་དཔོན་མ་ལང་པའི་གི་དཀའ་ངལ་སེལ་ནི་ནང་ལུ་ཕན་ཐོགས་འོང་ཟེར་ཨིན་མས། འབྲུག་གི་གཉའ་རྒོད་འགྲན་བསྡུར་གྱི་ཀོ་ཊར་ཕའི་ནཱལ་ནང་ལུ་བུམ་ཐང་གི་གཉའ་རྒོད་པ་སངས་རྡོ་རྗེ་གིས་དུས་ཡུན་སྐར་མ་4་དང་སྐར་ཆ་4་ནང་ལུ་མཇུག་བསྡུ་སྟེ་སྦེ་ཨང་དང་པ་ཐོན་ཡོདཔ་ཨིན་པས། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ལ་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་འདི་དེ་ཅིག་ཁར་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་ལས་རིམ་གསན་གནང་མི་དང་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱལ་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནེ་ཤ་ནཱལ་ཌེ་བམ་པར་2024་ཨང་དང་པའི་དོན་ལུ་དངུལ་རྐྱང་གི་གསོལ་རས་ས་ཡ་10་འབད་མི་དེ་སྤྱི་ཟླ་12་པའི་སྤྱི་ཚེས་19་གི་ཕྱི་རུ་ཆུ་ཚོད་7་ལས་རྒྱང་མཐོང་གཉིས་པའི་ནང་ལུ་དངོས་མཐོང་རྒྱུན་མཐུད་དེ་འགོ་འདྲེན་འཐབ་ནི་སྦེ་གཏན་འཁེལ་སོང་ཡོད་རུང་བྱ་སྟབས་མ་བདེ་བའི་གནད་ལས་བརྟེན་ཏེ་དངོས་མཐོང་རྒྱུན་མཐུད་དེ་ཕྱི་རུ་ཆུ་ཚོད་8་དང་སྐར་མ་30་ལས་འགོ་འདྲེན་འཐབ་ནི་སྦེ་ཕར་ཕུལ་ཡི་ཟེར་ཨིན་མས། སྟབས་མ་བདེཝ་བྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་77395788་དང་778118999་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12་པའི་སྤྱི་ཚེས་21་དྲོ་པ་ཆུ་ཚོད་10་ལུ་ཐིམ་ཕུག་འབྲུག་གི་དངུལ་ཁང་ལས་འཛིན་ཡིག་ཚང་ཐོག་གཉིས་པའི་ནང་ལུ་སྦེ་རྒྱུ་དངོས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bob.bt ནང་ལུ་གཟིགས་ནི་དང་ཡང་ཅིན་QR code scan མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལེན་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12་པའི་སྤྱི་ཚེས་17་གི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་ཨེགསི་པོརཊ་ཨེནཌ་ཨིམ་པོརཊ་འདི་གདུང་བསམ་རྩི་ས་དང་ངང་ལམ་ཁྲོམ་གྱི་སྦུག་ནང་ལུ་ཡོདཔ་ད་དེ་གིས་སྤྱི་ལོ་2024་དང་2025་ནམ་དུས་ཀྱི་ཚལ་ལུ་ཚུ་བང་ལ་དེཤ་ལུ་ཕྱིར་ཚོང་འཐབ་ནི་ཨིནམ་ད་ལཱ་ཚུ་སྤྱི་ཟླ་12་པའི་སྤྱི་ཚེས་8་ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་77353688་དང་17669026་དེ་ལས་77287217་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྲོལ་འཛིན་ལྷན་ཁག་དང་འབྲུག་རང་ལུགས་རྩེད་རིགས་ཚོགས་པའི་གནང་བ་གནང་ཐོག་ལས་རྫོང་ཁག་21་ནང་ལུ་སྤྱི་ཟླ་12་པའི་སྤྱི་ཚེས་18་ལུ་ཀྲོང་གསར་ལས་འགོ་བཙུགས་སྤྱི་ཟླ་དང་པའི་སྤྱི་ཚེས་17་ཚུན་རང་ལུགས་ཁུ་རུའི་རྩེད་འགྲན་རྫོང་ཁག་21་བརྒྱུད་དེ་འགོ་འདྲེན་འཐབ་ནི་ཟེར་ཨིནམ་ད་རྫོང་ཁག་རེ་ལས་དྲག་ཤོས་ཐོན་མི་སྡེ་ཚན་གཅིག་རྒྱལ་ཡོངས་ཀྱི་གནས་ཚད་ཁར་ལུ་འགྲན་བསྡུར་གྱི་དོན་ལུ་བཙག་འཐུ་འབད་ནི་ཨིན་མས། རྒྱལ་ཡོངས་ཀྱི་གནས་ཚད་ནང་ལུ་ཨང་དང་པ་དང་གཉིས་པ་ལུ་འཕྲུལ་གླང་པ་ཝར་ཊི་ལར་རེ་རེ་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་འགོ་འདྲེན་པ་ཨོ་རྒྱན་ནོར་བུ་དང་གཅིག་ཁར་77889876་དང་འཕྲིན་ལས་རྡོ་རྗེ་དང་གཅིག་ཁར་17253589་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལྕང་གླིང་མའི་ཐང་ནང་ལུ་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་གླུ་སྟོན་ལས་རིམ་ནང་ལུ་གྲལ་ཁར་གཏོགས་ཏེ་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་QR ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་ 80ཡི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་གཉིས་པའི་ནང་ལུ་ཉིན་གྲངས་13གི་རིང་གློ་ཆུ་མིག་བརྒྱ་རྩ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་གནས་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421དང་77716 17 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ནེ་པཱལ་ལུ་མཆོད་རྟེན་རྣམ་གསུམ་གྱིས་རྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་དང་སྤྱི་ལོ་2025སྤྱི་ཟླ་བཞི་པའི་ནང་ལྷ་ས་ལུ་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་77757274 གི་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་གི་ལས་རིམ་དང་འབྲེལ་སྤྱི་ཟླ་12པའི་སྤྱི་ཚེས་14གཟའ་ཉིམ་ལུ་ཨོ་པན་ཐིམ་ཕུག་སི་ཊི་རན་ཟེར་མི་བང་རྒྱུག་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། འགྲན་བསྡུར་འདི་ནང་ཕོ་སྐྱེས་ཀྱི་དོན་ལུ་ཨིན་པ་ཅིན་ཀི་ལོ་མི་ཊར་21དང་ཨམ་སྲུ་གི་དབྱེ་ཁག་ནང་ལུ་འབད་བ་ཅིན་ཀི་ལོ་མི་ཊར་16ཨིནམ་ད་འདི་ཡང་རྒྱལ་ཁ་ཐོབ་མི་ཨང་བཞི་པ་ཚུན་གསོལ་རས་ཚུ་ཡང་འབོར་ཆེ་ཏོག་ཏོ་ཡོདཔ་ད་གཞན་མི་དྲག་ཤོས་10གྱི་གྲལ་ཁར་ཚུད་མི་ཚུ་ལུ་ལག་ཁྱེར་ཚུ་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་གཤམ་འཁོད་འབྲེལ་མཐུན་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྒྱང་མཐོང་གཟིགས་ཞུ་མི་དང་སྙན་གསན་ཞུ་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་ང་ར་དང་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་བདེ་ཆེན་ང་བཅས་གཉིས་ཀྱིས་སྦེ་སྐུ་གཟུགས་བཟང་པོ། ད་དང་པ་ར་བདུན་ཕྲག་གནས་ཚུལ་གཙོ་དོན་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་རྒྱལ་སྲུང་གི་སྦྱོང་བརྡར་མཇུག་བསྡུ་བའི་གི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཞིནམ་ལས་རྒྱལ་སྲུང་གི་ལྟེ་བ་བཞི་ནང་གི་རྒྱལ་སྲུངཔ་འདི་ཚུ་ལུ་གསུང་བཤད་གནང་ཡི། སྐྱབས་རྗེ་རྗེ་མཁན་རིན་པོ་ཆེ་གིས་སྦེ་ལྷུན་རྩེ་ཨའུ་མཚོ་ལུ་སངས་རྒྱས་འོད་དཔག་མེད་ཀྱི་སྒྲུབ་ཆེན་དབུ་བཞུགས་མཛད་གནང་དོ་ཡོདཔ་ཨིན་པས། མི་དབང་རྒྱལ་པོའི་གི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་སྦེ་ཐིམ་ཕུག་རམ་ཏོ་ཏོ་ལུ་Rama Centre of Excellence for Cricket and Shooting ཟེར་མི་གི་རྩེད་ཐང་རྐྱབ་ནི་གི་དོན་ལས་ས་བླང་རྟེན་འབྲེལ་འདི་ཁར་ལུ་དབུ་བཞུགས་མཛད་གནང་ཡི། རྒྱལ་སྲུང་གི་སྦྱོང་བརྡར་ཤོ་ཐེངས་དང་པ་འབད་མི་འདི་ཚུ་གི་སྦྱོང་བརྡར་ལས་རིམ་འདི་སྤྱི་ཟླ་འདི་གི་སྤྱི་ཚེས་3གྱི་ཚེ་རྒྱལ་རབས་ཅན་གྱི་ཉིནམ་དང་འབྲེལ་ཏེ་སྦེ་མཇུག་བསྡུ་ཡོདཔ་ཨིན། ཏེ་སྦྱོང་བརྡར་མཐར་འཁྱོལ་གྱི་མཛད་སྒོ་གི་རྟེན་འབྲེལ་འདི་ཚུ་ཡང་ཁོ་ཐོག་ཁ་དང་པདྨ་ཐང་རྒྱ་མཚོ་གླིང་དང་རྒྱལ་པོའི་ཞིང་གི་རྒྱལ་སྲུང་ལྟེ་བ་འདི་ཚུ་ནང་ལུ་དུས་མཉམ་སྦེ་འགོ་འདྲེན་འཐབ་ཡོདཔ་ཨིན་པས། ཏེ་མི་དབང་མངའ་བདག་རིན་པོ་ཆེ་གིས་ཁོ་ཐོག་ཁ་ལུ་རྟེན་འབྲེལ་མཛད་རིམ་ནང་ལུ་དབུ་བཞུགས་མཛད་གནང་ཞིནམ་ལས་རྒྱལ་སྲུང་གི་ལྟེ་བ་བཞི་ནང་གི་རྒྱལ་སྲུངཔ་འདི་ཚུ་ལུ་གསུང་བཤད་གནང་ཡི། མི་དབང་མངའ་བདག་རིན་པོ་ཆེ་གི་ཕྱག་ཞུ་སྟེ་མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་རྣམས་བྱོན་གནང་ནུག། ད་རུང་བློན་ཆེན་དང་གཞུང་གི་ཆེ་མཐོའི་འགོ་དཔོན་ཚུ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དང་ཕྱི་འབྲེལ་དོན་གཅོདཔ་ཚུ་དེ་ལས་རྒྱལ་སྲུངཔ་ཚུ་གི་བཟའ་ཚང་ཚུ་གིས་ཡང་གྲལ་ཁར་གཏོགས་ཡོདཔ་ཨིན། ཏེ་རྒྱལ་སྲུང་གི་ལྟེ་བ་གཞན་མི་ཚུ་ནང་མི་དབང་མངའ་བདག་རིན་པོ་ཆེ་གི་སྐུ་ཚབ་སྦེ་རྒྱལ་པོའི་ཞིང་གི་ལྟེ་བ་ནང་མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་དང་རྒྱ་མཚོ་གླིང་གི་ལྟེ་བ་ནང་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག། པདྨ་ཐང་གི་ལྟེ་བ་ནང་མི་དབང་རྒྱལ་པོའི་སྲསམོ་བདེ་ཆེན་དབྱངས་འཛོམས་དབང་ཕྱུག་མཆོག་གིས་དབུ་བཞུགས་གནང་ནུག། རྒྱལ་སྲུངཔ་2000གི་དོན་ལུ་སྦྱོང་བརྡར་མཐར་འཁྱོལ་གྱི་མཛད་རིམ་འདི་མི་ཚེ་ནང་བརྗེད་པ་ཕངས་པའི་དུས་སྐལ་ཅིག་ཨིནམ་མ་ཚད་ཁོང་རའི་གྲུབ་འབྲས་ཚུ་བརྩི་སྲུང་དང་དམ་ཚིག་ཅན་གྱི་འབྲུག་པའི་མི་ཁུངས་ཅིག་སྦེ་འགན་ཁུར་འབག་ཆོག་ཆོག་སྦེ་ཡོད་ཟེར་བའི་བརྡ་མཚོན་བཟུམ་ཅིག་ཡང་ཨིན་མས། དུས་སྟོན་ནང་རྒྱལ་སྲུངཔ་ཚུ་གིས་ཁོང་རའི་སྒྲིག་དང་སྤྱི་མཐུན་གྱི་བརྡ་མཚོན་ལུ་རུ་སྒྲིག་གི་གུས་འདུད་རྒྱས་ཤིང་རྒྱསཔ་སྦེ་ཕུལ་ཡོདཔ་ཨིན། ད་རུང་དུས་སྟོན་འདི་གིས་རྒྱལ་སྲུངཔ་ཆ་ཁྱབ་ཀྱི་རྒྱུད་ལུ་སྦྱོང་བརྡར་འབད་བའི་དུས་ལུ་དྲང་སྤྱོད་དང་སྒྲིག་ཁྲིམས་དེ་ལས་ཐ་དམ་ཚིག་གི་བརྩི་མཐོང་བསམ་སེམས་བསྐྱེད་དང་བྱ་བ་སྤྱོད་ལམ་གྱི་འགྱུར་བ་བྱུང་ཡོད་མི་ཚུ་ཡང་གསལ་སྟོན་འབདཝ་ཨིན་མས། སྦྱོང་བརྡར་ལས་རིམ་འདི་དུས་ཅི་སྤྱི་ཟླ་9པའི་སྤྱི་ཚེས་5ལས་འགོ་བཙུགས་ཏེ་ཟླཝ་གསུམ་གྱི་རིང་ལུ་ལུས་སྦྱོང་དང་མཚོན་ཆ་ལག་ལེན་འཐབ་ཐངས་ཚུ་བརྩིས་ཏེ་དམག་གི་གཞི་རྟེན་སྦྱོང་བརྡར་འབད་ནུག། དེ་གུ་རྒྱལ་སྲུངཔ་ཚུ་གིས་རྒྱལ་ཡོངས་ཤེས་ཡོན་དང་འབྲུག་གི་རྒྱལ་རབས་དེ་ལས་ནང་འཁོད་སྲུང་སྐྱོབ་དང་ཆོས་བཤད་ལས་རིམ་དེ་བཟུམ་སྦེ་འགོ་ཁྲིད་པའི་རིག་རྩལ་ལས་རིམ་ཚུ་ནང་ལུ་ཡང་གྲལ་ཁར་གཏོགས་ཡོདཔ་ཨིན་མས། ཏེ་ལྷབ་སྦྱང་དང་གོང་འཕེལ་ལུ་དམིགས་ཡུལ་བསྐྱེད་དེ་སྦྱོང་བརྡར་གྱི་དོན་ལུ་རྐྱབ་ཡོད་མི་མཐུན་རྐྱེན་རིག་རྩལ་ལྡན་པའི་སློབ་སྟོན་པ་དང་ཐོན་སྐྱེད་ཚུ་ལས་བརྟེན་རྒྱལ་སྲུངཔ་ཚུ་ལུ་ལུས་ཀྱི་སྟོབས་ཤུགས་དང་རྒྱལ་ཁབ་གོང་འཕེལ་གྱི་དོན་ལུ་ཕྱག་ཞུ་བའི་སྐབས་ཁག་ཆེ་བའི་རིག་རྩལ་ཚུ་ཡང་ཐོབ་ཡོདཔ་ཨིན་མས། ཡེ་ཤེས་མགོན་པོ་ཞལ་གཅིག། ཡེ་ཤེས་མགོན་པོ་ཞལ་གཅིག། ད་ལས་ཕར་རྒྱལ་སྲུངཔ་ཚུ་གིས་རྒྱལ་སྲུང་གི་ཡིག་ཚང་ལྟེ་བའི་བཀོད་རྒྱ་དང་འཁྲིལ་ཏེ་རྒྱལ་ཡོངས་ཞབས་ཏོག་ཞུ་བའི་རེ་བ་ཨིན་མས། ད་རུང་རྒྱལ་སྲུང་གི་དོན་ལུ་རྒྱལ་སྲུངཔ་ཟེར་བའི་ཁས་བླངས་ཀྱི་ལས་རིམ་ཚུ་ནང་ལུ་ཡང་གྲལ་ཁར་གཏོགས་ནིའི་གོ་སྐབས་ཐོབ་ནི་ཨིནམ་ད་དེ་ནང་ལུ་རྒྱལ་སྲུང་གི་ལྟེ་བ་རྐྱབ་ནི་བཟུམ་མའི་རྒྱལ་ཡོངས་ཀྱི་ལས་འགུལ་ཚུ་ནང་འཕྲུལ་རིག་དང་མཁས་རིག་གི་སྦྱོང་བརྡར་ཚུ་ཐོབ་ཚུགས་ནི་ཨིན་མས། ཏེ་རྒྱལ་ཡོངས་དུས་ཆེན་ཐེངས་112པ་བརྩི་སྲུང་ཞུ་བའི་སྒང་མི་དབང་མངའ་བདག་རིན་པོ་ཆེ་གིས་གསལ་བསྒྲགས་གནང་མི་འབྲུག་གི་རྒྱལ་ཡོངས་ཞབས་ཏོག་རྒྱལ་སྲུང་གི་ལས་རིམ་འདི་ཡང་འབྲུག་པའི་ན་གཞོན་ཚུ་ལྕོགས་གྲུབ་ཡོདཔ་སྒྲིང་སྒྲིང་དང་མགུ་འཐོམ་མནོ་བསམ་བཏང་ཤེསཔ་རྩ་བ་གསུམ་ལུ་ཕྱག་ཞུ་ཚུགསཔ་སྦེ་བཟོ་ནི་གི་ཐུགས་ཀྱི་མཁྱེན་རྒྱ་ཨིན་མས། ལས་རིམ་འདི་གིས་ན་གཞོན་ཚུ་ཁོང་རའི་ལྕོགས་གྲུབ་དང་འཇོན་ཐབས་ཚུ་ཧ་གོ་སྟེ་རྩ་བ་གསུམ་ལུ་ཕྱག་ཞུ་ཚུགས་པའི་མི་ཁུངས་ཅིག་སྦེ་བཟོ་ཞིནམ་ལས་རྒྱལ་ཁབ་ཀྱི་སྲུང་སྐྱོབ་དང་ཞི་བདེ་སྤྱི་མཐུན་དང་རང་དབང་རྩ་བརྟན་བཟོ་ནིའི་རྩིས་རྐྱབ་ཨིན་མས། མི་དབང་མངའ་ཞབས་མཆོག་གིས་རྒྱལ་རབས་ནང་ཚུད་པའི་མཛད་རིམ་དེ་གི་ཁག་ཆེ་ཧིང་དང་འབྲུག་གི་མ་འོངས་གནས་སྟངས་ནང་ན་གཞོན་ཚུ་གིས་ཁག་ཆེ་བའི་འགན་ཁུར་འབག་དགོཔ་ཡོད་མི་ཚུ་གསུངས་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་སྲུང་གི་སྦྱོང་བརྡར་ཤོག་ཐེངས་དང་པ་མཇུག་བསྡུ་བའི་གི་དུས་ཚོད་དེ་རྒྱལ་སྲུངཔ་ཁོང་རའི་གི་དོན་ལུ་མ་ཚད་འབྲུག་མི་ག་ར་དང་དེ་ནང་ལས་ཏེ་རྒྱལ་སྲུངཔ་གི་བཟའ་ཚང་འདི་ཚུ་གི་དོན་ལས་དགའ་ཚོར་གྱི་བརྩི་སྲུང་བཟུམ་ཅིག་ཨིན་མས། ཏེ་སྤྱི་ཟླ་འདི་གི་སྤྱི་ཚེས་3གྱི་ཚེ་མོང་སྒར་དང་བསམ་རྩེ་དེ་ལས་བསམ་གྲུབ་ལྗོངས་མཁར་གྱི་རྒྱལ་སྲུང་ལྟེ་བ་འདི་ཚུ་ནང་ལུ་རྒྱལ་སྲུང་གི་སྦྱོང་བརྡར་མཐར་འཁྱོལ་གྱི་མཛད་སྒོ་ནང་ལུ་མི་དབང་མངའ་བདག་རིན་པོ་ཆེ་གི་སྐུ་ཚབ་དང་འགོ་དཔོན་འདི་ཚུ་དེ་ལས་རྒྱལ་སྲུང་གི་བཟའ་ཚང་འདི་ཚུ་གིས་གྲལ་ཁར་གཏོགས་ཡོདཔ་ཨིན་པས། རྒྱལ་པོའི་ཞིང་ལུ་རྒྱལ་སྲུང་གི་སྦྱོང་བརྡར་མཐར་འཁྱོལ་གྱི་མཛད་རིམ་ནང་མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་དབུ་བཞུགས་གནང་ནུག། ཏེ་རྒྱལ་པོའི་ཞིང་གི་རྒྱལ་སྲུང་ལྟེ་བ་ནང་ལས་རྒྱལ་སྲུངཔ་ཕོ་142དང་མོ་144གིས་སྦྱོང་བརྡར་མཐར་འཁྱོལ་ནུག། རྒྱལ་སྲུངཔ་གི་ཕམ་ལ་ལུ་ཅིག་གིས་རྒྱལ་སྲུང་གི་ལས་རིམ་དེ་གིས་ཁོང་གི་ཨ་ལུའི་མི་ཚེ་ནང་ཁྱད་པར་སྦོམ་བཟོ་ཚུགས་ནི་མས་ཟེར་བཤད་ཅི། དེ་བཟུམ་མའི་གི་གོ་སྐབས་གནང་ཞིནམ་ལས་ད་ད་ལས་ཕར་འབད་རུང་མི་སྡེ་ནང་ལུ་འབྲེལ་བ་ག་དེ་སྦེ་འཐབ་ན་ཁྱིམ་ནང་ལུ་བཟའ་ཚང་ག་དེ་སྦེ་སྐྱོང་ནི་ན་ང་བཅས་ར་ཏེ་ག་ར་བཟའ་ཚང་ནང་ལུ་ཕུན་སུམ་ཚོགས་ཏོག་ཏོ་འབྱུང་ནི་གི་གོ་སྐབས་འདུག་ཞུ་ནི་ཨིན་ལགས། དེ་ལུ་ དེ་འབད་ནི་འདི་གིས་ཏེ་ང་བཅས་ཨ་ནི་གི་ལས་རིམ་འདི་ལུ་གནམ་མེད་ས་མེད་ཏེ་ང་བཅས་ན་གཞོན་འདི་ཚུ་ལུ་ཏེ་ཁག་ཆེ་བའི་ནང་ལས་ཁག་ཆེ་ཤོས་ཅིག་ཨིན་མས་ཟེར་ཞུ་ནི་ཨིན་ལགས། བསམ་རྩེ་ལུ་རྒྱ་མཚོ་གླིང་རྒྱལ་སྲུང་ལྟེ་བ་ནང་མཐར་འཁྱོལ་གྱི་མཛད་སྒོའི་རྟེན་འབྲེལ་འདི་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་དབུ་བཞུགས་གནང་ནུག། ཏེ་ལྟེ་བ་འདི་ནང་ལས་རྒྱལ་སྲུངཔ་བསྡོམས་567གྱིས་ཟླཝ་གསུམ་གྱི་སྦྱོང་བརྡར་མཐར་འཁྱོལ་ཡོདཔ་ཨིན་མས། དུས་སྟོན་དང་འབྲེལ་ཏེ་ལས་རིམ་ཁག་མ་འདྲཝ་ཚུ་ནང་ཁྱད་འཕགས་ཀྱི་གྲུབ་འབྲས་བཏོན་ཡོད་མི་རྒྱལ་སྲུངཔ་ཚུ་ལུ་ངོས་འཛིན་གྱི་རྟགས་མ་ཚུ་བྱིན་ནུག། ད་འདི་གི་ཕན་ཐོགས་འདི་གནམ་མེད་ས་མེད་འདུག་ཟེར་ཞུ་ནི་ལགས། ཏེ་དཔེ་བཟུམ་ཅིག་འབད་རུང་ཡང་ཏེ་ང་རའི་གི་བུ་འདི་ཏེ་ཧེ་མ་མར་ཆོས་བལྟ་ས་འདི་རོགས་ཕྱི་རྒྱལ་ཁབ་ལུ་འབད་འབདཝ་ད་ལུ་ཏེ་ཟླཝ་གསུམ་གྱི་ཧེ་མ་ནཱ་འོང་མི་གི་སྒང་ལུ་ཏེ་རྫོང་ཁ་སླབ་ནི་འདི་ཕར་བཞག་གཞན་མི་གི་བཟའ་བཅའ་འགྲོ་སོང་གི་ཐད་ཁར་ལས་འབད་རུང་ཡང་གནམ་མེད་ས་མེད་ཏེ་ད་དཀའ་ངལ་སྦེ་སྡོད་ཡི་ལགས། ཨིན་རུང་ཡང་ཏེ་ད་རིས་ཀྱི་ཟླཝ་གསུམ་གྱི་ལས་རིམ་འདི་མཇུག་བསྡུ་འབདཝ་ད་ལུ་ད་ཁོ་གི་མི་ཚེ་ནང་ལུ་ད་གཞན་དང་མ་འདྲ་བའི་གི་ཏེ་འགྱུར་བཅོས་ཅིག་ཏེ་ད་རིས་ང་ར་གིས་ཡང་དེ་སྦེ་མཐོང་ཡི་ལགས། མི་དབང་མངའ་བདག་རིན་པོ་ཆེ་གིས་རྒྱལ་སྲུང་འདི་འགོ་བཙུགས་གནང་མི་འདི་ལུ་དེ་བཟུམ་གྱི་གོ་སྐབས་བཟངམོ་ཅིག་གནང་མི་འདི་ལུ་ཏེ་སེམས་ཀྱི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། རྒྱལ་སྲུང་ནང་ལུ་འོང་པ་ཅིན་ཏེ་གནམ་མེད་ས་མེད་ཚ་གྱང་ལང་དགོཔ་དང་དེ་ཚུ་ག་ནི་ཡང་མིན་འདུག་ལགས། ཏེ་ནཱ་གི་སྦྱོང་བརྡར་འདི་ཚུ་ཏེ་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་ར་མཇུག་བསྡུ་བསྡུཝ་མས་ལགས། ཏེ་ནཱ་ལས་ཡོན་ཏན་གསརཔ་དང་འདི་ཚུ་ཡང་ལེ་ཤ་ར་ཐོབ་པས་ལགས། བསམ་གྲུབ་ལྗོངས་མཁར་ལུ་པདྨ་ཐང་རྒྱལ་སྲུང་ལྟེ་བ་ནང་མཐར་འཁྱོལ་མཛད་སྒོའི་རྟེན་འབྲེལ་དེ་ཁར་མི་དབང་མངའ་བདག་རིན་པོ་ཆེ་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་བདེ་ཆེན་གཡང་འཛོམས་དབང་ཕྱུག་མཆོག་བྱོན་གནང་ནུག། ཏེ་པདྨ་ཐང་གི་རྒྱལ་སྲུང་ལྟེ་བ་ནང་ལས་རྒྱལ་སྲུངཔ་575དེ་ཅིག་གིས་སྦྱོང་བརྡར་མཐར་འཁྱོལ་ནུག། ཨ་ལུ་ལུ་གོ་སྐབས་ལེགས་ཤོམ་མས། ང་བཅས་ཕམ་ལུ་གོ་སྐབས་ལེགས་ཤོམ་ཐོབ་པས་ལགས། ཏེ་ནི་མེན་པ་ཅིན་ང་བཅས་ཨ་ལུ་ཚུ་གིས་ད་ཕམ་དང་སྤུན་ཆ་ངོ་མ་ཤེས། ཏེ་རྒྱལ་སྲུང་ནི་རྐྱབ་ས་ལས་ཏེ་ཁོང་གནམ་མེད་ས་མེད་སྒྲིག་ལམ་རྣམ་གཞག་འབད་རུང་ག་འབད་རུང་མ་ཤེས་མ་ཐོབ་ག་ནི་མིན་ནུག་ལགས། ཕམ་ལུ་གུས་ཞབས་བསྐྱེད་གནམ་མེད་ས་མེད་འོང་ནི་སྦེ། དུས་འཁོར་ལྔ་པ་གི་གསུང་བཤད་འདི་ཉན་ཙམ་ཅིག་གིས་ལགས། གསུང་བཤད་མ་ཚད་ནཱ་ལས་སྒོ་རའི་ནང་ན་ལས་གཟིགས་ཙམ་ཅིག་གིས་ར་སེམས་ཀྱི་གཏིང་ལས་ར་གནམ་མེད་ས་མེད་དགའ་སྤྲོ་བྱུང་ཡི་ཟེར་ཞུ་ནི་ལགས། ཏེ་མིག་ཆུ་ཡང་ཤོར་ཡི་ཟེར་ཞུ་ནི་ལགས། ཏེ་སེམས་ཀྱི་གཏིང་ལས་ར་གནམ་མེད་ས་མེད་བཀའ་དྲིན་ཆེ་མི་དབང་མཆོག་ཟེར་ཞུ་ནི་ལགས། ཏེ་ད་ནཱ་ལས་ཕར་མ་འོངས་པ་ནཱ་ལས་མཐར་འཁྱོལ་ཏེ་འགྱོ་ཡི་འདི་ལུ་ནཱ་རྒྱལ་ཁབ་ལུ་ཕྱག་ལེགས་ཤོམ་སྦེ་ཞུ་ནི་གི་དང་འདོད་ཡོད་ཟེར་ཞུ་ནི་ལགས། དོན་ལུ་ད་ནམ་དགོཔ་ཅིག་ད་ང་བཅས་ཤོག་ཟེར་སླབ་པ་ཅིན་ཐག་དང་འོང་། དུས་ཅི་གི་རྒྱལ་སྲུང་གི་སྦྱོང་བརྡར་ཤོ་ཐེངས་གཉིས་པ་འདི་སྤྱི་ཟླ་12པའི་སྤྱི་ཚེས་16ལུ་འགོ་བཙུགས་ནིའི་ལས་རིམ་ཡོདཔ་ཨིན་མས། ཏེ་སྦྱོང་བརྡར་ཤོ་ཐེངས་གཉིས་པའི་ནང་ན་གཞོན་ཕོ་མོ་བསྡོམས་1821ལྷགཔ་ཅིག་གིས་གྲལ་ཁར་གཏོགས་ནིའི་ལཱ་འགོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་བསྡུ་ལེན་འབདཝ་ཨིན། སྐྱབས་རྗེ་རྗེ་མཁན་རིན་པོ་ཆེ་གིས་སྦེ་ལྷུན་རྩེ་ཨའུ་མཚོ་ལུ་སྦེ་སངས་རྒྱས་འོད་དཔག་མེད་ཀྱི་སྒྲུབ་ཆེན་དབུ་བཞུགས་མཛད་གནང་དོ་ཡོདཔ་ཨིན་པས། ཏེ་སྒྲུབ་ཆེན་དེ་ན་ཧིང་གཞེས་ནིང་ནད་ཡམས་ལུ་བརྟེན་ཏེ་སྦེ་ཤི་རྐྱེན་བྱུང་མི་དང་རང་བཞིན་གྱི་རྐྱེན་ངན་དང་དམག་ནང་ལུ་ཤི་མི་འདི་ཚུ་གི་དོན་ལས་གནང་དོ་ཡོདཔ་ཨིན་པས། ཏེ་སྒྲུབ་ཆེན་གནང་ས་ལུ་རྒྱལ་ཁབ་ནང་འཁོད་ལས་དགེ་སློང་ཞལ་གྲངས་200ལྷགཔ་ཅིག་དང་དད་ཅན་གྱི་མི་སེར་བརྒྱ་ལས་བཅད་དེ་སྦེ་འཛོམས་ཡོདཔ་ཨིན་པས། ཏེ་གཟའ་ཟླཝ་ལས་འགོ་བཙུགས་མི་གི་ཉིནམ་དགུ་གི་སྒྲུབ་ཆེན་དེ་གཟའ་མིག་དམར་གྱི་ཚེ་གྲོལ་གནང་ནི་གི་ལས་རིམ་འདུག། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་སྦེ་འཕགས་པའི་དགེ་འདུན་འདི་ཚུ་སྤྱི་ཟླ་འདི་གི་སྤྱི་ཚེས་2ཀྱི་ཚེ་གནམ་དགུན་གྱི་ཏེ་བཞུགས་གནས་སྤུ་ན་ཁ་ལུ་གསོལ་ཐབ་ཕེབས་ཡོདཔ་ཨིན་པས། ཏེ་སྤྱི་ཚེས་1གི་ཚེ་འཕགས་པའི་དགེ་འདུན་འདི་ཚུ་ཐིམ་ཕུག་བཀྲ་ཤིས་ཆོས་རྫོང་ལས་གསོལ་ཐབ་བྱོན་ཏེ་སྦེ་དགུང་ཞག་འཕྲིན་ལས་སྒང་ལྷ་ཁང་ནང་ལུ་བཞུགས་ཡོདཔ་ཨིན་པས། ཏེ་དེ་དང་གཅིག་ཁར་ལུ་གསོལ་ཐབ་ཕེབས་པའི་གི་སྐབས་ལུ་ལམ་བདའ་སྟེ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་སྦེ་བྱིན་ཅན་གྱི་ནང་རྟེན་འདི་ཚུ་ལས་དབང་ཞུ་བར་འཛོམས་ཡོདཔ་ཨིན་པས། ཏེ་ད་ལས་ཕར་གཞུང་གྲྭ་ཚང་གི་འཕགས་པའི་དགེ་འདུན་འདི་ཚུ་ཟླཝ་དྲུག་གི་རིང་ལུ་སྤུ་ན་ཁ་ལུ་བཞུགས་ནི་ཨིན་མས། ཏེ་འཕགས་པའི་དགེ་འདུན་འདི་ཚུ་གསོལ་ཐབ་བྱོན་ནི་གི་སྲོལ་དེ་དུས་རབས་17པའི་གི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྦེ་གཞི་བཙུགས་མཛད་གནང་ནུག། རྒྱལ་ཡོངས་ཚོགས་འདུ་གི་ཁྲིམས་དོན་ཚོགས་ཆུང་གིས་གྲོས་འདེབས་ཕུལ་བཞིན་དུ་སྤྱི་ཚོགས་ཀྱི་འཐུས་མི་འདི་ཚུ་གི་ཐོབ་དབང་གི་འཕྲི་སྣོན་12024ཅན་མ་དེ་གནམ་བྱཱར་གྱི་ཚོགས་ཐེངས་ནང་ལུ་གསུང་གྲོས་གནང་ནི་སྦེ་ཕར་ཕུལ་གནང་ཡོདཔ་ཨིན་པས། ཏེ་ཚོགས་ཆུང་གི་ཁྲི་འཛིན་ཀུན་དགའ་གིས་ཞུ་མི་ནང་ལུ་དངུལ་ཕོགས་སྒྲིག་བཀོད་གཞི་བསྒྱུར་གྱི་བཅའ་ཁྲིམས་2022ཅན་མ་དེ་གནམ་བྱཱར་གྱི་ཚོགས་ཐེངས་ནང་ལུ་འཕྲི་སྣོན་མཛད་ནི་སྦེ་ཡོདཔ་ལས་སྤྱི་ཚོགས་ཀྱི་འཐུས་མི་འདི་ཚུ་གི་ཐོབ་དབང་གི་འཕྲི་སྣོན་དཔྱད་ཡིག་དེ་འདི་སྒང་ལུ་གསུང་གྲོས་གནང་བ་ཅིན་དྲག་ནི་མས་ཟེར་ཨིན་མས། ཚོགས་ཆུང་གི་ཁྲི་འཛིན་ཀུན་དགའ་གིས་ཞུ་མི་ནང་སྤྱི་ཚོགས་ཀྱི་འཐུས་མི་དང་ས་གནས་གཞུང་གི་འགོ་ཁྲིདཔ་དེ་ལས་རྩ་ཁྲིམས་ཅན་གྱི་གོ་གནས་འཆང་མི་ཚུ་གི་ཐོབ་ཐང་དཔྱད་ཡིག་གུ་གསུང་གྲོས་འདི་དངུལ་ཕོགས་སྒྲིག་བཀོད་གཞི་བསྒྱུར་བཅའ་ཁྲིམས་2022ཅན་མ་དང་གཅིག་ཁར་བསྡབས་ཏེ་གནང་ནི་ཨིན་ན་དང་ཡང་ཅིན་སོ་སོ་སྦེ་གནང་ནི་ཨིན་ན་ཚོགས་ཆུང་གིས་ཐག་བཅད་འོང་ཟེར་ཨིན་མས། སོ་སོ་ཅིག་སྦེ་ང་བཅས་ར་གི་སྤྱི་ཚོགས་ཀྱི་འཐུས་མི་གི་ཐོབ་ཐང་གི་བཅའ་ཁྲིམས་རྐྱངམ་གཅིག་གུ་གསུང་གྲོས་གནང་ཟེར་བཟུམ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་ཕར་གི་ཏེ་ད་རུང་ནངས་པ་གནངས་ཚེ་ཏེ་དངུལ་ཕོགས་སྒྲིག་བཀོད་གཞི་བསྒྱུར་གྱི་བཅའ་ཁྲིམས་དེ་གསུང་གྲོས་གནང་བའི་སྐབས་སུ་ལུ་ད་རུང་སྟབས་བདེཝ་མ་བདེཝ་ཐོན་ནི་ཨིན་པས་ཟེར། སྤྱི་ཚོགས་ཀྱི་འཐུས་མི་ཚུ་གི་ཐོབ་ཐང་འཕྲི་སྣོན་དཔྱད་ཡིག་འདི་ཚོགས་ཁང་ནང་ངོ་སྤྲོད་ཕུལ་བའི་ཉིནམ་ལས་འགོ་བཟུང་ མི་མང་གི་ཁ་ཐུག་ལས་བཀན་བཏང་ནི་འགོ་བཙུགས་ཡོདཔ་ཨིན། ད་རུང་མི་ལ་ལུ་ཅིག་གིས་མི་སྡེ་བརྡ་བརྒྱུད་ནང་ལས་ཕར་སྐྱེལ་མི་ནང་སྤྱི་ཚོགས་ཀྱི་འཐུས་མི་ཚུ་ལུ་དྲི་གཡོག་སྣུམ་འཁོར་དགོཔ་བདེན་བདེན་ཨིན་རུང་སྣུམ་འཁོར་པྲ་ཌོ་ར་དགོཔ་མིན་འདུག་ཟེར་ཨིན་མས། དེ་སྦེ་སླབ་དགོ་མི་དོན་དག་ཡང་སྣུམ་འཁོར་དེ་ཚུ་གོང་སྦོམ་གནསཔ་ལས་རྒྱལ་ཁབ་ཀྱི་ཕྱི་དངུལ་གསོག་འཇོག་ལུ་བྱེམ་ཕོག་འོང་ཟེར་བཀོད་ནུག། ད་རུང་མི་ལ་ལུ་ཅིག་གིས་ད་རེས་རྒྱལ་ཁབ་ཀྱི་དཔལ་འབྱོར་ར་སྒྲིང་སྒྲིང་མ་ཐལཝ་ལས་ཁྲིམས་བཟོའི་འཐུས་མི་ཚུ་གིས་ཁོང་རའི་ཐོབ་ཐང་ལུ་གཙོ་བོ་བཏོན་མི་འདི་ཨ་ཙི་ཧ་ཝའི་ཟེར་བཤད་ཅི། དབྱིན་ལོ་2025གནམ་བྱཱར་གྱི་སྐབས་ལུ་གཞུང་གི་ཁ་ཐུག་ལས་ཏེ་ལེགས་ཤོམ་ཅིག་བཟོ་བའི་ནང་ལུ་ཆ་མཉམ་བསྟུན་གྲོས་དང་ལྷན་ཁག་དང་དེ་ལས་དེ་ཚུ་ཆ་མཉམ་གྲོས་བསྟུན་འབད་དེ་གིས་སྦེ་ཏེ་ཆ་མཉམ་གྱི་རེ་བ་ཅིག་འབད་བ་ཅིན་གཞུང་གཡོགཔ་གི་རེ་བ་ཏེ་ནཱ་འཐུས་མི་གི་རེ་བ་ས་གནས་གཞུང་གི་བཙག་འཐུ་གྲུབ་མིའི་རེ་བ་ཆ་མཉམ་གྱི་ཨ་ནཱ་ལུ་ཚུད་དེ་གིས་སྦེ་ཏེ་ནཱ་ཕུལ་ནི་གི་ནཱ་ང་བཅས་ནཱ་གྲོས་འདེབས་ཕུལ་མི་འདི་ལུ་རྒྱབ་སྐྱོར་ཡོད་ཟེར་ཞུ་ནི། ཁྲི་འཛིན་ཏེ་ཁོ་རའི་གི་ཁ་ཐུག་ལས་འབད་དེ་གིས་ར་འབད་རུང་མི་སེར་གྱི་བསམ་འཆར་ལུ་གུས་ཞབས་བསྐྱེད་དེ་གིས་སྦེ་ཏེ་སྤྱི་ཚོགས་ཀྱི་ཐོབ་ཁུངས་ཀྱི་བཅའ་ཁྲིམས་འདི་རྐྱངམ་ཅིག་གསུང་གྲོས་གནང་སྟེ་གིས་སྦེ་འགྱོ་བ་ཅིན་ཏེ་མི་སེར་ལུ་གོ་བ་ཏེ་ད་ལོ་ལེ་ཤ་ཅིག་ར་འགྱོ་ནི་གི་ཉེན་ཁ་འདུག། དེ་བ་འདི་དུམ་གྲ་ཅིག་ཕར་འཕུལ་རྐྱབ་སྟེ་གིས་སྦེ་ཏེ་ང་བཅས་ག་ར་དངུལ་ཕོགས་གཞི་བསྒྱུར་གྱི་བཅའ་ཁྲིམས་དང་འཁྲིལ་དགོཔ་ལེ་ཤ་ཅིག་ར་འདུག། དེ་ལས་ང་བཅས་ར་གི་དངུལ་ཕོགས་སྤྱི་ཚོགས་ཀྱི་དངུལ་ཕོགས་ཐོབ་ཐང་གི་དངུལ་ཕོགས་རྐྱངམ་ཅིག་ལུ་མེན་པར་ཞིནམ་ལས་སྤྱིར་བཏང་ཞི་གཡོགཔ་དང་སྤྱི་གཡོགཔ་ག་ར་གི་དེ་ཚུ་ཡང་ལེགས་ཤོམ་སྦེ་ར་ཏེ་སྟབས་གཅིག་གུ་སྦེ་བཙུགས་ཚུགས་པ་ཅིན་ཏེ་དེ་གིས་འདི་གནམ་མེད་ས་མེད་ཕན་ཐོགས་ནི་ཨིན་པས་ཟེར། ཁྲིམས་དོན་ཚོགས་ཆུང་གི་དཔྱད་ཡིག་ནང་འཕྲི་སྣོན་གྱི་དོན་ཚན་ཁག་21གྲོས་འདེབས་ཕུལ་ས་ལས་ཚོགས་ཁང་གིས་ད་ལྟོ་ཚུན་ཚོད་དོན་ཚན་13གསུང་གྲོས་གནང་ཚར་ནུག། དེ་ཚུ་ཡང་སྤྱི་ཚོགས་ཀྱི་འཐུས་མི་ཚུ་གི་དངུལ་ཕོགས་དང་ཟུར་ཐད་ཁེ་ཕན་ཚུ་དང་འཐུས་མི་ཚུ་གཞུང་འབྲེལ་གྱི་འགྲོ་འགྲུལ་འབད་བའི་སྐབས་རིང་ཚད་ཀི་ལོ་མི་ཊར་10གྱི་ས་གནས་ལས་བརྒལ་ཏེ་སྐྱེལ་འདྲེན་གྱི་འཐུས་དང་འགྲུལ་འཐུས་ཚུ་ཐོབ་དགོཔ་ཨིན་མས། ད་རུང་ཚོགས་ཁང་གིས་སྡོད་ཁྱིམ་དང་ཁང་གླ་གི་འཐུས་དེ་ལས་དྲི་གཡོག་སྣུམ་འཁོར་ཐོབ་དགོཔ་དང་ཡང་ཅིན་སྣུམ་འཁོར་ཉོ་ནིའི་དོན་ལས་སྟབས་གཅིག་གི་མ་དངུལ་བྱིན་དགོཔ་དང་སྣུམ་འཁོར་ནང་འདྲེན་འབད་བའི་སྐབས་ཁྲལ་མ་ཕོག་པའི་བཟོ་དགོ་མི་གི་དོན་ཚན་ཚུ་ལུ་གསུང་གྲོས་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གི་སྙན་ཞུ་དང་འཁྲིལཝ་ད་སྒེར་གྱི་ས་ཆ་ཨེ་ཀར་70000དེ་ཅིག་འབྲུག་གློག་མེ་ལས་འཛིན་གྱི་གློག་མེ་གི་ཀཝ་དང་རྒྱུན་ལམ་དེ་ཚུ་ལས་བརྟེན་ཏེ་ཐོ་ཕོག་སྟེ་ཡོདཔ་ཨིན་པས། དེ་ཧེ་མའི་ཟླཝ་གི་སྤྱི་ཚེས་28ཀྱི་ཚེ་རྒྱལ་ཡོངས་ཚོགས་འདུ་ནང་ལུ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་གློག་མེ་གི་ཀཝ་དང་རྒྱུན་ལམ་དེ་ཚུ་ལས་བརྟེན་ཏེ་སྦེ་གནོད་པ་བྱུང་ཡོད་མི་གི་སྐོར་ལས་སྙན་ཞུ་མདོར་བསྡུས་ཅིག་ཕུལ་ཡོདཔ་ཨིན་པས། དེ་ཧེ་མའི་ཚོགས་ཐེངས་ཀྱི་སྐབས་ལུ་རྒྱལ་ཡོངས་ཚོགས་འདུ་གིས་ལྷན་ཁག་ལུ་གློག་མེ་གི་ཀཝ་དང་གློག་ཐག་དེ་ཚུ་སོ་ནམ་ས་གཞི་དེ་ཚུ་ནང་ཚུད་ཡོད་མི་དེ་གི་སྟབས་མ་བདེཝ་དེ་ཚུ་སེལ་ནི་གི་དོན་ལས་ཐབས་ལམ་དེ་ཚུ་སྒྲིང་སྒྲིང་བཟོ་དགོ་པའི་གི་བཀོད་རྒྱ་ཅིག་གནང་ཡོདཔ་ཨིན་པས། སྙན་ཞུ་དང་འཁྲིལཝ་ད་སྒེར་གྱི་ས་ཆ་12000ལྷགཔ་ཅིག་ནང་གློག་མེ་ཀཝ་སྟོང་ཕྲག་ལྷགཔ་ཅིག་ལྷོང་སྟེ་ཡོདཔ་ལས་སྟབས་མ་བདེཝ་ཐོན་ཡོདཔ་སྦེ་བཀོད་ནུག། ཏེ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ཞུ་མི་ནང་འབྲུག་གློག་མེ་ལས་འཛིན་གྱིས་ཧེ་མའི་ལོ་གསུམ་གྱི་རིང་སྒེར་གྱི་ས་ཁ་ལས་གློག་མེ་ཀཝ་400ལྷགཔ་ཅིག་ས་གོ་གཞན་ཁར་སྤོ་ཡོདཔ་ད་དེ་ལུ་ཟད་འགྲོ་དངུལ་ཀྲམ་ས་ཡ་94གནས་ཡོདཔ་སྦེ་ཞུ་ཡི། འདི་ཚུ་ག་ར་སྤོ་དགོ་ཟེར་སླབ་སྟེ་འབད་བ་ཅིན་ཏེ་དེ་དུམ་གྲ་ཅིག་སྟབས་མི་བདེ་ཞུ་ནི་ལགས། འབྲུག་གློག་མེ་ལས་འཛིན་གྱིས་ད་དེ་བཟོ་སྐྲུན་འབད་ནམ་དུས་ལས་ར་ཏེ་ང་བཅས་ར་ག་ཅི་བལྟ་དོ་ག་ཟེར་སླབ་པ་ཅིན་ཁག་ཆེ་ཏོག་ཏོ་འདི་རོགས་སྒེར་གྱི་ས་ནང་ལུ་མ་ཚུདཔ་ཅིག་གཞུང་དབང་ནང་ལུ་གཞུང་གི་ས་གོ་ནང་ཚུད་ཚུགས་པ་ཅིན་ཟེར་ཏེ་ང་བཅས་དེ་སྦེ་ར་བཀོད་དེ་དེ་སྦེ་འབད་དོ་ལགས། ཊེན་སི་མི་ཤཱན་ལའིན་འདི་གི་ཏེ་ཕར་དང་ཚུར་ཀཝ་སྤོ་ནི་ཏེ་ཨ་ནི་གི་འགྲོ་ས་འདི་གིས་ར་འབད་བ་ཅིན་ས་ཡ་ཏེ་15133 དེ་ཅིག་ཨ་ནེམ་ཅིག་འགྱོཝ་མས་ལགས། ཏེ་ཌིས་ཊི་བིའུ་ཤཱན་ལའིན་གྱི་སྤོ་དགོ་འདི་འབད་བ་ཅིན་ས་ཡ་7203 དེ་ཅིག་ཏེ་ཨ་ནེམ་ཅིག་ཏེ་དེ་གིས་འགྱོ་ནི་མས་ཞུ་དོ། ད་རུང་ཁོ་གིས་ཞུ་མི་ནང་ས་ཚབ་བྱིན་ནི་འདི་འོས་འབབ་མིན་འདུག་ཟེར་ཨིན་མས། ཨིན་རུང་འཐུས་མི་ལ་ལུ་ཅིག་གིས་ཞུ་མི་ནང་ཞིབ་འཇུག་འདི་ཡོངས་རྫོགས་སྦེ་མ་འབད་བས་ཟེར་ཨིནམ་མ་ཚད་སྟབས་མ་བདེཝ་ཚུ་སེལ་ནི་གི་དོན་ལུ་ཐབས་ལམ་ཚུ་ཡང་གསལ་ཏོག་ཏོ་སྦེ་མ་བཀོད་པས་ཟེར་ཨིན་མས། དེ་འབདཝ་ལས་འཐུས་མི་ཚུ་གིས་སྒེར་གྱི་ས་ཆ་ཚུ་གླ་གཅིག་ཁར་ལེན་ནི་གི་ལམ་ལུགས་ཅིག་འགོ་བཙུགས་ཏེ་གློག་མེ་ལས་འཛིན་གྱིས་གློག་མེ་ཀཝ་དང་རྒྱུན་ལམ་གྱི་མཐུན་རྐྱེན་རྐྱབ་ནིའི་དོན་ལུ་སྒེར་གྱི་ས་ཆ་ཚུ་གླ་གཅིག་ཁར་ལེན་ནི་གི་གྲོས་འདེབས་ཕུལ་ཡི། ག་ར་བཅུད་ཉན་ལྟཝ་ད་ལུ་འབད་ཐབས་མེདཔ་སྦེ་ར་ཨིན་མས་པ་ལགས། ད་ཨ་ནཱ་ལུ་ཨ་ནི་སྦེ་བལྟ་འབདཝ་ད་ལུ་ཨལ་ཊར་ནེ་ཊིབ་སོ་ལུ་ཤཱན་ནཱ་ལས་ཕར་ཐབས་བྱུས་གཉིས་པ་ཅིག་འདི་ད་འབད་མ་ཚུགསཔ་ཅིག་འདི་མི་འོང་ཟེར་དེ་སྦེ་མནོ་ཡི་ལགས། ཏེ་ད་ཨེ་སེསི་མེནཊ་འབད་ནི་གི་དོན་ལས་དང་ཞིབ་འཚོལ་འབད་ནི་གི་དོན་ལས་ཏེ་འགྲོ་སོང་འདི་ཚུ་དེ་ལས་ང་བཅས་ར་ད་ས་གི་ཁ་ཐུག་ལས་འབད་རུང་ཁ་ཙ་ང་བཅས་ནཱ་ས་ཆ་ལས་ཁུངས་ཀྱི་ཏེ་དྲུང་ཆེན་ནཱ་བྱོན་ཏེ་གིས་སྦེ་ར་བལྟ་འབདཝ་ད་ལུ་ང་ལྟཝ་ད་ས་ཨེགསི་ཅེནཇ་གིས་ཏེ་གནམ་མེད་ས་མེད་ད་གདོང་ལེན་ཅན་སྦེ་ར་དེ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་ གཞུང་གི་གཞུང་ས་ཁྱིམ་རྐྱབ་སྟེ་གི་འབད་རུང་མི་སེར་ཐད་རི་བ་རི་ཉེན་ཁ་ཡོད་འབད་བ་ཅིན་ཐད་རི་བ་རི་འདི་ལུ་བརྟེན་ཏེ་གི་སྦེ་བཟའ་དགོ་པའི་ས་ངོ་མ་འབད་བ་ཅིན་ཏེ་ད་ཐབས་བྱུས་ཅིག་འདི་བཏོན་ཏེ་འབད་དགོཔ་འོང་ཟེར་མནོཝ་མས་ལགས། ཨ་ནི་འབདཝ་ད་ལུ་ད་འགྲོ་སོང་ལས་བཅད་རུང་ཏེ་ས་གི་གནས་སྟངས་ལས་བཅད་རུང་འགྱོ་མ་བཏུབ་པ་ཅིན་ཏེ་རུང་ཉེན་སྲུང་འདི་སེཕ་ཊི་ཅིག་འདི་ཏེ་ད་ཐབས་བྱུས་བཏོན་དགོཔ་འོང་ཟེར་མནོཝ་མས་ལགས། མི་སེར་ཚུ་གིས་རོགས་ལར་ཅིག་ནང་ཏེ་རུང་མ་དངུལ་འདི་ཨ་ཙི་རེ་ཁོང་གི་ཨ་ནི་དཀའཝ་ཕོག་ས་ལས་ཕར་ལར་ཅིག་འདི་སྤྲོད་ཨ་ནི་བཟུམ་འབད་བ་ཅིན་ཁོང་གིས་ཨ་ནི་བཏུབ་ཟེར་ང་ར་ཁ་ཐུག་ལས་ཨ་ནི་སྦེ་མནོཝ་མས་ལགས། ཏེ་ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ག་ར་རོགས་ཏེ་ས་ཁྲལ་དང་ཨ་ནི་ཚུ་མི་སེར་ཚུ་གིས་བཏབ་བཏབ་ས་ར་ཨིན་མས་ལགས། ཏེ་ས་ཁོང་ར་གི་ས་ནང་ལས་ཏེ་ཁྲལ་ཡང་བཏབ་ཏེ་ག་ནི་ཡང་ཐོབ་ནི་མེད། འདི་ཉེན་ཁ་འདི་འབག་ཨ་ནི་སྦེ་སྡོད་ནུག་ལགས། ད་ཨ་ནི་འབད་ནི་འདི་གིས་ཏེ་ད་ཨ་ནི་ང་ར་ཁ་ཐུག་ལས་འབད་བ་ཅིན་ཐབས་བྱུས་ཅིག་འདི་ཏེ་ཨ་ནི་ལར་ཅིག་ལིསི་ནང་ ཨ་ནཱ་ལུ་ང་བཅས་ར་བཅའ་ཡིག་ཅིག་བཟོ་དོ་ཟེར། རའིཊ་ཨོཕ་ཝེ་གི་ལགས། ད་ཨ་ནི་གློག་ཐག་གི་འོག་ལུ་ཡོད་མི་གི་ཨ་ནི་འདི་ཚུ་གི་སྟབས་མ་བདེཝ་ཡོད་མི་འདི་ཚུ་ལུ་ཏེ་ཁོང་ར་གིས་བཅའ་ཡིག་ཅིག་བཟོ་དོ་ཟེར་འདུག་པ་ལགས། ད་ཨ་ནི་བཅའ་ཡིག་འདི་བཟོ་བའི་སྐབས་སུ་ལུ་ད་ང་ར་གི་གསོལ་འདེབས་འདི་ཏེ་མི་སེར་ག་ར་གཅིག་ཁར་ལུ་ཏེ་ད་བསྟུན་གྲོས་གྲོས་བསྟུན་གྱི་ཐོག་ལས་སྦེ་བཟོ་གནང་ཟེར། ཏེ་ཕར་ལོགམ་གྱི་རོགས་སྟབས་མ་བདེ་མི་གི་མི་འདི་ཚུ་གཅིག་ཁར་གྲོས་བསྟུན་འབད་ཞིནམ་ལས་ཏེ་ཨ་ནི་ཁོང་གི་རེ་བ་དང་རེ་འདུན་འདི་ཚུ་ག་དེ་སྦེ་འདུག་ག། བློན་པོ་གིས་འཐུས་མི་ཚུ་གིས་གྲོས་འདེབས་ཕུལ་མི་ཚུ་བཙུགས་ཞིནམ་ལས་སྙན་ཞུ་ཆ་ཚང་ཅིག་ཤུལ་མའི་ཚོགས་ཐེངས་ནང་ཕུལ་ནི་སྦེ་ཞུ་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་སྡེ་གི་མི་སྡེ་དང་ལམ་སྲོལ་ཚོགས་ཆུང་གིས་སྦེ་འབྲུག་གི་བརྡ་བརྒྱུད་ཀྱི་གནས་སྟངས་བསྐྱར་ཞིབ་སྙན་ཞུ་ཕུལ་བའི་གི་སྐབས་ལུ་འབྲུག་རྒྱང་བསྒྲགས་འདི་མི་མང་ཞབས་ཏོག་གི་རྒྱང་བསྒྲགས་སྦེ་དམིགས་དོན་འགྲུབ་ནི་ནང་ལུ་ལཱ་ཁག་བཏང་དོ་ཡོདཔ་ད་ཁྲོམ་ཁ་ལས་ཕར་རྫོང་ཁག་གི་གསར་ཤོག་འདི་ཚུ་ཡང་ཉམས་དོ་ཡོད་པའི་གི་སྐོར་ལས་གསལ་ཞུ་ཕུལ་ཡོདཔ་ཨིན་པས། ཏེ་ད་རུང་ཚོགས་ཆུང་གིས་རྒྱལ་ཁབ་ནང་ལུ་བརྡ་བརྒྱུད་ཀྱི་གནས་སྟངས་ལུ་སྟབས་མ་བདེཝ་ཐོན་ཡོད་པའི་གི་གནད་དོན་འདི་ཚུ་གུ་ལུ་ཞུ་བ་ཕུལ་ཡོདཔ་ཨིན་པས། གཞུང་གི་དབང་མི་འབྲུག་རྒྱང་བསྒྲགས་ལས་འཛིན་གྱིས་མི་མང་ཞབས་ཏོག་ཞུ་མི་རྒྱང་བསྒྲགས་ཅིག་ལུ་འགྱུར་ནིའི་དོན་ལུ་ལཱ་འབད་དེ་ཡུན་རིངམོ་སྦེ་ར་སོང་ནུག། དེ་ཡང་སྤྱི་ལོ་2008ལུ་ཚོང་འབྲེལ་གྱི་ལཱ་ཚུ་བརྒྱུད་དེ་དངུལ་འབྲེལ་ཡུན་བརྟན་གྱི་དབང་ཚད་ཚུ་ཡོདཔ་སྦེ་བཟོ་ནིའི་དོན་ལུ་ལམ་སྟོན་ཅིག་བཟོ་ཡོདཔ་ཨིན་མས། ཨིན་རུང་རྒྱལ་ཡོངས་ཀྱི་རྒྱང་མཐོང་དང་རེ་ཌིའོ་གཉིསཔོ་འདི་ད་ལྟོ་ཡང་མི་མང་ཞབས་ཏོག་ཞུ་མི་རྒྱང་བསྒྲགས་ཅིག་སྦེ་བཟོ་ནི་གི་དོན་ལུ་བརྩོན་ཤུགས་བསྐྱེད་དེ་ཡོདཔ་སྦེ་ཨིན་མས། འབྲུག་གི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་བཅའ་ཁྲིམས་ནང་འབྲུག་རྒྱང་བསྒྲགས་འདི་མི་མང་རྒྱང་བསྒྲགས་ཅིག་སྦེ་ངོས་འཛིན་འབད་དེ་ཡོདཔ་ཨིན། དེ་དང་གཅིག་ཁར་གྲོང་གསེབ་ཀྱི་ས་གོ་ལ་ལུ་ཅིག་ནང་ལུ་རྒྱང་མཐོང་དང་རྒྱང་བསྒྲགས་རེ་ཌིའོའི་བརྒྱུད་ལམ་ཚུ་ཐོབ་མ་ཚུགས་པའི་དཀའ་ངལ་ཡོདཔ་སྦེ་ཨིན་མས། དེ་བཟུམ་གྱི་བརྡ་བརྒྱུད་ཀྱི་སྟབས་མ་བདེཝ་འདི་ཀུན་གསལ་གསར་ཤོག་ལས་སྡེ་ལུ་ཡང་བྱུང་སྟེ་ཡོདཔ་སྦེ་ཨིནམ་ད་དེ་ཡང་ལས་སྡེ་གིས་གསར་ཤོག་བཀྲམ་མི་འདི་མར་ཕབ་འགྱོ་མི་དང་ཁྱབ་བསྒྲགས་ཀྱི་འོང་འབབ་མར་ཕབ་འགྱོ་མི་དེ་ལས་དོ་རིམ་འབད་མི་ཐོན་མི་འདི་གིས་ཁེབ་ས་བཟོ་ནི་ལུ་དཀའ་ངལ་བྱུང་དོ་ཡོདཔ་སྦེ་ཨིན་མས། དེ་ཡང་སྒེར་གྱི་གསར་ཤོག་ཚུ་འོང་འབབ་བརྒྱ་ཆ་90དེ་ཅིག་ར་གཞུང་ལུ་བློ་གཏད་དེ་བཟོ་དོ་ཡོདཔ་སྦེ་ཨིན་མས། ཨིན་རུང་ཟད་འགྲོ་མར་ཕབ་འགྱོ་མི་དང་གློག་རིག་བརྒྱུད་དེ་མཁོ་སྒྲུབ་ཀྱི་ཐབས་ལམ་སྟོན་མི་ཡར་སེང་འགྱོ་མི་ལུ་བརྟེན་གཞུང་གི་ཁྱབ་བསྒྲགས་ཚུ་མར་ཕབ་སོང་སྟེ་ཡོདཔ་ལས་དེ་གིས་ལས་སྡེ་གི་ཡུན་བརྟན་ལུ་ཉེན་ཁ་བྱུང་དོ་ཡོདཔ་སྦེ་བཤད་ཅི། ཏེ་ཚོགས་ཁང་ནང་ལུ་ཞུ་མི་ནང་རྫོང་ཁའི་གསར་ཤོག་ལས་སྡེ་མར་ཕབ་འགྱོ་དོ་ཡོདཔ་སྦེ་ཨིནམ་ད་ད་རེས་རྒྱལ་ཁབ་ནང་རྫོང་ཁའི་གསར་ཤོག་འབྲི་མི་གསུམ་ལས་བརྒལ་མེད་པའི་སྐོར་ལས་གསུང་གྲོས་གནང་ཡི། ད་རེས་བརྡ་བརྒྱུད་བརྒྱ་ཆ་84དེ་ཅིག་གིས་སེལཕ་སེན་སར་ཤིཔ་རང་གིས་རང་བཀག་ཆ་འབད་དོ་ཡོདཔ་ཨིན་མི་ཡང་ནེམ་ཌོ་རོ་པིང་དང་འཛིན་སྐྱོང་གི་རྒྱབ་སྐྱོར་མེད་མི་ལུ་བརྟེན་ཨིན་མས། བརྡ་བརྒྱུད་ཚུ་ལཱ་མང་སུ་སྦེ་འབད་དགོཔ་ཐོན་ཏེ་ཡོདཔ་སྦེ་ཨིནམ་ད་དེ་ཡང་གནས་ཚུལ་བསྡུ་ལེན་པ་ཚུ་གིས་ཟླཝ་རེ་ནང་གནས་ཚུལ་15དེ་ཅིག་བསྡུ་ལེན་འབད་དགོཔ་འདུག་ཟེར་ཨིན་མས། ཏེ་ཚོགས་ཆུང་དང་འཁྲིལ་བ་ཅིན་གཞུང་གི་ལས་སྡེ་དང་རྩ་ཁྲིམས་ཅན་གྱི་གཙུག་སྡེ་ཚུ་ལས་བརྡ་དོན་ཚུ་ཐོབ་ཚུགས་ཚུགས་དུས་ཚོད་ཆུད་དོ་ཡོདཔ་ལས་དེ་གིས་བརྡ་བརྒྱུད་ཚུ་ལུ་ཧེང་སྐལ་ར་དཀའ་ངལ་བྱུང་སྟེ་འདུག་ཟེར་ཨིན་མས། ད་རུང་ཚོགས་ཆུང་གིས་སྙན་ཞུ་འབད་མི་དང་འཁྲིལཝ་ད་འབྲུག་རྒྱང་བསྒྲགས་ཡར་དྲག་བཏང་ནི་དང་སྒེར་གྱི་གསར་ཤོག་ཚུ་ཡུན་རིངམོ་སྦེ་གནས་ནིའི་དོན་ལུ་ལེགས་བསྒྱུར་མགྱོགས་སུ་ཅིག་སྦེ་འབད་དགོ་པའི་ཁར་ད་རེས་ནངས་པ་འཕྲུལ་རིག་དང་འབྲེལ་བའི་ཁྲིམས་ལུགས་ཚུ་བསྐྱར་ཞིབ་འབད་དགོཔ་སྦེ་བཀོད་ནུག། ཏེ་ཚོགས་ཆུང་གིས་སྟབས་མ་བདེཝ་ཚུ་སེལ་ནིའི་དོན་ལུ་གྲོས་འདེབས་ཁག་10ཕུལ་ས་ལས་གྲོས་འདེབས་གཅིག་རྐྱངམ་གཅིག་ཚོགས་ཆུང་ལུ་ལོག་སྟེ་བསྐྱར་ཞིབ་འབད་དགོཔ་སྦེ་སྤྲོད་ནུག། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེ་གིས་གཞན་མི་གྲོས་འདེབས་ཚུ་ཆ་འཇོག་གྲུབ་སྟེ་ཡོདཔ་ལས་གྲོས་འདེབས་ག་ར་ཤུལ་མའི་བདུན་ཕྲག་ནང་ཆ་འཇོག་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་རམ་ཏོག་ཏོ་ལུ་Rama Centre of Excellence for Cricket and Shooting ཟེར་མི་གི་རྩེད་ཐང་རྐྱབ་ནི་གི་དོན་ལས་སྤྱི་ཟླ་འདི་གི་སྤྱི་ཚེས་1གི་ཚེ་ས་གླང་རྟེན་འབྲེལ་ཅིག་བརྩིས་ཡོདཔ་ཨིན་པས། ཏེ་ས་གླང་རྟེན་འབྲེལ་འདི་ཁར་ལུ་མི་དབང་རྒྱལ་པོའི་གི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་སྦེ་དབུ་བཞུགས་མཛད་གནང་ཡི། ཏེ་རྩེད་ཐང་རྐྱབ་ནི་གི་ལཱ་འདི་ཚུ་ཡང་སང་ཕོད་སྤྱི་ཟླ་གསུམ་པའི་གི་ནང་ལས་འགོ་བཙུགས་ནི་གི་འཆར་གཞི་འདུག། རྩེད་ཐང་འདི་ཡང་རམ་ཏོག་ཏོ་ལས་ཀི་ལོ་མི་ཊར་3དེ་ཅིག་གི་ས་ཁར་ས་ཆ་ཨེ་ཀར་39དེ་ཅིག་ནང་ལུ་རྐྱབ་ནི་ཨིན་མས། རྩེད་ཐང་འདི་ནང་ལུ་མི་སྟོང་ཕྲག་ཁལ་གཅིག་ཤོང་པའི་ཀིར་ཀེཊ་གི་རྩེད་ཐང་དང་ཀྲོབ་མདའ་རྐྱབ་སའི་ས་གོ་ཚུ་ཡང་འོང་ནི་ཨིནམ་ད་འདི་ནང་རྒྱལ་སྤྱི་གི་འགྲན་བསྡུར་ཚུ་ཡང་འགོ་འདྲེན་འཐབ་ཚུགས་ནི་ཨིན་མས། ད་རུང་རྩེད་ཐང་འདི་ནང་མཐུན་རྐྱེན་ཚུ་ཡང་རྒྱལ་སྤྱིའི་གནས་ཚད་དང་ལྡནམ་སྦེ་རྐྱབ་ནི་ཨིནམ་ལས་རྩེད་རིགས་ཀྱི་ལྟེ་བ་ཅིག་ལུ་འགྱུར་ཚུགས་པའི་གི་རེ་བ་འདུག། འཛམ་གླིང་རྒྱལ་ཁབ་ནང་ལུ་ཏེ་ICC ཝོལཌ་ཀབ་ཀོ་ལི་ཕའི་ལོ་དེ་ལས་ཝོལཌ་ཀབ་འདི་ཚུ་དེ་ལས་ཨེ་ཤི་ཡ་ནང་ལུ་ACC གི་ཊོར་ན་མེནཊ་འདི་ཚུ་ཏེ་ཨ་ནི་ཚུ་ཡང་ཏེ་ང་བཅས་ནཱ་ལུ་ཏེ་ནཱ་ཐིམ་ཕུག་དང་མར་དགེ་ལེགས་ཕུག་ཏེ་གི་རའུནཌ་གཉིས་ཡོད། འདི་ཨ་ནཱ་ལུ་ཡང་ཏེ་ཨ་ནི་གི་སྦེ་ང་བཅས་ནཱ་ལུ་ད་འགོ་འདྲེན་འབད་ཚུགས་ཟེར་ཨ་ནི་ཅིག་ང་བཅས་ཨ་ནི་ད་རེ་བ་བསྐྱེད་དོ་ལགས། ཀྲི་ཀེཊ་ལུ་ཏེ་སྤྲོ་བ་ཡོད་མི་དང་རྩེད་རིགས་པ་ཚུ་ལུ་ཏེ་ཁོང་ལུ་ཏེ་ནཱ་སྦྱོང་བརྡར་འབད་སའི་ས་གོ་དང་སྨོ། སྦྱོང་བརྡར་འབད་སའི་ས་གོ་དེ་ལས་རྩེདམོ་རྩེ་སའི་ས་གོ་འདི་ཁོང་ལུ་ཏེ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་འབྱུང་། ཏེ་ལས་འགུལ་འདི་ཡང་རྒྱ་འབྲུག་མཐུན་སྒྲིལ་གྱི་ལས་འགུལ་ཅིག་སྦེ་གོ་རིམ་སོ་སོ་སྦེ་འགོ་འདྲེན་འཐབ་ནི་ཨིན་མས། ཏེ་ལས་འགུལ་གོ་རིམ་དང་པའི་དོན་ལུ་དངུལ་ཀྲམ་ས་ཡ་667ཐོབ་སྟེ་ཡོདཔ་ད་གོ་རིམ་དང་པའི་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་900དེ་ཅིག་གནས་ནི་ཨིན་པའི་ཚོད་རྩིས་བཏོན་ཏེ་སྦེ་འདུག། དེ་ལས་གོ་རིམ་གཉིས་པའི་ནང་ལུ་ཀིར་ཀེཊ་གི་རྩེད་ཐང་དང་ཀྲོབ་མདའ་རྐྱབ་སའི་ས་གོ་དེ་ལས་ལུས་རྩལ་གྱི་ཉལ་ཁྱིམ་དང་གཞན་མི་ཁག་ཆེ་བའི་མཐུན་རྐྱེན་ཚུ་རྐྱབ་ནི་ཨིན་མས། ཏེ་གོ་རིམ་དང་པའི་ལས་འགུལ་གྱི་ལཱ་མཇུག་བསྡུ་དོ་ལུ་ལོ་བཞི་དེ་ཅིག་འགོར་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཕུརཔ་གིས་སྙན་ཞུ་འབདཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་བདུན་ཕྲག་གནས་ཚུལ་བསྐྱར་ཞུ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་གསན་གནང་མི་དང་གཟིགས་གནང་མི་ག་ར་ལུ་བཀའ་དྲིན་ཆེ། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་འདི་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་འདི་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་འདི་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་འདི་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་འདི་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་འདི་ཚུ་ཡང་ཉམས། ས་རུད་འདི་ཚུ་གིས་འཐེན། ས་གི་བཅུད་འདི་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་ མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་ས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་པའི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། གཅིག་གིས་2024་གི་རྒྱལ་ཡོངས་དུས་ཆེན་གྱི་ད་ང་བཅས་ར་གི་མི་དབང་སྐུ་འཁོར་ལྷན་རྒྱས་མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་ལྷན་རྒྱས་རྣམས་དང་ཏེ་སྐྱབས་རྗེ་ཡིད་བཞིན་ནོར་བུ་གྲྭ་ཚང་འཕགས་པའི་གླིང་གི་ར་ཏེ་ང་བཅས་འབྲུག་མི་སེར་ག་ར་ལུ་ཏེ་རྒྱལ་ཡོངས་དུས་ཆེན་གྱི་བཀྲ་ཤིས་བདེ་ལེགས་ཡོད་ཟེར། ཏེ་ད་ནཱ་ལས་ཕར་ད་ཚུར་འབད་དེ་འབད་རུང་ཏེ་ང་བཅས་ར་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་ཏེ་ང་བཅས་ཀྱི་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ནང་ལུ་དབང་ཆ་རྗེ་བཙུན་གྱི་མངའ་འོག་ལུ་ཏེ་དགའ་སྐྱིད་དང་ལྡན་དགའ་དགའ་དང་སྤྲོ་སྤྲོ་སྦེ་ཏེ་སྡོད་ནི་ཡོད་པའི་གི་རེ་བ་དང་སྨོན་ལམ་དང་གཅིག་ཁར་ཏེ་ང་བཅས་ར་གི་ཏེ་མི་དབང་སྐུ་འཁོར་ལྷན་རྒྱས་འདི་ཚུ་ཏེ་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་ང་བཅས་ཀྱི་ཏེ་དཔལ་ལྡན་འབྲུག་པའི་གི་ཏེ་ནོར་བུ་སྦེ་བཞུགས་བཅུག་ཟེར་ཏེ་རེ་བ་དང་སྨོན་ལམ་དང་གཅིག་ཁར་ཡང་བསྐྱར་དུ་ཏེ་རྒྱལ་ཡོངས་དུས་ཆེན་གྱི་བཀྲ་ཤིས་བདེ་ལེགས་ཟེར་ཞུ་དོ་ལགས། ད་ལྟོ་གི་རྒྱལ་ཡོངས་དུས་ཆེན་གྱི་ནི་མེ་རག་ས་ཀྱང་མ་ཚད་འབྱུང་བ་མུ་གེ་མ་ཚད་གྲོགས་པོ་ཡོད་རིགས་ཡོད་ཚད་མ་ཚད་འབྲུག་རྒྱལ་ཁབ་ཀྱི་མི་སེར་གང་ཡོད་ཀྱི་བསམ་པོ་འདི་ལ་མངའ་བདག་རིན་པོ་ཆེ་ཡབ་སྲས་ཚུ་སྐུ་ཚེ་བྲག་ལས་བརྟན། བྲག་སེང་གེ་འདྲ་བོ་བཞུགས། མི་རྒྱུད་ཆུ་ལས་རིང་། ཆུ་རྒྱ་མཚོ་འདྲ་བོ་མེད་ནས་གོང་ནས་གོང་དུ་འཕེལ་བཅུག་ཟེར་སྨོན་ལམ་བཏབ་དོ་ལགས། བཀྲ་ཤིས་བདེ་ལེགས་ལགས། ཡི་ཨོ་མ་གི་བུ་དེ་བཞིན་སྐྱིད་པོ་ཨ་ནི་ཆོས་དབང་གི་བུ་ནི་མི་དབང་རིམ་བྱོན་ག་ནི་སྐུ་དང་གྲིབ་མ་གི་ཨ་ནི་ཨོ་མ་གནམ་མེད་ས་མེད་ཞི་བདེ་ཨ་ནི་སྐྱིད་པོ་ཨ་ནི་ཆོས་སྐོར་བཀའ་དྲིན་མི་འོ་ད་སངས་རྒྱས་ཀྱི་བསྟན་པ་དར་ཞིང་རྒྱས་ནི་ཟེར་ནི་ཨེ་ནང་འོ་ད་ང་འོ་ག་ཨའི་བུ་ཨང་གི་ནི་བསོད་ནམས་རྒྱལ་པོ་ནི་མ་ཆུང་པ་ལ་ཨ་ནི་ནི་འོ་ནི་ཤོ་ནང་ཕེ་ནི་ཆོ་ག་ཅ་ཉེ་རི་རྣམས་ནི་ཡར་ངོ་མར་ངོ་ག་ཚེས་བཅུ་སང་སེ་ཁ་འོ་ད་ག་ཕི་ལ་ཁ་ནི་ཨ་ནི་སངས་རྒྱས་ཀྱི་བསྟན་པ་གོང་ནས་གོང་དུ་འཕེལ་ཏེ་ཨ་ནི་མི་དབང་རིམ་བྱོན་ག་སྐུ་ཚེ་རྒྱས་པོ་ཞབས་པད་བརྟན་མི་རུ་ཨ་ནི་འདི་གི་པ་ཀུན་ན་ག་ཨ་ནི་ཨ་དུ་སྨོན་ལམ་བཏབ་ཅ་ཨ་ན་ཨེ་ད་གྲྭ་ཚང་ག་ཁ་ཐུག་གི་ར་གི་ནི་ཨ་ནི་གོ་མ་གི་གི་ཨོ་མ་སག་པོ་ག་བ་ཀ་བོ་དེ་བཞིན་གྱི་ཏུ་ཨོ་དེ་ག་ད་ནི་ཨེ་ནི་གོང་ནས་གོང་དུ་འཕེལ་བའི་ག་ཨ་མེ་ན་རྒྱལ་དབང་བདེ་ཆེན་ག་ཚེ་སྲུང་ག་ནོ་ག་ཨ་ནི་བཀྲ་ཤིས་བདེ་ལེགས་ཨ་ཞུ་ཅ་ཨ་ལ། བཀྲ་ཤིས་བདེ་ལེགས། ང་བཅས་ཨ་ནི་རྒྱལ་ཡོངས་དུས་ཆེན་117་གྱི་ཉིནམ་འདི་ལུ་ང་བཅས་ཀྱི་ཧོངས་ལས་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། ཏེ་ང་བཅས་ཧོངས་ལས་སྨོན་ལམ་ག་ཅི་བཏབ་ནི་སྨོ་ཟེར་བ་ཅིན་དང་པ་ར་འཛམ་གླིང་ནང་ལུ་ནད་དང་མུ་གེ་དམག་འཁྲུག་ཡོད་མི་ཚུ་ག་ར་ཞི་བཅུག་ཟེར་སྨོན་ལམ་བཏབ་དོ་ལགས། ཏེ་གཉིས་པ་བཟུམ་ད་འབྲུག་རྒྱལ་ཁབ་ནང་ལུ་ནད་དང་མུ་གེ་རྐྱེན་བར་ཆད་འདི་ཚུ་ཁོང་མ་བཅུག་ཟེར། ཏེ་འབྲུག་རྒྱལ་ཡབ་སྲས་གསུམ་ལུ་དང་སྐུ་འཁོར་འདི་ཚུ་ལུ་རྐྱེན་དང་བར་ཆད་བྱུང་མ་བཅུག། དེ་བརྟེན་ཅན་གྱི་ཨ་རྟག་ར་གི་རྒྱལཔོ་ཧེ་མ་ག་ཨིནམ་སྦེ་ར་བཞུགས་བཅུག་ཟེར་གྱི་སྨོན་ལམ་བཏབ་ད། རྒྱལ་ཡོངས་དུས་ཆེན་གྱི་ཉིནམ་འདི་ལུ་ཏེ་ང་བཅས་མི་སེར་ཧང་ཐུ་ག་ར་གི་ཧང་ཐུ་ལས་བཀྲ་ཤིས་བདེ་ལེགས་སྦོམ་ཡོད་ལགས། ཏེ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་ལུ་ནཝ་ཚཝ་རྐྱེན་བར་ཆད་ག་ནི་ཡང་འབྱུང་མ་བཅུག་ཟེར་ང་བཅས་རའི་མི་སེར་ཧང་ཐུ་ག་ར་ལས་ཏེ་གནམ་མེད་ས་མེད་སྨོན་ལམ་བཏབ། དེ་ལས་བཀྲ་ཤིས་བདེ་ལེགས་སྦོམ་ཡོད་ཟེར་ཞུ་ཡི་ལགས། ཡང་དུས་ཚོད་ལུ་ལོ་ན་ནིང་ལས་དུས་ཚོད་སོང་སོང་། ཏེ་རྐྱེན་བར་ཆད་ག་ཡང་མ་ཤོར། དུས་ཚོད་ལུ་སོང་སོང་། ཏེ་དེ་ལས་ཕར་དུ་དེ་ལས་ཚུར་ཏེ་རྐྱེན་བར་ཆད་ག་ནི་མ་ཤོར། ང་བཅས་ལྷ་ཡི་བཟུམ་ཅིག་སྦེ་ར་བཞུགས་ཚུགས་ཟེར། བཀའ་དྲིན་ཆེ། རྒྱལ་བ་དུས་ཚོད་བཀའ་དྲིན་ཆེ་ཟེར་བཀྲ་ཤིས་བདེ་ལེགས་ཡོད་ཟེར། དུས་ཅི་གནམ་ལོ་2024གི་ལོའི་རྒྱལ་ཡོངས་དུས་ཆེན་གྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་སྦེ་ཨིན་ལགས། དབང་ཕྱུག་རྗེ་བཙུན་གྱི་མངའ་འོག་ལུ་གངས་པ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་སྲོ་དགའ་དགའ་སྤྲོ་སྤྲོ་གི་ངང་ལུ་སྡོད་ནི་ཡོད་མི་འདི་དབང་ཕྱུག་རྗེ་བཙུན་གྱི་བཀའ་དྲིན་ལྷ་ནང་ལས་བརྟེན་ཏེ་ཨིན་ཟེར་ཞུ་དོ་ལགས། གྲྭ་ཚང་འཕགས་པའི་དགེ་འདུན་གྱི་སྐྱབས་རྗེ་ཡིད་བཞིན་ནོར་བུ་གིས་དབུ་གཙོས་པའི་གི་བླ་སློབ་མཁན་སྤྲུལ་ཡོངས་ཀྱི་ཁ་ཐུག་ལས་ད་ལྟོ་ཚུན་ཚོད་སྐུ་རིམ་འདི་ཚུ་མཛད་དེ་བཞུགས་མི་འདི་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཡང་བསྐྱར་གནམ་ལོ་2024རྒྱལ་ཡོངས་དུས་ཆེན་གྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་དོ་ལགས། གཅིག་གིས་2024གི་རྒྱལ་ཡོངས་དུས་ཆེན་གྱི་ཡང་ང་བཅས་ར་གི་ཡང་མི་དབང་སྐུ་འཁོར་ལྷན་རྒྱས་མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་ལྷན་རྒྱས་རྣམས་དང་ཏེ་སྐྱབས་རྗེ་ཡིད་བཞིན་ནོར་བུ་གྲྭ་ཚང་འཕགས་པའི་དགེ་འདུན་གྱི་ར་ཏེ་ང་བཅས་འབྲུག་པའི་མི་སེར་ག་ར་ལུ་ཏེ་རྒྱལ་ཡོངས་དུས་ཆེན་གྱི་བཀྲ་ཤིས་བདེ་ལེགས་ཡོད་ཟེར། ཏེ་ད་ནཱ་ལས་ཕར་ད་ཚུར་འབད་དེ་འབད་རུང་ཏེ་ང་བཅས་ར་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་ཏེ་ང་བཅས་ཀྱི་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ནང་ལུ་དབང་ཕྱུག་རྗེ་བཙུན་གྱི་མངའ་འོག་ལུ་ཏེ་དགའ་སྐྱིད་དང་ལྡན་དགའ་དགའ་དང་སྤྲོ་སྤྲོ་སྦེ་ཏེ་སྡོད་ནི་ཡོད་པའི་གི་རེ་བ་དང་སྨོན་ལམ་དང་གཅིག་ཁར་ཏེ་ང་བཅས་ར་གི་ཏེ་མི་དབང་སྐུ་འཁོར་ལྷན་རྒྱས་འདི་ཚུ་ཏེ་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་ང་བཅས་ཀྱི་ཏེ་དཔལ་ལྡན་འབྲུག་པའི་གི་ཏེ་ནོར་བུ་སྦེ་བཞུགས་བཅུག་ཟེར་ཏེ་རེ་བ་དང་སྨོན་ལམ་དང་གཅིག་ཁར་ཡང་བསྐྱར་དུ་ཏེ་རྒྱལ་ཡོངས་དུས་ཆེན་གྱི་བཀྲ་ཤིས་བདེ་ལེགས་ཟེར་ཞུ་དོ་ལགས། ད་ལྟོ་གི་རྒྱལ་ཡོངས་དུས་ཆེན་གྱི་ནི་མེ་རག་ས་ཀྱང་མ་ཚད། འབྱུང་བ་མུ་གེས་མ་ཚད། རོགས་པ་ཡོད་རེ་ཡོད་ཚད་མ་ཚད། འབྲུག་རྒྱལ་ཁབ་ཀྱི་མི་སེར་གང་ཡོད་ཀྱི་བསམ་པ་འདི་ལ་མངའ་བདག་རིན་པོ་ཆེ་ཡབ་སྲས་ཚུ་སྐུ་ཚེ་བྲག་ལས་བརྟན། བྲག་སེང་གེ་འདྲཝ་བཞུགས། མི་རྒྱུད་ཆུ་ལས་རིང་། ཆུ་རྒྱ་མཚོ་འདྲཝ་མེད་ནས་གོང་ནས་གོང་དུ་འཕེལ་བཅུག་ཟེར་སྨོན་ལམ་བཏབ་དོ་ལགས། བཀྲ་ཤིས་བདེ་ལེགས་ལགས། ཡེ་ཨོ་མ་གི་བུ་དེ་བཞིན་སྐྱིད་པོ་ཨ་ནི་ཆོས་དབང་གི་བུ་ནི། Kuzuzangpo and a very warm welcome to BBS News. I'm Tandin Phuntsho. In the headlines. National Assembly urges RUB to address low intake in colleges amid the availability of 3,000 more seats. Education Minister says National Teaching Service, which is set to roll out next year, will address teacher shortage and enhance teacher professionalism. And Bumthang Nyaage triumphs in Drugi Nyaage Dwendur quarterfinals. 10 competitors set for semi-finals. Oh, we are really sorry because we have some technical issues and we will fix that as soon as possible. Moving on with the stories in Trashigang, residents in the upper parts of the district have been facing challenges in refueling their vehicles as there are no fuel stations in the area. People in places like Merak, Sakten and Radi have to drive 4 hours to the nearest station located in Pham, which is quite inconvenient. Residents are hoping relevant officials will address the issue. Vehicle owners in Merak, Sakteng, Phongme, Radi, Shongphu and Bidung Gewogs have to travel for hours to refuel their cars at the nearest fuel station. The closest places have to travel at least 18 kilometers to reach the station at Pam. Merak and Sakteng are the farthest gewogs and are located more than 70 kilometers away from the fuel station. After fueling their vehicles, people also make sure to take extra petrol or diesel in containers. While people have become accustomed to this practice, they are hoping a fuel station will be constructed closer to their homes, such as in Rangjung. The problem becomes severe when we have to take sick people to the hospital or when someone dies, or when there is an emergency and we have to travel immediately. During such times, we don't have time to travel all the way to the fuel station to refill. We cannot travel to the fuel station all the time to refuel our cars. So we ask our friends to provide us with extra fuel they have stored in containers. And they charge quite a high price, but we don't have any other option. If we take a vehicle on hire till Trashigang, for a single trip they charge around 1,000 to 1,200 ngultrum. It is double if you want a return trip as well, and it also takes half the day to travel. Local leaders also raised the concern during one of the Dzongkhag Tshogdu sessions last year. The Dzongkhag administration had initially identified a site at Buna to construct a fuel station, but the plan was dropped after officials who visited the location found the land to be insufficient. The office is currently exploring a suitable land to construct the fuel depot. Once constructed, the station will benefit around 350 vehicle owners based in upper parts of Trashigang. For Sonam Dargay in Trashigang, this is Kinzang Lhaden, BBS News. The Finance Ministry is targeting July 2025 for the implementation of the Goods and Services Tax, though a final date has yet to be decided. The Finance Minister said this during yesterday's Meet the Press session. The GST was introduced as a reform to modernize and simplify Bhutan's tax system, aiming to create a more streamlined process for businesses and consumers. Initially scheduled for implementation in July 2022, the GST has faced multiple delays. Additionally, the National Assembly withdrew the GST Amendment Bill from the ongoing Parliament session, further postponing its implementation. The Finance Minister explained that the GST Amendment Bill was withdrawn due to challenges with the Bhutan Integrated Taxation System and the government's focus on economic recovery from the COVID-19 pandemic. The business units with a annual turnover of 5 million as of 23 fiscal year ནང་ཨིན་པ་ཅིན, they will be automatically registered for the GST. However, other business units which are not 5 million but around 1.5 and 2.5 billion ཨིན་མི་འདི་ཚུ་འདི, they can opt for voluntary registration ཞུ་ནི་ལགས། Additionally, the Finance Minister said that vehicle taxes are set to see a decrease with the implementation of GST. When we introduce GST sometime next year, we hope that the actual price might come down, no, yes, because it's how you levy the taxes. It's a point of entry and point of sale. So if you do it at a point of entry, I think it will come down. So I think those are, I think, some of the good news ཨིན་མས་ཞུ་ནི་ལགས། Meanwhile, the Department of Revenue and Customs will conduct awareness programs and training for its officials as the implementing agency. Outreach programs will also be given to business owners for the implementation of GST. Kinzang Lhaden, BBS News. The National Teaching Service, a dedicated framework to professionalize and improve teachers, will be rolled out by next year. During the Meet the Press session yesterday, the Education Minister said the framework will help curb teacher shortage and create pathways for contract teachers. The ministry, along with the Royal Civil Service Commission, is working to establish the service. The National Teaching Service aims to create a well-trained teaching workforce to strengthen and meet the education system's evolving needs. This effort also aims to curb the teacher shortage challenges in the country, whereby it includes structured pathways for contract teachers to transition to regularization. They will be allowed to pursue as in-service candidates, mixed mode ནང་ Consolidated contract teachers must complete their postgraduate diploma in education from Paro College of Education. They will do a mixed mode model where they will be employed and studying at the same time. Once they graduate, they will have to pass the teaching service eligibility test. Then, contract teachers will be regularized. ལས་ཁོང་མཐར་སྐྱེལ་ཞིནམ་ཅིག་འདི་ད་ཁག་འབག་ནང་ཡོད་མི་ལས་བྱེདཔ་འདི་ཚུ་འདི་གཏན་འཇགས་ཀྱི་ལས་བྱེདཔ་སྦེ་བཟོ་ཚུགས་ཟེར། Moreover, the ministry is working with the Royal University of Bhutan to align teacher training programs with national demand. སྤ་རོ་དང་བསམ་རྩེ་གི་ཀོ་ལེ་ཇེས་ནང་ཨ་ནི་ད་སབ་ཇེཀཊ་རི་ཀུ་ཡར་མེནཊ་སྨོ་ཚེ་ཚེ། In Paro and Samtse, we have been training teachers according to the subject requirement, where more teachers are trained in required subject. Moreover, to solve the teacher shortage, we have a school consolidation plan. ད་ལྟོ་ང་བཅས་ཀྱི་ཀོན་སོ་ལི་ཌེ་ཤཱན་སི་ཀུལ་ཀོན་སོ་ལི་ཌེ་ཤཱན་པི་ལེན་ཡོད། She added that the school consolidation plan will redeploy excess teachers to schools without teachers and recruit additional teachers if needed. The minister said all teachers will be trained professionals by phasing out the system of contract teachers. For Singye Dema, this is Kipchu for BBS News. And in sports, the fourth edition of the Druk Wangyal Run, considered one of the top marathons in the country, was held today in Thimphu. Dubbed the Run to Remember, the half marathon pays tribute to the wise leadership of His Majesty the Fourth Druk Gyalpo and celebrates Bhutan's resilience and cultural heritage. Organized by the Bhutan Amateur Athletic Federation, the race kicked off at 7:30 a.m. from Lungtenzampa School parking and concluded at the Dochula Pass with the majestic Druk Wangyal Chöde marking the finish line. Over 70 runners participated in the challenging 21-kilometer course, testing both their physical endurance and mental strength on steep inclines and high altitudes. In the men's category, 23-year-old national athlete Thinley Lhendup from Samdrup Jongkhar emerged victorious, completing the race in 1 hour 28 minutes and 12 seconds. Right after my graduation from college, I started focusing on running and dedicated my life into it. Then I participated in many half marathons and other events where I stood in top five in all of the events. It's challenging for me to come in my position in this Druk Wangyal Run. All the hard work, sacrifice and preparation have been paid off. He was followed by Tashi Norbu, who took second place, with Tshering, Cheki Dorji and Tshering Topje completing the top five. In the women's category, 27-year-old Goma Pradhan from Dagana clinched the top spot, completing the race in 2 hours, 1 minute and 6 seconds. I've been training in Phuentsholing for some time, but in Phuentsholing the altitude is very low, and whereas in Thimphu it's a little bit high, and also because of the weather, because in Phuentsholing it's a bit warm compared to Thimphu, so because of the weather and altitude I face a little bit challenges, and also because of lack of training. So in the future I hope to train more and take part in other events as well. In the women's category, Samten Dema finished second, followed by Yeshe Dema, Reka Yoshi and Dechen Wangmo. 56 men and 17 women took part in the event. Prizes ranging from 2,000 to 20,000 ngultrum were awarded to the top five finishers in both the categories. Medals and certificates were awarded for all the participants. For Karma Wangdi, this is Kinzang Lhaden, BBS News. In the National Assembly yesterday, the Social and Culture Committee revealed that the Royal University of Bhutan have the capacity to accommodate nearly 3,000 more students beyond the current intake. However, only 35% of Class 12 graduates, including self-financed candidates, secured admission to tertiary education this year. The Education Minister attributed the low intake to limited infrastructure and a focus on improving education quality. The Social and Cultural Committee's chairperson said that the removal of Class 10 cutoff point has led to a significant rise in enrollment for classes 11 and 12 across the country. The committee pointed out that RUB's decision to admit only 20% of students in colleges on government scholarship deprives most students of opportunities and exacerbates youth unemployment. བརྒྱ་ཆ་65འདི་ཏེ་དེ་སྦེ་ར་ལུསཔ་མས་ཟེར་ཞུ་ནི་ཨིན་ལགས། ཕྱི་རྒྱལ་ཁབ་ནང་ལས་ཕར་དཔེ་ཆ་ལྟ་བར་མང་སུ་ཅིག་འགྱོ་འབདཝ་ད་ལུ། 65% of students are left without opportunities, with no clear direction for their future. Many who miss out on government scholarships are forced to pursue education abroad, draining the country's foreign reserves. With the capacity to enroll 2,971 more students, RUB's decision to admit only 35% is far from ideal. 971དེ་ཅིག་ཏེ་དུས་རབས་ཤོང་ཚད་ཀྱི་ནང་ལུ་ད་ལྟོ་ཤོང་ཚད་དང་འཁྲིལ་བ་ཅིན་འདི་ད་ནེམ་ཅིག་ཤོངམ་མས་ལགས་དུས་རབས་ལགས། Some members expressed concerns about students unable to pursue further education due to policy changes and urged the government to address the issue and provide solutions. གནམ་ལོ་2022དང་23གྱི་སློབ་རིམ་11དང་12ནང་རིག་གི་ཆོས་ཚན་ལེན་མི། The discontinuation of arts and humanities courses in colleges has stranded many students from the 2022 and 2023 cohorts in their villages. While wealthier families can send their children abroad for further studies, those from poorer backgrounds are left with no options. These policy changes has significantly hindered access to higher education. I urge the ministry to address this issue and find viable solutions. ཨ་ནི་གི་ཐབས་ལམ་ཅིག་སྟོན་དགོཔ་སྦེ་གྲོས་འདེབས་ཕུལ་དོ་ཟེར་ཞུ་ནི་ལགས། ཁལ་གཅིག་འབག་མི་འདི་ཏེ་ང་བཅས་ར་གི་ཨར་ཡུ་བི་གིས་འབད་བ་ཅིན་ཏེ་གཡོག་གི་གོ་སྐབས་མི་ཐོབ་ནི་མས། RUB claims that the low intake is aligned with the job market's capacity. However, providing more students access to tertiary education could create employment opportunities even beyond the domestic market. ད་ཨ་ནི་གི་དོན་ལུ་ཏེ་ང་བཅས་ར་ཀོ་ལེཇ་ནང་འགྱོ་ནི་གི་གོ་སྐབས་ཅིག་ཐོབ་ཚུགས་པ་ཅིན་དེ་གིས་ཁེ་ཕན་སྦོམ་སྦེ་ར་འབྱུང་ནི་མས་ཟེར། The committee's chairperson also said that the Education and Skills Development Ministry, along with RUB, has prioritized science and technical subjects, which has significantly limited opportunities for students pursuing humanities and commerce studies. In response, the Education and Skills Development Minister said that plans are in place to enroll 60% of students completing the Gyalsung training through skilling program. She also said infrastructure in the technical training institutes will also be upgraded. The minister also added that the ministry, in collaboration with the RUB and relevant stakeholders, will work on the recommendations submitted by the committee. The committee recommended that RUB increase its student intake based on the capacities of the colleges and expedite the establishment of the National Education Council. Other recommendations are the need for regular coordination between the ministry and universities, revision of syllabus and programs to accommodate arts and humanities and commerce subjects, and introducing degree and master's program for technical and vocational education. The House has asked the government to further review the recommendations and present a report in the summer session. This is Sonam Yuden for BBS News. The National Assembly's Women, Children and Youth Committee recommended for the formulation of a national policy for alcohol sale yesterday. It also urged the government to enhance youth engagement programs and improve reintegration efforts for offenders to make the country a crime-free zone. The most prevalent offences include violations related to narcotic drugs and psychotropic substances, battery, domestic violence, larceny and burglary. During the session, the committee's chairperson highlighted that the overall crime rate in the country has been on a rise. ཏེ་ང་བཅས་ར་གི་འབྲུག་ལུ་སྤྱིར་བཏང་བྱ་ངན་གྱི་ཚད་གཞི་འདི་ཏེ་ཡར་སོང་འགྱོ་སྟེ་ཡོདཔ་ད་ཏེ་སྤྱི་ལོ་21ལུ། The overall crime rate in Bhutan has been increasing. In 2021, there were 3,455 reported cases, which increased to 4,214 in 2022, 4,406 in 2023, and 3,139 cases by mid-2024. This increasing trend is quite concerning. 39ཐོན་ནུག་ཟེར་ཞུ་ནི་ལགས། ཏེ་ཨ་ནི་ཡར་སེང་འགྱོ་བའི་གི་གནས་སྟངས་འདི་གནམ་མེད་ས་མེད་ཚ་གྱང་ལང་སི་སི་ཅིག་མས་ཟེར་ཞུ་ནི། She added that the rise in drug cases, particularly substance abuse among youth, is a growing concern, with 41% of arrests involving individuals under the age of 24 last year. She also added that domestic violence continues to be a prevalent issue. She also said that there is a need to strictly monitor the sale of alcohol, since alcohol consumption is linked to increased crime. སྲིད་བྱུས་འདི་བརྩམས་མ་ཚར་ཚུན་ཚོད་ཏེ་ད་ལྟོ་ང་གིས་ཞུ་མི་ཨ་ནི་རེ་གུ་ལེ་ཤཱནསི་འདི་ལགས་མི་ནིསི་ཊི་ཨོཕ། Until the national policy is framed, we would like to request the ministry concerned to look into the old policies and frameworks and review it. Sale of alcohol to children under the age of 18 should be strictly monitored and violators should be penalized as per the law. ཁྲིམས་འགལ་འབད་བ་ཅིན་དེ་ལས་ཁྲིམས་དང་འཁྲིལ་ཏེ་ཏེ་ཉེས་ཁྲིམས་བཀལ་དགོ་པས་ལགས། Other recommendations included strengthening law enforcement with adequate funding, addressing alcohol consumption, and improving reintegration and child protection programs. The committee also emphasized on enhancing public awareness, youth engagement, access to mental health services, and community collaboration for a safer society. The House adopted the recommendations by a majority show of hands. It directed the Ministry of Home Affairs to further deliberate on it and consult with relevant agencies and stakeholders to ensure effective implementation of the recommendations. Tashi Dekar, BBS News. A reminder of our main stories. National Assembly urges RUB to address slow intake in colleges amid the availability of 3,000 more seats. Education Minister says teaching service, which is set to roll out next year, will address teacher shortage and enhance teacher professionalism. And Bumthang Nyage triumphs in Druk Nyage Drendur quarterfinals. 10 competitors set for semi-finals. And in the weather, partly to mostly cloudy weather is expected over the country, with light snowfall likely over high altitude areas and passes during the next 3 days. Gusty winds are likely over isolated places of northern and western parts of the country. Well, that ends the news from BBS. I'll see you again tomorrow. Until then, this is Tandin Phuntsho saying goodbye. The Bhutan Lottery Limited informs the public that the National Day Bumper 2024 with 100,000 first prize live draw, which was originally scheduled for 7 p.m. on December 19, 2024 on BBS 2, has been rescheduled to 8:30 p.m. on the same day due to a scheduling conflict with weekday reality show at BBS 2. The BLL sincerely regret the inconvenience caused due to the change, and all the players are requested to note change accordingly. For further inquiries, please contact Marketing Manager at 77395788 or Marketing Officer at 17811899 during office hours. Get ready to celebrate Bhutan's National Day in style. Recharge your BT number and win big. Exciting prizes await you, smartphones and free data plans. How to participate? Top up your BT number with any amount and automatically enter the draw for a chance to win incredible prizes. Don't miss out. Recharge now and let's celebrate together. Giveaway ends on December 17, 2024. For more details, follow us on Facebook, Instagram, and TikTok. The National Pension and Provident Fund informs its members and agencies and loan clients that the annual closing of accounts for the year 2024 is approaching soon. To enable to close the annual accounts smoothly on time, members and its agencies are requested to settle the following within December 20, 2024. Deposit pension and provident fund contributions for the month of December 2024 with the respective banks. Forward invoices and pension and provident fund contributions remittance schedule to NPPF in order, except those agencies remitting their contribution through ePEMS. Settle penalty levied for late remittance of PF contributions and arrear contributions of the prior months, if any. Forward pension and provident fund claims of the members who have resigned. And finally, loan customers to deposit any overdue loan repayment amount before the set deadline. For any other information, please visit website nppf.org.bt or please contact following focal officials. For civil pension and PF claims, contact Tashi Dema at 17536373. For AF pension and PF claims, contact Thinley Dorji at 17600832. For civil and AF contribution remittance, contact Yeshe Dema at 17858637. For private contribution remittance, contact Thinley Choden at 17825323. And for loan repayment, contact Tshering Member Loan Division at 77297581. The Gerab Nyayon Limited informs the general public that the office will be publishing an annual event calendar for Kuensel Phodrang Thimphu for the year 2025. Therefore, they kindly request all the religious body and events organizers to submit their program schedule for the year 2025 within 31st of December 2024. For further details and booking, please contact GNY office at 77464549. The Bank of Bhutan will be holding an open auction and private sale for various properties on as is where is basis on 20th of December 2024 from 10 a.m. onwards at Training Hall, second floor, BOBL Corporate Office in Thimphu. For more information, please log on to www.bob.bt or scan the QR code. The Bhutan Telecom Limited invites e-tender from eligible firms for the supply of compound lighting, installation and commissioning. E-tender must be submitted online on December 31st, 2024 before 11 a.m. and it will be opened on the same day at 2 p.m. For details, visit tender.bt or email to procurement@bt.bt or call 02343434 or extension number 1109 or 2210 during office hours. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. Registration is now open for the Thimphu City Run, part of the build-up program of the 117th National Day celebration. This event will take place on December 14th, 2024, Saturday, featuring open run for both men and women. Event details, categories: open category, men and women. Distance, 21 kilometer for men, 16 kilometer for women. Prizes: attractive prizes for the top four finishers and certificates for the top 10. To register, please click the following link, registration link. The and Beyond Punakha River Lodge announces vacancies for maintenance manager and a butler. Interested, passionate professionals with minimum of 2 to 5 years working experience in a relevant field may apply within 7th of December 2024 through rup.narayan@andbeyond.com or WhatsApp at 17672813. The Bhutan Broadcasting Service invites sealed quotations from eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 10th of December 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Welcome to Bhutan This Week, our weekly news magazine program with me, Karma Samten Wangda. Our top stories this week: His Majesty the King addresses graduates of the first cohort of Gyalsung cadets. His Holiness the Je Khenpo presides over Sangye Yobarmey Drupchen in Lhuentse. His Royal Highness Dasho Jigyel Ugyen Wangchuck graces groundbreaking ceremony of Center of Excellence for Cricket and Shooting. In a momentous and historic event, the first cohort of Gyalsung cadets proudly completed their training on Tuesday. The passing out parades were held simultaneously across the four Gyalsung academies in Khotokha, Pemathang, Jamtsuling and Kyabijing. His Majesty the King graced the ceremony at Khotokha and addressed Gyalsups across all four academies. Accompanying His Majesty were Her Majesty the Gyaltsuen, Their Royal Highnesses Gyalsey Jigme Namgyel and Gyalsey Ugyen Wangchuck, along with the Prime Minister, senior government officials, loppons of the Zhung Trasa, foreign dignitaries, and proud families of the Gyalsups. Representing His Majesty at the other academies were His Royal Highness Gyaltsab Jigme Dorji Wangchuck, Her Royal Highness Princess Kezang Choden Wangchuck, and Her Royal Highness Princess Dechen Yangzom Wangchuck, who graced the parades at Gyalpozhing, Jamtsuling, and Pemathang respectively. The passing out parade marked a significant milestone in the lives of 2001 young men and women of the 2024 Gyalsung batch, symbolizing their transition from cadets to full-fledged Gyalsups and, more profoundly, their passage into adulthood. The event served as a celebration of their achievements and readiness to shoulder the responsibilities of loyal citizens of Bhutan. A grand ceremonial march by the Gyalsups added to the gravitas of the occasion, showcasing their discipline and unity. The ceremony also reflected the transformative journey of the youth during their training, a journey designed to instill the values of integrity, discipline, and loyalty, while fostering resilience, teamwork, and a strong sense of national pride. The training program, launched on September 5th, 2024, encompassed an integrated 3-month curriculum that included basic military training covering physical fitness, obstacle courses, and weapon handling. In addition, the Gyalsups engaged in sessions on national education, Bhutanese history, domestic security, Chösheh Lairim, and leadership skills. The comprehensive program was supported by purpose-built facilities, skilled instructors, and resources aimed at enhancing learning and development. Through this, the Gyalsups not only gained physical strength and essential skills, but also formed lifelong connections and networks while embracing their roles in nation building. Looking forward, the Gyalsups are now poised to render national service when called upon by the Gyalsung headquarters. Opportunities for further development include voluntary programs such as Gyalsups for Gyalsung, which provides specialized on-the-job training in professional and technical skills through engagement in national projects like the construction of Gyalsung academies. The Gyalsung Initiative, announced by His Majesty the King on Bhutan's 112th National Day in 2019, is a visionary program designed to empower Bhutanese youth to play a central role in nation building while safeguarding the nation's peace, security, and sovereignty. His Majesty's address emphasized the importance of this milestone and reaffirmed the critical role of youth in Bhutan's future. Yeshe Gyaltsuen, BBS News. The completion of the first batch of Gyalsups was a moment of celebration for not just the graduating Gyalsups, but also for their family members. At the three Gyalsung academies in Mongar, Samtse, and Samdrup Jongkhar, The graduating Gesubs were joined in the festivities by the representatives of His Majesty the King, officials and their proud family members. His Royal Highness Gyaltsab Jigme Dorji Wangchuck represented His Majesty the King and graced the passing out parade at Gyalpozhing. 286 young men and women completed their 3-month Gyalsung course from the Gyalpozhing Gyalsung Academy. Some of the parents shared that the Gyalsung program will have a significant impact on their children's lives. དེ་བཟུམ་མའི་གི་གོ་སྐབས་གནང་ཞིནམ་ལས་ད་ད་ལས་ཕར་འབད་རུང་མི་སྡེ་ནང་ལུ་འབྲེལ་བ་ག་དེ་སྦེ་འཐབ་ན་ཁྱིམ་ནང་ལུ། Thanks to this opportunity, I'm sure my child will know how to live life meaningfully and with purpose. ན་གཞོན་འདི་ཚུ་ལུ་ཏེ་ཁག་ཆེ་བའི་ནང་ལས་ཁག་ཆེ་ཤོས་ཅིག་མས་ཞུ་ནི་ཨིན་ལགས། In Samtse, Her Royal Highness Princess Kezang Choden Wangchuck graced the ceremony at the Jamtsoling Gyalsung Training Academy. A total of 567 Gyalsubs completed their 3-month training. During the parade, Gyalsubs who excelled in various areas were also awarded medals in recognition of their achievements. ད་དེ་གི་ཕན་ཐོགས་འདི་གནམ་མེད་ས་མེད་འདུག་ཟེར་ཞུ་ནི་ལགས། ཏེ་དཔེ་བཟུམ་ཅིག་འབད་རུང་ཡང་ཏེ་ང་རའི་གི་བུ་འདི་ཏེ་ཧེ་མ། The benefits of this novel initiative are immense. For example, my son studied abroad, so he did not know how to speak Dzongkha and also did not know our Bhutanese etiquettes. Now, just within 3 months, I can see immense change in him and I'm very happy. ད་ཁོ་གི་མི་ཚེ་ནང་ལུ་ད་གཞན་དང་མ་འདྲ་བའི་གི་ཏེ་འགྱུར་བཅོས་ཅིག་ཏེ་ད་རིས་ང་ར་གིས་ཡང་དེ་སྦེ་མཐོང་ཡི་ལགས། མི་དབང་མངའ་བདག་རིན་པོ་ཆེ་གིས་རྒྱལ་སྲུང་འདི་འགོ་བཙུགས་གནང་མི་འདི་ལུ་དེ་བཟུམ་གྱི་གོ་སྐབས་བཟངམ་ཅིག་གནང་མི་འདི་ལུ། I want to thank His Majesty for initiating this program. The training has been an amazing journey, very educational, skillful, and it will be very helpful. ཆེ་ཏོག་ཏོ་སྦེ་ར་མཇུག་བསྡུ་བསྡུཝ་མས་ལགས། ཏེ་ནཱ་ལས་ཡོན་ཏན་གསརཔ་དང་འདི་ཚུ་ཡང་ལེ་ཤ་ར་ཐོབ་པས་ལགས། And in Samdrup Jongkhar, Her Royal Highness Princess Dechen Yangzom Wangchuck represented His Majesty the King at Pemathang Gyalsung Academy. Almost 575 Gyalsubs graduated from the Pemathang Academy. It's a good opportunity for both us parents and our children. After having completed the Gyalsung training, our children seem to be very respectful of elders and also seem to know a lot of skills. འབྲུག་རྒྱལ་ལྔ་པ་གི་གསུང་བཤད་འདི་ཉན་ཙམ་ཅིག་གིས་ལགས། གསུང་བཤད་མ་ཚད་ནཱ་ལས་གུ་རུའི་ནང་ན་ལས་གཟིགས་ཙམ་ཅིག། Today, after listening to His Majesty's speech, I was filled with tears. We are very thankful to His Majesty, and now, having completed this training, I am ready to serve my country. འདི་ལུ་ང་རྒྱལ་ཁབ་ལུ་ཕྱག་ལས་ཞུ་ནི་ཞུ་ནི་གི་དང་འདོད་ཡོད། We are ready to come and serve the country whenever the situation demands it. The second cohort of the 2024 Gyalsung program is set to begin on December 16. More than 1,820 young men and women are expected to take part in the second batch of training. For Bureau reporters, this is Samten Dolkar, BBS News. His Holiness the Je Khenpo is presiding over a 9-day Sangye Yowa Me or Buddha Amitabha Drupchen at Autsho in Lhuentse. The Drupchen is being conducted to dedicate merit to those who lost their lives due to the COVID-19 pandemic, natural disasters and wars. More than 200 monks and hundreds of devotees from across the country have gathered to receive the empowerment. The Drupchen began on Sunday and will conclude on Monday. The central monastic body, led by the Dorje Lopen of the Zhung Dratshang, arrived at their winter residence in Punakha Dzong on Monday from their summer residence in Thimphu. Following a 6-month stay in Thimphu, the monks and sacred relics departed from Tashichho Dzong and passed overnight at Tilekhang. They will now reside in Punakha Dzong for the next 6 months before returning to Thimphu next summer. Hundreds of devotees lined up along the route to receive blessings. This tradition of maintaining separate summer and winter residences for the central monastic body was established by Zhabdrung Ngawang Namgyal in the 17th century. Deliberations on the Parliamentary Entitlements Bill 2024 has been deferred to the summer session. The Legislative Committee of the National Assembly recommended the deferment. Committee Chairperson Kinga said that Entitlements Act would be better addressed alongside the Pay Structure Reform Act 2022, which is also scheduled for amendment during the summer session. The Legislative Committee's chairperson stated that the committee will decide whether to merge the discussion on entitlements for parliamentarians, local government leaders, and constitutional post holders with the Pay Structure Reform Act 2022 or deliberate them separately. སོ་སོ་ཅིག་སྦེ་ང་བཅས་ར་གི་སྤྱི་ཚོགས་ཀྱི་འཐུས་མི་གི་ If we only discuss the Parliamentary Entitlements Act now, this will cause issues again during the summer session when we discuss the Pay Structure Reform Act. སྐབས་སུ་ལུ་ད་རུང་སྟབས་བདེཝ་མ་བདེཝ་ཐོན་ནི་ཨིན་པས་ཟེར། The Parliamentary Entitlements Amendment Bill met with criticisms from the public since the day it was introduced in Parliament. Some took to social media arguing that while MPs do deserve duty vehicles, opting for Prado is unreasonable, adding that importing high-end vehicles could drain the country's hard currency reserves. Some others pointed out it is premature for lawmakers to prioritize their entitlements at a time when the country's economy is still recovering. དབྱིན་ལོ་2025གནམ་བྱཱར་གྱི་སྐབས་ལུ་གཞུང་གི་ཁ་ཐུག་ལས་ཏེ་ལེགས་ཤོམ་ཅིག་བཟོ་བའི་ནང་ལུ་ In the summer session, government should properly review and discuss with the ministry and department and should fulfill the expectations of civil servants, parliamentarians and LG leaders. ཏེ་ནཱ་ཕུལ་ནི་གི་ནཱ་ང་བཅས་ནཱ་གྲོས་འདེབས་ཕུལ་མི་འདི་ལུ་རྒྱབ་སྐྱོར་ཡོད་ཟེར་ཞུ་ནི། ཁྲི་འཛིན་ཏེ་ཁོ་རའི་གི་ཁ་ཐུག་ལས་འབད་དེ་གིས་ར་འབད་རུང་མི་སེར་གྱི་བསམ་འཆར་ལུ་གུས་ཞབས་བསྐྱེད་དེ་གིས་སྦེ་ཏེ་སྤྱི་ཚོགས་ཀྱི་ The chairperson took public opinion into account and reflected that focusing solely on the Parliamentary Entitlements Bill might lead to misunderstandings. I also think that it would be more appropriate to discuss the entitlements of parliamentarians in conjunction with those of civil and public servants rather than in isolation. བཙུགས་ཚུགས་པ་ཅིན་ཏེ་དེ་གིས་འདི་གནམ་མེད་ས་མེད་ཕན་ཐོགས་ནི་ཨིན་པས་ཟེར། Out of the 21 provisions the Legislative Committee proposed for amendment, the House deliberated on 13 so far. These include salary scales and structure, allowances and benefits for members of parliament, local conveyance allowances, and mileage for official travel beyond a 10-kilometer radius. The House also deliberated entitlements such as residence or house rent allowances and provision of a designated duty vehicle or a one-time lump sum grant for purchasing a duty vehicle with tax exemptions. Samten Dolkar, BBS News. Energy and Natural Resources Ministry's report reveals that some 9,500 acres of private land are likely affected by Bhutan Power Corporation, BPC's transmission and distribution system. Energy and Natural Resources Minister presented a brief report on the impact of transmission and distribution lines in the National Assembly last week. During the last session, the National Assembly asked the ministry to develop a proper system to manage damages caused by electric poles and wires falling on farmland. The report shows that more than 12,000 private plots across the country are affected by transmission lines. More than 1,000 transmission towers were constructed on those lands. The minister reported that BPC has completed relocating close to 400 distribution system in the last 3 years. This has incurred 94 million ngultrum. འདི་ཚུ་ག་ར་སྤོ་དགོ་ཟེར་སླབ་སྟེ་འབད་བ་ཅིན་ཏེ་དེ་གྲུབ་འབྲས་ཅིག་སྟབས་མི་བདེ་ཞུ་ནི་ལགས། འབྲུག་ལོ་མི་ལས་འཛིན་གྱིས་ད་དེ་བཟོ་སྐྲུན་འབད་ནམ་དུས་ལས་ར་ཏེ་ང་བཅས་ར་ག་ཅི་བལྟ་དོ་ག་ཟེར་སླབ་པ་ཅིན་ Relocating transmission wires and poles on private land is challenging. The Bhutan Power Corporation and the government prioritize government land for such moves, resorting to private land only if necessary. However, shifting transmission lines is costly. It exceeds 15 billion ngultrum. Relocating distribution lines and substations estimate to have cost around 7 billion ngultrum. ཏེ་ཌིསི་ཊི་བིའུ་ཤཱན་ལའིན་གྱི་སྤོ་དགོ་དེ་འབད་བ་ཅིན་ས་ཡ་7203དེ་ཅིག་ད་ཨ་ནེམ་ཅིག་ཏེ་དེ་གིས་འགྱོ་ནི་མས་ཞུ་དོ། He added that providing land replacement is not doable. Some members of parliament, however, said the study is not comprehensive and do not provide clear solutions to resolve the issues. They suggested introducing a lease system for private land, where BPC would lease private land for electric poles and transmission infrastructure construction. ག་ར་ཅིག་ཉན་ལྟཝ་ད་ལུ་འབད་ཐབས་མེདཔ་སྦེ་ར་ཨིན་མས་པ་ལགས། ད་ཨ་ནཱ་ལུ་ཨ་ནི་སྦེ་བལྟ་འབདཝ་ད་ལུ་ཨལ་ཊར་ནེ་ཊིབ་ The minister's proposed solution appear impractical and unlikely to resolve the issue. The high cost of relocating transmission lines and the difficulty in acquiring land for replacements highlight the challenges involved. To prioritize safety and underground cabling solution, similar practices in other countries could be considered. ཏེ་ས་གི་གནས་སྟངས་ལས་བཅད་རུང་འགྱོ་མ་བཏུབ་པ་ཅིན་ཏེ་རུང་ཉེན་སྲུང་འདི་སེཕ་ཊི་ཅིག་འདི་ཏེ་ད་ཐབས་ཇུས་སྟོན་དགོཔ་འོང་ཟེར་མནོཝ་མས་ལགས། མི་སེར་ཚུ་གིས་རོགས་ལར་ཅིག་ནང་ཏེ་རུང་མ་དངུལ་འདི་ཨ་ཙི་རེ་ཁོང་གིས་ཨ་ནི་དཀའཝ་ཕོག་ས་ལས་ཕར་ལར་ཅིག་འདི་སྤྲོད་ཨ་ནི་བཟུམ་འབད་བ། Leasing land to the people could be a viable solution, as they might be willing to agree to it, especially considering they already pay land tax without receiving direct benefits. Acquiring private land through a lease agreement could be one approach to address the current situation. ཁྲལ་ཡང་བཏབ་སྟེ་ག་ནི་ཡང་ཐོབ་ནི་མེད། འདི་ཉེན་ཁ་འདི་འབག་ཨ་ནི་སྦེ་སྡོད་ནུག་ལགས། ཨ་ནཱ་ལུ་ང་བཅས་ར་བཅའ་ཡིག་ཅིག་བཟོ་དོ་ཟེར། རའིཊ་ཨོཕ་ཝེ་གི་ལགས། ད་ནི་གློག་ཐག་གི་འོག་ལུ་ཡོད་མི་གི་ཨ་ནི་འདི་ཚུ་གི་སྟབས་མ་བདེཝ་ཡོད་མི་འདི་ཚུ་ལུ་ཏེ་ཁོང་ར་གི་བཅའ་ཡིག། When developing a new right-of-way policy, it is crucial to involve a wide range of stakeholders to ensure the policy is beneficial to the people. ཏེ་ཕར་ལོགམ་གི་རོགས་སྟབས་མ་བདེ་མི་གི་མི་འདི་ཚུ་ཅིག་ཁར་གྲོས་བསྟུན་འབད་ཞིནམ་ལས་ཏེ་ཨ་ནི་ཁོང་གི་རེ་བ་དང་རེ་འདུན་འདི་ཚུ་ག་དེ་སྦེ་འདུག་ག། The minister agreed to present a comprehensive report including the suggestions made by the members in the next session. This is Sonam Yuden for BBS News. Presenting the State of Media report, the National Council Social and Cultural Affairs Committee pointed out that the Bhutan Broadcasting Service is struggling to achieve public service broadcaster status, while Dzongkha newspapers are fading from the market. The committee also highlighted other critical issues facing the country's media landscape. Bhutan Broadcasting Service, currently operating as a state-owned enterprise, has been working to become a public service broadcaster, PSB, for a long time. A roadmap was drawn in 2008 to align PSB mandates with financial sustainability through commercial operations. However, the national TV and radio broadcaster continues to struggle to become PSB even to this day. The Infocomm Media Act 2018 states that BBS shall be designated as the public service broadcaster. Access to BBS TV and radio signals remains a challenge in some rural areas. Meanwhile, media's challenges extend to the print sector. Kuensel, with 49% private ownership, is under immense pressure to generate profits amidst reduced circulation, shrinking advertising revenues, and growing competition. Private newspapers rely heavily on government funding, which constitutes 90% of their income. Yet austerity measures and the rise of e-procurement have significantly cut government advertisements, threatening their sustainability. The House also discussed the decline of Dzongkha news publication, with only three newspapers still featuring Dzongkha content. Today, a staggering 84% journalists reported that they practice self-censorship due to name dropping and insufficient management support. Journalists also grapple with high workloads, with reporters required to file up to 15 stories a month. According to the committee, delays in accessing information from government agencies and constitutional bodies further intensify journalists' struggles. The committee's findings call for urgent reforms to empower BBS, ensure the survival of private newspapers, and modernize the country's legal frameworks for both traditional and digital platforms. The committee has proposed 10 recommendations to tackle the challenges. Of it, only one was submitted back to the committee for refinement and review. The House passed the remaining recommendations, which will be adopted next week. Samten Dolkar, BBS News. In sports, Bhutan has taken a monumental step towards enhancing its sports infrastructure with the groundbreaking ceremony of the Rama Centre of Excellence for Cricket and Shooting. His Royal Highness Prince Jigyel Ugyen Wangchuck graced the ceremony in Ramtoto, Thimphu last week. Construction is set to begin in March next year. The centre will be built on 39 acres of land located 3 kilometers above Ramtoto in Thimphu. It will feature a state-of-the-art 20,000-seat cricket stadium, a modern shooting range, and the necessary infrastructure to host international tournaments. The Bhutan Cricket Council Board aims to make this facility a premier sports destination, attracting international events and athletes to Bhutan. So our target is obviously we want to, first of all, give good facility to our own Bhutanese athletes, as well as we also want to become a venue for the international tournament, for tournaments like, you know, ICC, International Cricket Council, Asian Cricket Council. There's a lot of tournaments they conduct, so Bhutan can be one of it. Apart from, we already have ground in Gelephu, so we have already started international cricket tournament. The project is being developed as part of the Bhutan-India Friendship Project in multiple phases. For the first phase, the project has received 667 million ngultrum in funding. The estimated cost of the first phase is around 900 million ngultrum. This phase will involve the construction of the cricket ground, shooting ranges, athlete hostels, and essential infrastructure. Works on the first phase is expected to take about 4 years. For Karma Wangdi, this is Deki Lhazom for BBS News. That's all we have for this week. Thank you for joining us and take care. The Bhutan Lottery Limited informs the public that the National Day Bumper 2024 with 100,000 first prize live draw, which was originally scheduled for 7 p.m. on December 19, 2024 on BBS 2, has been rescheduled to 8:30 p.m. on the same day due to a scheduling conflict with weekday reality show at BBS 2. The BLL sincerely regret the inconvenience caused due to the change, and all the players are requested to note change accordingly. For further inquiries, please contact Marketing Manager at 77395788 or Marketing Officer at 17811899 during office hours. Get ready to celebrate Bhutan's National Day in style. Recharge your BT number and win big. Exciting prizes await you, smartphones and free data plans. How to participate? Top up your BT number with any amount and automatically enter the draw for a chance to win incredible prizes. Don't miss out. Recharge now and let's celebrate together. Giveaway ends on December 17, 2024. For more details, follow us on Facebook, Instagram, and TikTok. The National Pension and Provident Fund informs its members and agencies and loan clients that the annual closing of accounts for the year 2024 is approaching soon. To enable to close the annual accounts smoothly on time, members and its agencies are requested to settle the following within December 20, 2024. Deposit pension and provident fund contributions for the month of December 2024 with the respective banks. Forward invoices and pension and provident fund contributions remittance schedule to NPPF in order, except those agencies remitting their contribution through ePEMS. Settle penalty levied for late remittance of PF contributions and arrear contributions of the prior months, if any. Forward pension and provident fund claims of the members who have resigned. And finally, loan customers to deposit any overdue loan repayment amount before the set deadline. For any other information, please visit website nppf.org.bt or please contact following focal officials. For civil pension and PF claims, contact Tashi Dema at 17536373. For AF pension and PF claims, contact Thinley Dorji at 17600832. For civil and AF contribution remittance, contact Yeshe Dema at 17858637. For private contribution remittance, contact Thinley Choden at 17825323. And for loan repayment, contact Tshering Member Loan Division at 77297581. The Gerab Neyang Limited informs the general public that the office will be publishing an annual event calendar for Kuensel Phodrang Thimphu for the year 2025. Therefore, they kindly request all the religious body and events organizers to submit their program schedule for the year 2025 within 31st of December 2024. For further details and booking, please contact GNY office at 77464549. The Bank of Bhutan will be holding an open auction and private sale for various properties on as is where is basis on 20th of December 2024 from 10 a.m. onwards at Training Hall, second floor, BOBL Corporate Office in Thimphu. For more information, please log on to www.bob.bt or scan the QR code. The Bhutan Telecom Limited invites e-tender from eligible firms for the supply of compound lighting, installation and commissioning. E-tender must be submitted online on December 31st, 2024 before 11 a.m. and it will be opened on the same day at 2 p.m. For details, visit tender.bt or email to procurement@bt.bt or call 02343434 or extension number 1109 or 2210 during office hours. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. Registration is now open for the Thimphu City Run, part of the build-up program of the 117th National Day celebration. This event will take place on December 14th, 2024, Saturday, featuring open run for both men and women. Event details, categories: open category, men and women. Distance, 21 kilometer for men, 16 kilometer for women. Prizes: attractive prizes for the top four finishers and certificates for the top 10. To register, please click the following link, registration link. The and Beyond Punakha River Lodge announces vacancies for maintenance manager and a butler. Interested, passionate professionals with minimum of 2 to 5 years working experience in a relevant field may apply within 7th of December 2024 through rup.narayan@andbeyond.com or WhatsApp at 17672813. The Bhutan Broadcasting Service invites sealed quotations from eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 10th of December 2024 before 10:30 a.m. and it will be opened on the same day at Kuzuzangpo and a very warm welcome to BBS News. I'm Tandin Phuntsho. In the headlines. National Assembly urges RUB to address low intake in colleges amid the availability of 3,000 more seats. Education Minister says National Teaching Service, which is set to roll out next year, will address teacher shortage and enhance teacher professionalism. And Bumthang Nyage triumphs in Drugi Nyage Dendur quarterfinals. 10 competitors set for semifinals. In the National Assembly yesterday, the Social and Cultural Committee revealed that the Royal University of Bhutan have the capacity to accommodate nearly 3,000 more students beyond the current intake. However, only 35% of Class 12 graduates, including self-financed candidates, secured admission to tertiary education this year. The Education Minister attributed the low intake to limited infrastructure and a focus on improving education quality. The Social and Cultural Committee's chairperson said that the removal of Class 10 cutoff point has led to a significant rise in enrollment for classes 11 and 12 across the country. The committee pointed out that RUB's decision to admit only 20% of students in colleges on government scholarship deprives most students of opportunities and exacerbates youth unemployment. བརྒྱ་ཆ་65འདི་ཏེ་དེ་སྦེ་ར་ལུསཔ་མས་ཟེར་ཞུ་ནི་ཨིན་ལགས། ཕྱི་རྒྱལ་ཁབ་ནང་ལས་ཕར་དཔེ་ཆ་ལྟ་བར་མང་སུ་ཅིག་འགྱོ་འབདཝ་ད་ལུ། 65% of students are left without opportunities, with no clear direction for their future. Many who miss out on government scholarships are forced to pursue education abroad, draining the country's foreign reserves. With the capacity to enroll 2,971 more students, RUB's decision to admit only 35% is far from ideal. 971དེ་ཅིག་ཏེ་དུས་རབས་ཤོང་ཚད་ཀྱི་ནང་ལུ་ད་ལྟོ་ཤོང་ཚད་དང་འཁྲིལ་བ་ཅིན་འདི་ད་ནེམ་ཅིག་ཤོངམ་མས་ལགས་དུས་རབས་ལགས། Some members expressed concerns about students unable to pursue further education due to policy changes and urged the government to address the issue and provide solutions. གནམ་ལོ་2022དང་23གྱི་སློབ་རིམ་11དང་12ནང་རིག་གི་ཆོས་ཚན་ལེན་མི། The discontinuation of Arts and Humanities courses in colleges has stranded many students from the 2022 and 2023 cohorts in their villages. While wealthier families can send their children abroad for further studies, those from poorer backgrounds are left with no options. This policy changes has significantly hindered access to higher education. I urge the ministry to address this issue and find viable solutions. ཨ་ནི་གི་ཐབས་ལམ་ཅིག་སྟོན་དགོཔ་སྦེ་གྲོས་འདུན་ཕུལ་དོ་ཟེར་ཞུ་ནི་ལགས། ཁྱད་ཆོས་འབག་མི་འདི་ཏེ་ང་བཅས་ར་གི་ཨར་ཡུ་བི་གིས་འབད་བ་ཅིན་ཏེ་གཡོག་གི་གོ་སྐབས་མི་ཐོབ་ནི། RUB claims that the low intake is aligned with the job market's capacity. However, providing more students access to tertiary education could create employment opportunities even beyond the domestic market. ད་ཨ་ནི་གི་དོན་ལུ་ཏེ་ང་བཅས་ར་ཀོ་ལེཇ་ནང་འགྱོ་ནི་གི་གོ་སྐབས་ཅིག་ཐོབ་ཚུགས་པ་ཅིན་དེ་གིས་ཁེ་ཕན་སྦོམ་སྦེ་ར་འབྱུང་ནི་མས་ཟེར། The committee's chairperson also said that the Education and Skills Development Ministry, along with RUB, has prioritized science and technical subjects, which has significantly limited opportunities for students pursuing humanities and commerce studies. In response, the Education and Skills Development Minister said that plans are in place to enroll 60% of students completing the Gyalsung training through skilling program. She also said infrastructure in the technical training institutes will also be upgraded. The minister also added that the ministry, in collaboration with the RUB and relevant stakeholders, will work on the recommendations submitted by the committee. The committee recommended that RUB increase its student intake based on the capacities of the colleges and expedite the establishment of the National Education Council. Other recommendations are the need for regular coordination between the ministry and universities, revision of syllabus and programs to accommodate arts and humanities and commerce subjects, and introducing degree and master's program for technical and vocational education. The House has asked the government to further review the recommendations and present a report in the summer session. This is Sonam Yuden for BBS News. The National Assembly's Women, Children and Youth Committee recommended for the formulation of a national policy for alcohol sale yesterday. It also urged the government to enhance youth engagement programs and improve reintegration efforts for offenders to make the country a crime-free zone. The most prevalent offences include violations related to narcotic drugs and psychotropic substances, battery, domestic violence, larceny and burglary. During the session, the committee's chairperson highlighted that the overall crime rate in the country has been on a rise. ཏེ་ང་བཅས་ར་གི་འབྲུག་ལུ་སྤྱིར་བཏང་བྱ་ངན་གྱི་ཚད་གཞི་འདི་ཏེ་ཡར་སོང་འགྱོ་སྟེ་ཡོདཔ་ད་ཏེ་སྤྱི་ལོ་21ལུ། The overall crime rate in Bhutan has been increasing. In 2021, there were 3,455 reported cases, which increased to 4,214 in 2022, 4,406 in 2023, and 3,139 cases by mid-2024. This increasing trend is quite concerning. 39 ཐོན་ནུག་ཟེར་ཞུ་ནི་ལགས། ཏེ་ཨ་ནི་ཡར་སེང་འགྱོ་བའི་གི་གནས་སྟངས་འདི་ཡང་གནམ་མེད་ས་མེད་ཚ་གྱང་ལང་སི་སི་ཅིག་མས་ཟེར་ཞུ་ནི། She added that the rise in drug cases, particularly substance abuse among youth, is a growing concern, with 41% of arrests involving individuals under the age of 24 last year. She also added that domestic violence continues to be a prevalent issue. She also said that there is a need to strictly monitor the sale of alcohol, since alcohol consumption is linked to increased crime. སྲིད་བྱུས་འདི་བརྩམ་མ་ཚར་ཚུན་ཚོད་ཏེ་ད་ལྟོ་ང་གིས་ཞུ་མི་ཨ་ནི་རེ་གུ་ལེ་ཤཱནསི་འདི་ལགས་མི་ནིསི་ཊི་ཨོཕ། Until the national policy is framed, we would like to request the ministry concerned to look into the old policies and frameworks and review it. Sale of alcohol to children under the age of 18 should be strictly monitored and violators should be penalized as per the law. ཁྲིམས་འགལ་འབད་བ་ཅིན་དེ་ལས་ཁྲིམས་དང་འཁྲིལ་ཏེ་ཏེ་ཉེས་ཁྲིམས་བཀལ་དགོཔ་སྦེ་ལགས། Other recommendations included strengthening law enforcement with adequate funding, addressing alcohol consumption, and improving reintegration and child protection programs. The committee also emphasized on enhancing public awareness, youth engagement, access to mental health services, and community collaboration for a safer society. The House adopted the recommendations by a majority show of hands. It directed the Ministry of Home Affairs to further deliberate on it and consult with relevant agencies and stakeholders to ensure effective implementation of the recommendations. Tashi Dekar, BBS News. The National Teaching Service, a dedicated framework to professionalize and improve teachers, will be rolled out by next year. During the Meet the Press session yesterday, the Education Minister said the framework will help curb teacher shortage and create pathways for contract teachers. The ministry, along with the Royal Civil Service Commission, is working to establish the service. The National Teaching Service aims to create a well-trained teaching workforce to strengthen and meet the education system's evolving needs. This effort also aims to curb the teacher shortage challenges in the country, whereby it includes structured pathways for contract teachers to transition to regularization. They will be allowed to pursue as in-service candidates བཟུམ་སྦེ་mixed mode ནང། Consolidated contract teachers must complete their postgraduate diploma in education from Paro College of Education. They will do a mixed mode model where they will be employed and studying at the same time. Once they graduate, they will have to pass the teaching service eligibility test. Then, contract teachers will be regularized. ཁོང་མཐར་འཁྱོལ་ཞིནམ་ཅིག་འདི་ད་ཁག་འབག་ནང་ཡོད་མི་སློབ་དཔོན་འདི་ཚུ་འདི་གཏན་འཇགས་ཀྱི་སློབ་དཔོན་སྦེ་བཟོ་ཚུགས་ཟེར། Moreover, the ministry is working with the Royal University of Bhutan to align teacher training programs with national demand. སྤ་རོ་དང་བསམ་རྩེ་གི་ཀོ་ལེ་ཇེས་ནང་ཨ་ནི་ད་སབ་ཇེཀཊ་རི་ཀུ་ཡར་མེནཊ་སྨོ་ཚེ་ཚེ། In Paro and Samtse, we have been training teachers according to the subject requirement, where more teachers are trained in required subject. Moreover, to solve the teacher shortage, we have a school consolidation plan. ད་ལྟོ་ང་བཅས་ཀྱི་ཀོན་སོ་ལི་ཌེ་ཤཱན་སི་ཀུལ་ཀོན་སོ་ལི་ཌེ་ཤཱན་པི་ལེན་ཡོད། She added that the school consolidation plan will redeploy excess teachers to schools without teachers and recruit additional teachers if needed. The minister said all teachers will be trained professionals by phasing out the system of contract teachers. For Singye Dema, this is Kipchu for BBS News. The Ministry of Finance is targeting July 2025 for the implementation of the Goods and Services Tax, though a final date has yet to be decided. The Finance Minister said this during yesterday's Meet the Press session. The GST was introduced as a reform to modernize and simplify Bhutan's tax system, aiming to create a more streamlined process for businesses and consumers. Initially scheduled for implementation in July 2022, the GST has faced multiple delays. Additionally, the National Assembly withdrew the GST Amendment Bill from the ongoing Parliament session, further postponing its implementation. The Finance Minister explained that the GST Amendment Bill was withdrawn due to challenges with the Bhutan Integrated Taxation System and the government's focus on economic recovery from the COVID-19 pandemic. The business units with a annual turnover of 5 million as of 23 fiscal year ནང་ཨིན་པ་ཅིན, they will be automatically registered for the GST. However, other business units which are not 5 million but around 1.5 and 2.5 billion ཨིན་མི་འདི་ཚུ་འདི they can opt for voluntary registration ཟེར་ཞུ་ནི་ལགས། Additionally, the finance minister said that vehicle taxes are set to see a decrease with the implementation of GST. When we introduce GST sometime next year, we hope that the actual price might come down, no, yes, because it's how you levy the taxes. It's a point of entry and point of sale. So if you do it at a point of entry, I think it will come down. So I think those are, I think, some of the good news ཨིན་མས་ཞུ་ནི་ལགས། Meanwhile, the Department of Revenue and Customs will conduct awareness programs and training for its officials as the implementing agency. Outreach programs will also be given to business owners for the implementation of GST. Kinzang Lhaden, BBS News. At the same session, the Industry, Commerce and Employment Minister acknowledged concerns about businesses operating on social media without following proper policies. He said there are around 180 e-commerce licenses issued by the Department of Trade. He said both traditional and online businesses should be treated equally without any distinction. མི་སྡེ་བརྡ་བརྒྱུད་ལག་ལེན་འཐབ་སྟེ་གི་སྦེ་ཏེ་ད་ཚོང་རྐྱབ་མི་འདི་ཚུ། The ministry is examining businesses conducted through social media platforms. If they do not have licenses, they will need to obtain one, just like other businesses, adhere to the policies, and also pay taxes. Further, when importing goods, we have the Bhutan Trade Facilitation Network, which covers everything related to import and export. Therefore, we are preparing to ensure everything is safe. གྲ་སྒྲིག་འབད་ང་ཡོད་ཟེར་ཞུ་ནི་ལགས། In Trashigang, residents in the upper parts of the district have been facing challenges in refueling their vehicles as there are no fuel stations in the area. People in places like Merak, Sakteng and Radhi have to drive for hours to the nearest station located in Pam, which is quite inconvenient. Residents are hoping relevant officials will address the issue soon. Vehicle owners in Merak, Sakteng, Phongme, Radhi, Shongphu and Bidung Gewogs have to travel for hours to refuel their cars at the nearest fuel station. The closest places have to travel at least 18 kilometers to reach the station at Pam. Merak and Sakteng are the farthest Gewogs and are located more than 70 kilometers away from the fuel station. After fueling their vehicles, people also make sure to take extra petrol or diesel in containers. While people have become accustomed to this practice, they are hoping a fuel station will be constructed closer to their homes, such as in Rangjung. The problem becomes severe when we have to take sick people to the hospital or when someone dies, or when there is an emergency and we have to travel immediately. During such times, we don't have time to travel all the way to the fuel station to refill. We cannot travel to the fuel station all the time to refuel our cars. So we ask our friends to provide us with extra fuel they have stored in containers. And they charge quite a high price, but we don't have any other option. If we take a vehicle on hire till Trashigang, for a single trip they charge around 1,000 to 1,200 ngultrum. It is double if you want a return trip as well, and it also takes half the day to travel. Local leaders also raised the concern during one of the Dzongkhag Tshogdu sessions last year. The Dzongkhag administration had initially identified a site at Buna to construct a fuel station, but the plan was dropped after officials who visited the location found the land to be insufficient. The office is currently exploring a suitable land to construct the fuel depot. Once constructed, the station will benefit around 350 vehicle owners based in upper parts of Trashigang. For Sonam Dargay in Trashigang, this is Kinzang Lhaden, BBS News. It is not every day that people come together to dance in the bustling streets of downtown Thimphu. Yet that is exactly what the Gorgom Flash Mob brought to the city this afternoon. Nearly 700 participants gathered at the Clock Tower Square, celebrating in unison as they danced to the popular Bhutanese traditional song Lungpa Chungchung in anticipation of the 117th National Day celebrations. It was a usual Saturday afternoon at the Clock Tower Square when spectators were caught by surprise as people got up and started dancing out of the blue. Participants who were prepared for the dance were all invited by their close associates in secrecy. I feel happy and proud when such events are organized. We realize that the National Day is drawing closer. Participants at the traditional dance was mostly abruptly pulled into the line. This is part of the build-up event of the National Day, now 10 days away. The event was organized by the Royal Office for Media in collaboration with M Studio, Kuzu, Gokap and Desuung Skilling Program. We have a huge dedicated team who's just really enthusiastic, and we came up with the idea. We thought about, let's excite people about the National Day. So then we, why not a flash mob dance? With just 10 days left until the National Day, the streets of Thimphu had already begun to buzz with anticipation. And today's flash mob was only the beginning of what promised to be a festive and unforgettable celebration. This is Singye Dema for BBS News. And in sports, Pasang Dorji from Bumthang, who clocked in at 4 minutes and 4 seconds, finished first in the quarterfinals of the Druki Nyagi Tendo. The quarterfinal matchup, which took place today in Thimphu, saw 20 competitors from across the country. The top 10 finishers advanced to the next round. Jimba Tshewang from Trongsa came second, finishing in 4 minutes and 50 seconds. Just seconds later, Punakha's Karma Yoezer followed with a time of 4 minutes and 54 seconds. Other competitors who secured their place in the semi-finals are from Trashiyangtse, Sarpang, Trashigang, Mongar, Thimphu, Dagana and Gasa. The 10 qualified competitors will face off in the semi-finals on Thursday, where only five will secure a spot in the finals. The championship's finale will take place on December 17th, coinciding with the National Day celebration. We competitors are more than just rivals. We are like brothers when we are here together. It is always tough to see some of them not make it. If possible, it would have been amazing to compete in the finals with all 20 of us. To those who did not make it, I hope you don't feel discouraged. Your journey does not end here. And to those who advanced, congratulations on making it through. བཀྲ་ཤིས་བདེ་ལེགས་ཡོད་ཟེར། And the fourth edition of the Druk Wangyal Run, considered one of the top marathons in the country, was held today in Thimphu. Dubbed the Run to Remember, the half marathon pays tribute to the wise leadership of His Majesty the Fourth Druk Gyalpo and celebrates Bhutan's resilience and cultural heritage. Organized by the Bhutan Amateur Athletic Federation, the race kicked off at 7:30 a.m. from Lungtenzampa School parking and concluded at the Dochula Pass with the majestic Druk Wangyal Chöde marking the finish line. Over 70 runners participated in the challenging 21-kilometer course, testing both their physical endurance and mental strength on steep inclines and high altitudes. In the men's category, 23-year-old national athlete Thinley Lhendup from Samdrup Jongkhar emerged victorious, completing the race in 1 hour 28 minutes and 12 seconds. Right after my graduation from college, I started focusing on running and dedicated my life into it. Then I participated in many half marathons and other events where I stood in top five in all of the events. It's challenging for me to come in my position in this Druk Wangyal Run. All the hard work, sacrifice and preparation have been paid off. He was followed by Tashi Norbu, who took second place, with Tshering, Cheki Dorji and Tshering Tobjay completing the top five. In the women's category, 27-year-old Koma Pradhan from Dagana clinched the top spot, completing the race in 2 hours, 1 minute and 6 seconds. I've been training in Phuentsholing for some time, but in Phuentsholing the altitude is very low, and whereas in Thimphu it's a little bit high, and also because of the weather, because in Phuentsholing it's a bit warm compared to Thimphu, so because of the weather and altitude I face a little bit challenges, and also because of lack of training. So in the future I hope to train more and take part in other events as well. In the women's category, Samten Dema finished second, followed by Yeshe Dema, Reka Yoshi and Dechen Wangmo. 56 men and 17 women took part in the event. Prizes ranging from 2,000 to 20,000 ngultrum were awarded to the top five finishers in both the categories. Medals and certificates were awarded for all the participants. For Karma Wangdi, this is Kinzang Lhaden, BBS News. A reminder of our main stories. National Assembly urges RUB to address low intake in colleges amid the availability of 3,000 more seats. Education Minister says National Teaching Service, which is set to roll out next year, will address teacher shortage and enhance teacher professionalism. And Bumthang Nyage triumphs in Druki Nyage Drendur quarterfinals. 10 competitors set for semifinals. And in the weather, partly to mostly cloudy weather is expected over the country, with light snowfall likely over high altitude areas and passes during the next 3 days. Gusty winds are likely over isolated places of northern and western parts of the country. Well, that ends the news from BBS. I'll see you again tomorrow. Until then, this is Tandin Phuntsho saying goodbye. The Bhutan Lottery Limited informs the public that the National Day Bumper 2024 with 100,000 first prize live draw, which was originally scheduled for 7 p.m. on December 19, 2024 on BBS 2, has been rescheduled to 8:30 p.m. on the same day due to a scheduling conflict with weekday reality show at BBS 2. The BLL sincerely regret the inconvenience caused due to the change, and all the players are requested to note change accordingly. For further inquiries, please contact Marketing Manager at 77395788 or Marketing Officer at 17811899 during office hours. Get ready to celebrate Bhutan's National Day in style. Recharge your BT number and win big. Exciting prizes await you: smartphones and free data plans. How to participate? Top up your BT number with any amount and automatically enter the draw for a chance to win incredible prizes. Don't miss out. Recharge now and let's celebrate together. Giveaway ends on December 17, 2024. For more details, follow us on Facebook, Instagram, and TikTok. The National Pension and Provident Fund informs its members and agencies and loan clients that the annual closing of accounts for the year 2024 is approaching soon. To enable to close the annual accounts smoothly on time, members and its agencies are requested to settle the following within December 20, 2024. Deposit pension and provident fund contributions for the month of December 2024 with the respective banks. Forward invoices and pension and provident fund contributions remittance schedule to NPPF in order, except those agencies remitting their contribution through ePEMS. Settle penalty levied for late remittance of PF contributions and arrear contributions of the prior months, if any. Forward pension and provident fund claims of the members who have resigned. And finally, loan customers to deposit any overdue loan repayment amount before the set deadline. For any other information, please visit website nppf.org.bt or please contact following focal officials. For civil pension and PF claims, contact Tashi Dema at 17536373. For AF pension and PF claims, contact Thinley Dorji at 17600832. For civil and AF contribution remittance, contact Yeshe Dema at 17858637. For private contribution remittance, contact Thinley Choden at 17825323. And for loan repayment, contact Tshering Member Loan Division at 77297581. The Gerab Nyayon Limited informs the general public that the office will be publishing an annual event calendar for Kuensel Phodrang Thimphu for the year 2025. Therefore, they kindly request all the religious body and events organizers to submit their program schedule for the year 2025 within 31st of December 2024. For further details and booking, please contact GNY office at 77464549. The Bank of Bhutan will be holding an open auction and private sale for various properties on as-is, where-is basis on 20th of December 2024 from 10 a.m. onwards at Training Hall, second floor, BOBL Corporate Office in Thimphu. For more information, please log on to www.bob.bt or scan the QR code. The Bhutan Telecom Limited invites e-tender from eligible firms for the supply of compound lighting, installation and commissioning. E-tender must be submitted online on December 31st, 2024 before 11 a.m. and it will be opened on the same day at 2 p.m. For details, visit tender.bt or email to procurement@bt.bt or call 02343434 or extension number 1109 or 2210 during office hours. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. Registration is now open for the Thimphu City Run, part of the build-up program of the 117th National Day celebration. This event will take place on December 14th, 2024, Saturday, featuring open run for both men and women. Event details, categories: open category, men and women. Distance, 21 kilometer for men, 16 kilometer for women. Prizes: attractive prizes for the top four finishers and certificates for the top 10. To register, please click the following link, registration link. The and Beyond Punakha River Lodge announces vacancies for maintenance manager and a butler. Interested, passionate professionals with minimum of 2 to 5 years working experience in a relevant field may apply within 7th of December 2024 through rup.narayan@andbeyond.com or WhatsApp at 17672813. The Bhutan Broadcasting Service invites sealed quotations from eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 10th of December 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Welcome to Bhutan This Week, our weekly news magazine program with me, Karma Samten Wangda. Our top stories this week. His Majesty the King addresses graduates of the first cohort of Gyalsung cadets. His Holiness the Je Khenpo presides over Sangye Yoba-me Drupchen in Lhuentse. His Royal Highness Dasho Jigyel Ugyen Wangchuck graces groundbreaking ceremony of Center of Excellence for Cricket and Shooting. In a momentous and historic event, the first cohort of Gyalsung cadets proudly completed their training on Tuesday. The passing out parades were held simultaneously across the four Gyalsung academies in Khotokha, Pemathang, Jamtsoling and Kyabijing. His Majesty the King graced the ceremony at Khotokha and addressed Gyalsups across all four academies. Accompanying His Majesty were Her Majesty the Gyaltsuen, Their Royal Highnesses Gyalsey Jigme Namgyel and Gyalsey Ugyen Wangchuck, along with the Prime Minister, senior government officials, leaders of the Zhung Trasa, foreign dignitaries, and proud families of the Gyalsups. Representing His Majesty at the other academies were His Royal Highness Gyaltsab Jigme Dorji Wangchuck, Her Royal Highness Princess Kezang Choden Wangchuck, and Her Royal Highness Princess Dechen Yangzom Wangchuck, who graced the parades at Gyalpozhing, Jamtsoling, and Pemathang respectively. The passing out parade marked a significant milestone in the lives of 2001 young men and women of the 2024 Gyalsung batch, symbolizing their transition from cadets to full-fledged Gyalsups and, more profoundly, their passage into adulthood. The event served as a celebration of their achievements and readiness to shoulder the responsibilities of loyal citizens of Bhutan. A grand ceremonial march by the Gyalsups added to the gravitas of the occasion, showcasing their discipline and unity. The ceremony also reflected the transformative journey of the youth during their training, a journey designed to instill the values of integrity, discipline, and loyalty, while fostering resilience, teamwork, and a strong sense of national pride. The training program, launched on September 5th, 2024, encompassed an integrated 3-month curriculum that included basic military training covering physical fitness, obstacle courses, and weapon handling. In addition, the Gyalsups engaged in sessions on national education, Bhutanese history, domestic security, Chösheh Larem, and leadership skills. The comprehensive program was supported by purpose-built facilities, skilled instructors, and resources aimed at enhancing learning and development. Through this, the Gyalsups not only gained physical strength and essential skills, but also formed lifelong connections and networks while embracing their roles in nation building. Looking forward, the Gyalsups are now poised to render national service when called upon by the Gyalsung headquarters. Opportunities for further development include voluntary programs such as Gyalsups for Gyalsung, which provides specialized on-the-job training in professional and technical skills through engagement in national projects like the construction of Gyalsung academies. The Gyalsung Initiative, announced by His Majesty the King on Bhutan's 112th National Day in 2019, is a visionary program designed to empower Bhutanese youth to play a central role in nation building while safeguarding the nation's peace, security and sovereignty. His Majesty's address emphasized the importance of this milestone and reaffirmed the critical role of youth in Bhutan's future. Yeshe Gyaltsuen, BBS News. The completion of the first batch of Gyaltsubs was a moment of celebration for not just the graduating Gyaltsubs, but also for their family members. At the three Gyalsung academies in Mongar, Samtse and Samdrupjongkhar, the graduating Gyaltsubs were joined in the festivities by the representatives of His Majesty the King, officials and their proud family members. His Royal Highness Gyaltshab Jigme Dorji Wangchuck represented His Majesty the King and graced the passing out parade at Gyalpozhing. 286 young men and women completed their 3-month Gyalsung course from the Gyalpozhing Gyalsung Academy. Some of the parents shared that the Gyalsung program will have a significant impact on their children's lives. དེ་བཟུམ་མའི་གི་གོ་སྐབས་གནང་ཞིནམ་ལས་ད་ད་ལས་ཕར་འབད་རུང་མི་སྡེ་ནང་ལུ་འབྲེལ་བ་ག་དེ་སྦེ་འཐབ་ན་ཁྱིམ་ནང་ལུ། Thanks to this opportunity, I'm sure my child will know how to live life meaningfully and with purpose. ན་གཞོན་འདི་ཚུ་ལུ་ཏེ་ཁག་ཆེ་བའི་ནང་ལས་ཁག་ཆེ་ཤོས་ཅིག་མས་ཞུ་ནི་ཨིན་ལགས། In Samtse, Her Royal Highness Princess Kezang Choden Wangchuck graced the ceremony at the Jamtsoling Gyalsung Training Academy. A total of 567 Gyaltsubs completed their 3-month training. During the parade, Gyaltsubs who excelled in various areas were also awarded medals in recognition of their achievements. ད་དེ་གི་ཕན་ཐོགས་འདི་གནམ་མེད་ས་མེད་འདུག་ཟེར་ཞུ་ནི་ལགས། ཏེ་དཔེ་བཟུམ་ཅིག་འབད་རུང་ཡང་ཏེ་ང་རའི་གི་བུ་འདི་ཏེ་ཧེ་མ། The benefits of this novel initiative are immense. For example, my son studied abroad, so he did not know how to speak Dzongkha and also did not know our Bhutanese etiquettes. Now, just within 3 months, I can see immense change in him and I'm very happy. ད་ཁོ་གི་མི་ཚེ་ནང་ལུ་ད་གཞན་དང་མ་འདྲ་བའི་གི་ཏེ་འགྱུར་བཅོས་ཅིག་ཏེ་ད་རིས་ང་ར་གིས་ཡང་དེ་སྦེ་མཐོང་ཡི་ལགས། མི་དབང་མངའ་བདག་རིན་པོ་ཆེ་གིས་རྒྱལ་སྲུང་འདི་འགོ་བཙུགས་གནང་མི་འདི་ལུ་དེ་བཟུམ་གྱི་གོ་སྐབས་བཟངམ་ཅིག་གནང་མི་འདི་ལུ། I want to thank His Majesty for initiating this program. The training has been an amazing journey, very educational, skillful, and it will be very helpful. ཆེ་ཏོག་ཏོ་སྦེ་ར་མཇུག་བསྡུ་བསྡུ་མས་ལགས། ཏེ་ནཱ་ལས་ཡོན་ཏན་གསརཔ་དང་འདི་ཚུ་ཡང་ལེ་ཤ་ར་ཐོབ་པས་ལགས། And in Samdrup Jongkhar, Her Royal Highness Princess Dechen Yangzom Wangchuck represented His Majesty the King at Pemathang Gyalsung Academy. Almost 575 Gyaltsubs graduated from the Pemathang Academy. It's a good opportunity for both us parents and our children. After having completed the Gyalsung training, our children seem to be very respectful of elders and also seem to know a lot of skills. འབྲུག་རྒྱལ་ལྔ་པ་གི་གསུང་བཤད་འདི་ཉན་ཙམ་ཅིག་གིས་ལགས། གསུང་བཤད་མ་ཚད་ནཱ་ལས་གུ་རུའི་ནང་ན་ལས་གཟིགས་ཙམ་ཅིག། Today, after listening to His Majesty's speech, I was filled with tears. We are very thankful to His Majesty, and now, having completed this training, I am ready to serve my country. འདི་ལུ་ང་རྒྱལ་ཁབ་ལུ་ཕྱག་ལས་ཞུ་ནི་ཞུ་ནི་གི་ད་འདི་ཞུ། We are ready to come and serve the country whenever the situation demands it. The second cohort of the 2024 Gyalsung program is set to begin on December 16. More than 1,820 young men and women are expected to take part in the second batch of training. For Bureau Reporters, this is Samten Dolkar, BBS News. His Holiness the Je Khenpo is presiding over a 9-day Sangye Yowa Me or Buddha Amitabha Drupchen at Autsho in Lhuentse. The Drupchen is being conducted to dedicate merit to those who lost their lives due to the COVID-19 pandemic, natural disasters and wars. More than 200 monks and hundreds of devotees from across the country have gathered to receive the empowerment. The Drupchen began on Sunday and will conclude on Monday. The central monastic body, led by the Dorje Lopen of the Zhungdra Tsa, arrived at their winter residence in Punakha Dzong on Monday from their summer residence in Thimphu. Following a 6-month stay in Thimphu, the monks and sacred relics departed from Tashichho Dzong and passed overnight at Thilekang. They will now reside in Punakha Dzong for the next 6 months before returning to Thimphu next summer. Hundreds of devotees lined up along the route to receive blessings. This tradition of maintaining separate summer and winter residences for the central monastic body was established by Zhabdrung Ngawang Namgyal in the 17th century. Deliberations on the Parliamentary Entitlements Bill 2024 has been deferred to the summer session. The Legislative Committee of the National Assembly recommended the deferment. Committee Chairperson Kinga said that Entitlements Act would be better addressed alongside the Pay Structure Reform Act 2022, which is also scheduled for amendment during the summer session. The Legislative Committee's chairperson stated that the committee will decide whether to merge the discussion on entitlements for parliamentarians, local government leaders, and constitutional post holders with the Pay Structure Reform Act 2022 or deliberate them separately. If we only discuss the Parliamentary Entitlements Act now, this will cause issues again during the summer session when we discuss the Pay Structure Reform Act. The Parliamentary Entitlements Amendment Bill met with criticisms from the public since the day it was introduced in Parliament. Some took to social media arguing that while MPs do deserve duty vehicles, opting for Prado is unreasonable, adding that importing high-end vehicles could drain the country's hard currency reserves. Some others pointed out it is premature for lawmakers to prioritize their entitlements at a time when the country's economy is still recovering. དབྱིན་ལོ་2025 གནམ་བྱཱར་གྱི་སྐབས་ལུ་གཞུང་གི་ཁ་ཐུག་ལས་ཏེ་ལེགས་ཤོམ་ཅིག་བཟོ་བའི་ནང་ལུ་ In the summer session, government should properly review and discuss with the ministry and department and should fulfill the expectations of civil servants, parliamentarians and LG leaders. ཏེ་ནཱ་ཕུལ་ནི་གི་ནཱ་ང་བཅས་ནཱ་གྲོས་འདེབས་ཕུལ་མི་འདི་ལུ་རྒྱབ་སྐྱོར་ཡོད་ཟེར་ཞུ་ནི། ཁྲི་འཛིན་ཏེ་ཁོ་རའི་གི་ཁ་ཐུག་ལས་འབད་དེ་གིས་ར་འབད་རུང་མི་སེར་གྱི་བསམ་འཆར་ལུ་གུས་ཞབས་བསྐྱེད་དེ་གིས་སྦེ་ཏེ་སྤྱི་ཚོགས་ཀྱི་ཐོབ་ཁུངས་ཀྱི་བཅའ་ཁྲིམས་ The chairperson took public opinion into account and reflected that focusing solely on the Parliamentary Entitlements Bill might lead to misunderstandings. I also think that it would be more appropriate to discuss the entitlements of parliamentarians in conjunction with those of civil and public servants rather than in isolation. བཙུགས་ཚུགས་པ་ཅིན་ཏེ་དེ་གིས་ཏེ་གནམ་མེད་ས་མེད་ཕན་ཐོགས་ནི་ཨིན་པས་ཟེར། Out of the 21 provisions the Legislative Committee proposed for amendment, the House deliberated on 13 so far. These include salary scales and structure, allowances and benefits for members of parliament, local conveyance allowances, and mileage for official travel beyond a 10-kilometer radius. The House also deliberated entitlements such as residence or house rent allowances and provision of a designated duty vehicle or a one-time lump sum grant for purchasing a duty vehicle with tax exemptions. Samten Dolkar, BBS News. Energy and Natural Resources Ministry's report reveals that some 9,500 acres of private land are likely affected by Bhutan Power Corporation, BPC's transmission and distribution system. Energy and Natural Resources Minister presented a brief report on the impact of transmission and distribution lines in the National Assembly last week. During the last session, the National Assembly asked the ministry to develop a proper system to manage damages caused by electric poles and wires falling on farmland. The report shows that more than 12,000 private plots across the country are affected by transmission lines. More than 1,000 transmission towers were constructed on those lands. The minister reported that BPC has completed relocating close to 400 distribution system in the last 3 years. This has incurred 94 million ngultrum. འདི་ཚུ་ག་ར་སྤོ་དགོ་ཟེར་སླབ་སྟེ་འབད་བ་ཅིན་ཏེ་དེ་དུམ་གྲ་ཅིག་སྟབས་མི་བདེ་ཞུ་ནི་ལགས། འབྲུག་གློག་མེ་ལས་འཛིན་གྱིས་ད་དེ་བཟོ་སྐྲུན་འབད་ནམ་དུས་ལས་ར་ཏེ་ང་བཅས་ར་ག་ཅི་བལྟ་དོ་ག་ཟེར་སླབ་པ་ཅིན་ Relocating transmission wires and poles on private land is challenging. The Bhutan Power Corporation and the government prioritize government land for such moves, resorting to private land only if necessary. However, shifting transmission lines is costly. It exceeds 15 billion ngultrum. Relocating distribution lines and substations estimate to have cost around 7 billion ngultrum. ཏེ་ཌིསི་ཊི་བིའུ་ཤཱན་ལའིན་གྱི་སྤོ་དགོ་དེ་འབད་བ་ཅིན་ས་ཡ་700 203དེ་ཅིག་ད་ཨ་ནེམ་ཅིག་ཏེ་དེ་གིས་འགྱོ་ནི་མས་ཞུ་དོ། He added that providing land replacement is not doable. Some members of parliament, however, said the study is not comprehensive and do not provide clear solutions to resolve the issues. They suggested introducing a lease system for private land, where BPC would lease private land for electric poles and transmission infrastructure construction. ག་ར་བཅུད་ཉེན་ལྟཝ་ད་ལུ་འབད་ཐབས་མེདཔ་སྦེ་ར་ཨིན་མས་པ་ལགས། ད་ཨ་ནཱ་ལུ་ཨ་ནི་སྦེ་བལྟ་འབདཝ་ད་ལུ་ཨལ་ཊར་ནེ་ཊིབ། The minister's proposed solution appear impractical and unlikely to resolve the issue. The high cost of relocating transmission lines and the difficulty in acquiring land for replacements highlight the challenges involved. To prioritize safety and underground cabling solution, similar practices in other countries could be considered. ཏེ་ས་གི་གནས་སྟངས་ལས་བཅད་རུང་འགྱོ་མ་བཏུབ་པ་ཅིན་ཏེ་རུང་ཉེན་སྲུང་འདི་སེཕ་ཊི་ཅིག་འདི་ཏེ་ད་ཐབས་ཇུས་སྟོན་དགོཔ་འོང་ཟེར་མནོཝ་མས་ལགས། མི་སེར་ཚུ་གིས་རོགས་ལར་ཅིག་ནང་ཏེ་རུང་མ་དངུལ་འདི་ཨ་ཙི་རེ་ཁོང་གིས་ཨ་ནི་ཀཝ་ཕོག་ས་ལས་ཕར་ལར་ཅིག་འདི་སྤྲོད་ཨ་ནི་བཟུམ་འབད་བ། Leasing land to the people could be a viable solution, as they might be willing to agree to it, especially considering they already pay land tax without receiving direct benefits. Acquiring private land through a lease agreement could be one approach to address the current situation. ཁྲལ་ཡང་བཏབ་སྟེ་ག་ནི་ཡང་ཐོབ་ནི་མེད། འདི་ཉེན་ཁ་འདི་འབག་ཨ་ནི་སྦེ་སྡོད་ནུག་ལགས། ཨ་ནཱ་ལུ་ང་བཅས་ར་བཅའ་ཡིག་ཅིག་བཟོ་དོ་ཟེར་རའིཊ་ཨོཕ་ཝེ་གི་ལགས། ད་ཨ་ནི་གློག་ཐག་གི་འོག་ལུ་ཡོད་མི་གི་ཨ་ནི་འདི་ཚུ་གི་སྟབས་མ་བདེཝ་ཡོད་མི་འདི་ཚུ་ལུ་ཏེ་ཁོང་ར་གི་བཅའ་ཡིག། When developing a new right of way policy, it is crucial to involve a wide range of stakeholders to ensure the policy is beneficial to the people. ཏེ་ཕར་ལོགམ་གི་རོགས་སྟབས་མ་བདེ་མི་གི་མི་འདི་ཚུ་ཅིག་ཁར་གྲོས་བསྟུན་འབད་ཞིནམ་ལས་ཏེ་ཨ་ནི་ཁོང་གི་རེ་བ་དང་རེ་འདུན་འདི་ཚུ་ག་དེ་སྦེ་འདུག་ག། The minister agreed to present a comprehensive report including the suggestions made by the members in the next session. This is Sonam Yuden for BBS News. Presenting the State of Media report, the National Council Social and Cultural Affairs Committee pointed out that the Bhutan Broadcasting Service is struggling to achieve public service broadcaster status, while Dzongkha newspapers are fading from the market. The committee also highlighted other critical issues facing the country's media landscape. Bhutan Broadcasting Service, currently operating as a state-owned enterprise, has been working to become a public service broadcaster, PSB, for a long time. A roadmap was drawn in 2008 to align PSB mandates with financial sustainability through commercial operations. However, the national TV and radio broadcaster continues to struggle to become PSB even to this day. The Infocomm Media Act 2018 states that BBS shall be designated as the public service broadcaster. Access to BBS TV and radio signals remains a challenge in some rural areas. Meanwhile, media's challenges extend to the print sector. Kuensel, with 49% private ownership, is under immense pressure to generate profits amidst reduced circulation, shrinking advertising revenues, and growing competition. Private newspapers rely heavily on government funding, which constitutes 90% of their income. Yet austerity measures and the rise of e-procurement have significantly cut government advertisements, threatening their sustainability. The House also discussed the decline of Dzongkha news publication, with only three newspapers still featuring Dzongkha content. Today, a staggering 84% journalists reported that they practice self-censorship due to name dropping and insufficient management support. Journalists also grapple with high workloads, with reporters required to file up to 15 stories a month. According to the committee, delays in accessing information from government agencies and constitutional bodies further intensify journalists' struggles. The committee's findings call for urgent reforms to empower BBS, ensure the survival of private newspapers, and modernize the country's legal frameworks for both traditional and digital platforms. The committee has proposed 10 recommendations to tackle the challenges. Of it, only one was submitted back to the committee for refinement and review. The House passed the remaining recommendations, which will be adopted next week. Samten Dolkar, BBS News. In sports, Bhutan has taken a monumental step towards enhancing its sports infrastructure with the groundbreaking ceremony of the Rama Centre of Excellence for Cricket and Shooting. His Royal Highness Prince Jigyel Ugyen Wangchuck graced the ceremony in Ramtoto, Thimphu last week. Construction is set to begin in March next year. The center will be built on 39 acres of land located 3 kilometers above Ramtoto in Thimphu. It will feature a state-of-the-art 20,000-seat cricket stadium, a modern shooting range, and the necessary infrastructure to host international tournaments. The Bhutan Cricket Council Board aims to make this facility a premier sports destination, attracting international events and athletes to Bhutan. So our target is obviously we want to, first of all, give good facility to our own Bhutanese athletes, as well as we also want to become a venue for the international tournament, for tournaments like, you know, ICC, International Cricket Council, Asian Cricket Council. There's a lot of tournaments they conduct, so Bhutan can be one of it. Apart from, we already have ground in Gelephu, so we have already started international cricket tournament. The project is being developed as part of the Bhutan-India Friendship Project in multiple phases. For the first phase, the project has received 667 million ngultrum in funding. The estimated cost of the first phase is around 900 million ngultrum. This phase will involve the construction of the cricket ground, shooting ranges, athlete hostels, and essential infrastructure. Works on the first phase is expected to take about 4 years. For Karma Wangdi, this is Deki Lhazom for BBS News. That's all we have for this week. Thank you for joining us and take care. The Bhutan Lottery Limited informs the public that the National Day Bumper 2024 with 100,000 first prize live draw, which was originally scheduled for 7 p.m. on December 19, 2024 on BBS 2, has been rescheduled to 8:30 p.m. on the same day due to a scheduling conflict with weekday reality show at BBS 2. The BLL sincerely regret the inconvenience caused due to the change, and all the players are requested to note change accordingly. For further inquiries, please contact Marketing Manager at 77395788 or Marketing Officer at 17811899 during office hours. Get ready to celebrate Bhutan's National Day in style. Recharge your BT number and win big. Exciting prizes await you, smartphones and free data plans. How to participate? Top up your BT number with any amount and automatically enter the draw for a chance to win incredible prizes. Don't miss out. Recharge now and let's celebrate together. Giveaway ends on December 17, 2024. For more details, follow us on Facebook, Instagram, and TikTok. The National Pension and Provident Fund informs its members and agencies and loan clients that the annual closing of accounts for the year 2024 is approaching soon. To enable to close the annual accounts smoothly on time, members and its agencies are requested to settle the following within December 20, 2024. Deposit pension and provident fund contributions for the month of December 2024 with the respective banks. Forward invoices and pension and provident fund contributions remittance schedule to NPPF in order, except those agencies remitting their contribution through ePEMS. Settle penalty levied for late remittance of PF contributions and arrear contributions of the prior months, if any. Forward pension and provident fund claims of the members who have resigned. And finally, loan customers to deposit any overdue loan repayment amount before the set deadline. hotline. For any other information, please visit website nppf.org.bt or please contact following focal officials. For civil pension and PF claims, contact Tashi Dema at 17536373. For AF pension and PF claims, contact Thinley Dorji at 17600832. For civil and AF contribution remittance, contact Yeshe Dema at 17858637. For private contribution remittance, contact Thinley Choden at 17825323. And for loan repayment, contact Tshering Member Loan Division at 77297581. The Gerab Nyayon Limited informs the general public that the office will be publishing an annual event calendar for Kuensel Phodrang Thimphu for the year 2025. Therefore, they kindly request all the religious body and events organizers to submit their program schedule for the year 2025 within 31st of December 2024. For further details and booking, please contact GNY office at 77464549. The Bank of Bhutan will be holding an open auction and private sale for various properties on as is where is basis on 20th of December 2024 from 10 AM onwards at Training Hall, 2nd floor, BOBL Corporate Office in Thimphu. For more information, please log on to www.bob.bt or scan the QR code. The Bhutan Telecom Limited invites e-tender from eligible firms for the supply of compound lighting, installation and commissioning. E-tender must be submitted online on December 31st, 2024 before 11 AM and it will be opened on the same day at 2 PM. For details, visit tender.bt or email to procurement@bt.bt or call 02343434 or extension number 1109 or 2210 during office hours. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. Registration is now open for the Thimphu City Run, part of the build-up program of the 117th National Day celebration. This event will take place on December 14th, 2024, Saturday, featuring open run for both men and women. Event details, categories, open category, men and women. Distance, 21 kilometer for men, 16 kilometer for women. Prizes, attractive prizes for the top four finishers and certificates for the top 10. To register, please click the following link, registration link. The and Beyond Punakha River Lodge announces vacancies for maintenance manager and a butler. Interested, passionate professionals with minimum of 2 to 5 years working experience in a relevant field may apply within 7th of December 2024 through rup.narayan@andbeyond.com or WhatsApp at 17672813. The Bhutan Broadcasting Service invites sealed quotations from eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 10th of December 2024 before 10:30 AM and it will be opened on the same day at 11 AM. For further clarification, please contact the procurement section at 02322600 or email at procurementbbs.bt@gmail.com during office hours.